ལྷགཔ་ཚེ་རིང་གིས་སྦེ་ཏེ་ད་དེ་ཅིག་སྦེ་དགོངསམ་ཞུ་སྦེ་ཏེ་ད་ལྟོ་ནཱ་ལས་མར་འབད་བ་ཅིན་ཏེ་ད་ལོག་ཅི་ལོག་སྟེ་ར་ཏེ་ད་པདྨ་མགོན་པོ་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ཏེ་ད་ཅི་ཁ་ཏེ་ད་རུང་ཏེ་ད་ལྟོ་གི་རྒེད་འོག་གི་ལས་རིམ་ནང་ལུ་འབད་བ་ཅིན་ཏེ་ད་སྐྱིད་གྲོང་ཡོདཔ་དང་མེད་པའི་གི་བར་ན་ལུ་ལཱ་འབདཝ་ད་ལུ་ཏེ་སྟབས་བདེ་ཧིང་ག་དེ་སྦེ་འདུག་ག། ཏེ་ས་གནས་གཞུང་གི་ཁ་ཐུག་ལས་ལྷན་ཁག་གུ་གི་ཞབས་ཏོག་ཚུ་མི་སེར་ལུ་ཏེ་སྤྲོད་དགོ། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྤྱི་ལོ་2022་དང་ཏེ་2023་ལོ་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ངན་ལྷད་ཀྱི་གནད་དོན་ཁག་340་ལྷགཔ་ཅིག་ཏེ་སྙན་ཞུ་འབད་དེ་ཡོདཔ་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་དང་འཁྲིལཝ་ད་ཏེ་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་དེ་གི་འོག་ལས་ར་ཏེ་ནང་སོ་སྤྲོད་ལེན་འབད་མི་དང་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་པས། དེ་བཟུམ་སྦེ་ཏེ་ངན་ལྷད་ཀྱི་གནད་དོན་མཐོ་ཤོས་ར་ལྷན་ཁག་ཚུ་ནང་ལུ་ཡོདཔ་ད་དེ་གི་འོག་ལས་ར་རྒེད་འོག་དང་ཏེ་རྫོང་ཁག་བདག་སྐྱོང་ཚུ་ནང་ལུ་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་ལྷན་ཚོགས་ལུ་དབང་ཚད་ལོག་སྤྱོད་ཀྱི་གནད་དོན་106་དང་ནང་སོ་སྤྲོད་ལེན་གྱི་གནད་དོན་26་དེ་ལས་མ་དངུལ་ལོག་སྤྱོད་ཀྱི་གནད་དོན་18་སྙན་ཞུ་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་གནད་དོན་ཁག་203་དེ་ད་རུང་དང་ལེན་ཚུ་འབད་དགོཔ་ཡོདཔ་མ་ཚད་གནད་དོན་ཁག་53་དེ་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་དོ་ཡོདཔ་ཨིན་མས། དེ་ལས་གནད་དོན་139་དེ་ཆ་མེད་བཏང་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་མི་གི་གནད་དོན་དེ་རྩིས་ལོ་2021་དང་2022་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་མི་ངོ་མ་སྟོན་པར་སྦེ་ངན་ལྷད་ཀྱི་ཉོགས་བཤད་བཀོད་མི་གི་གནད་དོན་ཅིག་ར་ཞིབ་དཔྱད་འབད་ནི་གི་ཁྱད་ཚད་དེ་གྲུབ་མ་ཚུགས་པར་ཡོདཔ་སྦེ་བཀོད་ནུག། ཏེ་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་39ཡོད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་རྒེད་འོག་བདག་སྐྱོང་ནང་26དང་རྫོང་ཁག་བདག་སྐྱོང་ནང་20ཐོན་ཏེ་ཡོད་མི་དེ་ཨིན་མས། འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་དེ་ཆ་འཇོག་གནང་བའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ནང་ངན་ལྷད་ཀྱི་གནད་དོན་མཐོ་ཤོས་ཅིག་སྙན་ཞུ་འབད་དེ་འདུག། དེ་དང་གཅིག་ཁར་སྙན་ཞུ་དེ་ནང་ལོ་བཞི་གི་ནང་འཁོད་རྒེད་འོག་བདག་སྐྱོང་ནང་ངན་ལྷད་ཀྱི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་འགྱོ་མི་དེ་འགོ་དང་པ་ཨིནམ་སྦེ་བཀོད་ནུག། དེ་ཡང་གོ་བརྡ་སྤྲོད་ཚུགས་པའི་མི་དང་དྭངས་གསལ་དང་དྲང་བདེན་དེ་ལས་འགན་འཁྲི་ཚུ་ཡར་དྲག་གཏང་ནི་ནང་ས་གནས་གཞུང་གི་ལཱ་དང་འབྲེལ་བའི་སྐོར་ལས་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྨོ་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་སྤ་རོ་ལུ་དང་དེ་གི་འོག་ལས་ར་དར་དཀར་ན་ལུ་སྙན་ཞུ་འབད་དེ་འདུག། ད་རུང་ལྷན་ཚོགས་དེ་ནང་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ཡང་ངན་ལྷད་དང་འབྲེལ་བའི་དོགས་པ་ཡོད་མི་གནད་དོན་ཁག་12ལྷོད་ནུག། ཏེ་གནད་དོན་མང་ཤོས་ཅིག་ར་གློག་འཕྲིན་བརྒྱུད་དེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་མི་ངོ་བོ་སྦེ་འོང་སྟེ་དང་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་བརྒྱུད་དེ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཤར་ཕྱོགས་ཁ་ཐུག་ཡོད་མི་སོ་ནམ་གྱི་ལཱ་འབད་མི་ཚུ་ཏེ་ད་ལས་ཕར་ཁོང་གི་སོ་ནམ་གྱི་ཐོན་སྐྱེད་ཚུ་ཏེ་གོང་དམའ་དྲགས་སྦེ་བཙོང་མི་དགོ་ནི་ཨིན་པས། ཏེ་སོ་ནམ་གྱི་ཐོན་སྐྱེད་ཚུ་སོས་མཛོད་ཁང་གི་ནང་ལུ་བསགས་བཞག་ཞིནམ་ལས་ཏེ་གོང་ལེགས་ཤོམ་ཐོབ་ད་ལུ་བཙོང་ཚུགས་ནི་ཨིན་པས། ཏེ་བཀྲ་ཤིས་སྒང་སྒོམ་ཆུ་ལུ་ཡོད་པའི་གི་སོས་མཛོད་ཁང་འདི་ཁ་ཙ་སྒོ་འབྱེད་འབད་ནུག། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་ལྷུན་རྩེ་གི་མི་སེར་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་ཧ་ལམ་ག་རའི་ལཱ་ཚུ་འབད་དོ་ཡོདཔ་ཨིན། མི་སེར་ཚུ་གིས་ཀེ་བ་གི་ལཱ་རྒྱ་སྦོམ་སྦེ་ར་འབདཝ་ཨིན་མས། ཏེ་ད་ལྟོ་ཚུན་ཚོད་མི་སེར་ཆ་ཁྱབ་ཀེ་བ་འདི་ཁོང་རའི་ཁྱིམ་ནང་བསགས་བཞག་དོ་ཡོདཔ་ལས་སྟབས་མི་བདེ་དོ་ཡོདཔ་སྦེ་བཤད་ཅི། ང་བཅས་ལུ་གཞུང་ལས་ས་གོ་ཅིག་རྒྱབ་སྐྱོར་གནང་བ་ཅིན་ཕན་ཐོགས་ནི་མས། ཁྱིམ་ནང་ལུ་ཀེ་བ་ཚུ་འོག་ཐོག་ལུ་བཞགཔ་ད་རིའུ་མ་ཚད་འབུཔ་ཚུ་གིས་བཟའཝ་མས། ཀེ་བ་25%དེ་ཅིག་མེདཔ་ཐལ་དོ་ཡོདཔ་ལས་75%ལས་བརྒལ་བཙོང་མི་ཚུགས་པས། སོས་མཛོད་ཁང་ཅིག་མེདཔ་ལས་སོ་ནམ་གྱི་ཐོན་སྐྱེད་ཚུ་ཕྲང་ཕྲང་ས་ར་ཁྲོམ་ཁར་སྐྱེལ་དགོ་པས། ཨིན་རུང་མཐུན་རྐྱེན་འདི་སྒོ་འབྱེད་འབདཝ་དང་བསྟུན་ཐོན་སྐྱེད་འདི་ཚུ་བསགས་བཞག་ཞིནམ་ལས་གོང་ལེགས་ཤོམ་སྦེ་ཐོབ་ད་བཙོང་ཚུགས་ནི་མས། དེ་གིས་སྦེ་མ་གཞི་ང་བཅས་ཀྱི་མི་སེར་ཚུ་འཚོ་བ་སོ་ནམ་ལུ་བརྟེན་ཏེ་མི་མང་ཤོས་ཅིག་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ད་ལྟོ་སྐབས་ཅིག་ཏེ་ལོ་རྒྱུས་འདི་ཚུ་ཉན་ད་ཏེ་ང་བཅས་ཀྱིས་ཞིབ་དཔྱད་འབད་བལྟཝ་ད་ཏེ་ཀེ་བ་བཙོང་སྟེ་ར་འབད་རུང་ཀེ་བ་གི་གོང་ཚད་འདི་གནམ་མེད་ས་མེད་མར་ཕབ་འགྱོ། ཏེ་ཞག་གི་ཚེ་ཀེ་བ་རི་ཡང་འགྱོ། ཏེ་དེ་ཚེ་ཨ་ནེམ་ཅིག་ཁར་ལུ་ཏེ་ཨ་ནི་བཟུམ་གྱི་ཏེ་སོས་མཛོད་ཁང་ནང་ལུ་བཞག་ནིའི་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ཏེ་ཀེ་བ་འདི་ཚུ་གོང་མེད་པའི་སྐབས་སུ་ནཱ་འབག་འོང་སྦེ་ནཱ་བཞག། ཏེ་ནཱ་ལས་གོང་ཐོབ་ད་ནཱ་ལས་ཏེ་བཙོང་བཏུབ་ནི་མེད་པ་ལགས། ཨ་ནི་འབད་ནི་གི་ཁེ་ཕན་འདི་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། སོས་མཛོད་ཁང་འདི་ལག་ལེན་འཐབ་ནིའི་དོན་ལུ་མི་སེར་ཚུ་གིས་འཐུས་ཨ་ཙི་རེ་སྤྲོད་དགོ་ནི་ཨིནམ་ད་དེ་ནང་ལུ་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ཚུགས་ནི་ཨིན་མས། སོས་མཛོད་ཁང་དེ་ནང་ཐོན་སྐྱེད་ཊཱན་300ཤོང་པའི་ས་གོ་ཡོདཔ་ཨིན་མས། འཐུས་འདི་ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀོལཌ་སི་ཊོར་གྱི་ལམ་ལུགས་འདི་ཏེ་ད་རྒྱ་ཆེ་ས་ལས་སྦེ་འགོ་བཙུགས་དང་པ་ཙམ་ཅིག་འགོ་བཙུགསཔ་མས་ལགས། ད་ཨ་ནི་འབདཝ་ད་གཙོ་བོ་ར་མི་སེར་དང་ཚོང་པ་ཚུ་ལུ་ཕན་ཐོགས་ནི་གི་དོན་ལས་ཏེ་ཁོང་གི་གླ་ཆ་ཡང་གནམ་མེད་ས་མེད་ཏེ་གོང་ཉུང་དྲགས་སྦེ་ཡོད་ཟེར་ཞུ་ནི་ལགས། ཏེ་ཁོང་ར་ངོ་མ་སྦེ་ཏེ་གླ་འཐུས་འདི་རེནཊ་འདི་རྩིས་རྐྱབ་པ་ཅིན་30000ལྷགཔ་རེ་ཕོགཔ་ཨིན་ལགས། ཨ་ནི་ཁང་མིག་རེ་རེ་ལུ། ཏེ་ཨིན་རུང་ད་རེས་ཀྱི་ཐད་ཁར་ལྷོདཔ་ད་འགོ་བཙུགསཔ་ད་ལུ་ཏེ་4800གི་བར་ན་ཏེ་ཨ་ནེམ་ཅིག་ལས་བརྒལ་མེད་ནི་ཨིན་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན་དང་འཁྲིལཝ་ད་ཚོང་རྐྱབ་མི་ལ་ལུ་ཅིག་གིས་སོས་མཛོད་ཁང་གི་ཁང་མིག་ལ་ལུ་ཅིག་ད་ལྟོ་ལས་ར་བདག་བཟུང་འབད་དེ་ཡོད་ཟེར་ཨིན་མས། ཏེ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཁོང་ཆ་ཁྱབ་ཀྱིས་ས་གོ་དེ་ཁར་ལས་ར་ཀེ་བ་ཚུ་སེལ་ནི་དང་ཡོངས་འབྲེལ་ནང་སྦེ་ཚོད་བསྲེ་ཚུ་རིན་བསྡུར་འབད་ནི་ཡང་འགོ་བཙུགས་ཟེར་ཨིནམ་ད་དེ་ཡང་སང་ཕོད་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། སོས་མཛོད་ཁང་རྐྱབ་ནིའི་ལཱ་ཚུ་ཡང་སྤྱི་ལོ་2021ལས་འགོ་བཙུགས་ཏེ་ཟླཝ་དྲུག་ནང་གྲུབ་དགོཔ་སྦེ་ཨིན་མས། ཨིན་རུང་ས་ཁོངས་གོང་འཕེལ་གྱི་ལཱ་དང་བཟོ་སྐྲུན་གྱི་སྐབས་ཆུ་སིམ་མི་དེ་ལས་ནད་ཡམས་ཚུ་ལས་བརྟེན་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་དངུལ་ཀྲམ་ས་ཡ་57འགྲོ་སོང་བཏང་སྟེ་རྐྱབ་ཡོད་མི་མཐུན་རྐྱེན་འདི་དུས་ཅི་ལོ་བར་ཁམས་ཅིག་ཁར་གྲུབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་ཚུ་གིས་ཏེ་ད་ལས་ཕར་ཁོང་གི་ཨ་ལུ་ཚུ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བའི་གི་ནང་ལུ་བཙུགས་ཚུགས་ནི་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་བཀྲ་ཤིས་གླིང་འདེམས་ཁོངས་ཀྱི་ནང་ལུ་གྲལ་བཙུགས་ཀྱི་ཏེ་དཔེ་སྟོན་བཅོལ་སྐྱོང་ལྟེ་བ་འགོ་དང་པ་འདི་སྒོ་ཕྱེ་མི་ལུ་བརྟེན་ཏེ་ཨིན་པས། ཏེ་རྒྱལ་ཁབ་ནང་དེ་བཟུམ་མའི་གི་ལྟེ་བ་གཉིས་ཐིམ་ཕུག་དང་བཀྲ་ཤིས་སྒང་ལུ་ཡང་སྒོ་ཕྱེ་སྟེ་ཡོདཔ་ཨིན་མས། གཅེས་སྐྱོང་ལྟེ་བ་དེ་དགེ་ལེགས་ཕུག་ཁྲོམ་དཔོན་དང་འགོ་དཔོན་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་སྒོ་འབྱེད་འབད་ཡོདཔ་ད་ལྟེ་བ་དེ་ནང་བསླབ་སྟོན་པ་གསུམ་དང་དབང་པོ་ལུ་ཐོ་ཕོག་མི་ཨ་ལུ་14བརྩིས་ཏེ་ཨ་ལུ་64ཡོདཔ་ཨིན་མས། བསླབ་སྟོན་པ་གཅིག་གིས་སླབ་མིའི་ནང་ད་རེས་ཡོད་པའི་ལྟེ་བ་དེ་ནང་ཁང་མིག་གཉིས་ལས་བརྒལ་མེད་པའི་ཁར་ཆབ་གསང་ཡང་གཅིག་ཁར་སྦྲགས་ཏེ་མེད་ཟེར་བཤད་ཅི། ཏེ་ཁང་མིག་གཅིག་དེ་སློབ་ཁང་སྦེ་ལག་ལེན་འཐབ་དོ་ཡོདཔ་ད་གཞན་མི་དེ་ཨ་ལུ་ཚུ་ངལ་འཚོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། བསླབ་སྟོན་པ་དེ་གིས་སླབ་མིའི་ནང་ཁོང་ཆ་ཁྱབ་གཅེས་སྐྱོང་ལྟེ་བ་གསརཔ་ནང་སྤོ་བའི་སྒང་ལས་ཁང་མིག་ལངམ་སྦེ་འོང་ནི་ཨིནམ་མ་ཚད་ཆབ་གསང་དང་ཆུ་བཤལ་རྐྱབ་སའི་མཐུན་རྐྱེན་ཚུ་ཡང་འོང་ཟེར་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལམ་འགྱོ་སའི་མཐུན་རྐྱེན་དང་ཕྱི་ཁ་ལས་ཕར་རྩེདམོ་རྩེ་སའི་ས་གོ་ཚུ་ཡང་འོང་ནི་ཨིན་མས། དེ་ལས་ཧའི་ཝེ་གི་སྦོ་ལོགས་ཁར་འབད་ནི་དེ་གིས་ཨ་ཙི་ཕྱི་ཁར་འཐོན་འགྱོ་མི་པ་ཆབ་སྲིད་ཕྱི་ཁར་འབད་ནི་དེ་གིས་ནཱ་ཕར་ཡར་འབད་བ་ཅིན་ཏེ་ནཱ་མར་འབད་ནི་དེ་གིས་གི་ར་ཨ་ཙི་སྟབས་བདེ་བས་ཟེར་ཞུ་ནི་ཨིན་ལགས། དེ་ལས་ནཱ་འབད་བ་ཅིན་ཨིན་ཌོར་རྐྱངམ་ཅིག་རྩེ་ཚུགས་ཡོད་པ་ཨའུཊ་ཌོར་མིན་འདུག་ལགས། ཏེ་ཕམ་ལ་ལུ་ཅིག་གིས་སླབ་མིའི་ནང་དེ་བཟུམ་གྱི་ལྟེ་བ་སྒོ་ཕྱེ་མི་དེ་གིས་ཁོང་རའི་བཟའ་ཚང་དང་ཨ་ལུ་ཚུ་གི་མི་ཚེ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། ནཱ་སྦེ་ཆུང་ཀུ་ནང་སྡོདཔ་ད་གིས་ཨ་ཙི་ཤེས་པས་མེན་ན། ཏེ་ས་ཨ་ཙི་ཡོང་ཨེཇ་ནང་སཔོ་སི་4-5ཡརསི་གི་ཨ་ལུ་ཚུ་གིས་ཨ་ཙི་རེ་ABCD་རེ་ཀ་ཁ་ག་ང་ར་ཨ་ཙི་ལཱརན་འབད་མི་པ་ལགས་སར། ཨ་ནི་འབད་ནི་ཨ་ཙི་འབད་རུང་ཕན་ཐོགས་པས་ཟེར་མནོཝ་མས་སར། ཁྱིམ་ནང་སྡོད་དེ་སྡོད་སྦེ་ར་སྡོད་མི་པ་ཏེ་སར། ཨ་ནི་འབད་ནི་ཨ་ཙི་འབད་རུང་ཕན་ཐོགས་པས་སར་ཁོང་ལུ་ར། नानीहरूले अलिकति नलेज पाउँदो रहेछ। ཨ་ལུ་ཚུ་གཅེས་སྐྱོང་ལྟེ་བ་ནང་བཙུགས་མི་དེ་གིས་ཤེས་ཡོན་ཚུ་ལྷབ་ནི་ནང་ཕན་ཐོགས་པས། དེ་མ་ཚད་ང་བཅས་ཀྱིས་ལཱ་འབད་ནི་གི་དུས་ཚོད་ཡང་ཐེབས་ཐོགས་པས། ཏེ་དམིགས་བསལ་གྱིས་ར་ཁྱིམ་ནང་ཨ་ལུ་བལྟ་མི་མེད་པའི་སྐབས་ལཱ་ས་འགྱོ་ནི་ནང་ལཱ་ཁག་གཏངམ་མས། ཨིན་རུང་ལྟེ་བ་དེ་ཚུ་ལུ་བརྟེན་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཡོད། राम्रो गरी जान्ने रहेछ भनेर चाहिँ। དགེ་ལེགས་ཕུག་ཁྲོམ་སྡེའི་ཤེས་རིག་འགོ་དཔོན་དང་འཁྲིལཝ་ད་ལྟེ་བ་དེ་ཡང་དགེ་ལེགས་ཕུག་འབྲིང་རིམ་སློབ་གྲྭ་འོག་མ་དང་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མ་བརྩིས་ཏེ་དམིགས་བསལ་ཤེས་ཡོན་སློབ་གྲྭ་ཚུ་གི་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། དེ་གིས་སྦེ་ཨ་ལུ་ཚུ་གིས་ཤེས་ཡོན་ལྷབ་སྦྱང་ཚུ་ལེགས་ཤོམ་སྦེ་འབད་དེ་རིག་པ་དང་རིག་རྩལ་ཚུ་གོང་འཕེལ་གཏང་ནི་ནང་ཕན་ཐོགས་ཟེར་བཤད་ཅི། ལྟེ་བ་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་འགྲོ་སོང་དངུལ་ཀྲམ་ས་ཡ་60་དེ་ཅིག་བཏང་སྟེ་རྐྱབ་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ཏེ་ཚོགས་པའི་འདེམས་ངོ་མཇུག་བསྡུ་སྟེ་ད་རེས་བུམ་ཐང་ལུ་གསལ་བསྒྲགས་འབད་ནུག། ཏེ་སྐྱེས་ལོ་32ལང་མི་ཉི་མ་རྡོ་རྗེ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་གི་ནང་ལུ་བུམ་ཐང་རྫོང་ཁག་ཆོས་འཁོར་ཐང་འདེམས་ཁོངས་ཀྱི་ནང་ལས་དོ་འགྲན་འབད་ནི་ཨིན་པས། ཏེ་ཁོ་ལུ་རྒྱ་གར་སི་ཀིམ་གཙུག་ལག་སློབ་སྡེ་གི་ནང་ལས་ཚན་རིག་བདག་སྐྱོང་གི་ནང་ལུ་མཐོ་རིམ་བཞེས་ཚར་ཡོདཔ་ཨིན་པས། ཏེ་ཁོ་ར་སྲིད་ཚོགས་ཀྱི་ནང་ལུ་མ་འཛུལ་ཧེ་མ་ཀུ་ཝེཊ་ལུ་ཏེ་སྦྱོང་བརྡར་བྱིན་མི་དང་ཏེ་ཚོང་རྐྱབ་སྟེ་སྦེ་སྡོད་ནུག། ཏེ་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་47ག་ར་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཨབ་གྷ་ནི་སི་ཐན་ལུ་ས་ཡོམ་ཤུགས་ཅན་ཅིག་རྐྱབ་སྟེ་སྦེ་མི་སྟོང་ཕྲག་གཉིས་ལྷགཔ་ཅིག་བསད་དེ་ཡོདཔ་མ་ཚད་དེ་གཞན་མི་སྟོང་ཕྲག་དགུ་ལྷགཔ་ཅིག་ནདཔ་བཏོན་ཏེ་ཡོདཔ་ཨིན་པས། ཏེ་ད་ས་དྲོ་པ་ཏཱ་ལི་བཱན་བདག་སྐྱོང་གིས་སྙན་ཞུ་འབད་མི་དང་འཁྲིལཝ་ད་ལུ་ཏེ་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཆེ་བའི་ས་གོ་ནང་ལུ་འབདཝ་ལས་ཏེ་ལྷོད་མི་ལོ་ཚུ་ནང་ཡང་ས་ཡོམ་ཚུ་གིས་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོད་ཟེར་ཨིན་པས། ལ་དང་གངས་ལེ་ཤ་ཡོད་པའི་ཨབ་གྷ་ནི་སི་ཐན་རྒྱལ་ཁབ་ནང་ས་ཡོམ་ཤུགས་ཅན་ལེ་ཤ་ཅིག་ར་རྐྱབ་ཡོདཔ་མ་ཚད་དེའི་ནང་ལས་མང་ཤོས་ཅིག་ར་པ་ཀི་སི་ཐན་དང་གཅིག་ཁར་ས་མཚམས་འབྱེད་དེ་ཡོད་མི་ཧིན་དུ་ཀུཤ་གི་ལུང་ཕྱོགས་ནང་རྐྱབ་ཡོདཔ་ཨིན་མས། ཏེ་ས་ཡོམ་ཚུ་ས་གི་ཁུག་ཚུ་ནང་རྐྱབ་པའི་སྒང་ལས་ཤི་རྐྱེན་བྱུང་མི་ཡང་ལེ་ཤ་ཐོན་དོ་ཡོདཔ་མ་ཚད་རྒྱལ་ཁབ་དེ་ནང་ལོ་བཅུ་ཕྲག་ལས་བཅད་དེ་དམག་འཁྲུག་ལང་མི་དེ་གིས་གཞི་རྟེན་མཁོ་ཆས་ཚུ་མེདཔ་བཏང་སྟེ་ཡོདཔ་ལས་སྲོག་སྐྱབས་དང་རྒུད་གསོའི་ལཱ་ཚུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཡུ་ཨེས་ཀྱི་ས་ཁམས་རིག་པའི་ཞིབ་འཇུག་དང་འཁྲིལཝ་ད་གཟའ་ཉིམ་གི་ཚེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ས་ཡོམ་མེག་ནི་ཊིའུཌ་6.3འབད་མི་དེ་ཧེ་རཱཊ་ཁྲོམ་ཚོགས་ཀྱི་ནུབ་ཕྱོགས་ཁ་ཐུག་ཀི་ལོ་མི་ཊར་35གི་ས་ཁར་རྐྱབ་ཡོདཔ་ཨིན་མས། རྐྱེན་ངན་འཛིན་སྐྱོང་ལྷན་ཁག་གི་མགྲིན་ཚབ་ཅིག་གིས་སླབ་མིའི་ནང་མི་2053ལུ་ཤི་རྐྱེན་བྱུང་ཡོདཔ་མ་ཚད་9240ནདཔ་བཏོན་ཡོདཔ་ཨིན་མས། དེ་ལས་ཁྱིམ་1320ཡང་མེདཔ་བཏང་སྟེ་ཡོད་ཟེར་བཤད་ནུག། འགོ་དཔོན་ཚུ་གིས་ས་གནས་ཀྱི་བརྡ་བརྒྱུད་ཚུ་ལུ་མངའ་སྡེ་དེ་ནང་ལུ་སྲོག་སྐྱབས་ཀྱི་ལཱ་འབད་མི་སྡེ་ཚན་10ཡོད་ཟེར་སླབ་ནུག། ཏེ་དྲུང་འཚོ་ཅིག་གིས་རོའི་ཊརསི་ལུ་བཤད་མིའི་ནང་སྨན་ཁང་ཚུ་ནང་ལས་ཕར་མི་ཤི་ཤིཝ་200དེ་ཅིག་འབག་འོང་ནུག་ཟེར་ཨིནམ་ད་དེ་ཚུ་ཡང་མང་ཤོས་ར་ཨམ་སྲུ་དང་ཨ་ལུ་ཚུ་ཨིན་མས་ཟེར་བཤད་ཡོདཔ་ཨིན་མས། རོའི་ཊརསི་དང་འཁྲིལཝ་ད་ཀ་ཏར་ལུ་ཡོད་པའི་ཏཱ་ལི་བཱན་གྱི་སྲིད་དོན་ཡིག་ཚང་གིས་བརྡ་བརྒྱུདཔ་ཚུ་ལུ་སྲོག་སྐྱབས་དང་རྒུད་གསོའི་ལཱ་གི་དོན་ལུ་དེའི་ཐོག་ལས་བཟའ་འཐུང་དང་འཐུང་ཆུ་སྨན་དང་གོ་ལ་དེ་ལས་གུར་ཚུ་དགོཔ་འདུག་ཟེར་བཤད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་25་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་བཟང་ཕོགཔ་ལས་ཏེ་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དགེ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དང་དཀར་མེ་སྟོང་མཆོད་ཕུལ་ནི་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དམག་དཔོན་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་དརཔ་འཕྱར་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་ཁྱིམ་ལཱ་འགོ་བཙུགས་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་ཉིན་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝོ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝོ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝོ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་བརྒྱད་པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་ཞལ་གྲངས་བརྒྱ་ལྷག་ཙམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་ གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNBL ཕེསི་བུཀ་པེཇ་ནང་ལས་ཡང་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེས་འཇོག་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་8ཀྱི་རིང་ངན་སྤྱོད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་ཀ་བ་སྐྱེས་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བདེ་ཆེན་གྱིས་འབྲུག་མི་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལྷད་འགན་ཡིག་ཆག་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལྷད་འགན་ཡིག་ཆག་མི་ཚུ་གིས་འཕྲལ་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་ཨིན་མས། གལ་ཏེ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Anders, bonjour. ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨན་ཏེ་ཨ་ནི་ལག་ཕུ་ལག་ཏོ་ལག་ཕུ་ཏོ་ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལགཔ་འབད་ད། ཨན་ཏེ་ཨ་ནི་ལག་ཕུ་ལག་ཏོ་ལག་ཕུ་ཏོ། ཀེ་བ་ལག་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་བསྒྱུར་མི་ཏེ་འཕྲིན་ལས་སྒྲོལ་མ་ང་བཅས་གཉིས་དང་གཞན་མི་ལས་བྱེདཔ་ག་ར་གི་ཧོངས་ལས་ལས་རིམ་གཟིགས་མི་དང་གསན་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་ཏེ་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་མཆོག་གིས་མགར་ས་རབ་སྡེ་གི་བླམ་གནས་བརྟན་དང་སྤ་རོ་སྤང་མི་ས་དགོན་འཛིན་གྲྭ་ཚང་གི་དབུ་འཛིན་གསརཔ་ལུ་བཀྲ་ཤིས་ལེགས་འདེབས་གནང་ཡི། སྤྱི་ཚོགས་ཀྱི་འཐུས་མི་ཚུ་དང་འཁྲིལཝ་ད་གནས་སྡུད་ཀྱི་ལམ་ལུགས་ཀྱི་དགོས་མཁོ་དང་མཐུན་པའི་ཁར་གནས་ཚད་དང་མཐུན་པའི་ཡང་དགོཔ་འདུག་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་གཟའ་པ་སངས་ཀྱི་ཚེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་བཀྲ་ཤིས་རབ་གནས་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་ད་རེས་དུས་སྟོན་འདི་ཁར་མི་དབང་སྐུ་འཁོར་དང་འགོ་དཔོན་དེ་ལས་གྲོགས་རམ་འབད་མི་ཚུ་གིས་གྲལ་བཞུགས་གནང་ནུག། འཇིགས་མེད་སེང་གེ་དབང་ཕྱུག་གི་ཁྲིམས་ཀྱི་སློབ་སྡེ་འདི་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་འགོ་དང་པ་ཨིན་མས། བཀྲ་ཤིས་རབ་གནས་ཀྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་རྒྱལ་སྲས་སྤྲུལ་སྐུ་དེ་ལས་བཻ་རོ་ཙ་ན་སྤྲུལ་སྐུ་ཚུ་གིས་དབུ་བཞུགས་མཛད་གནང་ནུག། བཀྲ་ཤིས་རབ་གནས་ཀྱི་རྟེན་འབྲེལ་འདི་ཡང་མི་དབང་མངའ་བདག་རིན་པོ་ཆེའི་ཞབས་ལས་རྒྱལ་ཡོངས་ལུ་གསོལ་རས་གནང་མི་དང་འབྲུག་པའི་སྔར་སྲོལ་གྱི་བཟོ་བཀོད་དང་རིག་གསར་གྱི་གཞི་བཀོད་གཉིས་མཐུན་འབྲེལ་འབད་དེ་དེང་སང་གི་རིག་པ་གསརཔ་དང་ཡུན་བརྟན་གྱི་ཁྱད་ཆོས་ཚང་བའི་མཛེས་ཆ་དང་ལྡན་པའི་འབྲུག་པའི་བཟོ་བཀོད་གུ་གཞི་བཞག་སྟེ་རྐྱབ་ཡོད་མི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་གཞི་རྟེན་མཁོ་ཆས་ཚུ་ཡིད་ངེས་ཐིང་ངེ་སྦེ་གྲུབ་ཡོད་པའི་དགའ་སྟོན་བརྩི་སྲུང་ཨིན་མས། ཏེ་བཀྲ་ཤིས་རབ་གནས་འདི་མི་དབང་མངའ་བདག་རིན་པོ་ཆེ་གིས་ཁྲིམས་ཀྱི་རིང་ལུགས་ལུ་གནས་པའི་དགའ་སྐྱིད་དང་དྲང་བདེན་ཅན་གྱི་མི་སྡེ་འདི་ཁག་ཆེཝ་ཅིག་སྦེ་ཐུགས་བཞེད་གནང་མི་འདི་སྒྲུབ་ཐབས་ལུ་གལ་གནད་ཆེ་བའི་གི་མཛད་རིམ་ཅིག་ཡང་ཨིན་མས། ད་རུང་ཉིནམ་འདི་མི་དབང་ཡབ་སྲས་རྣམ་གཉིས་ལུ་ལྷག་བསམ་རྣམ་དག་གི་སྒོ་ལས་བཀའ་དྲིན་བསམ་ནི་དང་དངོས་གྲུབ་ཞུ་ནི་གི་དུས་ཅིག་ཡང་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་བཀྲ་ཤིས་རབ་གནས་གནང་ས་ལུ་སྒྲིག་འཛིན་སངས་རྒྱས་རྡོ་རྗེ་གིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་ཧོངས་ལས་སྦེ་རྒྱ་གར་གྱི་གཞུང་ཚབ་སུ་དཱ་ཀར་དཱ་ལེ་ལ་ལུ་འཇམ་དཀར་གྱི་སྐུ་འདྲ་ཅིག་ཕུལ་ཡོདཔ་ཨིན། ཏེ་སྐུ་འདྲ་དེ་ཡང་རྒྱ་གར་གཞུང་དང་མི་སེར་ཚུ་གིས་ཁྲིམས་ཀྱི་སློབ་སྡེ་ལུ་རྒྱབ་སྐྱོར་འཕྲོ་མཐུད་དེ་གནང་མི་ལུ་གུས་འདུད་དང་འབྲུག་དང་རྒྱ་གར་གྱི་བར་ན་དམིགས་བསལ་གྱི་མཐུན་ལམ་བརྩི་སྲུང་ཞུ་ནིའི་དོན་ལུ་ཕུལཝ་ཨིན་མས། ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་བཟའ་ཚང་འདི་ཏེ་ད་རིས་ང་བཅས་ཀྱི་བཀྲ་ཤིས་རབ་གནས་ཏེ་མཐའ་འཁྱོལ་ཅན་ཅིག་སྦེ་འབད་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ནི་བཀྲ་ཤིས་རབ་གནས་འདི་ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ཏེ་རྐྱངམ་ཅིག་མེན་པར་ཞིནམ་ད་ང་བཅས་རྒྱལ་ཁབ་ཅིག་གི་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་དོ་བཟུམ་ཅིག་སྦེ་ཏེ་ང་བཅས་རྒྱལ་ཁབ་དང་མི་སེར་ག་ར་ལུ་ཕན་ཐོགས་པའི་གི་ཏེ་ད་རིས་ཉིནམ་ཅིག་ཨིན་ཟེར། ཉིནམ་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཅིག་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་རྒྱལ་ཁབ་ནང་ཁྲིམས་ཀྱི་སློབ་སྡེ་དང་པ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དེ་ཡང་སྤྱི་ལོ་2015ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་པོའི་བཀའ་ཁྲིམས་གནང་སྟེ་གཞི་བཙུགས་མཛད་གནང་ཡི། སློབ་སྡེའི་མཚན་ཡང་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གིས་གཞན་དང་མ་འདྲ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་རྩ་ཁྲིམས་ཆེན་མོ་དང་དམངས་གཙོའི་རིང་ལུགས་ཀྱི་གཞི་འགྱམ་ཚུ་སྒྲིང་སྒྲི་སྦེ་བཙུགས་གནང་མི་ལུ་གུས་འདུད་ཕུལ་བའི་བརྡ་མཚོན་ཅིག་སྦེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ཟེར་གསོལ་གནང་ནུག། ཏེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་སློབ་ཕྲུག་ཚུ་ཡང་སྤྱི་ལོ་2017ལས་བཙུགས་ཏེ་ཡོདཔ་ད་དུས་ཅི་འབདཝ་ད་སློབ་སྡེ་དེ་ནང་ལས་སློབ་ཕྲུག་ཤོ་ཐེངས་གཉིས་ཀྱི་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་10པའི་འགོ་བཙུགས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་དེ་བཟུམ་སྦེ་མི་དབང་སྐུ་འཁོར་ཚུ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་གཞན་མི་དཔོན་ཁག་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་རྒྱལ་ཡོངས་ཚོགས་ཁང་ནང་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ལྡོག་ཕྱོགས་འགོ་ཁྲིདཔ་དེ་ལས་སྤྱི་ཚོགས་ཀྱི་འཐུས་མི་དང་འཕྲལ་ཁམས་ཅིག་ཁར་བཙག་འཐུ་གྲུབ་མི་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་འཐུས་མི་ཚུ་གིས་རང་ལུ་ཆིབས་གྲལ་བཙགས་ཏེ་གདན་འདྲེན་ཞུ་ཡི། དེ་ལས་སྤྱི་ཚོགས་ཀྱི་འཐུས་མི་ཚུའི་ཧོངས་ལས་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མཆོག་ཐུགས་བདེ་ཁོམ་མེད་དེ་འབད་རུང་སྤྱི་ཚོགས་ཀྱི་འགོ་བཙུགས་རྟེན་འབྲེལ་ནང་བྱོན་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡོདཔ་ཨིན། ད་རུང་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་མི་སེར་ཚུ་ལུ་གསོལ་རས་སྦེ་རྒྱལ་སྲསམ་སྐུ་འཁྲུངས་ཡོད་མི་དེ་ལུ་ཡང་བཀའ་དྲིན་དགའ་ཚོར་ཞུ་བར་ཕུལ་ཡི། མི་དབང་རྒྱལ་པོའི་གི་སྲསམ་ཅིག་རྒྱལ་ཁབ་ལུ་གསོལ་རས་སྦེ་འཁྲུངས་གནང་མི་དེ་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་མཆོག་ལུ་སྤྱི་ཚོགས་ཀྱི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་དང་མི་དབང་རྒྱལ་པོའི་གི་སྲསམ་མཆོག་སྐུ་ན་རིམ་གྱིས་བཞེས་ཏེ་རྒྱལ་ཁབ་དང་མི་སེར་གྱི་དོན་དུ་ཚོགས་ཞིང་བཞེས་པའི་བཀྲ་ཤིས་སྨོན་ལམ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་རུང་ཚོགས་དཔོན་གྱིས་མི་དབང་མཆོག་གིས་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་ནང་ཇ་པཱན་དང་ཡུ་ཨེསི་ལུ་བྱོན་ཏེ་རྒྱལ་སྤྱིའི་ཚོང་པའི་འཐུས་མི་དང་དཔལ་འབྱོར་མཁས་མཆོག་ཚུ་དང་མཇལ་འཕྲད་མཛད་མི་ལུ་བཀའ་དྲིན་དགའ་ཚོར་ཕུལ་ཡོདཔ་ཨིན། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཐེམ་ཐད་ཁར་ལས་ཕར་ཞབས་ཀྱིས་བཅགས་གནང་སྟེ་མི་སེར་ཚུ་ལུ་སྐྱིད་སྡུག་གནང་བའི་ཁར་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་21ལུ་ལྷུན་རྩེ་དབུ་སྒར་ལུ་ས་རུད་ཐོན་ཏེ་ཚེ་འདས་བྱུང་མི་གི་བཟའ་ཚང་ཚུ་དང་མཇལ་འཕྲད་གནང་མི་ལུ་ཡང་མི་དབང་མཆོག་ལུ་དགའ་ཚོར་ཡོད་ཟེར་ཨིན་མས། དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་དང་གཞུང་གྲྭ་ཚང་གིས་ཡང་མི་དབང་རྒྱལ་སྲསམ་སྐུ་འཁྲུངས་པའི་རྟེན་འབྲེལ་དང་འབྲེལ་ཏེ་མི་མང་ལུ་སངས་རྒྱས་འོད་དཔག་མེད་ཀྱི་དབང་གནང་མི་དང་རྒྱལ་ཁབ་དང་མི་ཚུ་གི་མཐའ་དོན་ལུ་ཆོས་ཕྱོགས་ཀྱི་ལས་རིམ་དང་སྐུ་རིམ་ཚུ་འཕྲོ་མཐུད་མཐུད་ས་མཛད་གནང་མི་དེ་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། དགེ་སློང་སྐྱེས་ལོ་65ཡན་ཆད་ཀྱི་ཟུར་བཞུགས་པ་རྣམས་ལུ་མཐུན་རྐྱེན་གྱི་དཀའ་ངལ་སེལ་ཐབས་ལུ་ཟུར་ཕོགས་ཀྱི་མ་དངུལ་དངུལ་ཀྲམ་འབུམ་བརྒྱ་ཐམ་པ་གཞི་བཙུགས་མཛད་གནང་བའི་ཁར་ལུ་འབྲུག་མི་ཚུ་གི་མཐའ་དོན་ལུ་དགེ་ལེགས་ཕུག་ཁྲོམ་སྡེ་གི་ཉེ་འདབས་ལུ་སྨན་ཤིང་འཛུགས་སྐྱོང་འབད་ཡོད་པའི་ས་ཆ་དེ་དང་ས་ཁྲམ་སྦྲགས་ཏེ་དགེ་ལེགས་ཕུག་ཁྲོམ་སྡེ་ལུ་རྩིས་སྤྲོད་གནང་མི་དེ་གིས་མ་འོངས་འབྲུག་པའི་མི་སེར་ཚུ་ལུ་སྔོ་ཤིང་སྨན་སྣ་གི་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་སྐྱབས་རྗེ་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ནངས་པ་ལས་ཚོགས་ཁང་གཉིས་ནང་ལུ་བེང་གོལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་བཀའ་ཁྲིམས་གུ་གསུང་གྲོས་གནང་ནི་ཨིན་མས། དེ་བཟུམ་སྦེ་བང་ལ་དེཤ་མི་སེར་རྒྱལ་ཁབ་ཀྱི་གཞུང་དང་འབྲུག་རྒྱལ་གཞུང་གི་བར་ན་བརྒྱུད་འབྲེལ་སྐྱེལ་འདྲེན་གྱི་གན་རྒྱ་དང་དེའི་དཔྱད་གཞིའི་འགན་འཛིན་གུ་དེ་ལས་འཛམ་གླིང་སྤྱི་ཚོགས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་མཐུན་འབྲེལ་གུ་ལས་ཡང་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་མཆོག་གིས་སྤྱི་ཟླ་འདི་གི་སྤྱི་ཚེས་1གི་ཚེ་མགར་ས་རབ་སྡེ་བླམ་གནས་བརྟན་དང་སྤ་རོ་སྤང་སྦིས་ས་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། ཏེ་ཁོང་གཉིས་ལུ་བཀྲ་ཤིས་ལེགས་དར་དེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་གནང་ནུག། མགར་ས་རབ་སྡེའི་བླམ་གནས་བརྟན་གསརཔ་འདི་སྤ་རོ་གཡུས་ཚུ་ནང་ལས་ཨིན་མི་མཁན་པོ་རྡོ་རྗེ་ཚེ་རིང་བསྐོ་བཞག་གནང་སྟེ་ལེགས་དར་གནང་ཡོདཔ་ཨིན། ཁོ་གིས་སྐྱེས་ལོ་8ལས་ར་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་ཡོདཔ་མ་ཚད་མདོ་སྡེ་བྲག་བཤད་གྲྭ་ལས་མཐོ་རིམ་ཤེས་ཚད་ཡང་མཐར་འཁྱོལ་ནུག། དེ་ལས་ཤེས་ཡོན་ཁག་ཁུར་སྦྱངས་པར་རྒྱ་གར་མའི་སོར་ལུ་འཛིན་གྲྭ་དགུ་པ་མཐར་འཁྱོལ་བའི་ཤུལ་མཁན་པོ་གི་གོ་གནས་བཞེས་ཡོདཔ་ཨིན་མས། ད་རུང་མཁན་པོ་གིས་སྐྱབས་རྗེ་ཞིང་ཕེབས་རྗེ་བསྟན་འཛིན་དོན་གྲུབ་ཀྱིས་གཙོས་པའི་གཞན་མི་བླ་སློབ་ཚུ་ལས་བསྐྱེད་རྫོགས་ཀྱི་ཉམས་ལེན་ཚུ་ཞུ་ཡོདཔ་མ་ཚད་སྤྱི་གཞི་དགོན་པ་ལུ་ལོ་གསུམ་ཕྱོགས་གསུམ་ཡང་བཅད་གནང་ནུག། ཏེ་ཁོ་གིས་ད་རེས་བླམ་གནས་བརྟན་གྱི་གོ་གནས་མ་བཞེས་པའི་ཧེ་མ་རྟ་ལོག་བཤད་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྤ་རོ་སྤང་སྦིས་ས་བརྒྱུད་འཛིན་གྲྭ་ཚང་གི་དབུ་འཛིན་གསརཔ་འདི་སྤ་རོ་ཟླ་བ་ཁ་ལས་མཁན་པོ་རྡོ་རྗེ་ཨིན་མས། ཁོ་གིས་དགུང་ལོ་9ལས་སྤུངས་ཐིམ་གཞུང་གྲྭ་ཚང་ནང་འཛུལ་བའི་ཤུལ་བདེ་ཆེན་ཕོ་བྲང་ནང་པའི་གཞི་རིམ་སློབ་གྲྭ་ཚུ་ནང་ལས་རང་ལུགས་དཀྱིལ་ཆོག་གི་ཤེས་ཡོན་ཚུ་བཞེས་ནུག། དེ་བཟུམ་སྦེ་སེམས་རྟོགས་ཁ་བཤད་གྲྭ་ནང་མཁན་པོ་ནོར་བུ་རྒྱལ་མཚན་ལས་དབུ་མའི་ལོ་རིམ་མཐར་ཕྱིན་ཡོད་པའི་ཁར་རྒྱ་གར་རྫོང་སར་བཤད་གྲྭ་དང་འབྲས་སྤུངས་བློ་གསལ་གླིང་དེ་ལས་དགའ་ལྡན་ཤར་རྩེ་ལ་སོགས་པའི་ཆོས་སྡེ་ཁག་ཚུ་ལས་མདོ་སྔགས་དང་རིག་གནས་ཀྱི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། དེ་གི་ཤུལ་ལས་ཐིམ་ཕུག་སྤྱི་གཞི་དགོན་པ་ལུ་རྡོ་རྗེ་སློབ་དཔོན་གྲུབ་དབང་བསོད་ནམས་རྒྱ་མཚོའི་ཞབས་ས་ལས་ཕྱག་ཆེན་ཆོས་སྒྲུབ་ཀྱི་ཉམས་ལེན་ཞུ་བའི་ཁར་ལོ་གསུམ་ཕྱོགས་གསུམ་ཡང་བཅད་གནང་ནུག། ཏེ་དབུ་འཛིན་གསརཔ་འདི་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་ལོག་བཤད་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཧེ་མའི་གཟའ་ཉིམ་གི་ཚེ་སྤ་རོ་ལུ་རང་བཞིན་དང་མཐུན་པའི་འཐུང་ཆུ་བཏོན་ཡོད་མི་ཚུ་སྒོ་འབྱེད་མཛད་གནང་ཡོདཔ་ཨིན། ཏེ་འཐུང་ཆུའི་ལས་འགུལ་གྱི་དོན་ལས་མ་དངུལ་རྒྱབ་སྐྱོར་དེ་ཏཱ་ར་ཡ་ན་གཞི་ཚོགས་དང་འབྲུག་ལུ་འཛམ་གླིང་རི་དྭགས་སྲུང་སྐྱོབ་ཀྱིས་འབདཝ་ཨིན་མས། འཐུང་ཆུ་དེ་གིས་རྡོ་དཀར་རྒེད་འོག་ནང་གི་གཡུས་ཚན་བདུན་དང་དགོན་པ་གཅིག་ལུ་ཕན་ཐོགས་ནི་ཨིན་མས། རང་བཞིན་དང་མཐུན་པའི་འཐུང་ཆུ་བཀྲམ་སྤེལ་འབད་ནི་གི་དོན་ལུ་ཆུ་བསགས་བཞག་ནི་དང་བཙག་ནི་དེ་ལས་ཆུ་མཛོད་དང་ཆུ་དུང་ཚུ་ཡང་བཙུགས་ནུག། དེ་ཡང་དང་པ་ར་ཆུ་བསགས་བཞག་མི་དེ་བཙག་པའི་ཤུལ་ཤིང་གི་སྒྲོམ་བཟུམ་སྦེ་བཟོ་ཡོད་མི་ཆུ་མཛོད་དེ་ནང་ལུ་བཏངམ་ཨིན་པས། དེ་ལས་ཤིང་གི་ཆུ་མཛོད་དེ་ནང་ལས་རྩི་ས་གིས་བཟོ་ཡོད་མི་ཆུ་བཙག་ས་ལུ་དང་དེ་ནང་ལས་ཆུ་མཛོད་ནང་ལུ་བཏང་བའི་ཤུལ་མི་ཚུ་ལུ་བཀྲམམ་ཨིན་པས། ཆུ་མཛོད་ཁང་དེ་ནང་ལུ་ཆུ་ལི་ཊར་འབུམ་མ་ལངམ་ཅིག་ཤོང་ཚུགས་དོ་ཡོདཔ་ཨིན་པས། ཏེ་རྒྱལ་ཁབ་ནང་ལུ་རང་བཞིན་དང་མཐུན་པའི་འཐུང་ཆུ་བཀྲམ་སྤེལ་འབད་མི་དེ་ད་རེས་འགོ་དང་པ་ཨིནམ་ད་ལས་འགུལ་དེ་ནང་ལས་ཆུ་གཙང་ཏོག་ཏོ་དང་ཧིང་སངས་ས་སྦེ་བཀྲམ་ཚུགས་དོ་ཡོདཔ་ཨིན་མས། ང་བཅས་ཀྱི་ནང་ལུ་ད་སི་པི་རིང་ཤེཌ་ཨིན་ཊར་ཝེན་ཤཱན་འདི་རྡོ་དཀར་རྒེད་འོག་ནང་ལུ་གཡུས་སྒོ་བདུན་ནང་ལུ་འགོ་བཙུགས་ཡི་ཟེར་ཞུ་ཡི་ལགས། ཨ་ནི་འདི་ཚུ་ཡང་ང་བཅས་ཧེ་མ་གནམ་ལོ་2021ནང་ལུ་ཚུ་ལགས། ཨ་ནི་སི་པི་རིང་ཤེཌ་ཀྱི་ཞིབ་འཚོལ་འདི་ཚུ་ཏེ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་སྦེ་ལགས། As part of the project, we are also supporting the ལས་འགུལ་འདི་གི་ཆ་ཤས་ཅིག་སྦེ་ང་བཅས་ཀྱིས་རྫོང་ཁག་དགུ་ནང་གི་མི་སྡེ་ཚུ་གིས་འཚོ་སྐྱོང་འཐབ་ནི་ལུ་རྒྱབ་སྐྱོར་འབད་དོ། དེ་ཡང་ང་བཅས་ཀྱིས་ཆུ་བསགས་བཞག་ནི་དང་བཀྲམ་ནི་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་ལུ་འཐུང་ཆུ་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་བྱིན་ནི་ཚུ་ཡང་རྒྱབ་སྐྱོར་འབད་དོ། Building capacity of local communities in terms of water management. ལས་འགུལ་འདི་གིས་སྦེ་ས་གནས་ཀྱི་མི་སེར་ཚུ་ལུ་འཐུང་ཆུ་འགྱོ་སོ་ཅིག་སྦེ་བཀྲམ་ཚུགས་ནི་ཨིནམ་མ་ཚད་ཡུན་བརྟན་ཆུའི་འཛིན་སྐྱོང་ཡར་དྲག་བཏང་ཚུགས་ནི་ཨིན་པས། ཏེ་ཏཱ་ར་ཡ་ན་གཞི་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ཆུ་འདི་རི་དྭགས་སེམས་ཅན་ཚུ་གིས་ཡང་འཐུང་ཚུགསཔ་སྦེ་བཟོ་མི་འདི་གིས་སེམས་ཅན་ཚུ་ལུ་གཡུས་ཚན་ནང་འཛུལ་ནི་ནང་ལས་བཀག་ནི་ནང་ལྷན་ཐབས་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་ལས་འགུལ་འདི་གིས་ས་ལི་དགོན་པའི་དགེ་སློང་ཚུ་དང་གཡུས་ཚན་བདུན་གྱི་ཁྱིམ་གུང་པ་250ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ནཱ་ཡི་ད་རེས་ཀྱི་ཆུའི་ལས་འགུལ་འདི་གིས་སྦེ་ཏེ་ང་བཅས་གྲྭ་ཚང་ལུ་འདི་ཕན་ཐོགས་གནམ་མེད་ས་མེད་རྒྱ་ཆེ་དྲགས་སྦེ་ཡོད་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་གི་ཆུ་གི་རྐ་འདི་བརྟན་ཏོག་ཏོ་མེད། དེ་ལས་ཆུ་ཡོད་མི་འདི་ཏེ་གཙང་ཏོག་ཏོ་དང་ཨ་ནི་ཚུ་གཙང་སྦྲ་ལྡན་ཏོག་ཏོ་སྦེ་ཏེ་ག་ནི་ཡང་མེད་པར་དེ་སྦེ་ཡོད། ཏེ་ད་རེས་ང་བཅས་ཆུའི་ལས་འགུལ་འདི་ལུ་བརྟེན་ཞིནམ་ལས་ཏེ་ང་བཅས་ནཱ་གི་ཏེ་དགེ་སློང་ཞལ་གྲངས་250དེ་ཅིག་ལུ་ཏེ་ཕན་ཐོགས་རྒྱ་ཆེ་དྲགས་སྦེ་ར་ཏེ་བྱུང་ཚུགས་པའི་གི་ཏེ་ང་ར་གི་རེ་བ་ཨིན་ཟེར་དེ་སྦེ་ཞུ་ནི། ཏེ་དེ་ནང་ལུ་ཏེ་ང་བཅས་ར་སྦྱོང་བརྡར་འདི་ཚུ་ཏེ་ལོ་གཉིས་དེ་ཅིག་གི་རྩིས། ཏེ་ཡར་ལས་མར་མཐའ་ནང་ལུ་ང་བཅས་ར་ཆུ་བསགས་ས་ལས་འགོ་བཟུང་སྟེ་གིས་དེ་ལས་ཆུ་འདི་ཚུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། རྐ་གི་འཛིན་སྐྱོང་ག་དེ་སྦེ་འཐབ་དགོཔ་ཨིན་ན། ཏེ་དེ་ལས་པའིཔ་བཙུགས་ཐངས་ལས་འགོ་བཙུགས་ཏེ་གིས་ཏེ་ག་ར་གནམ་མེད་ས་མེད་ཏེ་ཕུན་སུམ་ཚོགས་ཏོག་ཏོ་སྦེ་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ཏེ་ད་རེས་ང་བཅས་ཀྱི་ཆུ་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་ ས་ལི་དང་ལ་གེ་ཟེར་མི་གི་བར་ན་ཨིན་ལགས། ཏེ་ད་ཧེ་མ་ལས་ང་བཅས་ཀྱིས་དེ་ནང་ལུ་མ་པ་འཐུང་ཆུ་གི་ད་ཨ་ནི་ཅིག་འདི་ཚུ་འདི་ཡོདཔ་ད་ལུ་ཏེ་ད་གནས་སྐབས་དང་ཐབས་ཤེས་ཏེ་ད་རེས་བཟུམ་ཅིག་མ་ཤེས་ཟེར་ཞུ་དོ་ལགས། ཏཱ་ར་ནཱ་གི་ཕའུན་ཌེ་ཤཱན་ཧ་ཏུ་ལས་འབད་དེ་ང་བཅས་ལུ་ཏེ་དེ་བཟུམ་མའི་གི་ཆུ་གི་འཛིན་སྐྱོང་ཐབས་ཐང་འདི་ཚུ་མ་བཏུབ་བཏུབ་སྦེ་མཛད་གནངམ་ལས་བརྟེན་ཏེ་འབད་དེ་ཁྱིམ་ནང་ལུ་ང་བཅས་ཁྱིམ་གུང་བབ་རེ་རེ་ནང་ལུ་ད་བྱ་ལ་རྐྱབ་སྟེ་འབད་དེ་འབད་རུང་ཆུ་མ་བཏུབ་བཏུབ་སྦེ་ལང་བའི་གི་དེ་ནང་ལས་གནམ་མེད་ས་མེད་དགའ་ཚོར་དང་དེ་ནང་ལས་སྟབས་བདེ་ཏོག་འགྱོ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཕར་འཐུང་ཆུ་འདི་དུས་ཡུན་རིངམོ་སྦེ་སྤྱོད་ནི་གི་དོན་ལུ་འཐུང་ཆུ་འཛིན་སྐྱོང་གི་སྡེ་ཚན་ཅིག་ཡང་བཟོ་ནུག། ཏེ་ལས་འགུལ་འདི་གི་དོན་ལུ་མ་དངུལ་འདི་འཇར་མ་ནི་དང་རྒྱལ་སྤྱིའི་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབདཝ་ཨིན་པས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལྷུན་རྩེ་རྒྱ་རི་རྒེད་འོག་དང་ཁྲུམས་ཤིང་ལ་གི་བར་ན་འཕྲང་ལམ་གསརཔ་ཅིག་བསལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། གནད་དོན་དེ་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་སྨན་པའི་བཙན་ཁང་གི་འཐུས་མི་གིས་ལས་འགུལ་འདི་གི་གནས་ཚད་ཀྱི་སྐོར་ལས་དྲི་བ་ཞུ་བའི་གི་སྐབས་ཐོན་ནུག། བློན་ཆེན་གྱིས་ན་ཧིང་ལྷུན་རྩེ་ལུ་གཟིགས་སྐོར་ནང་བྱོན་པའི་སྐབས་མི་སེར་ཚུ་གིས་ཞུ་བ་ཕུལ་བཞིན་དུ་འཁོར་ལམ་འདི་བསལ་ནི་སྦེ་ཞལ་གྱིས་བཞེས་ཏེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་30་དང་40་དེ་ཅིག་འབད་མི་འཕྲང་ལམ་འདི་གིས་ཁྲུམས་ཤིང་ལ་གི་གསེར་སྤང་དང་ལྷུན་རྩེ་གི་ཡུམ་ཆེན་གཡུས་ཚན་གཉིས་མཐུད་ནི་སྦེ་ཨིནམ་ད་ཏེ་འདི་ཡང་ཤིང་མཁར་གོར་དགོན་གྱི་བར་ན་གཞུང་ལམ་བསལ་ནི་གི་ཚབ་ཨིན་མས། ཏེ་ཤིང་མཁར་གོར་དགོན་གྱི་བར་ན་གཞུང་ལམ་བསལ་ནི་གི་ལས་འགུལ་འདི་མཐར་འཁྱོལ་མ་ཚུགསཔ་ཨིན། སྐབས་ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། ཏེ་སྲིད་དོན་ཚོགས་པ་གཞན་མི་འདི་ཚུ་འབད་རུང་འདྲ། ད་ལྟོ་ང་བཅས་ཀྱི་ནཱ་ཚོགས་ཁང་ནང་ལུ་བཞུགས་མི་གི་སྲིད་དོན་ཚོགས་པ་གཉིས་འབད་རུང་འདྲ། ཏེ་ད་ཁས་བླངས་གསལ་བསྒྲགས་ནང་ལུ་བཙུགས་དོ་ཟེར་ཏེ་ང་གིས་དེ་སྦེ་ཞུ་ཡི། ཁས་བླངས་གསལ་བསྒྲགས་ནང་ལས་སྟོན་དགོ་ད། ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་ལཱ་འབད་ཚར་མི་གི་ལཱ་འདི་འགོ་བཙུགས་ཚར་མི་ལཱ་འདི་ཁས་བླངས་གསལ་བསྒྲགས་ནང་ལུ་བཙུགས་རུང་མ་བཙུགས་རུང་ཏེ་སྙིང་པོ་ཅིག་མེད། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལས་སྟོན་དགོ། ནཱ་བུ་གིས་ཁས་བླངས་གསལ་བསྒྲགས་ནང་ལས་སྟོན་ད་ཟེར་ང་གིས་དེ་སྦེ་ཞུ་ཞུ་ནི་ལགས། དེ་སྦེ་སྟོན་ཏེ་གིས་ཁོང་ལུ་ཕུལ། ཐབས་ལམ་འདི་ཨ་ནི་ལམ་འདི་གཉིས་སྦེ་བཟོ་གེ་ཟེར། དང་པ་རྒྱ་རི་རྒེད་འོག་གི་འོག་ལུ་གཡུས་ཚན་གཉིས་ཡོད་ལགས། ཡུམ་ཆེན་ཟེར་མི་དང་སྒྲུབ་འབངས་ཟེར་མི་གི་གཡུས་ཚན་གཉིས། ཨ་ནི་གཉིས་ཀྱི་བར་ན་ལུ་ཀི་ལོ་མི་ཊར་5་ལས་འོག་ཞུ་ཡོད། ཨ་ནི་འདི་མགྱོགས་པ་ར་བསལ་ད་གེ་ཟེར། སྒྲུབ་འབངས་ལས་ཡར་ཁྲུམས་ཤིང་ལ་གི་ཚུ་ལུ་ལྷོད་མི་གི་འདི་ཀི་ལོ་མི་ཊར་30་ལྷགཔ་ཅིག་གི་འདི་ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་གེ་ཟེར། རྒྱལ་ཡོངས་ཚོགས་འདུ་ནང་དངུལ་རྩིས་བློན་པོ་གིས་ཞུ་མི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་འདི་ཚོང་ལཱ་འཐབ་མི་སྦེ་བཟོ་སྟེ་ཡོད་ཟེར་ཨིན་མས། ཏེ་དེ་འབདཝ་ལས་ལས་འཛིན་འདི་ད་ལས་ཕར་གཞུང་གིས་དབང་བའི་ལས་འཛིན་ཅིག་མེན་པར་དེ་གི་རང་དབང་དེ་བགོ་བཤའ་བཙོང་ཞིནམ་ལས་བགོ་བཤའ་འཆང་མི་ཚུ་ལུ་སྤྲོད་ནི་སྦེ་ཨིན་ཟེར་ཨིན་མས། ཏེ་ད་རེས་བློན་པོ་གིས་འབད་བ་ཅིན་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་གཞན་མི་གཞུང་དབང་ལས་འཛིན་ཚུ་ཡང་སྒེར་སྡེ་ལུ་བསྒྱུར་བཅོས་འབད་ནི་གི་བརྡ་སྟོན་དོ་ཡོདཔ་ཨིན་མས། ད་རེས་དངུལ་རྩིས་ལྷན་ཁག་གི་འོག་ལུ་གཞུང་གིས་དབང་བའི་ལས་འཛིན་13་ཡོདཔ་ཨིན། ཏེ་གཞུང་དབང་ལས་འཛིན་ཚུ་ཡང་འགོ་ཐོག་ལུ་སྒེར་སྡེ་གཞན་གྱིས་མ་འབད་མི་ཚོང་ལཱ་ཚུ་འབད་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། ཨིན་རུང་དེ་གིས་སྦེ་གཞུང་དབང་ལས་འཛིན་གྱི་ཞབས་ཏོག་ཚུ་སྒེར་སྡེ་ཚུ་གིས་ཡང་བྱིན་མི་ཐོན་མི་དང་བསྟུན་མི་སྡེ་འགན་དབང་ཡོད་མི་ལས་འཛིན་འབྲུག་སྒོ་ནོར་གོང་འཕེལ་ལས་འཛིན་དང་སོ་ནམ་འཕྲུལ་ཆས་ལས་འཛིན་བཟུམ་ཚུ་གིས་འོང་འབབ་ལངམ་སྦེ་བཟོ་མ་ཚུགསཔ་ལས་རྒྱལ་ཡོངས་ཀྱི་མ་དངུལ་གུ་འཇམ་ཐེབས་ཕོག་སྟེ་ཡོདཔ་ཨིན་མས། ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། མང་ཆེ་ཤོས་ཅིག་ང་བཅས་ར་གི་མི་སྡེ་གི་འགན་ཁུར་ཁ་བ་རི་བ་འབག་སྟེ་སྦེ་སོ་ཤལ་མེན་ཌེཊ་ཁ་བ་རི་བ་འབག་སྟེ་སྦེ་ཏེ་ཕྱག་ཞུ་མི་གི་གཞུང་གི་དབང་བའི་ལས་འཛིན་ཙང་ཙ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་དཔྱད་དེ་སྦེ་བལྟཝ་ད་ལུ་ཏེ་ད་རེས་ང་བཅས་ར་གི་ཀུན་གྱིས་མཁྱེན་ལགས། ང་བཅས་ར་ད་རེས་སྐབས་སུ་བབས་པའི་གཞུང་གི་སྐབས་སུ་འདི་གཞུང་གི་དབང་བའི་གི་ལས་འཛིན་ཕུད་རྡོག་ཅིག་གསརཔ་མ་བཙུགས་ཟེར་ཞུ་ནི་ལགས། བསྐྱར་ཞིབ་དང་ཏེ་ང་བཅས་ར་གི་འདི་ནང་ལུ་ཞིབ་འཚོལ་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་ཕྱི་ཁ་གི་ཁྱད་ཆོས་འདི་ཚུ་གི་ཁ་ཐུག་ལས་དེ་བཟུམ་སྦེ་ཏེ་ཕྱི་ཁ་ལས་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་ཁྱད་ཆོས་འདི་ཚུ་ཏེ་འདི་ནང་ལུ་ཉིན་ལྟར་གྱི་ལཱ་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། ལྷན་ཁག་གི་གཞུང་དབང་ལས་འཛིན་ལ་ལུ་ཅིག་ཡང་སྒེར་སྡེ་ལུ་བསྒྱུར་བཅོས་འབད་ནི་སྦེ་བལྟ་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་ཞུ་མི་ནང་གཞུང་དབང་ལས་འཛིན་གཞན་ཚུ་བཟུམ་སྦེ་མེན་པར་ད་རེས་ཁེབ་ས་བཟོ་ཚུགས་མི་འབྲུག་རྒྱན་ཤོག་དང་འབྲུག་གི་ཁྲལ་འགྱངས་ཚད་འཛིན་ཚུ་སྒེར་སྡེ་ལུ་བསྒྱུར་མི་ཚུགས་ཟེར་ཨིན་མས། འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར་གོང་འཕེལ་ལས་འཛིན་ཚད་ BLDC དེ་བཟུམ་ཅིག་སྦེ་ར་ད་ང་བཅས་ར་ནཱ་ལས་ཕར་ BDBL འབྲུག་གོང་འཕེལ་དངུལ་ཁང་ད་ཨ་ནི་འདི་ཚུ་སྦེ་འབད་བ་ཅིན་འདི་ཏེ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་མ་པ་ད་ང་བཅས་ཀྱི་བགོ་བཤའ་འདི་མི་ལུ་ཏེ་སྤྲོད་ནི་ཟེར་ལོ་ཟེརཝ་ད་ལུ་ཏེ་འདི་གིས་ང་བཅས་ཀྱི་སྒྲིག་གཞི་ཅིག་ཧིང་སངས་ས་སྦེ་བཟོ་དགོཔ་གལ་ཆེ་ལགས། འགོ་བཙུགས་འདི་ང་བཅས་ར་གི་ BLDC ལས་འགོ་བཙུགས་ནི་སྦེ་ཏེ་ང་བཅས་ཀྱི་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། ད་རུང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་ཐབས་ལམ་དང་འབྲེལ་ད་རེས་ཡོད་པའི་གཞུང་དབང་ལས་འཛིན་ཚུ་གོ་རིམ་བཞིན་དུ་མཉམ་བསྡོམས་འབད་དོ་ཡོདཔ་ཨིན་མས། ཏེ་སྨན་ལྗོངས་གསོ་རིག་སྨན་བཟོ་ལས་འཛིན་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་བརྡབ་ཡོདཔ་ད་འབྲུག་རྒྱལ་འཛིན་ཧེ་ལི་ཀོབ་ཊར་ལས་འཛིན་འདི་འབྲུག་མཁའ་འགྲུལ་ལས་འཛིན་གྱི་འོག་ལུ་བརྡབ་ཡོདཔ་ཨིན་མས། ད་རུང་གཞུང་གི་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་བའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་གི་འོག་ལུ་བརྡབ་ནི་སྦེ་གནང་བ་མཛད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ཚོགས་ཀྱི་འཐུས་མི་ཚུ་གི་གནས་སྡུད་ཀྱི་ལམ་ལུགས་འདི་དགོས་མཁོ་དང་བསྟུན་པའི་ཁར་གནས་ཚད་དང་མཐུནམ་ཡང་དགོཔ་འདུག་ཟེར་ཨིན་མས། ཏེ་དེ་ཡང་ཁོང་འཐུས་མི་ཚུ་གིས་ཞུ་མི་ནང་གཙུག་སྡེ་ཁག་ཚུ་ནང་ལས་གནས་སྡུད་ཀྱི་སྙན་ཞུ་བཏོན་མི་ཚུ་སྟབས་མ་མཐུན་པའི་སྒང་ལས་སྲིད་བྱུས་བརྩམ་མི་ཚུ་ལུ་གཞི་བཞག་ས་བརྟན་ཏོག་ཏོ་མིན་འདུག་ཟེར་ཨིན་མས། ཏེ་གནད་དོན་དེ་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་བའི་གི་སྐབས་འཐུས་མི་ཚུ་གིས་འབྲེལ་བ་ཡོད་པའི་ལས་སྡེ་ཚུ་གི་ཧོངས་ལས་དཔལ་འབྱོར་གྱི་གནས་སྡུད་ཚུ་འཛོལ་བ་མེདཔ་སྦེ་བཏོན་དགོ་པའི་སྐོར་ལས་ཞུ་བ་ཕུལ་ནུག། ད་རེས་ཀྱི་ཚོགས་བཞུགས་ནང་ལུ་རྒྱལ་ཡོངས་ཀྱི་རྩིས་དཔྱད་སྙན་ཞུ་ཚུ་སྟབས་མ་མཐུནམ་སྦེ་ཡོད་པའི་སྐོར་ལས་གསུང་གྲོས་གནང་ནུག། དེ་ལུ་འཐུས་མི་ཚུ་གིས་རྩིས་དཔྱད་སྟབས་མ་མཐུན་པའི་སྒང་ལས་སྲིད་བྱུས་དང་འབྲེལ་བའི་འབྲེལ་ཐག་བཅད་ནི་དང་ལམ་སྟོན་ཕྱི་འགྱུར་འབད་ནི་ཨིནམ་མ་ཚད་རྒྱལ་ཡོངས་ཀྱི་ལཱ་གི་གྲུབ་འབྲས་སྟོན་ནི་ནང་ཐོ་ཕོག་ནི་མས་ཟེར་ཨིན་མས། རི་པོརཊ་གཉིས་ཐོནམ་ད་ལུ་དེ་ནང་ལུ་དབྱེ་བ་ཕྱེ་སྟེ་ཐོན་ཏེ་གི་སྦེ་ཡར་སོ་ཡི། ཏེ་དེ་ནང་ལུ་ག་དེ་སྦེ་བཅོ་ཁ་རྐྱབ་སྟེ་གི་སྦེ་ཏེ་རི་པོརཊ་ག་དེ་ངོས་ལེན་འབད་ནི་ཨིན་ན། ཏེ་སང་ཕོད་ཚུན་ཚོད་སེབ་ཊེམ་བར་2024ཚུན་ཚོད་འབད་དེ་ར་འབད་རུང་ཏེ་ད་ཨེན་ཨེསི་བི་གི་ཨིན་ཕི་ལེ་ཤཱན་འདི་4.1ལས་འགོ་བཙུགས་ཏེ་གི་སྦེ་སང་ཕོད་ཚུན་ཚོད་ཏེ་5.1གུ་ར་ལུས་ནི་མས། ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཏེ་4.4གུ་འབབ་ནི་མས་ཟེར་གི་ཏེ་ཨ་ནི་བཟུམ་མའི་གི་ཏེ་ད་རི་པོརཊ་འདུག་ཟེར་ཞུ་ནི་ཨིན་ལགས། ཏེ་བར་མཚམས་གཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་ད་རེས་རྒྱལ་ཁབ་ནང་ལུ་བཟའ་འཐུང་རང་མགོ་རང་འདྲོངས་ནང་ལུ་གནས་སྡུད་ཀྱི་བློ་གཏད་ཧིང་ག་དེ་སྦེ་ཡོད་ག་ཟེར་དྲི་བ་ཞུ་ཡོདཔ་ཨིན། ང་བཅས་ར་ཚོད་བསྲེ་གི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ཏེ་ཧ་ལམ་82དེ་ཅིག་ཡོད་པའི་གི་ཨིན་མས། ཏེ་གཞན་མི་བཟའ་འཐུང་ཏེ་འབྲུ་སྣ་དགུ་གི་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་37ར་ཨིན་མས་ཟེར་ཞུ་ནི། ཏེ་འདི་ཡང་37ཡོད་ག་མེད་ག་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ད་ལྟོ་གཞུང་གི་ཁ་ཐུག་ལས་འབད་རུང་གནས་སྡུད་སྡུད་མི་ཚུ་གི་ཁ་ཐུག་ལས་ག་དེ་སྦེ་སྡུད་མི་དགོ་ཟེར་བ་ཅིན་ཏེ་ས་གནས་གཞུང་གི་འགོ་ཁྲིདཔ་རེ་རེ་གཉིས་གཉིས་ལུ་ན་ཧིང་འབད་བ་ཅིན་འབྲུ་སྣ་དགུ་ཁྱེད་ཀྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར་ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། ཏེ་སོ་ནམ་དང་སྒོ་ནོར་བློན་པོ་གིས་ཡང་གནས་སྡུད་མ་མཐུན་པའི་སྒང་ལས་དེ་གིས་སྟབས་མ་བདེཝ་ཡོདཔ་སྦེ་ཞུ་ཡི། ས་གནས་གཞུང་ལས་ཚོགས་པ་འདི་ཚུ་གིས་ཏེ་དེ་སྦེ་ར་ཕོ་ཚོད་ཁར་བཀལ་ཏེ་གི་སྦེ་བཏང་མི་གི་རྩིས་དཔྱད་འདི་གུ་ར་ཏེ་ལམ་ལུགས་འདི་དེ་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ལྟ་མ་འདི་གིས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་འཆར་གཞི་གི་ཕྱག་ལཱ་གནང་ནི་ལུ་ཡང་ཐོ་ཕོག་པ་གིས་མ་ཚད་ཏེ་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྲུང་སྐྱོབ་འབད་ནི་གི་ལཱ་འབད་ནི་ནང་ལུ་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ནི་གི་ཉེན་ཁ་འདུག་ཟེར། དེ་ལུ་དངུལ་རྩིས་བློན་པོ་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་ལུ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ངོ་མ་སྟོན་ནིའི་དོན་ལུ་གོང་ཚད་ཡར་འཕར་གྱི་རྩིས་བཀོད་ཀྱི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་སྐོར་ལས་ཞུ་བ་ཕུལ་ཡི་ཟེར་ཨིན་མས། ཅ་ནམ་གྱི་གོང་ཚད་ཡར་སེང་མར་ཕབ་ཀྱི་འདི་ད་རུང་དོན་བྱ་ང་བཅས་ར་གི་ནང་ལུ་ཚོགས་ཁང་གི་ཁ་ཐུག་ལས་གྲོས་འདེབས་བཀོད་དོ་བཟུམ་སྦེ་ར་ཏེ་འདི་ཚུ་བསྐྱར་ཞིབ་རྟོག་ཚུ་མ་བཏུབ་བཏུབ་སྦེ་འབད་བཅོ་ཁ་རྐྱབ་དགོ་མི་ཚུ་ཡང་རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་འདུ་གིས་འབྲེལ་བ་ཡོད་པའི་གཞན་མི་ལས་སྡེ་ཚུ་གིས་ཡང་གནས་སྡུད་མ་མཐུན་པའི་ཡོད་མི་གི་ཐད་ཁར་ཐབས་ལམ་ཚུ་བཏོན་ཏེ་དཀའ་ངལ་སེལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་རྒྱ་གར་ལས་གློག་མེ་ནང་འདྲེན་འཐབ་ནི་འདི་ན་ཧིང་དང་ཕྱདཔ་ད་དུས་ཅི་ལོག་ལྟབ་ལས་ལྷག་སྟེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་གློག་མེ་ནང་འདྲེན་གྱི་འཐུས་དེ་ན་ཧིང་རུ་པི་ས་ཡ་800དེ་ཅིག་འབད་ས་ལས་དུས་ཅི་རུ་པི་ཐེར་འབུམ་གཅིག་དང་ས་ཡ་800དེ་ཅིག་ལུ་ཡར་འཛེགས་ཏེ་ཡོདཔ་ཨིན་མས། ཏེ་ད་རུང་ལས་འཛིན་འདི་གིས་བཀོད་མི་ནང་ནང་འཁོད་ལུ་གློག་མེ་སྤྱོད་མི་ཡར་སེང་འགྱོ་མི་དང་ཆུའི་ཚད་མར་ཕབ་འགྱོ་མི་ཚུ་ལས་བརྟེན་དུས་ཅི་རྒྱལ་ཁབ་ཀྱི་གློག་ཤུགས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ཏེ་ད་ལས་ཕར་ལོ་བདུན་བརྒྱད་དེ་ཅིག་གི་རིང་གློག་མེ་ནང་འདྲེན་འདི་ཡར་སེང་འགྱོ་འགྱོ་ས་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། འབྲུག་ལུ་གློག་མེ་འདི་རྒྱ་གར་གྱི་ནུས་ཤུགས་ཚོང་འབྲེལ་Day Ahead Market ཟེར་མི་ནང་ལས་ནང་འདྲེན་འབདཝ་ཨིན་མས། ཏེ་གློག་ཤུགས་ཀྱི་གོང་ཚད་དེ་ཡང་Day Ahead Market བརྒྱུད་དེ་བཙོང་མི་དང་ཉོ་མི་ཚུ་རིན་བསྡུར་འབད་མི་གུ་གཞི་བཞག་སྟེ་བཏོནམ་ཨིན་མས། ན་ཧིང་སྤྱི་ཟླ་དང་པ་ལས་གསུམ་པ་ཚུན་ཚོད་རྒྱལ་ཁབ་ནང་གློག་ཤུགས་མེ་ག་ཝཊ་240ལྷགཔ་ཅིག་ནང་འདྲེན་འབད་ཡོདཔ་ད་དེ་ཡང་གོང་ཚད་དེ་སྤྱིར་སྙོམས་ལུ་ཡུ་ནིཊ་རེ་ལུ་རུ་པི་3དང་ཕྱེད་ཀྲམ་32རེ་གིས་རྩིས་འབདཝ་ཨིན་མས། དེ་ལས་དུས་ཅི་སྤྱི་ཟླ་དང་པ་ལས་བཞི་པ་ཚུན་ཚོད་གློག་ཤུགས་མེ་ག་ཝཊ་360ལྷགཔ་ཅིག་ནང་འདྲེན་འབད་ཡོདཔ་ད་དེ་གི་གོང་ཚད་དེ་སྤྱིར་སྙོམས་ལུ་ཡུ་ནིཊ་རེ་ལུ་རུ་པི་4དང་ཕྱེད་ཀྲམ་90རེ་གི་རྩིས་གུ་ཡར་འཛེགས་ཏེ་ཡོདཔ་ཨིན་མས། དེ་གུ་ནང་འཁོད་ལུ་གློག་མེ་སྤྱོད་མི་མང་སུ་ཐོན་མི་དང་བསྟུན་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་དུས་ཅི་སྤྱི་ཟླ་12པ་ལས་སང་ཕོད་སྤྱི་ཟླ་4པ་ཚུན་ཚོད་གློག་ཤུགས་མེ་ག་ཝཊ་800ལས་ལྷག་སྟེ་ནང་འདྲེན་འབད་དགོཔ་ཐོན་ནི་མས་ཟེར་ཨིན་མས། ལས་འཛིན་གྱིས་ང་བཅས་རྒྱང་བསྒྲགས་ལུ་བཤད་མི་ནང་ནང་འཁོད་ལུ་གློག་ཤུགས་མང་སུ་སྤྱོད་མི་ལེ་ཤ་ཐོན་དོ་ཡོདཔ་ལས་གློག་མེ་ནང་འདྲེན་དེ་ཡང་ཧ་ལམ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་དང་གཅིག་ཁར་དུས་ཚོད་ཨ་ནེམ་ཅིག་ཁར་གློག་མེའི་གོང་ཚད་ཡང་སྤྱིར་སྙོམས་ལུ་ཡུ་ནིཊ་རེ་ལུ་རུ་པི་6 6 གུ་ཟད་ནི་བཟུམ་ཅིག་ཡོད་ཟེར་བཤད་ཅི། དེ་བཟུམ་སྦེ་རྒྱལ་ཁབ་ནང་ཧེ་མའི་ལོ་ཚུ་དང་ཕྱདཔ་ད་ཟླཝ་དྲུག་གི་ནང་འཁོད་ལུ་གློག་ཤུགས་བཏོན་ནིའི་ཚད་གཞི་དེ་མར་ཕབ་སོང་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་ཧེ་མ་སྙན་ཞུ་ཅིག་འབད་མི་ནང་འབྲུག་སླར་འབྱུང་གློག་མེ་ལས་འཛིན་གྱིས་དེ་སྦེ་གློག་ཤུགས་ཀྱི་ཚད་མར་ཕབ་འགྱོ་མི་དེ་ཡང་གཙོ་བོ་ར་དགུན་ཁཝ་མ་རྐྱབ་པའི་ཁར་བྱཱར་ཆརཔ་ཡང་ཕྱི་སུ་ཅིག་སྦེ་རྐྱབ་མི་ལུ་བརྟེན་ཏེ་ཨིན་ཟེར་བཤད་ཡོདཔ་ཨིན། ཏེ་རྒྱལ་ཁབ་ནང་གློག་མེ་ལེ་ཤ་སྦེ་སྤྱོད་པའི་དུས་ཚོད་གནམ་དགུན་ཨིནམ་ད་དེ་སྒང་མེ་ག་ཝཊ་750ལས་ལྷག་སྟེ་སྤྱོད་དོ་ཡོད་རུང་རྒྱལ་ཁབ་ནང་གློག་ཤུགས་བཏོན་ནིའི་ཚད་དེ་མེ་ག་ཝཊ་400ལས་450གི་བར་ན་ར་ཨིན་མས། ཨིན་རུང་འབྲུག་སླར་འབྱུང་གློག་མེ་ལས་འཛིན་གྱིས་འབད་བ་ཅིན་གློག་ཤུགས་མེ་ག་ཝཊ་118འབད་མི་ནི་ཀ་ཆུ་གློག་མེ་ལས་འགུལ་དེ་དུས་ཅི་སྤྱི་ཟླ་12པའི་ནང་གྲུབ་ནི་སྦེ་ཡོད་མི་དང་བསྟུན་གློག་ཤུགས་བཀྲམ་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། ད་རུང་ཤུལ་མའི་ལོ་ཚུ་ནང་ཉིན་རེ་གི་གློག་ཤུགས་མེ་ག་ཝཊ་500དེ་ཅིག་བཏོན་ཚུགས་པའི་ལཱ་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཞུ་ཚརཝ་ལས་ཏེ་གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལེན་འགན་ཡིག་ཆག་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལེན་འགན་ཡིག་ཆག་མི་ཚུ་གིས་འཕྲལ་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་ཨིན་མས། ག་དེ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་223260000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་two-tier AC system ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Andas, bonjour. ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ཏེ་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ལྟ་བཙུགས་གེ་མས་ཨ་ནཱ་ལུ་བཏུབ། ལོང་འབདན་ད། ཨ་ནི་ཏེ་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩིས་ལོ་2022དང་2023གྱི་ལོ་ནང་ལུ་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་ནང་སོ་སྤྲོད་ལེན་འབད་མི་དེ་ལས་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་པས། ཤར་ཕྱོགས་ཁ་ཐུག་སོ་ནམ་གྱི་ལཱ་འབད་མི་ཚུ་གིས་སུད་རྫས་ཁག་ཅིག་ཐོབ་སྟེ་ཡོདཔ་ལས་ཏེ་མཐུན་རྐྱེན་མེདཔ་ཐོན་མི་གི་དཀའ་ངལ་འདི་སེལ་ཚུགས་ནི་ཨིན་པས། ཨབ་གྷ་ནི་སི་ཐན་ལུ་ས་ཡོམ་ཅིག་རྐྱབ་སྟེ་སྦེ་མི་སྟོང་ཕྲག་གཉིས་ལྷགཔ་ཅིག་བསད་དེ་ཡོདཔ་མ་ཚད་དེ་གཞན་མི་སྟོང་ཕྲག་དགུ་ལྷགཔ་ཅིག་ནདཔ་བཏོན་དཔ་ཨིན་པས། ད་གནས་ཚུལ་ཁ་གསལ། རྩིས་ལོ་2022དང་2023གྱི་ལོ་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ངན་ལྷད་ཀྱི་གནད་དོན་ཁག་340ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་དེ་གི་འོག་ལས་ར་ཏེ་ནང་སོ་སྤྲོད་ལེན་དང་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་པས། དེ་བཟུམ་སྦེ་ཏེ་ངན་ལྷད་ཀྱི་གནད་དོན་མཐོ་ཤོས་ར་ལྷན་ཁག་ཚུ་ནང་ལུ་ཡོདཔ་ད་དེ་གི་འོག་ལས་ར་རྒེད་འོག་དང་ཏེ་རྫོང་ཁག་བདག་སྐྱོང་ཚུ་ནང་ལུ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ལྷན་ཚོགས་ལུ་དབང་ཚད་ལོག་སྤྱོད་ཀྱི་གནད་དོན་106དང་ནང་སོ་སྤྲོད་ལེན་གྱི་གནད་དོན་26། དེ་ལས་མ་དངུལ་ལོག་སྤྱོད་ཀྱི་གནད་དོན་18སྙན་ཞུ་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་གནད་དོན་ཁག་203འདི་ད་རུང་དང་ལེན་ཚུ་འབད་དགོཔ་ཡོདཔ་མ་ཚད་གནད་དོན་ཁག་53འདི་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་དོ་ཡོདཔ་ཨིན་མས། དེ་ལས་གནད་དོན་139འདི་ཆ་མེད་བཏང་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་མི་གི་གནད་དོན་འདི་རྩིས་ལོ་2021དང་2022དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་དེ་ནང་མི་ངོ་མ་བསྟན་པར་སྦེ་ངན་ལྷད་ཀྱི་ཉོགས་བཤད་བཀོད་མི་གི་གནད་དོན་ཅིག་ར་ཞིབ་དཔྱད་འབད་ནི་གི་ཁྱད་ཚད་དེ་གྲུབ་མ་ཚུགས་པར་ཡོདཔ་སྦེ་བཀོད་ནུག། ཏེ་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་39ཡོད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་རྒེད་འོག་བདག་སྐྱོང་ནང་26དང་རྫོང་ཁག་བདག་སྐྱོང་ནང་20ཐོན་ཏེ་ཡོད་མི་དེ་ཨིན་མས། འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་དེ་ཆ་འཇོག་གནང་བའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ནང་ངན་ལྷད་ཀྱི་གནད་དོན་མཐོ་ཤོས་ཅིག་སྙན་ཞུ་འབད་དེ་འདུག། དེ་དང་གཅིག་ཁར་སྙན་ཞུ་དེ་ནང་ལོ་བཞི་གི་ནང་འཁོད་རྒེད་འོག་བདག་སྐྱོང་ནང་ངན་ལྷད་ཀྱི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་འགྱོ་མི་དེ་འགོ་དང་པ་ཨིནམ་སྦེ་བཀོད་ནུག། དེ་ཡང་གོ་བརྡ་སྤྲོད་ཚུགས་པའི་མི་དང་དྭངས་གསལ་དང་དྲང་བདེན་དེ་ལས་འགན་འཁྲི་ཚུ་ཡར་དྲག་གཏང་ནི་ནང་ས་གནས་གཞུང་གི་ལཱ་དང་འབྲེལ་བའི་སྐོར་ལས་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྨོ་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་སྤ་རོ་ལུ་དང་དེ་གི་འོག་ལས་ར་དར་དཀར་ན་ལུ་སྙན་ཞུ་འབད་དེ་འདུག། ད་རུང་ལྷན་ཚོགས་དེ་ནང་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ཡང་ངན་ལྷད་དང་འབྲེལ་བའི་དོགས་པ་ཡོད་མི་གནད་དོན་ཁག་12ལྷོད་ནུག། ཏེ་གནད་དོན་མང་ཤོས་ཅིག་ར་གློག་འཕྲིན་བརྒྱུད་དེ་སྙན་ཞུ་འབད་དེ་ཡོདཔ་ད་དེ་གི་འོག་ལས་ར་མི་ངོ་བོ་སྦེ་འོང་སྟེ་དང་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་བརྒྱུད་དེ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་སོ་ནམ་གྱི་ལཱ་འབད་མི་ཅིག་གིས་རང་བཞིན་གྱིས་ཏེ་ཚོད་བསྲེ་གི་སོན་ཚུ་བཏོན་དོ་ཡོད་རུང་དུས་ཅི་ཏེ་སོན་ཚུ་མཁོ་འདོད་བཀོད་མི་མར་ཕབ་སོང་སྟེ་འདུག། ཏེ་ཁོ་གིས་རང་བཞིན་གྱིས་སོན་ཚུ་བཏོན་ནི་ལུ་ཏེ་བརྩོན་ཤུགས་བསྐྱེད་དེ་འབད་རུང་ཏེ་བཙོང་ནི་གི་ཐད་ཁར་ལུ་ཁོ་ལུ་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་དོན་ལུ་རང་བཞིན་གྱི་སོན་རིགས་ཀྱི་ལཱ་འབད་མི་ཚུ་གི་གྲས་ལས་གཅིག་ཨོ་རོང་རྒེད་འོག་ནང་ལས་མར་ཆེན་གུ་རུང་ཨིན་མས། ཁོ་གིས་རང་བཞིན་གྱི་སོན་བཏོན་ནིའི་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་སྤྱི་ལོ་2016ལས་ར་རང་བཞིན་གྱི་སོན་ཚུའི་ལཱ་འབད་ནི་འགོ་བཙུགས་ནུག། དེ་སྒང་ཁོ་གིས་ལོ་རེ་ནང་ལུ་སོན་ཚུ་བཙོང་སྟེ་དངུལ་ཀྲམ་30,000་དེ་རེ་བཟོ་ཚུགས་དོ་ཡོདཔ་ཨིན་མས། ཚེ་རིང་ཁེ་ཕན་ནི་ཨ་བ་ག་བ་ད། རང་བཞིན་གྱི་སོན་ཚུ་གསོ་སྐྱོང་འབད་བའི་སྐབས་ནོར་གྱི་ཆབ་གསང་ཚུ་ལག་ལེན་འཐབ་དོ། རང་བཞིན་གྱི་ཚོད་བསྲེ་ཚུ་གཟུགས་ཁམས་ལུ་ཕན་ཐོགས་ཡོདཔ་ལས་ང་གིས་རང་བཞིན་གྱི་སོན་ཚུ་གསོ་སྐྱོང་འབད་ཡི། ང་བཅས་ཀྱིས་ཚོད་བསྲེ་ཚུ་སློབ་གྲྭ་ཚུ་ནང་བཀྲམ་དོ། སྦྱོང་བརྡར་གྱི་སྐབས་རང་བཞིན་གྱི་སོན་ཚུ་ནད་གཞི་མེད་ཟེར་སླབ་ལས་དེ་ལུ་དང་སྣང་བསྐྱེད་ཅི། ཨིན་རུང་ལོ་གཉིས་ཀྱི་ནང་འཁོད་ཁོ་འབད་སར་སོན་ཚུ་མཁོ་འདོད་བཀོད་མི་ལེ་ཤ་གིས་མར་ཕབ་སོང་ནུག། ན་ཧིང་ཁོ་གིས་དངུལ་ཀྲམ་ 7000 ལས་བརྒལ་མ་ཐོབ་པའི་ཁར་དུས་ཅི་སོན་ཕུད་རྡོག་ཅིག་ཡང་བཙོང་མ་ཚུགསཔ་ཨིན་མས། ད་རེས་ཀྱི་ནང་ལ་བུ་དང་ཐུར་མ་བཙོང་ཅི་ལགས། དུས་ཅི་སོན་ཅིག་ཡང་བཙོང་མ་ཚུགས། དང་ཞག་མཁོ་མངགས་འབད་མི་དག་པ་ཅིག་ཐོན། ཨིན་རུང་དེ་ཚུ་ལེན་པར་མ་འོང་། ད་སོན་ཚུ་མེདཔ་ཐལཝ་ཡོདཔ་ལས་བཙོང་མི་བཏུབ་པས། དེ་འབདཝ་ལས་ནོར་ལུ་བྱིན་ནི་ཨིན། སོན་ཚུ་མེདཔ་ཐལཝ་ད་བཀོ་དགོཔ་ལས་ཧེ་མ་བཟུམ་ཅིག་ར་གསོ་སྐྱོང་འབད་ནི་མེད། ད་སོན་ཉིནམ་པོ་ཨ་ནི་ད་ཟུ་རེ་ཅོ་ཤ་ཉུ་རེ་ལ་འོང་མ་ད། མར་ཆེན་གུ་རུང་གིས་སླབ་མིའི་ནང་ཁོ་འབད་སར་སོན་མཁོ་འདོད་བཀོད་མི་མར་ཕབ་འགྱོ་མི་དེ་ཡང་མི་ཚུ་གིས་སོན་གྱི་རིགས་ལེགས་ཤོམ་ཚུ་གདམ་ཁ་རྐྱབ་པའི་ཁར་ཚོད་བསྲེ་གི་ལཱ་འབད་མི་མར་ཕབ་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ཏེ་བཀྲ་ཤིས་གཡང་རྩེ་ལུ་ཡོད་པའི་ལུང་ཕྱོགས་སོན་རིག་ལྟེ་བ་དང་འཁྲིལཝ་ད་དུས་ཅི་རྫོང་ཁག་དང་རྒེད་འོག་ཚུ་གིས་ལོ་ཐོག་གོང་འཕེལ་ལས་རིམ་གྱི་དོན་ལུ་མ་དངུལ་ཚད་གཅིག་ལས་བརྒལ་བཞག་སྟེ་མེདཔ་ལས་སོན་ཚུ་བཙོང་མི་ཚུགས་པས་ཟེར་ཨིན་མས། ཡིག་ཚང་འདི་གིས་བཀོད་མིའི་ནང་ཁོང་གིས་ཤར་ཕྱོགས་ཁ་ཐུག་རང་བཞིན་སོན་གྱི་ལཱ་འབད་མི་ཚུ་ལུ་སོན་ལེ་ཤ་སྦེ་གསོ་སྐྱོང་མ་འབད་ཟེར་བརྡ་ལན་འབད་ཡི་ཟེར་ཨིན་མས། ཨིན་རུང་ཡིག་ཚང་འདི་གི་ཁ་ཐུག་ལས་ལས་འགུལ་དང་ཚོང་འབྲེལ་གྱི་སོ་ནམ་ཞིང་ལཱ་འབད་མི་ཚུ་དང་འབྲེལ་བ་འཐབ་སྟེ་ཚོང་ལམ་འཚོལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་ཚུ་གིས་ཏེ་ད་ལས་ཕར་ཁོང་གི་ཨ་ལུ་ཚུ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བའི་གི་ནང་ལུ་བཙུགས་ཚུགས་ནི་ཨིན་པས། ཏེ་དེ་ཡང་འཕྲལ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་བཀྲ་ཤིས་གླིང་འདེམས་ཁོངས་ཀྱི་ནང་ལུ་གྲལ་བཙུགས་ཀྱི་དཔེ་སྟོན་བཅོལ་སྐྱོང་ལྟེ་བ་འགོ་དང་པ་སྒོ་ཕྱེ་མི་ལུ་བརྟེན་ཏེ་ཨིན་པས། ཏེ་རྒྱལ་ཁབ་ནང་དེ་བཟུམ་མའི་ལྟེ་བ་གཉིས་ཐིམ་ཕུག་དང་བཀྲ་ཤིས་སྒང་ལུ་ཡང་སྒོ་ཕྱེ་སྟེ་ཡོདཔ་ཨིན། བཅོལ་སྐྱོང་ལྟེ་བ་དེ་དགེ་ལེགས་ཕུག་ཁྲོམ་དཔོན་དང་འགོ་དཔོན་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་སྒོ་འབྱེད་འབད་ཡོདཔ་ད་ལྟེ་བ་དེ་ནང་བསླབ་སྟོན་པ་གསུམ་དང་དབང་པོ་ལུ་ཐོ་ཕོག་མི་ཨ་ལུ་14 བརྩིས་ཏེ་ཨ་ལུ་64 ཡོདཔ་ཨིན་མས། བསླབ་སྟོན་པ་གཅིག་གིས་སླབ་མིའི་ནང་ད་རེས་ཡོད་པའི་ལྟེ་བ་དེ་ནང་ཁང་མིག་གཉིས་ལས་བརྒལ་མེད་པའི་ཁར་ཆབ་གསང་ཡང་གཅིག་ཁར་སྦྲགས་ཏེ་མེད་ཟེར་བཤད་ཅི། ཏེ་ཁང་མིག་གཅིག་དེ་སློབ་ཁང་སྦེ་ལག་ལེན་འཐབ་དོ་ཡོདཔ་ད་གཞན་མི་དེ་ཨ་ལུ་ཚུ་ངལ་འཚོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། བསླབ་སྟོན་པ་དེ་གིས་སླབ་མིའི་ནང་ཁོང་ཆ་ཁྱབ་བཅོལ་སྐྱོང་ལྟེ་བ་གསརཔ་ནང་སྤོ་བའི་སྒང་ལས་ཁང་མིག་ལངམ་སྦེ་འོང་ནི་ཨིནམ་མ་ཚད་ཆབ་གསང་དང་ཆུ་བཤལ་རྐྱབ་སའི་མཐུན་རྐྱེན་ཚུ་ཡང་འོང་ཟེར་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལམ་འགྱོ་སའི་མཐུན་རྐྱེན་དང་ཕྱི་ཁ་ལས་ཕར་རྩེདམོ་རྩེ་སའི་ས་གོ་ཚུ་ཡང་འོང་ནི་ཨིན་མས། དེ་ལས་ཧའི་ཝེ་གི་སྦོ་ལོགས་ཁར་འབད་ནི་དེ་གིས་ཨ་ཙི་ཕྱི་ཁར་འཐོན་འགྱོ་མེད་པར་ཆབ་གསང་ཕྱི་ཁར་འབད་ནི་དེ་གིས་ནཱ་ཕར་ཡར་འབད་བ་ཅིན་ཏེ་ནང་ན་འབད་ནི་དེ་གིས་ག་ར་སྟབས་བདེ་བས་ཟེར་ཞུ་ནི་ཨིན་ལགས། དེ་ལས་ནཱ་འབད་བ་ཅིན་ཨིན་ཌོར་རྐྱངམ་ཅིག་རྩེ་ཚུགས་ཡོད་པ་ཨའུཊ་ཌོར་མིན་འདུག་ལགས། ཏེ་ཕམ་ལ་ལུ་ཅིག་གིས་སླབ་མིའི་ནང་དེ་བཟུམ་གྱི་ལྟེ་བ་སྒོ་ཕྱེ་མི་དེ་གིས་ཁོང་རའི་བཟའ་ཚང་དང་ཨ་ལུ་ཚུ་གི་མི་ཚེ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། ནཱ་སྦེ་ཆུང་ཀུ་ནང་སྡོདཔ་ད་སྦེ་ཨ་ཙི་ཤེས་པས་མེན་ན། ཏེ་ས་ཨ་ཙི་ཡོང་ཨེཇ་ནང་སཔོ་སི་4-5ཡརསི་གི་ཨ་ལུ་ཚུ་གིས་ཨ་ཙི་རེ་ABCD རེ་ཀ་ཁ་ག་ང་རེ་ཨ་ཙི་ལཱརན་འབད་མི་འོང་ལགས་སར། ཨ་ནི་འབད་ནི་ཨ་ཙི་འབད་རུང་ཕན་ཐོགས་པས་ཟེར་མནོཝ་མས་སར། ཁྱིམ་ནང་སྡོད་དེ་སྡོད་སྦེ་ར་སྡོད་མི་འབད་དེ་སར། ཨ་ནི་འབད་ནི་ཨ་ཙི་འབད་རུང་ཕན་ཐོགས་པས་སར་ཁོང་ལུ་ར། नानीहरूले अलिकति नलेज पाउँदो रहेछ। ཨ་ལུ་ཚུ་བཅོལ་སྐྱོང་ལྟེ་བ་ནང་བཙུགས་མི་དེ་གིས་ཤེས་ཡོན་ཚུ་ལྷབ་ནི་ནང་ཕན་ཐོགས་པས། དེ་མ་ཚད་ང་བཅས་ཀྱིས་ལཱ་འབད་ནི་གི་དུས་ཚོད་ཡང་ཐེབས་ཐོབ་པས། ཏེ་དམིགས་བསལ་གྱིས་ར་ཁྱིམ་ནང་ཨ་ལུ་བལྟ་མི་མེད་པའི་སྐབས་ལཱ་ས་འགྱོ་ནི་ནང་ལཱ་ཁག་གཏངམ་མས། ཨིན་རུང་ལྟེ་བ་འདི་ཚུ་ལུ་བརྟེན་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཡོད། राम्रो गरी जान्ने रहेछ भनेर चाहिँ। དགེ་ལེགས་ཕུག་ཁྲོམ་སྡེའི་ཤེས་རིག་འགོ་དཔོན་དང་འཁྲིལཝ་ད་ལྟེ་བ་དེ་ཡང་དགེ་ལེགས་ཕུག་འབྲིང་རིམ་སློབ་གྲྭ་འོག་མ་དང་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མ་བརྩིས་ཏེ་དམིགས་བསལ་ཤེས་ཡོན་སློབ་གྲྭ་ཚུ་གི་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། དེ་གིས་སྦེ་ཨ་ལུ་ཚུ་གིས་ཤེས་ཡོན་ལྷབ་སྦྱང་ཚུ་ལེགས་ཤོམ་སྦེ་འབད་དེ་རིག་པ་དང་རིག་རྩལ་ཚུ་གོང་འཕེལ་གཏང་ནི་ནང་ཕན་ཐོགས་ཟེར་བཤད་ཅི། ལྟེ་བ་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་འགྲོ་སོང་དངུལ་ཀྲམ་ས་ཡ་60དེ་ཅིག་བཏང་སྟེ་རྐྱབ་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཤར་ཕྱོགས་ཁ་ཐུག་ཡོད་མི་སོ་ནམ་གྱི་ལཱ་འབད་མི་ཚུ་གིས་ཏེ་ད་ལས་ཕར་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་ཏེ་གོང་མ་དྲག་སྦེ་བཙོང་མི་དགོ་ནི་ཨིན་པས། དེ་ཡང་སོ་ནམ་གྱི་ཐོན་སྐྱེད་ཚུ་ཏེ་སོས་མཛོད་ཁང་གི་ནང་ལུ་བསགས་བཞག་ཞིནམ་ལས་ཤུལ་ལས་གོང་ལེགས་ཤོམ་ཐོབ་ད་ལུ་བཙོང་ཚུགས་ནི་ཨིན་པས། ཏེ་བཀྲ་ཤིས་སྒང་གོངམ་ཆུ་ལུ་ཡོད་པའི་སོས་མཛོད་ཁང་དེ་ཁ་ཙ་སྒོ་འབྱེད་འབད་ནུག། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་ལྷུན་རྩེ་གི་མི་སེར་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་ཧ་ལམ་ག་རའི་ལཱ་ཚུ་འབད་དོ་ཡོདཔ་ཨིན། མི་སེར་ཚུ་གིས་ཀེ་བ་གི་ལཱ་རྒྱ་སྦོམ་སྦེ་ར་འབདཝ་ཨིན་མས། ཏེ་ད་ལྟོ་ཚུན་ཚོད་མི་སེར་ཆ་ཁྱབ་ཀེ་བ་འདི་ཁོང་རའི་ཁྱིམ་ནང་བསགས་བཞག་དོ་ཡོདཔ་ལས་སྟབས་མི་བདེ་དོ་ཡོདཔ་སྦེ་བཤད་ཅི། ང་བཅས་ལུ་གཞུང་ལས་ས་གོ་ཅིག་རྒྱབ་སྐྱོར་གནང་བ་ཅིན་ཕན་ཐོགས་ནི་མས། ཁྱིམ་ནང་ལུ་ཀེ་བ་ཚུ་འོག་ཐོག་ལུ་བཞགཔ་ད་རིའུ་མ་ཚད་འབུཔ་ཚུ་གིས་བཟའཝ་མས། ཀེ་བ་བརྒྱ་ཆ་25དེ་ཅིག་མེདཔ་ཐལ་དོ་ཡོདཔ་ལས་བརྒྱ་ཆ་75ལས་བརྒལ་བཙོང་མི་ཚུགས་པས། སིལ་རྫས་ཁང་ཅིག་མེདཔ་ལས་སོ་ནམ་གྱི་ཐོན་སྐྱེད་ཚུ་ཕྲང་ཕྲང་ས་ར་ཁྲོམ་ཁར་སྐྱེལ་དགོ་པས། ཨིན་རུང་མཐུན་རྐྱེན་འདི་སྒོ་འབྱེད་འབདཝ་དང་བསྟུན་ཐོན་སྐྱེད་འདི་ཚུ་བསགས་བཞག་ཞིནམ་ལས་གོང་ལེགས་ཤོམ་སྦེ་ཐོབ་ད་བཙོང་ཚུགས་ནི་མས། དེ་གིས་སྦེ་མ་གཞི་ང་བཅས་ཀྱི་མི་སེར་ཚུ་འཚོ་བ་སོ་ནམ་ལུ་བརྟེན་ཏེ་མི་མང་ཤོས་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་སྐབས་ཅིག་ཏེ་ལོ་རྒྱུས་འདི་ཚུ་ཉན་ད་ཏེ་ང་བཅས་ཀྱིས་ཞིབ་དཔྱད་འབད་བལྟཝ་ད་ཏེ་ཀེ་བ་བཙོང་སྟེ་ར་འབད་རུང་ཀེ་བ་གི་གོང་ཚད་འདི་གནམ་མེད་ས་མེད་མར་ཕབ་འགྱོ། ཏེ་ཞག་གི་སོན་ཀེ་བ་རི་ཡང་འགྱོ། ཏེ་དེ་ཚེ་ཨ་ནེམ་ཅིག་ཁར་ལུ་ཏེ་ཨ་ནི་བཟུམ་གྱི་ཏེ་སིལ་རྫས་ཁང་ནང་ལུ་བཞག་ནི་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ཏེ་ཀེ་བ་འདི་ཚུ་གོང་མེད་པའི་སྐབས་སུ་ནཱ་འབག་འོང་སྦེ་ནཱ་བཞག། ཏེ་ནཱ་ལས་གོང་ཐོབ་ད་ནཱ་ལས་ཏེ་བཙོང་བཏུབ་ནི་མས་པ་ལགས། ཨ་ནི་འབད་ནི་གི་ཁེ་ཕན་འདི་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། སིལ་རྫས་ཁང་འདི་ལག་ལེན་འཐབ་ནིའི་དོན་ལུ་མི་སེར་ཚུ་གིས་འཐུས་ཨ་ཙི་རེ་སྤྲོད་དགོ་ནི་ཨིནམ་ད་དེ་ནང་ལུ་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ཚུགས་ནི་ཨིན་མས། སིལ་རྫས་ཁང་དེ་ནང་ཐོན་སྐྱེད་ཊཱན་300ཤོང་པའི་ས་གོ་ཡོདཔ་ཨིན་མས། འཐུས་འདི་ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀོལཌ་སི་ཊོར་གྱི་ལམ་ལུགས་འདི་ཏེ་ད་རྒྱ་ཆེ་ས་ལས་སྦེ་འགོ་བཙུགས་དང་པ་ཙམ་ཅིག་འགོ་བཙུགསཔ་མས་ལགས། ད་ཨ་ནི་འབདཝ་ད་གཙོ་བོ་ར་མི་སེར་དང་ཚོང་པ་ཚུ་ལུ་ཕན་ཐོགས་ནི་གི་དོན་ལས་ཏེ་ཁོང་གི་གླ་ཆ་ཡང་གནམ་མེད་ས་མེད་ཏེ་གོང་ཉུང་དྲགས་སྦེ་ཡོད་ཟེར་ཞུ་ནི་ལགས། ཏེ་ཁོང་ར་ངོ་མ་སྦེ་ཏེ་གླ་འཐུས་འདི་རེནཊ་འདི་རྩིས་རྐྱབ་པ་ཅིན་30000ལྷགཔ་རེ་ཕོགཔ་ཨིན་ལགས། ཨ་ནི་ཁང་མིག་རེ་རེ་ལུ། ཏེ་ཨིན་རུང་ད་རེས་ཀྱི་ཐད་ཁར་ལྷོདཔ་ད་འགོ་བཙུགསཔ་ད་ལུ་ཏེ་ 4800གི་བར་ན་ཏེ་ཨ་ནེམ་ཅིག་ལས་བརྒལ་མེད་ནི་ཨིན་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན་དང་འཁྲིལཝ་ད་ཚོང་རྐྱབ་མི་ལ་ལུ་ཅིག་གིས་སིལ་རྫས་ཁང་གི་ཁང་མིག་ལ་ལུ་ཅིག་ད་ལྟོ་ལས་ར་བདག་བཟུང་འབད་དེ་ཡོད་ཟེར་ཨིན་མས། ཏེ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཁོང་ཆ་ཁྱབ་ཀྱིས་ས་གོ་དེ་ཁར་ལས་ར་ཀེ་བ་ཚུ་སེལ་ནི་དང་ཡོངས་འབྲེལ་ནང་སྦེ་ཚོད་བསྲེ་ཚུ་རིན་བསྡུར་འབད་ནི་ཡང་འགོ་བཙུགས་ཟེར་ཨིནམ་ད་དེ་ཡང་སང་ཕོད་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། སིལ་རྫས་ཁང་རྐྱབ་ནིའི་ལཱ་ཚུ་ཡང་སྤྱི་ལོ་2021ལས་འགོ་བཙུགས་ཏེ་ཟླཝ་དྲུག་ནང་གྲུབ་དགོཔ་སྦེ་ཨིན་མས། ཨིན་རུང་ས་ཁོངས་གོང་འཕེལ་གྱི་ལཱ་དང་བཟོ་སྐྲུན་གྱི་སྐབས་ཆུ་སིམ་མི་དེ་ལས་ནད་ཡམས་ཚུ་ལས་བརྟེན་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་དངུལ་ཀྲམ་ས་ཡ་57འགྲོ་སོང་བཏང་སྟེ་རྐྱབ་ཡོད་མི་མཐུན་རྐྱེན་འདི་དུས་ཅི་ལོ་བར་ཁམས་ཅིག་ཁར་གྲུབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ཚོགས་པའི་ལྟད་མོ་མཇུག་འདི་ཏེ་ད་རིས་བུམ་ཐང་ལུ་གསལ་བསྒྲགས་འབད་ནུག། དེ་ཡང་སྐྱེས་ལོ་32ལང་མི་ཉི་མ་རྡོ་རྗེ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་བུམ་ཐང་རྫོང་ཁག་ཆོས་འཁོར་ཐང་འདེམས་ཁོངས་ཀྱི་ནང་ལས་དོ་འགྲན་འབད་ནི་ཨིན་པས། ཁོ་ལུ་རྒྱ་གར་སི་ཀིམ་གཙུག་ལག་སློབ་སྡེ་གི་ནང་ལས་ཚོང་རིག་བདག་སྐྱོང་གི་ནང་ལུ་མཐོ་རིམ་ཤེས་ཚད་ཡོདཔ་ཨིན་པས། ཏེ་ཁོ་ར་སྲིད་ཚོགས་ཀྱི་ནང་ལུ་མ་འཛུལ་ཧེ་མ་ཀུ་ཝེཊ་ལུ་སྦྱོང་བརྡར་བྱིན་མི་དང་ཚོང་རྐྱབ་སྟེ་སྡོད་ནུག། ཏེ་འབྲུག་མཐུན་འབྲེལ་ཚོགས་པ་གིས་འདེམས་ངོ་47ག་ར་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། པདྨ་དགའ་ཚལ་ཁོ་ཐང་པ་ལུ་ཏེ་འཁོར་ལམ་གྱི་ཟུར་ཁ་ལུ་ཚོད་བསྲེ་བཙོང་ས་གི་མཐུན་རྐྱེན་ཆུང་ཀུ་ཅིག་ཡོད་མི་དེ་གིས་གཡུས་ཁའི་མི་དང་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་ཕན་སྦོམ་ཐོགས་དོ་ཡོདཔ་ཨིན་པས། ཏེ་མཐུན་རྐྱེན་དེ་ལས་བརྟེན་ཏེ་སྦེ་ས་གནས་ཀྱི་ཐོན་སྐྱེད་ཚུ་ཧོ་ཆོབ་ཆོབ་སྦེ་ཐོབ་དོ་ཡོདཔ་མ་ཚད་ཏེ་ས་གནས་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཡང་ཏེ་ཕན་ཐོགས་ཏེ་ཡོདཔ་ཨིན་པས། མཐུན་རྐྱེན་འདི་ཡང་གཞུང་གིས་སྤྱི་ལོ་2018ལུ་ཁོ་ཐང་པ་སྒོ་ནོར་སྡེ་ཚན་གྱི་དོན་ལས་རྐྱབ་ཡོདཔ་ཨིན་མས། ཨིན་རུང་མཐུན་རྐྱེན་འདི་ནང་སྒོ་ནོར་སྡེ་ཚན་འདི་གིས་ཨོམ་བཟོ་སྦྱོར་འབད་ནི་གི་ལཱ་ཚུ་ལོ་གཉིས་ཀྱི་ཧེ་མ་ལས་བཤོལ་བཞག་པའི་ཤུལ་མ་སྡེ་ཚན་འདི་གིས་མཐུན་རྐྱེན་འདི་ཨམ་སྲུ་ཅིག་ལུ་ཁང་གླ་ཁར་སྤྲོད་ནུག། ད་རེས་གཡུས་ཁའི་མི་ཚུ་གིས་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་ཨམ་སྲུ་འདི་ལུ་བཙོང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་མཐུན་རྐྱེན་འདི་གིས་གཡུས་ཁའི་མི་དང་རྒྱུན་འབྲེལ་འཐབ་མི་དེ་ལས་མཐུན་རྐྱེན་ལག་ལེན་འཐབ་མི་ཚུ་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། ང་བཅས་ཀྱིས་ཐོན་སྐྱེད་ཚུ་བཙོང་ནི་ནང་ཕན་ཐོགས་ཏེ་ཡོད། ཏེ་ཐོན་སྐྱེད་འདི་སྦོ་ལོགས་ཁར་ར་ཡོདཔ་ལས་ཕན་ཐོགས་སྦོམ་འདུག། དེ་མེན་པ་ཅིན་ཐོན་སྐྱེད་ཚུ་བཙོང་པར་ས་ཐག་རིང་ས་ལས་ཕར་འགྱོ་དགོ། ང་བཅས་ར་ནཱ་མངའ་ལམ་གྱི་གཞུང་ལམ་ཅིག་འབད་ནི་འདི་གིས་ཏེ་ནཱ་ལས་མར་སོ་ནམ་གྱི་ཐོན་སྐྱེད་འདི་ཚུ་དང་པ་རང་གིས་ཉོ་ཚུགས་པས་བཙོང་ཚུགས་པས། ཨ་ནི་འདི་གིས་ང་བཅས་ར་མི་སེར་ཚུ་ལུ་ཏེ་ཕན་རླབས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ང་བཅས་གཡུས་ཁ་ལས་ཐོན་མི་འདི་ཚུ་ཡང་ནཱ་བཙོང་སྟེ་ནཱ་ལས་ཚོད་བསྲེ་གསརཔ་རེ་ཐོན་པ་ཅིན་ང་བཅས་ཀྱིས་ཉོ་སྦེ་དེ་སྦེ་བཟའ་ནི་ཨིན་ཟེར་ཞུ་ནི་ལགས། ཁེ་ཕན་ལེ་ཤ་ར་འདུག་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་ཨ་ནི་ལས་བརྟེན་ཏེ་ང་ཨ་ལོ་འདི་ཨ་ལོ་ཨ་ནི་སྦེ་གསོ་དོ་ལགས། ཏེ་ཁོ་ཐང་པ་ཡར་ལངས་ཚོགས་པ་དང་འཁྲིལཝ་ད་རྒེད་འོག་བདག་སྐྱོང་ལུ་མཐུན་རྐྱེན་འདི་རྒྱ་སྐྱེད་འབད་དགོ་པའི་ཞུ་བ་འབད་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཨབ་གྷ་ནི་སི་ཐན་ལུ་ཏེ་ས་ཡོམ་ཤུགས་ཅན་ཅིག་རྐྱབ་སྟེ་སྦེ་མི་སྟོང་ཕྲག་གཉིས་ལྷགཔ་ཅིག་བསད་དཔ་མ་ཚད་ཏེ་གཞན་མི་སྟོང་ཕྲག་དགུ་ལྷགཔ་ཅིག་གནོདཔ་བཏོན་དཔ་ཨིན་མས། ཏེ་ད་ས་དྲོ་པ་ཏ་ལི་བཱན་བདག་སྐྱོང་གིས་སྙན་ཞུ་འབད་མི་དང་འཁྲིལཝ་ད་རྒྱལ་ཁབ་འདི་ཏེ་ས་ཡོམ་གྱི་ཉེན་ཁ་ཆེ་བའི་ས་གོ་ནང་ལུ་འབདཝ་ལས་ཧེ་མའི་ལོ་ཚུ་ནང་ཡང་ཏེ་ས་ཡོམ་ཚུ་གིས་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོད་ཟེར་མས། ལ་དང་གངས་ལེ་ཤ་ཡོད་པའི་ཨབ་གྷ་ནི་སི་ཐན་རྒྱལ་ཁབ་ནང་ས་ཡོམ་ཤུགས་ཅན་ལེ་ཤ་ཅིག་ར་རྐྱབ་ཡོདཔ་མ་ཚད་དེའི་ནང་ལས་མང་ཤོས་ཅིག་ར་པ་ཀི་སི་ཐན་དང་གཅིག་ཁར་ས་མཚམས་འབྱེད་དེ་ཡོད་མི་ཧིན་དུ་ཀུཤ་གི་ལུང་ཕྱོགས་ནང་རྐྱབ་ཡོདཔ་ཨིན་མས། ཏེ་ས་ཡོམ་ཚུ་ས་འགུལ་ཁུག་ཚུ་ནང་རྐྱབ་པའི་སྒང་ལས་ཤི་རྐྱེན་བྱུང་མི་ཡང་ལེ་ཤ་ཐོན་དོ་ཡོདཔ་མ་ཚད་རྒྱལ་ཁབ་དེ་ནང་ལོ་བཅུ་ཕྲག་ལས་བཅད་དེ་དམག་འཁྲུག་ལང་མི་དེ་གིས་གཞི་རྟེན་མཁོ་ཆས་ཚུ་མེདཔ་བཏང་སྟེ་ཡོདཔ་ལས་སྲོག་སྐྱབས་དང་རྒུད་གསོའི་ལཱ་ཚུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཡུ་ཨེསི་གི་ས་ཁམས་རིག་པའི་ཞིབ་འཇུག་དང་འཁྲིལཝ་ད་གཟའ་ཉིམ་གི་ཚེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ས་ཡོམ་མེག་ནི་ཊིའུཌ་6.3འབད་མི་དེ་ཧེ་རཱཊ་ཁྲོམ་ཚོགས་ཀྱི་ནུབ་ཕྱོགས་ཁ་ཐུག་ཀི་ལོ་མི་ཊར་35གི་ས་ཁར་རྐྱབ་ཡོདཔ་ཨིན་མས། རྐྱེན་ངན་འཛིན་སྐྱོང་ལྷན་ཁག་གི་མགྲིན་ཚབ་ཅིག་གིས་སླབ་མི་ནང་མི་2053ལུ་ཤི་རྐྱེན་བྱུང་ཡོདཔ་མ་ཚད་9240གནོདཔ་བཏོན་ཡོདཔ་ཨིན་མས། དེ་ལས་ཁྱིམ་1320ཡང་མེདཔ་བཏང་སྟེ་ཡོད་ཟེར་བཤད་ནུག། འགོ་དཔོན་ཚུ་གིས་ས་གནས་ཀྱི་བརྡ་བརྒྱུད་ཚུ་ལུ་མངའ་སྡེ་དེ་ནང་ལུ་སྲོག་སྐྱབས་ཀྱི་ལཱ་འབད་མི་སྡེ་ཚན་10ཡོད་ཟེར་སླབ་ནུག། ཏེ་དྲུང་འཚོ་ཅིག་གིས་རོའི་ཊརསི་ལུ་བཤད་མི་ནང་སྨན་ཁང་ཚུ་ནང་ལས་ཕར་མི་ཤི་ཤིཝ་200དེ་ཅིག་འབག་འོང་ནུག་ཟེར་ཨིནམ་ད་དེ་ཚུ་ཡང་མང་ཤོས་ར་ཨམ་སྲུ་དང་ཨ་ལུ་ཚུ་ཨིན་མས་ཟེར་བཤད་ཡོདཔ་ཨིན་མས། རོའི་ཊརསི་དང་འཁྲིལཝ་ད་ཀ་ཏར་ལུ་ཡོད་པའི་ཏ་ལི་བཱན་གྱི་སྲིད་དོན་ཡིག་ཚང་གིས་བརྡ་བརྒྱུདཔ་ཚུ་ལུ་སྲོག་སྐྱབས་དང་རྒུད་གསོའི་ལཱ་གི་དོན་ལུ་དེའི་ཐོག་ལས་བཟའ་འཐུང་དང་འཐུང་ཆུ་སྨན་དང་གོ་ལ་དེ་ལས་གུར་ཚུ་དགོཔ་འདུག་ཟེར་བཤད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཨིས་ར་ཨེལ་ལུ་ལོ་དགུ་གི་རྒྱབ་ལས་པེ་ལེ་སི་ཊའིན་གྱི་ཧེ་མཱས་སྡེ་ཚན་གྱིས་ཏེ་དམག་འཁྲུག་ལངས་ཏེ་སྦེ་མི་250ལུ་ཏེ་ཤི་རྐྱེན་བྱུང་ཡོདཔ་མ་ཚད་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ལུ་ཏེ་རྨ་སྐྱོན་ཚུ་བྱུང་སྟེ་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་ཁྲོམ་ཚོགས་ག་ཟ་ལས་མི་ལེ་ཤ་ཅིག་གིས་ཏེ་མཚོན་ཆ་ཚུ་འབག་སྟེ་སྦེ་ཨིས་ར་ཨེལ་གྱི་ཏེ་ལྷོ་ཕྱོགས་ཁ་ཐུག་གསང་བའི་ཐོག་ལས་འཛུལ་ནུག་ཟེར་ཨིན་པས། ཏེ་ཁོང་ཆ་ཁྱབ་ཀྱིས་ཨིས་ར་ཨེལ་གྱི་དམག་མི་དང་མི་ཚུ་བཟུང་སྟེ་ཡོདཔ་མ་ཚད་ཏེ་ལ་ལུ་ག་ཟ་ལུ་ཡང་འཁྱིད་དེ་ཡོདཔ་ཨིན་མས། ཨིས་ར་ཨེལ་གྱི་ཁ་ཐུག་ལས་ག་ཟ་ལུ་དམག་འཁྲུག་ལང་མི་དང་བསྟུན་མི་230ལུ་ཤི་རྐྱེན་བྱུང་ཡོདཔ་མ་ཚད་མི་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་སྟེ་ཡོདཔ་ཨིན་མས། ཏེ་ཨིས་ར་ཨེལ་གྱི་བློན་ཆེན་དང་འཁྲིལཝ་ད་ད་རེས་ཨིས་ར་ཨེལ་ལུ་དམག་འཁྲུག་ལང་མི་དང་འབྲེལ་ག་ཟ་གི་ཁྲོམ་ཚོགས་སྐྱོང་མི་ཧ་མཱས་ལུ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཨིན་མས། ད་རེས་ཨིས་ར་ཨེལ་གྱི་དམག་སྡེ་གིས་ག་ཟ་ལུ་དམག་མི་སྟོང་ཕྲག་ལས་བཅད་དེ་བཏང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མཱས་སྡེ་ཚན་གྱིས་ཨིས་ར་ཨེལ་གྱི་ལྷོ་ཕྱོགས་ཁ་ཐུག་ལུ་དམག་འཁྲུག་ལང་པའི་སྒང་ཡོད་མི་དང་བསྟུན་ཨིས་ར་ཨེལ་གྱི་ཁྲོམ་ཚོགས་ཚུ་ནང་རོ་ཀེཊ་ཚུ་བཏང་དོ་ཡོདཔ་ཨིན་མས། ཏེ་ཧེ་མཱས་སྡེ་ཚན་ཚུ་གིས་ས་གནས་ཁག་སོ་སོ་ཚུ་ནང་ལས་ཨིས་ར་ཨེལ་ལུ་འཛུལ་ཏེ་ཡོདཔ་ཨིནམ་ད་དེ་ཡང་ལ་ལུ་ཅིག་གིས་ག་ཟ་གི་ར་བ་ཚུ་བརྒལ་ཏེ་དང་ལ་ལུ་ཅིག་རྒྱ་མཚོ་ཚུ་བརྒྱུད་དེ་འཛུལ་ཏེ་ཡོདཔ་ཨིན་མས། མ་གཞི་ས་མཚམས་ཉེན་སྲུང་གི་ཐབས་ལམ་ཚུ་འཛམ་གླིང་ནང་དྲག་ཤོས་ཅིག་ཨིན་རུང་ཧེ་མཱས་ཚུ་གིས་ཨིས་ར་ཨེལ་ལུ་ག་དེ་སྦེ་འཛུལ་ཡོདཔ་ཨིན་ན་གི་ཐད་ཁར་ཧིང་སངས་ས་ཅིག་སྦེ་ཧ་གོ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྩིས་ལོ་2022དང་2023གྱི་ལོ་ནང་ཏེ་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་ནང་སྲིད་སྤྲོད་ལེན་འབད་མི་དེ་ལས་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་པས། ཤར་ཕྱོགས་ཁ་ཐུག་སོ་ནམ་གྱི་ལཱ་འབད་མི་ཚུ་གིས་སོལ་རྫས་ཁང་ཅིག་ཐོབ་སྟེ་ཡོདཔ་ལས་ཏེ་ཐོན་སྐྱེད་མེདཔ་ཐལ་མི་དཀའ་ངལ་འདི་སེལ་ཚུགས་ནི་ཨིན་པས། ཨབ་གྷ་ནི་སི་ཐན་ལུ་ས་ཡོམ་ཅིག་རྐྱབ་སྟེ་མི་སྟོང་ཕྲག་གཉིས་ལྷགཔ་ཅིག་བསད་དཔ་མ་ཚད་ཏེ་གཞན་མི་སྟོང་ཕྲག་དགུ་ལྷགཔ་ཅིག་གནོདཔ་བཏོན་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་གི་ལཱ་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་དགེ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དཀར་མེ་སྟོང་མཆོད་ཕུལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི་དམག་དཔོན་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། དེ་བཞིན་དར་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་ དབྱངས་འཆར་ལས་ནུབ་བྱང་དང་ཏེ་དྲོ་པ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་8པའི་26གཟའ་ལྷགཔ་ལས་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་8པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་ཞལ་གྲངས་100ལྷག་ཙམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་ རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་BNBL ཕེསི་བུཀ་པེཇ་ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་8ཀྱི་རིང་ངན་སྤྱོད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་ཀ་བ་བཅས་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བདེ་ཆེན་གྱི་འབྲུག་མི་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རེས་ང་བཅས་ར་ཏེ་མོང་སྒར་རྫོང་ཁག་ཀ་ལ་སྤང་སྤྱི་འོག་ནང་ལུ་སྦེ་ཏེ་འབྲུག་ཚྭ་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གིས་གཙོ་བོ་ར་ཏེ་ང་བཅས་ར་ཚྭ་བཟོ་དང་འབྲེལ་བའི་གི་ཏེ་ལཱ་འབད་མི་འདི་ཚུ་ལུ་དེ་གི་འཚོ་བའི་གནས་སྟངས་ནང་ལུ་འདི་ཚུ་ག་དེ་སྦེ་ར་ཕན་ཐོགས་ནི་ཨིན་ན། ད་ནཱ་ལས་ཕར་ང་བཅས་ར་སྤེལ་ཁང་གི་ཏེ་ཁ་ཐུག་ལས་འབད་དེ་འབད་ཟེར་རུང་འདི་ཚུ་གཞི་བཙུགས་འབད་ཞིནམ་ལས་ཚུར་ད་སྤྱིར་བཏང་ང་བཅས་ར་ཚྭ་བཟོ་དང་འབྲེལ་བའི་གི་ལཱ་འབད་མི་འདི་ཚུ་ལུ་སྦྱོང་བརྡར་གྱི་ཐད་ལས་འབད་རུང་ཁོང་ལ་ཁོ་ར་གི་རིག་རྩལ་གྱི་ཐད་ལས་འབད་རུང་ཏེ་འདི་ཚུ་ག་དེ་སྦེ་ར་ཏེ་ནཱ་ལས་ཕར་མཛད་ནི་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ད་རེས་ཡང་ན་གཞི་ཚོགས་ནང་ལས་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རེས་ང་བཅས་ར་གི་ད་སྤེལ་ཁང་འདི་ག་དེ་སྦེ་གཞི་བཙུགས་འབད་ཡི་ག་ཏེ་དང་པ་ར་ཨ་ནི་ཅིག་སླབ་གནང་མས་ལགས། དྲི་བ་གི་ལན་མ་ཞུ་བའི་གི་ཧེ་མ་ར་ཏེ་ད་རེས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་གོ་སྐབས་ཅིག་ཏེ་གནང་འབདཝ་ད་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རེས་ང་ར་ཏཱ་ར་ཡ་ན་གི་ངོ་ཚབ་སྦེ་ནཱ་ཏེ་འོང་ཚུགས་མི་འདི་ཡང་ཏེ་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཅིག་གནང་གནང་ལྷོད་ཅི་ཟེར་ཞུ་ནི། ད་ང་བཅས་མོང་སྒར་ས་གནས་འདི་ད་ཀ་ལ་སྤང་སྤྱི་འོག་ནང་ལུ་ད་འབྲུག་ཚྭ་བཟོ་སྤེལ་ཁང་ཏེ་དུས་ཅི་ཏེ་ཏཱ་ར་ཡ་ན་གཞི་བཙུགས་མཛད་དེ་གིས་སྦེ་ལོ་ངོ་20ལང་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་ཏེ་ད་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་སྒོ་འབྱེད་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཚྭ་བཟོ་སྤེལ་ཁང་འདི་ཏེ་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ཧེ་མ་ལས་ར་རོགས་རྒྱལ་ཡུམ་ཨ་ཞེ་རིན་པོ་ཆེ་གིས་ར་ཏེ་ད་གནམ་ལོ་2005ལས་ཨ་ནེམ་ཅིག་གི་ལོ་གྲངས་ལས་ར་ཏེ་ད་ཨ་ནི་བཟུམ་ལྟེ་བ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དགོ་པས་ཟེར། ཏེ་རོགས་ད་མི་རྒྱལ་ཡུམ་གྱིས་ ཏེ་ཐུགས་བཞེད་གནང་། དེ་ལས་ད་ལས་འགུལ་ཕར་དང་ཚུར་ལས་འཚོལ་ཏེ་གིས་ར་ཏེ་ལོ་ངོ་ཏེ་ལེ་ཤ་ཅིག་ར་ཡར་སོ་ཡི་ལགས། ལགས། ཏེ་ཨིན་རུང་ཡང་ཏེ་ད་ཕར་ས་གོ་ནང་ལུ་འབད་དགོ་པའི་གི་ལཱ་འདི་ཚུ་ཏེ་ཧེ་མ་ལས་མཛད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ང་བཅས་ཀྱིས་ཏེ་ད་པར་ཤིང་གི་ད་བཙུགས་ནི་གི་ལས་རིམ་འདི་ཚུ་ཧེ་མ་ལས་ར་འགོ་འདྲེན་འཐབ། ཏེ་ད་རེས་བཟུམ་ཅིག་འབདཝ་ད་ཏེ་ད་ང་བཅས་ར་ས་གི་ཁ་ཐུག་ལས་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ང་བཅས་ཕར་ལུ་ད་མཐུན་རྐྱེན་འདི་ཚུ་རྐྱབ་དགོ་མི་འདི་ཚུ་ག་ར་ཏེ་ད་ལྟོ་ཕར་ལུ་སྒྲུབ་སྟེ་གིས་སྦེ་ཏེ་ད་འདི་དང་གཅིག་ཁར་ལུ་ང་བཅས་ཀྱིས་ཏེ་ད་འཕྲུལ་ཆས་ཀྱི་འདི་ཚུ་ག་ར་ཚངམ་སྦེ་ཏེ་ད་ལྟོ་ཕར་ལུ་མ་བཏུབ་བཏུབ་སྦེ་གཞི་བཙུགས་འབད་དེ་ཡོད་ཟེར་ཞུ་ནི་ཨིན། ད་ལྟོ་འབད་བ་ཅིན་ལགས། ད་ཚྭ་བཟོ་གི་སྤེལ་ཁང་ཟེརཝ་ད་ལུ་འདི་ད་ད་ལྟོ་ཚུན་ཚོད་མ་པ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་མའི་གི་ད་དུས་རབས་མིན་འདུག་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ཨ་ནི་བཟུམ་མའི་གི་སྤེལ་ཁང་འདི་ཏེ་འགོ་དང་པ་གཞི་བཙུགས་འབད་འབདཝ་ད་ལུ་དེ་གིས་སྤྱིར་བཏང་མི་སེར་ལུ་དེ་ནང་ལུ་རིག་རྩལ་འདྲཝ་ཏེ་ང་བཅས་ར་གི་སྦྱོང་བརྡར་འདྲཝ་ག་ཅི་ག་ཅི་ར་འབད་ཚུགས་ག་ག་ཅི་ག་ཅི་འདྲཝ་ར་བྱིན་ཚུགས་ག་ཨ་ནི་ཅིག་སླབ་གནང་པ་ཅིན་ལགས། ལགས། ད་མ་གཞི་གི་ད་ཚྭ་བཟོ་གི་ལཱ་འདི་ང་བཅས་ར་ཏེ་ད་ཡོངས་གྲགས་ལུ་ང་བཅས་མོང་སྒར་རྫོང་ཁག་གི་ཏེ་རོགས་ཡར་ཁེངས་ཀྱི་ཏེ་མི་སེར་འདི་ཚུ་དེ་ལས་ང་བཅས་ར་གཞལམ་སྒང་རྫོང་ཁག་གི་འབད་དེ་འབད་རུང་ཏེ་ཁེངས་ཀྱི་མི་སེར་འདི་ཚུ་གིས་དུས་དང་ཕུ་ལས་ར་བཅའ་མར་གཏོགས་ཏེ་ནུག་པ་ལགས། ཚྭ་བཟོ་གི་ནང་ལུ། ཏེ་ཨིན་རུང་ཡང་ཏེ་ད་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ཚྭ་བཟོ་གི་ལས་རིམ་འདི་ཚུ་ལོ་གཅིག་བ་ལོ་གཅིག་མར་ཉམས་འགྱོ་ནི་གུ་ལྷོད་ནུག་ལགས། ཏེ་ད་ལྷོད་དགོ་མི་འདི་ཡང་ཏེ་དང་པ་འདི་རྒྱལ་ཁབ་ཀྱི་གོང་འཕེལ་གྱི་ལཱ་མ་ཧེ་བཟུམ་ཅིག་ཐོན་འོངམ་ལས་བརྟེན་ཏེ་གིས་སྦེ་འདི་ནང་ལུ་གཡོག་གི་གོ་སྐབས་མངམ་ཐོན། ལགས། ཏེ་ད་གཡུས་ཁ་གི་སོ་ནམ་པ་གི་མི་འདི་ཚུ་ཏེ་མང་ཆེ་ཤོས་ཅིག་ཏི་རུ་འབྱོར་པ་ཐོབ་ཚུགས་མི་གི་ཏེ་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ཏེ་ཚྭ་བཟོ་ནང་ལུ་ངེས་ཏིག་བཅའ་མར་གཏོགས་མི་འདི་ཏེ་ང་བཅས་ར་ཕམ་རྒན་ཤོས་ཙང་ཙ་ཏེ་ཨ་ནི་སྦེ་ན་གཞོན་འདི་ཚུ་གིས་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས། ཏེ་ཨ་ནེམ་ཅིག་སྦེ་ཏེ་ད་ལུས་སོ་ནུག། ཏེ་ཨིན་རུང་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་ཏེ་སྦྱོང་བརྡར་ཡང་ཁག་མ་འདྲཝ་ཅིག་ཧེ་མ་ལས་ར་མཛད་དེ་འདུག། ཏེ་རོགས་རྒྱབ་སྐྱོར་གཞན་དང་གཞན་ཏེ་ཡིག་ཚང་འདི་ཚུ་གིས་གནང་སྟེ་ར་འདུག། དེ་དང་གཅིག་ཁར་ལུ་ང་བཅས་ཏཱ་ར་ཡ་ན་གི་ཏེ་ལོགས་སུ་ཅིག་སྦེ་ཏེ་ད་ཏཱ་ར་ཡ་ན་གཞི་བཙུགས་འབད་བའི་གི་ནམ་དུས་ནང་ལུ་ར་ཏེ་ང་བཅས་ད་གྲོང་གསེབ་ཀྱི་མི་སེར་འདི་ཚུ་གཅིག་ཁར་ལཱ་གཅིག་ཁར་འབད་དེ་འོང་ནི་འདི་གིས་ཏེ་ད་ང་བཅས་ཀྱིས་སྤྲོ་བ་ཐེབས་ལེན་ཞིནམ་ལས་ད་ཚྭ་བཟོ་འདི་ཧེ་མ་བ་དྲག་སྦེ་ཡར་རྒྱས་གཏང་དགོ་པས་ཟེར། ཏེ་ཨ་ནི་གུ་གཞི་བཞག་སྟེ་གིས་སྦེ་ཏེ་ད་ཚྭ་བཟོ་སྦྱོང་བརྡར་སྤེལ་ཁང་ཅིག་ཕར་ལུ་གཞི་བཙུགས་འབད་དེ་གིས་སྦེ་འདི་གིས་མ་འོངས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཚྭ་བཟོ་གི་ལས་རིམ་དང་ལས་སྣ་ག་ཅི་བརྩམས་ཏེ་འབད་རུང་ཨ་ནི་ལྟེ་བ་གིས་སྦེ་འགོ་འདྲེན་འཐབ་ཞིནམ་ལས་ལགས། གཡོག་གི་གོ་སྐབས་སྤྲོད་ནི་ཡོད་རུང་ན་གཞོན་འདི་ཚུ་ལུ་འདི་ལྟེ་བ་འདི་གིས་སྦེ་འགོ་འདྲེན་འཐབ་ཞིནམ་ལས་ཏེ་ཁོང་ལུ་གཡོག་གི་གོ་སྐབས་ཡང་ཕུལ་ཚུགས་ནི་མས། འདི་དང་གཅིག་ཁར་ང་བཅས་ར་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ད་ཚྭ་གི་ཅ་ཆས་འདི་ཚུ་ཡང་མ་འདྲཝ་སྦེ་དེང་སང་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ཅ་ལ་འདི་ཚུ་ཡང་མ་འདྲཝ་མ་འདྲཝ་སྦེ་བཟོ་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ལུ་ཏེ་སྤྱན་འབུལ་ཕུལ་ནི་ཏེ་ཁོང་ལུ་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་སྦོམ་སྦེ་ར་ཡོད། ཏེ་ད་ལྟེ་བ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་དེ་འབད་བ་ཅིན་ག་ར་ང་བཅས་ཏེ་ད་རུང་གཞུང་གི་ཁ་ཐུག་ལས་ཏེ་ད་ཁོང་ར་ཕྱག་ལཱ་མ་ཧེ་བཟུམ་ཅིག་ཡོད་ནི་འདི་གིས་ཏེ་མངམ་ར་ཁོང་གིས་རུང་འཛིན་སྐྱོང་འཐབ་ནི་ནང་ལུ་ཏེ་ཁོང་གིས་གཙོ་བོ་བཏོན་ཏེ། ཏེ་ཨིན་རུང་ཡང་ད་ཚྭ་བཟོ་གི་ནང་ལུ་ངེས་ཏིག་མར་ལཱ་འབད་མི་གཡུས་ཁ་གི་མི་སེར་འདི་ཚུ་གཅིག་ཁར་ཏེ་འབྲེལ་གཏོགས་དང་འབྲེལ་བ་འཐབ་མི་འདི་ཏེ་ད་ལྟོ་ང་བཅས་གཞུང་མིན་ལས་ཚོགས་ཏེ་ཏཱ་ར་ཡ་ན་ལུ་འགན་ཁུར་ཐེབས་སྦེ་ར་ཕོག་སྟེ་ཡོད། ཏེ་ང་བཅས་ཀྱིས་འབད་དེ་འབད་རུང་ཡང་མི་སེར་གྱི་དོན་ལུ་གཙོ་བོ་ཏེ་ད་ཁོང་ལུ་འོང་འབབ་ཅིག་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་ད་ཕྱག་ལཱ་ཡང་ད་ལྟོ་ཚུན་ཚོད་གནང་སྟེ་ར་ཡོད། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་འདི་གིས་ཧེ་མ་བ་དྲག་སྦེ་ལགས། ཏེ་ཁོང་གི་འཚོ་བའི་གནས་སྟངས་འདི་ཡར་རྒྱས་གཏང་ནི་གི་སྦྱོང་བརྡར་འབད་དེ་འབད་རུང་ཁག་མ་འདྲཝ་སྦེ་ཕུལ་ནི་གི། ད་ཨ་ནི་ཚུ་ལོག་ལྟ་མ་ཤུལ་ལས་ཞུ་གེ་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་ད་ལྟོ་ཚུན་ཚོད་ཀྱི་བར་ན་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ང་བཅས་ཀྱིས་ཚོརཝ་སྨོ་ཟེར་བ་ཅིན་ད་ཚྭ་བཟོ་དང་འབྲེལ་བའི་གི་ད་ལཱ་འདི་ཚུ་འདི་མང་ཤོས་ཅིག་ང་བཅས་ར་གི་མཐའ་ཟུར་གྱི་གཡུས་ཚན་ནང་ལས་ཕར་སྡོད་མི་འདི་ཚུ་གིས་ད་ཁེངས་རིགས་ནང་ལས་ཕར་སྡོད་མི་གི་ད་མི་སེར་འདི་ཚུ་གིས་འདི་ཚུ་བཟོ་སྟེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ཏེ་ཐོན་ཁུངས་འདི་ཚུ་དེ་སྦེ་ཐོན་ས་མཐོངམ་ཨིན་མས་ལགས། ད་རེས་ལྟེ་བ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ད་རེས་ལྟེ་བ་གི་ཁ་ཐུག་ལས་ཁོང་ལུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། རིག་རྩལ་གྱི་གོང་འཕེལ་འགྱོ་ནི་གི་དོན་ལས་འདི་ཚུ་རྒྱབ་སྐྱོར་འདྲཝ་ག་ཅི་ར་བྱིན་དོ་ག། ཨ་ནི་བཟུམ་མའི་གི་ད་འཆར་གཞི་ལས་རིམ་རེ་ག་དེ་སྦེ་ཡོད་ག་ཅིག། ལགས། ད་གཙོ་བོ་ར་ད་ལྟོ་ད་འཆར་གཞི་གི་ནང་ལུ་ལྷོདཔ་ད་ཏེ་ང་བཅས་ས་གི་ཁ་ཐུག་ལས་མ་དངུལ་གྱི་གྲོགས་རམ་འདི་ཏེ་ད་ཕར་ལྟེ་བ་གཞི་བཙུགས་འབད་ནི་རྐྱངམ་ཅིག་གུ་མེན་ལགས། ལགས། ད་ཁོང་གི་ཁ་ཐུག་ལས་མི་སེར་ལུ་སྦྱོང་བརྡར་འབད་ནི་གི་གོ་སྐབས་ཏེ་ཨ་ནི་ལས་འགུལ་གྱི་ནང་ལས་སྤྲོད་དེ་ཡོད་ལགས། ཏེ་ད་འདི་དང་གཅིག་ཁར་ལུ་ཁོང་མི་སེར་ལུ་ཁོང་ར་གི་ད་ཚྭ་བཟོ་གི་ནང་ལུ་ཁག་ཆེ་བའི་གི་ཅ་ཆས་འདི་ཚུ་ཉོ་སྟེ་གིས་སྦེ་ཏེ་ཁོང་ལུ་ཨ་ནི་སྦེ་སྤྲོད་དེ་ཡོད་ལགས། ཏེ་ད་ང་བཅས་མོང་སྒར་རྫོང་ཁག་བཟུམ་ཅིག་འབད་དེ་འབད་བ་ཅིན་ད་ལྟོ་རྒེད་འོག་གསུམ་གྱི་ནང་ལུ་ ཏེ་ཁོང་སྡེ་ཚན་20ཡོད་ལགས། ལགས། ད་ཨ་ནི་སྡེ་ཚན་20འདི་ཏེ་ད་ང་བཅས་ཚར་བཟོ་ལྟེ་བ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད། ཏེ་ཁོང་འདི་ཚུ་ལུ་ཏེ་ད་ལྟེ་བ་འདི་གྲུབ་མ་ཚར་ཚུན་ཚོད་ཀྱི་བར་ན་ལུ་ང་བཅས་ཁོང་ལུ་སྦྱོང་བརྡར་ཁག་ལེ་ཤ་སྦེ་བྱིན་ཏེ་ཡོད་ལགས། ཁོང་ལུ་ད་པར་ཤིང་བཙུགས་ནི་ལས་པར་ཤིང་གི་ལྕངམ་བཟོ་ནི་ལས་འགོ་བཙུགས་ཏེ་གི་སྦེ་ད་ཅ་ལ་བཟོ་ནི་གི་དེ་ལས་ད་པར་ཤིང་འདི་ཚུ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་དུས་ཚོད་ཐེབས་བཏོན་ཞིན་ན་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་སྦྱོང་བརྡར་འདི་ཚུ་ཁག་མ་འདྲཝ་སྦེ་སྤེལ། དེ་ལས་ང་བཅས་ལྟེ་བ་གི་སྐོར་ལས་ཡང་གོ་བ་བརྡ་སྤྲོད་འདི་ཚུ་ཁོང་ལུ་སྤེལ་ཏེ་གི་སྦེ་ད་མགྱོགས་པ་ར་མར་ལུ་ལྟེ་བ་ཅིག་གཞི་བཙུགས་འབད་ནི་ཨིན། ད་ལྟེ་བ་འདི་གིས་ཁྱོད་ལུ་ཏེ་མ་འོངས་ལུ་ཨ་ནེམ་ཅིག་ཁྱོད་ལུ་ཕན་ཐོགས་ཡོད་སྨ་རེ་ཟེར། ཏེ་ཁོང་ལུ་གོ་བ་བརྡ་སྤྲོད་སྤེལཝ་ད་མི་སེར་འདི་ཚུ་ཡང་གནམ་མེད་ས་མེད་ས་ལངས་ཏེ་གི་སྦེ་ཏེ་ད་ལྟོ་ཨ་ནེམ་ཅིག་གི་གནས་སྟངས་ནང་ལུ་ལྷོད་དེ་ཡོད་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ལྟོ་ཚུན་ཚོད་ཀྱི་གནས་སྟངས་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚར་བཟོ་གི་ལཱ་འདི་ཚུ་འབད་བའི་གི་ནང་ལུ་ད་ཁོང་འདི་ནང་ལུ་ཏེ་ང་བཅས་ར་གི་ཏེ་ལག་ཤེསཔ་འདི་ཚུ་གིས་ཁོང་ཏེ་ལགཔ་གུ་བཀལ་ཏེ་གི་སྦེ་ར་དེ་སྦེ་བཟོ་སྟེ་གི་སྦེ་ད་ལྟོ་ཚུན་ཚོད་གནས་སྟངས་འདི་དེ་སྦེ་སྡོད་ནུག་པ་ལགས། ད་རིས་ལྟེ་བ་འདི་གཞི་བཙུགས་འབད་བའི་གི་ནང་ལུ་འདི་ནང་ལུ་ད་ང་བཅས་ར་གི་དེང་སང་གི་འགྱུར་བ་དང་འཁྲིལ་ཏེ་གི་སྦེ་ད་འདི་ཚུ་ང་བཅས་ར་གི་ཅ་ཆས་འདི་ཚུ་ག་ཅི་བཟོ་སྟེ་གི་སྦེ་དེ་སྦེ་ཞུ་ད་ང་བཅས་ར་འཕྲུལ་ཆས་འདི་ཚུ་བཙུགས་ཏེ་གི་སྦེ་ཏེ་དེ་སྦེ་བཟོ་བའི་གི་ཏེ་ད་རིས་གནས་སྟངས་འདི་དེ་སྦེ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ལྟེ་བ་གི་ཁ་ཐུག་ལས་འདི་ཚུ་འཕྲུལ་ཆས་འདི་ཚུ་ཡང་ཏེ་མཁོ་སྒྲུབ་འབད་དེ་གི་ཡོད་ག། ད་ནཱ་ལས་ཕར་ཕྱག་ལཱ་འདི་ཚུ་ག་ར་མང་ཤོས་ཅིག་འཕྲུལ་ཆས་གུ་བཀལ་ཏེ་གི་སྦེ་འབད་ནི་ཨིན་ན་ཨ་ནི་ཅིག་ལགས། ལགས། ད་ད་ལྟོ་གི་གནས་སྟངས་བཟུམ་ཅིག་ཏེ་བལྟ་འབད་བ་ཅིན་ཏེ་ད་ཚར་བཟོ་གི་ཅ་ཆས་ཅིག་བཟོ་ནི་གི་དོན་ལུ་མི་གཅིག་གིས་འགོ་འདྲེན་འཐབ་སྟེ་སྡོདཔ་ཨིན་ལགས། ལགས། ད་ཚར་འདི་ཡར་རི་ཁ་ལུ་འཐེན་ནི་ལས་འགོ་བཙུགས་ཏེ་གི་སྦེ་ཚར་བཞོ་ནི་དེ་ལས་ཏེ་ད་ཅ་ལ་མ་བཟོ་བའི་གི་ཧེ་མ་ལཱ་འབད་དགོཔ་འདི་ཚུ་ག་ར་མི་གཅིག་གིས་འབད་དེ་ཏེ་ཅ་ལ་འདི་མ་གྲུབ་ཚུན་ཚོད་ཀྱི་བར་ན་ལུ་མི་གཅིག་བཅའ་མར་གཏོགས་ཏེ་ར་སྡོད་འོང་པ་ལགས། ལགས། ཏེ་ཨ་ནི་གི་གནས་སྟངས་ཅིག་གུ་ཡོད་ལགས། ཏེ་ཚར་བཟོ་གི་ཏེ་གོང་ཚད་འབད་དེ་འབད་རུང་ད་ལྟོ་མི་མང་ཤོས་ཀྱིས་ར་ཏེ་ད་བསམ་འཆར་བསྐྱེདཔ་ཨིན་པས། ཚར་བཟོ་གནམ་མེད་ས་མེད་གོང་ཡང་ཏེ་མངམ་ཨིན་པས་ཟེར། ཏེ་ད་ཨིན་དགོ་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ལགས། ལགས། ཏེ་ད་དུས་ཡུན་འདི་མངམ་འགོར་བ་ལས་བརྟེན་ཏེ་གི་སྦེ་ཏེ་གོང་ཚད་འདི་ཏེ་ད་ཨིང་སྐད་ནང་འབད་བ་ཅིན་cost of production སླབ་མས། ཏེ་ཨ་ནི་འདི་ཏེ་ཡར་ཡོད་པ་ལས་བརྟེན་ཏེ་གི་སྦེ་གོང་ཚད་ཡང་ཏེ་ད་ཁྲིག་ཁྲི་གི་ཏེ་ཁོང་གཡུས་ཁ་གི་མི་འདི་ཚུ་གིས་རྐྱབ་ཨིན་པས། ད་ཨིན་རུང་ཡང་ད་ལྟེ་བ་འདི་གིས་ད་འཕྲུལ་ཆས་འདི་ཚུ་ལག་ལེན་འཐབ་ཐོག་ལས་འབད་དགོ་མི་རྒྱུ་མཚན་གཙོ་བོ་ར་ད་ཨ་ནི་སྔར་སྲོལ་གྱི་ལམ་ལུགས་འདི་ཏེ་ད་བཀོ་བཞག་ཞིན་ན་ང་བཅས་ར་དེང་སང་གི་ལམ་ལུགས་དང་འཁྲིལ་ཏེ་གི་སྦེ་ལགས། མེ་ཤིན་འདི་ཚུ་ཅ་ཆས་འབད་དེ་འབད་རུང་མགྱོགས་པ་མགྱོགས་པ་བཟོ་ཚུགས་མི་གི། ལགས། དཔེར་ན་འབད་ན་ཚར་བཞོ་ནི་ལས་འགོ་བཙུགས་ཏེ་གི་སྦེ་ང་བཅས་འཕྲུལ་ཆས་ལག་ལེན་འཐབ་ཐོག་ལས་འབད་ནི་ཨིན་ལགས། ལགས། ད་ཨ་ནི་ལྟེ་བ་ནང་ལུ་ད་ང་བཅས་ཚར་བཞོ་ནི་གི་ད་འཕྲུལ་ཆས་དེ་ལས་ད་པར་ཤིང་འདི་ཚུ་ད་བཀག་ནི་གི་འཕྲུལ་ཆས་ཡོད་ལགས། ཏེ་འདི་ནང་དོན་ཉིད་ལས་ད་ང་བཅས་ཀྱི་ཁག་ཆེ་ཤོས་འདི་ར་ད་ཚར་བཟོ་གི་ཅ་ཆས་འདི་ཚུ་ཚེ་རིངམོ་སྦེ་དུས་ཡུན་མངམ་སྦེ་ལག་ལེན་འཐབ་ཐོག་བཟོ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་བཟོ་ནི་གི་དོན་ལས་ད་སྨན་བཅོས་ཀྱི་ཏེ་ད་འཕྲུལ་ཆས་ལྷོད་དེ་ཡོད་པས་ལགས་ང་བཅས་ལྟེ་བ་ནང་ལུ། ད་གཙོ་བོ་ར་ང་བཅས་ཚར་བཟོ་ཟེརཝ་ད་མི་གི་སེམས་ཁ་ལུ་ར་ཏེ་ད་འདི་དུས་ཡུན་ཐུང་ཀུ་ཅིག་ལག་ལེན་འཐབ་བཏུབ་པའི་གི་ཚོར་བ་ཅིག་ག་ར་གིས་ཤརཝ་ཨིན་པས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་སྨན་བཅོས་འདི་ལེགས་ཤོམ་སྦེ་ང་བཅས་མཐར་ཕྱིན་སྦེ་ལྟེ་བ་གིས་འབད་ཞིན་ན་མི་སེར་ལུ་ཏེ་ཨ་ནི་སྤྲོད་ཚུགས་པ་ཅིན་ཏེ་ད་ཨ་ནི་ཅ་ཆས་འདི་ཚུ་ཏེ་ཁོང་ར་ད་ལོ་མང་ཡི་བཟུམ་ཅིག་ཏེ་ལོག་ཅི་ལོག་ཅི་ལག་ལེན་འཐབ་བཏུབ་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་དམིགས་པ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་དུས་ཚོད་འབད་དེ་འབད་རུང་མགྱོགས་པ་ཚང་ངེ་ཏེ་བཟོ་ནི་གི་ད་ཅ་ལ་མང་ཉུང་འབད་དེ་འབད་རུང་ད་ཨ་ཙི་མངམ་སྦེ་ལགས། ད་བཏོན་ཚུགས་པའི་གི་ཏེ་དུས་སྐབས་ཅིག་ད་ང་བཅས་ཀྱི་ལྟེ་བ་གིས་སྦེ་བཟོ་ཚུགས་པ་ཅིན་ཏེ་ཚར་བཟོ་གི་ཅ་ལ་གི་གོང་ཚད་འབད་རུང་ཏེ་རན་ཏོག་ཏོ་སྦེ་འགྱོ་ནི་གི་གོ་སྐབས་འདུག། ཏེ་མི་སེར་ལས་འབད་དེ་འབད་རུང་ཧེ་མ་དཀའཝ་སྤྱད་དོ་བཟུམ་སྦེ་ད་རེས་དཀའཝ་སྤྱད་མི་དགོ་ལགས། ལགས། ད་ག་ར་ལྟེ་བ་གིས་སྦེ་ཁོང་ར་ཏེ་མི་སེར་འདི་ཚུ་ཕར་ལྟེ་བ་ནང་འོང་། ད་ཁོང་ར་ཅ་ལ་མ་བཟོ་བའི་གི་ཧེ་མ་འབད་དགོ་མི་ལཱ་འདི་ཚུ་ག་ར་ལྟེ་བ་ནང་ལས་ད་ཞབས་ཏོག་ལེན་ཚུགས་པས་པ་ཁོང་གིས། ད་ག་དེ་སྦེ་སྨོ་ལགས། ད་དཔྱེ་བཟུམ་ཅིག་སྦེ་ཞུ་གེ་ལགས། ད་རྒེད་འོག་ཅིག་ནང་གི་ང་ར་ཚར་བཟོ་ནང་ལུ་ལཱ་འབད་མི་གི་མི་ངོམ་བཟུམ་ཅིག་ད་ང་ར་ཅིག་ཨིན་པ་ཅིན་ད་རིས་ང་གིས་ནཱ་ཏེ་ཕར་ཏེ་མོང་སྒར་རྫོང་ཁག་ད་ཀ་ལ་པང་གི་ཏེ་སྤྱི་འོག་ནང་ལུ་འོང་འདི་ནང་ལུ་ཏེ་ཚར་བཟོ་ལྟེ་བ་ནང་ལུ་ད་སྤེལ་ཁང་ནང་ལུ་འོང་སྟེ་གི་སྦེ་དེ་ལས་ང་གིས་འདི་ནང་ལུ་འོང་ཆོག་འོངམ་ཅིག་ལགས། དེ་ལས་ང་ར་གི་ཚར་བཟོ་གི་ལཱ་འདི་ཏེ་འབད་ནི་གི་ཏེ་འབད་ཆོག་མ་ཆོག་ག་དེ་སྦེ་ཨིན་ན། ཡང་ཅིན་འདི་ནང་ལུ་ཐོ་བཀོད་རེ་འབད་དེ་གི་སྦེ་ཏེ་འདི་ནང་ལུ་དེ་སྦེ་འཛུལ་ཞུགས་འབད་དགོ་ག་དེ་སྦེ་ཨིན་ལགས་ཨ་ནི་ཅིག་ལགས། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་ད་སྤེལ་ཁང་ནང་ལུ་ད་ཁོང་ང་བཅས་མོང་སྒར་རྫོང་ཁག་ནང་ར་སྡེ་ཚན་20ཡོད་ལགས། ལགས། ཏེ་ད་འདི་དང་གཅིག་ཁར་གཞལམ་སྒང་རྫོང་ཁག་ལུ་ར་ད་སྡེ་ཚན་15དེ་ཅིག་ཡོད། ཏེ་ད་ཞབས་ཏོག་འདི་ང་བཅས་མོང་སྒར་རྫོང་ཁག་རྐྱངམ་ཅིག་མེན་ལགས། ད་གཞལམ་སྒང་རྫོང་ཁག་གི་ཚར་བཟོ་གི་བཅའ་མར་གཏོགས་མི་འདི་ཚུ་ང་བཅས་ཕར་ལྟེ་བ་ལུ་འོང་སྦེ་ཞབས་ཏོག་འདི་ཕུལ་ཚུགས་ལགས། ལགས། ཏེ་ད་ད་ལྟོ་ང་བཅས་ཀྱི་ནང་ལུ་ཡོད་མི་གི་སྡེ་ཚན་ཁོང་འདི་ཚུ་གིས་འདི་ད་མང་ཆེ་ཤོས་ཀྱིས་ཁོང་གིས་ཤེས་པས་ལགས། ལྟེ་བ་འདི་ད་ས་གནས་ག་ཏེ་ཨིན་ན། ལགས། ཏེ་ཞབས་ཏོག་ག་བཟུམ་ཅིག་ཁོང་གིས་ཐོབ་ཚུགས་ག། ཏེ་ད་ཁོང་ར་ཕར་ལྟེ་བ་ནང་འོང་ཞིན་ན་ཏེ་ཁོང་གིས་ཧེ་མ་ལས་ར་ཕར་ ད་གཟིགས་ཞིབ་འབད་དགོ་ལགས། ལགས། ཏེ་ད་ལྟོ་ང་བཅས་ཀྱི་འོག་ལུ་ཡོད་མི་འདི་ཚུ་ཏེ་ག་ར་ང་བཅས་ཀྱིས་ད་འཐུས་མི་སྦེ་མེམ་བར་སྦེ་གཟིགས་དགོ་པས་ན་ལགས། མེམ་བར་སྦེ་གཟིགས་དགོ་ལགས། ལགས། འཐུས་མི་སྦེ་གཟིགས་དགོ། ཏེ་ང་བཅས་ཀྱི་སྡེ་ཚན་གྱི་འཐུས་མི་སྦེ་འོང་ཞིན་ན་དེ་ལས་རྐྱངམ་ཅིག་ང་བཅས་ཀྱིས་ལྟེ་བ་གི་ཞབས་ཏོག་འདི་ཕུལ་འོང་། ལགས། ཨིན་རུང་ཡང་ཏེ་ད་འཐུས་མི་མེན་རུང་ཡང་ང་བཅས་ཀྱིས་ཞབས་ཏོག་འདི་ཏེ་ཁོང་ལུ་སྤྲོད་ཚུགས་ལགས། ལགས། ཏེ་ད་ཁོང་མར་ལུ་ཏེ་ས་གོ་ནང་ལྟེ་བ་ནང་འོང་ཞིན་ན་མར་སྡོད་སྦེ་ཏེ་མར་ལུ་ཏེ་ལཱ་འབད་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། མར་ལུ་ཏེ་ཉལ་ཁང་འབད་དེ་འབད་རུང་ཏེ་མར་སྡོད་ས་གི་ས་གོ་ཡང་དགའ་ཏོག་ཏོ་ག་ཅི་ར་འབད་རུང་མཐུན་རྐྱེན་ཚངམ་སྦེ་མར་ལུ་ཡོད། ཏེ་ཁོང་ར་ཅ་ལ་འགྱོ་མ་བཏུབ་ཚུན་ཚོད་མར་སྡོད་སྦེ་བཟོ་ནི་ཟེར་རུང་སྟབས་མ་བདེཝ་ག་ནི་མེད་ལགས། ད་ལྟེ་བ་གིས་སྦེ་ཁོང་ལུ་ཞབས་ཏོག་ཕུལ་འོང་། དེ་ཨིན་རུང་ཡང་ཁོང་ལུ་འཐུས་ཏེ་ཨ་ཙི་རེ་ཕོག་སྟེ་སྡོད་འོང་ལགས། ལགས། ཏེ་ད་ལྟོ་འཐུས་ཀྱི་སྐོར་ལས་ང་བཅས་ཏེ་ལེགས་ཤོམ་ཅིག་སྦེ་ད་ལྟོ་ལེགས་ཤོམ་ཅིག་སྦེ་ཐག་བཅད་མ་ཚུགས། ཨིན་རུང་ཡང་ཏེ་མི་སེར་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ལགས། འཐུས་ཏེ་ཉུང་སུ་ཅིག་སྦེ་ཏེ་ཁོང་ལུ་ཏེ་བཀོད་ནི་གི་ཨ་ནི་སྦེ་ད་ལས་རིམ་འདི་ཚུ་སྒྲིག་སྟེ་ཡོད། ཏེ་ད་ཁོང་ར་གིས་མར་ལུ་ཏེ་ད་འོང་ཞིན་ན་ཅ་ལ་འདི་ཚུ་ག་ར་མར་ལུ་ལཱ་ཧེ་མ་ལས་འབད་དགོ་མི་ལཱ་འདི་ཚུ་མར་ལྟེ་བ་ནང་འབད། ཏེ་ད་འབད་ཚར་མི་འདི་ཚུ་ལོག་སྟེ་གཡུས་ཁར་འབག་སྦེ་ཏེ་ཁོང་ར་ཅ་ལ་ཡར་གཡུས་ཁར་བཟོ་ནི་ཟེར་རུང་སྟབས་བདེ་ཏོག་ཏོ་ཨིན་ལགས། ལགས། དེ་ཡང་ང་བཅས་ཀྱིས་ཞབས་ཏོག་ཕུལ་འོང་། ཏེ་ཅ་ལ་འདི་བཟོ་ཚར་སྦེ་ད་ལྟེ་བ་ནང་འོང་དགོ་ལགས་ལོག་སྟེ། ལགས། ཏེ་ཨ་ནི་འདི་ད་ཅ་ལ་གི་སྤུས་ཚད་དང་བཟོ་རྣམ་འདི་ཚུ་ག་དེ་སྦེ་འདུག་ག་ལགས། ཞིབ་དཔྱད་འབད་ཞིབ་དཔྱད་འབད་དགོ་སྨོ་ཚར་ཅིག་ལགས། ལྟེ་བ་གིས་ཞིབ་དཔྱད་འབད་འོང་། ཏེ་ད་ལྟོ་འདི་ང་བཅས་ཀྱིས་ད་ཅ་ལ་འབད་དེ་འབད་རུང་ཡང་ཏེ་བཟོ་རྣམ་མ་འདྲཝ་མ་འདྲཝ། སྤུས་ཚད་འདི་ཚུ་མ་འདྲཝ་མ་འདྲཝ་སྤུས་ཚད་འདི་ཚུ་ག་དེ་སྦེ་ཨིན་ན། སྤུས་ཚད་འབད་དེ་འབད་རུང་མ་འདྲཝ་མ་འདྲཝ་སྦེ་ཐོན་འོང་མས་པ་ལགས་ང་བཅས། ལགས་ལགས། ཏེ་ད་ཚ་བཟོ་བཟོ་མི་འདི་ག་ཨིན་ན་མ་ཤེས། བཙོང་མི་སོ་སོ། བཟོ་མི་སོ་སོ། ཏེ་ད་ང་བཅས་ཀྱི་ལྟེ་བ་གི་དམིགས་པ་ཅིག་འདི་ད་རུང་ཚ་བཟོ་བཟོ་མི་མི་འདི་ཏེ་བཟོ་མི་གི་མིང་གཏམ་འདི་ར་སྟོན་དགོ་པས་པ། ལགས་ལགས། ད་ཨ་ནི་གི་དམིགས་པ་ཅིག་ད་ང་བཅས་ཀྱིས་ཁོང་གི་སྤུས་ཚད་འདི་ལེགས་ཤོམ་སྦེ་ཏེ་ལོ་རིན་ཆད་མེད་པར་ཨ་ནི་སྦེ་སྟོན་ད་པ་ཅིན་ཁོང་ལུ་ང་བཅས་ཀྱིས་ཏེ་ད་ངོས་འཛིན་གྱི་རྟགས་མ་འདི་ཚུ་ང་བཅས་ལྟེ་བ་གིས་སྦེ་ཕུལ་ཞིན་ན་ཏེ་ད་ཁོང་ར་ཚོང་འབྲེལ་ག་ཅི་འཐབ་སྟེ་འབད་རུང་ལྟེ་བ་ལས་བརྒྱུད་དེ་གིས་སྦེ་ཏེ་འཐབ་ནི་གི་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་སྦེ་བཟོ་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ང་བཅས་ཀྱི་ལྟེ་བ་གིས་བསྐྱེད་དོ། ཏེ་ད་མི་སེར་གྱིས་འབད་དེ་འབད་རུང་ཏེ་ཞབས་ཏོག་ལེན་འོང་མནོ་བའི་གི་རེ་བ་སྦོམ་སྦེ་ར་ཡོད་ལགས། ད་ཁོ་ར་གི་རིག་རྩལ་འདི་ཚུ་མ་པ་ད་ལྟོ་ཁོ་ར་གིས་ད་སྔོན་མ་དང་ཕུ་ལས་ར་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ང་བཅས་ར་དང་པ་ལམ་སེལ་ལུ་ཡང་ཕན་ཐོགས་པའི་གི་ད་ཨ་ནི་ཅིག་ཨིན་མས་ལགས། ད་གཉིས་པ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཏེ་ཁོ་ར་ད་ལྟོ་ཚུན་ཚོད་ཏེ་ལག་བཟོ་ཁོ་ར་གི་ཁ་ཐུག་ལས་དེ་སྦེ་ར་ཏེ་ང་བཅས་ར་གི་ཚ་བཟོ་དང་འབྲེལ་བའི་གི་ཅ་ཆས་ག་ཅི་ར་བཟོ་སྟེ་གིས་སྦེ་དེ་སྦེ་ཞུ་རུང་ཁོ་ར་དེ་སྦེ་ར་བཟོ་སྟེ་གིས་སྦེ་སྡོད་ནུག་པ་ལགས། ཕར་ལས་འབུ་ཅིག་བརྒྱུད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་གནས་སྟངས་འབད་བ་ཅིན་དེ་སྦེ་སྡོད་ནུག་ལགས། ད་རེས་འབད་བའི་སྒང་ལས་ད་ང་བཅས་ར་གི་ཡོན་ཏན་འདི་ཚུ་ཡང་གསརཔ་ཐོན་ནི་མས་པ་ལགས། ང་བཅས་ར་གི་ཏེ་འབྲུག་ཚ་བཟོ་སྤེལ་ཁང་གི་ཁ་ཐུག་ལས་སྦྱོང་བརྡར་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་བྱིན་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་འབད་བ་ཅིན་ག་ཅི་བཟུམ་ཅིག་བྱིན་ཚུགས་ག། སྦྱོང་བརྡར་བྱིན་མི་གི་ཁྱད་ཆོས་འདི་ཚུ་ག་དེ་སྦེ་ཡོད་ག། གཅིག་ང་བཅས་ར་གི་གཙོ་ང་བཅས་ར་ད་སྦྱོང་བརྡར་བྱིན་མི་གི་སློབ་སྟོན་པ་འདི་ཚུ་ཨིན་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཁྱད་ཆོས་དགོ་པས་པ་ལགས། ཁོང་གིས་རིག་རྩལ་ག་དེམ་ཅིག་ཤེསཔ་ཨ་ནེམ་ཅིག་ཕར་ཏེ་སྟོན་ཚུགས་པ་ཅིན་ཏེ་ཨ་ནེམ་ཅིག་ང་བཅས་ར་གི་ཅ་ཆས་ཀྱི་ཐད་ལུ་འབད་རུང་སྤུས་ཚད་དང་ལྡནམ་སྦེ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་སྦྱོང་བརྡར་བྱིན་མི་ད་ང་བཅས་ར་སློབ་སྟོན་པ་འདི་ཚུ་ཡང་ག་དེ་སྦེ་ཡོད་ག། ཨ་ནི་ཚུ་གསུང་གནང་། ད་ལྟོ་གི་ནང་ལུ་ལྷོདཔ་ད་ང་བཅས་ཀྱི་ཏེ་ད་སཱརཀ་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གིས་ཏེ་ང་བཅས་རྫོང་ཁག་གཉིས་ཀྱི་ནང་ལས་གཞལམ་སྒང་དང་ང་བཅས་མོང་སྒར་གྱི་རྫོང་ཁག་གཉིས་ཀྱི་ནང་ལས་ཏེ་ཁོང་མི་ངོམ་18་ཏེ་ང་བཅས་མར་ལུ་ཏེ་སྦྱོང་བརྡར་འབད་བར་བཏང་ཡི་ལགས། ལགས། ཏེ་མར་ལགས། ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཏེ་སྦྱོང་བརྡར་ཟླཝ་གཉིས་ཀྱི་ནང་ལུ་བཏང་ཡི། ལགས། ཏེ་ད་སྦྱོང་བརྡར་འདི་ཁོང་གིས་མངམ་ར་ང་བཅས་ཀྱི་ཏེ་ད་ཚ་བཟོ་གི་ནང་ལུ་ཅ་ལ་བཟོ་ནི་གི་ཏེ་སོ་སོ་འདི་ང་བཅས་ཀྱི་ཏེ་ད་ཀ་ཊི་དང་ཌི་ཊི་ད་ཕར་ནི་ཅར་ཟེར་སླབ་མས། ལགས། ད་ཨ་ནི་ཕར་ནི་ཅར་ནང་ལུ་གཙོ་བོ་བཏོན། ཏེ་གསུམ་པ་ཟེརཝ་ད་ང་བཅས་ཀྱི་ཏེ་ད་པར་ཤིང་ལས་བརྟེན་པའི་གི་ད་ཁྱིམ་རྐྱབ་ནི་གི་ཀོན་སི་ཊ੍རག་ཤཱན་གྱི་ནང་ལུ་ཡང་ཏེ་ང་བཅས་ཀྱིས་ད་ལས་རིམ་གསུམ་སྦེ་བཟོ་ཞིན་ན་ཏེ་ཁོང་མར་ལུ་བཏང་ཡི་ལགས། ལགས། ཏེ་ཟླཝ་གཉིས་མར་སྦྱོང་བརྡར་འབད་དེ་མར་ལས་ར་ཏེ་ཁོང་ར་སློབ་སྟོན་པ་གི་ངོས་འཛིན་ཅིག་མར་ལས་ར་གནང་སྟེ་གིས་སྦེ། ལགས། ལགས། ཏེ་ད་རེས་ནཱ་འབྲུག་རྒྱལ་ཁབ་ནང་ལུ་ང་བཅས་ལོག་སྟེ་ར་ཁོང་ལྷོད་དེ་ཡོད། ཏེ་ཁོང་ལྷོད་དེ་དོ་རུང་ཁོང་ར་གི་རང་ས་གི་ས་གོ་ནང་ལུ་སྦྱོང་བརྡར་ཁག་ལེ་ཤ་ཅིག་སྦེ་ང་བཅས་འགོ་འདྲེན་འཐབ་ཅི་ལགས་ཁོང་གི་དོན་ལུ། ཏེ་ཁོང་གིས་ཁོང་ར་གི་ས་གོ་ནང་ལུ་ཁོང་ར་གི་སྡེ་ཚན་ནང་ལུ་ཡོད་མི་གི་ཏེ་ཆ་རོགས་འདི་ཚུ་ལུ་ཁོང་གིས་ཏེ་མར་ལྷབ་མི་འདི་ཚུ་ནཱ་ཏེ་གོ་བརྡ་སྤྲོད་ཀྱི་ལས་རིམ་འདི་ཚུ་སྤེལ། ལགས། རིག་རྩལ་འདི་ཚུ་སྤེལ་ནི་གི་གོ་སྐབས་སྦེ་ཁོང་ལུ་ཕུལ། ཏེ་ད་ཨ་ནི་མི་ངོམ་18་འདི་ང་བཅས་ལྟེ་བ་ནང་ལུ་འཛུལ་ཞུགས་འབད་དེ་ཨིན་ཡོད་ལགས་ད་ལྟོ། ལགས། ཏེ་ད་ཁོང་འདི་ཚུ་ཏེ་ད་པར་མ་ནེནཊ་སྦེ་མེན་པར་ཏེ་ད་ང་བཅས་སྦྱོང་བརྡར་འོངམ་ད་འོངམ་ད། ལགས། ཏེ་ཁོང་འདི་ཚུ་ཏེ་བཀོད་རྒྱ་སྦེ་འབོ་ཞིན་ན་ཏེ་ད་ལས་རིམ་འདི་ཚུ་ཨ་ནེ་སྦེ་འགོ་འདྲེན་འཐབ་ནི་གི་ཏེ་ལས་རིམ་འདི་ཚུ་ང་བཅས་ཀྱིས་བཟོ་སྟེ་ཡོད། ཏེ་ད་ཁོང་འབད་དེ་འབད་རུང་སློབ་སྟོན་པ་འདི་ཚུ་གིས་འབད་དེ་འབད་རུང་ཡང་ཏེ་ཁོང་ར་གནམ་མེད་ས་མེད་སེམས་དགའ་སྟེ་འདུག་ད་ལྟོ། ཏེ་ད་ཁོང་ར་གི་འོང་འབབ་བཟོ་ནི་གི་ ཏེ་གོ་སྐབས་ཅིག། གཉིས་པ་འདི་ཁོང་ར་གི་རིག་རྩལ་འདི་ཏེ་ཁོང་ར་གི་ནང་ན་ར་མ་བཞག་པར་ལགས། ཏེ་གཞན་མི་ལུ་སྤེལ་ནི་གི་གོ་སྐབས་ཅིག་ཏེ་ཨ་ནེ་སྦེ་ལྟེ་བ་གིས་སྦེ་བཟོ་སྟེ་གིས་སྦེ་ཏེ་ཁོང་ལུ་ཨ་ནེ་སྦེ་ཕུལ་ནི་ཨིན་ལགས། ལགས། ད་ཚར་བཟོ་གི་འདི་ནང་ལུ་ད་ཐོན་ཁུངས་འབད་བ་ཅིན་ད་ཅ་ཆས་འབད་བ་ཅིན་ག་ཅི་ག་ཅི་ར་བཟོ་ཚུགས་པས་ག། ད་རེས་ལྟེ་བ་གཞི་འཛུགས་འབད་ཞིནམ་ལས་ཚུར་དོ་རུང་ར་ཏེ་ང་བཅས་ར་གི་ད་ནཱ་ལྟེ་བ་གི་ཁ་ཐུག་ལས་འབད་རུང་ད་སོ་སོ་སྦེ་མ་འདྲཝ་འདི་ཚུ་ཡང་བཏོན་ཚུགས་ནི་བཟུམ་ཅིག་མཐོང་མས་ག་ལགས། ལགས། ཐོན་ཁུངས་འདི་ཚུ་ག་དེ་སྦེ་ཅིག་ལགས། ལགས། ད་ང་བཅས་ཚར་བཟོ་གི་ནང་ལུ་བལྟ་སྦེ་གནས་སྟངས་བལྟ་སྦེ་འབདཝ་ད་ང་བཅས་ད་མི་སེར་མང་ཆེ་ཤོས་ཀྱིས་ཏེ་ད་གཟིགས་ཡང་གཟིགས་ཚུགས་འོང་། ཏེ་ད་ང་བཅས་ཀྱི་མངར་ཟས་ཀྱི་ཅ་ལ་རྐྱངམ་ཅིག་སྦེ་བཟོ་སྟེ་མེན་པ་ལགས། ད་ལགས། དཔེར་ན་འབདན་བང་ཅུང་ཨིན་པས། ཏེ་ད་ལག་ཅུང་ཨིན་པས། ད་ཨ་ནི་གཉིསཔོ་འདི་ཨ་ཙི་ཅིག་ཡང་འགྱུར་བཅོས་མ་འགྱོ་བས་ཟེར་ཨིན་ལགས། ད་ད་ལྟོ་ཚར་བཟོ་ནང་ལུ་བཅའ་མར་གཏོགསཔ་འདི་ལོ་མང་ཧེང་བཟོ་སྦེ་ཡར་སོ་ནུག། ལགས། འདི་ནང་ལུ་འབྲེལ་གཏོགས་འབད་མི་མིན་ནུག། ལམ་སྟོན་བསླབ་བྱ་བྱིན་མི་ག་ཡང་མིན་ནུག་པ་ལགས། ཏེ་ད་དེང་སང་དང་འཁྲིལ་བའི་གི་ཅ་ཆས་འདི་ཚུ་བཟོ་དགོཔ་མི་སེར་གྱིས་ཁག་ཆེཝ་འདི་མི་ཤེས་པས་ལགས། ལགས། ཏེ་ད་ཨ་ནི་མ་ཤེས་པ་ལས་བརྟེན་ཏེ་གིས་སྦེ་ད་མངར་ཟས་ཀྱི་ཅ་ལ་འདི་ཏེ་ཨ་ནེ་སྦེ་ར་ད་སྤུས་ཚད་འབད་དེ་འབད་རུང་བཟོ་རྣམ་འབད་རུང་ཨ་ཙི་ཅིག་ར་འགྱུར་བཅོས་མ་འགྱོ་བར་འདུག་པ། སྔར་ག་ཨིནམ་སྦེ་ར་སྔར་ག་ཨིནམ་སྦེ་ར། ཏེ་ད་ཨ་ནི་ཅིག་ང་བཅས་ཀྱིས་ད་འགྱུར་བཅོས་འབད་ཚུགས་པ་ཅིན་ཟེར་ད་དམིགས་པ་འདི་ཨ་ནི་གུ་བསྐྱེད་དེ་ཨིན་ལགས། ལྟེ་བ་འདི་གིས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལས་རིམ་ཏེ་ད་མངར་ཟས་ཀྱི་ཅ་ལ་རྐྱངམ་ཅིག་བཟོ་མ་སྡོད་པར་ལགས། ཏེ་ང་བཅས་ར་དེང་སང་གི་ནང་ལུ་ཏེ་ད་ཅ་ལ་འབག་བཏུབ་པའི་གི་བཱསི་ཀེཊ་འདྲཝ་ཏེ་ཅ་ལ་བཀང་ནི་གི་ང་བཅས་སྨོ་ལགས་ཕུརུཊ་བཱསི་ཀེཊ་ལོ། ཏེ་ཨ་ནི་འདི་ཚུ་ཏེ་ཧེ་མ་བཟོ་བཟོཝ་མིན་ནུག་ལགས། ལགས། ཏེ་ད་ང་བཅས་ཀྱིས་བལྟ་སྟེ་འབད་རུང་ཏེ་ཨ་ནི་ལས་འགུལ་འདི་གིས་གནམ་མེད་ས་མེད་ཕན་ཐོགས་བྱུང་ནུག་ཟེར་ང་བཅས་ཀྱིས་ཏེ་ད་མཐོང་ཡང་མཐོང་ཚུགས་པས། ཏེ་ད་ད་རེས་ནངས་པ་ད་ནཱ་མར་ཀེཊ་ནང་འབད་དེ་འབད་རུང་ཡང་ཏེ་ཨ་ནི་ཅ་ལ་འདི་ཚུ་ལགས། ཏེ་ག་ར་གིས་ད་བསྣམ་ཡང་བསྣམ་ནུག་སྨོ། ཟེར་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཧོངས་ལས་འབད་དེ་འབད་རུང་ད་དེ་བ་དྲག་པའི་གི་ཏེ་ཅ་ཆས་འདི་ཚུ་བཟོ་ནི་གི་ད་གཙོ་བོ་ར་ད་ང་བཅས་ཀྱི་ཚར་བཟོ་གི་ནང་ལུ་ད་ཚར་བཟོ་གི་ད་ཅ་ལ་བཟོ་ནི་གི་གཅིག། གཉིས་པ་འདི་ང་བཅས་ཀྱི་ཏེ་ད་ཕར་ནི་ཅར་ནང་ལུ་གཙོ་བོ་བཏོན་ནི་ཨིན་ལགས། ཏེ་ད་རྐང་ཁྲི་དང་སྒྲིག་ཁྲི་ཏེ་འདི་ཚུ་ང་བཅས་ཀྱིས་མ་འདྲཝ་མ་འདྲཝ་བཟོ་ཞིནམ་ཏེ་ད་པ་ཤི་ལས་བརྟེན་པའི་གི་ད་ང་བཅས་ཀྱི་པ་ལང་དེ་ལས་ད་སྒྲིག་ཁྲི་རྐང་ཁྲི་འདི་ཚུ་ཏེ་བཟོ་རྣམ་འབད་རུང་འཇའ་ཆི་ཆི་ཏེ་ཨ་ནི་འདི་ཚུ་ང་བཅས་ཀྱིས་ད་ནཱ་ཐིམ་ཕུག་བཟུམ་ཅིག་ནང་ང་བཅས་ཀྱིས་བསྐྱལ་ཚུགས་པ་ཅིན་ཏེ་ད་ག་ར་གིས་སྤྲོ་བ་ལེན་ནི་མས་པ་ལགས། ལགས། ཏེ་ད་ལྟོ་འབད་དེ་འབད་རུང་ང་བཅས་ཀྱིས་ཏེ་ད་ཚར་གསུམ་དེ་ཅིག་ར་ང་བཅས་ཀྱིས་ནཱ་ལུ་ཏེ་འགྲེམས་སྟོན་ནང་ལུ་བཅའ་མར་གཏོགས་ཡི་ལགས། ལགས། ཏེ་བཅའ་མར་གཏོགསཔ་ད་མི་གིས་ཝའི་ཨ་ནི་ཅ་ལ་འདི་ཧེ་མ་མཐོང་ར་མ་མཐོང་ཟེར། ལགས། ད་རེས་ད་ང་བཅས་ཏཱ་ར་ཡ་ན་གི་འགྲེམས་སྟོན་འབད་ས་གི་ས་ཁོངས་ནང་ལུ་ཨིན་ན་ལགས། ག་དེ་སྦེ་དེ་ནང་ལུ་ག་དེ་སྦེ་ནཱ་བུ་གིས་ད་ཚོང་འདི་ཚུ་འབག་འོང་མི་གི་ལོ་རྒྱུས་མས་པ་ལགས། ལགས། ད་རེས་ང་བཅས་ར་གི་ཚར་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་འབག་འོང་འབདཝ་ད་ལུ་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག། ད་ད་རེས་ཀྱི་འབདཝ་ད་ང་བཅས་ཀྱི་ད་ཤོ་ཐེངས་གསུམ་ཡར་སོ་ཡི་ལགས། ལགས། ཏེ་ད་ང་བཅས་ཀྱི་ནད་ཡམས་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འགྲེམས་སྟོན་ཏཱ་ར་ཡ་ན་གི་འགྲེམས་སྟོན་འདི་ཏེ་ལོ་གཉིས་གསུམ་དེ་ཅིག་ར་འགོ་འདྲེན་འཐབ་མ་ཚུགས། ལགས། ཏེ་ད་དུས་ཅི་ལས་འགོ་བཙུགས་ནང་ཏེ་ད་གནམ་མེད་ས་མེད་མི་སེར་འདི་ཚུ་ཡང་ས་ལང་སྟེ་ཏེ་བཀའ་དྲིན་དགའ་ཚོར་ཨ་ནི་སྦེ་བསམ་ཨིན་པས། ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ད་ན་ཧིང་ཤོ་ཐེངས་གཉིས་པ་འདི་ང་བཅས་ཀྱིས་ཨིན་ཧའུསི་སྦེ་སེ་ལེ་བྲེ་ཤཱན་ཆུང་ཀུ་ཅིག་འབད་ཡི་ལགས། ལགས། ཏེ་ད་ཕྱི་ཁ་གི་མི་འདི་ཚུ་ལུ་གནམ་མེད་ས་མེད་ཏེ་ཁྱབ་བསྒྲགས་མ་འབད་བར་ཞིནམ་ང་བཅས་ར་མར་ལྟེ་བ་ནང་ལུ་སྦེ་ཨ་ནི་སྦེ་ཡིག་ཚང་ནང་ལུ་སྦེ་འབད་ཡི། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་མི་གི་བསམ་འཆར་དང་དེ་ལས་ཏེ་ཁོང་གི་སྤྲོ་བ་དང་དང་སྣང་འདི་ཚུ་ཐེབས་སྦེ་ར་སྐྱེས་ཏེ་ལགས། ལགས། ཏེ་ད་རྐང་ཁྲི་ལོ་ཏེ་ང་བཅས་ཀྱི་པ་ལང་ལོ་ཏེ་ཨ་ནི་འདི་ཚུ་འདི་ཏེ་ད་པ་ཤི་ལས་ཨམ་ཅིག་པ་ཤི་གིས་བཟོ་བཏུབ་ཟེར་མི་ཅིག་མནོ་བསམ་ར་མ་བཏང་མས་ལགས། ཁོང་གིས་མནོ་བསམ་ར་མ་བཏང་མས་པ་ལགས། ཏེ་ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཨ་ནི་བཟུམ་སྦེ་བཟོ་ནཱ་སྤྱན་འབུལ་འབདཝ་ད་ཁོང་སེམས་ཁ་ལུ་ཚོར་སྣང་མ་འདྲཝ་ཅིག་ཝའི་པ་ཤི་གིས་སྨོ་རོགས་ཤིང་བཟུམ་སྦེ་ཨ་ནི་སྦེ་བཟོ་བཏུབ་ནི་མས་ཟེར། ལགས། ལྕགས་བཟུམ་སྦེ་ཨ་ནི་བཟུམ་སྦེ་འཐེན་བཏུབ་ནི་མས་ཟེར། ཁོང་གི་རེ་བ་ཡང་ཨ་ནི་བཟུམ་སྦེ་ཨིན་མས་པ་ལགས། ལགས། ད་ང་བཅས་ཀྱིས་འབད་དེ་འབད་རུང་ད་ཅ་ལ་འདི་བཟོ་ཚར་ཡི། ད་སྤུས་ཚད་གུ་ཤུགས་བཏོན་དོ་ལགས། ང་བཅས་ཀྱིས་ད་སྤུས་ཚད་འདི་མི་སེར་གྱིས་ཏེ་ད་ཤིང་གིས་འབད་ཚུགས་པ་པ་ཤི་གིས་ག་ཅི་འབད་མི་ཚུགས་ནི་ཟེར་མི་ཅིག། ཏེ་མི་སེར་གྱིས་འབད་དེ་འབད་རུང་ད་ཤིང་དང་འདྲ་འདྲ་སྦེ་ད་པ་ཤི་གི་ཅ་ཆས་འདི་ཚུ་ལུ་སྤྲོ་བ་ཐེབས་སྦེ་ཏེ་ལེན་གནང་འོང་མནོ་བའི་གི་ཏེ་ང་བཅས་ཀྱི་ཧོངས་ལས་འབད་དོ་ག་ཏེ་གནམ་མེད་ས་མེད་རེ་བ་སྦོམ་སྦེ་ར་ཡོད། ཏེ་མི་སེར་གྱིས་འབད་དེ་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ཅིག་གི་ཏེ་ད་ག་ར་གིས་ཏེ་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་ལགས། ཏེ་ཨ་ནི་ཞུ་ནི། ད་ཅི་ག་ཅི་གི་ཐད་ལུ་འབད་རུང་ང་བཅས་ར་གི་ཅ་ཆས་འདི་ཚུ་བཟོ་དོ་གི་འབད་ཞུ་རུང་ཐོན་ཁུངས་ག་ཅི་ར་ཡོད་དེ་གི་འབད་དེ་འབད་ཞུ་རུང་ང་བཅས་ར་གིས་ཤུགས་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་མཇུག་མཐའ་མཇུག་ད་ཧེ་བའི་སྒང་ལས་ང་བཅས་ར་ཚོང་འབྲེལ་འཐབ་ནི་འདི་མས་པ་ལགས། ཚོང་འབྲེལ་འཐབ་ས་གི་ས་ཁོངས་ཅིག་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ང་བཅས་ར་གིས་ནཱ་ག་དེམ་ཅིག་ཏེ་བཏོན་ཚུགས་ཚུགས་བཟོ་དེ་གི་འབད་དེ་འབད་ཞུ་རུང་ཏེ་གནམ་མེད་ས་མེད་ཅིག་ཏེ་དཀའ་ངལ་སྦོམ་ཅིག་འདི་ལས་བརྟེན་ཏེ་གི་ཐོནམ་མས་ལགས། ད་ཨ་ནི་འབདཝ་ད་ད་རིས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ཏེ་ཁོང་ཚར་བཟོ་ནང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཚོང་འབྲེལ་ག་དེ་སྦེ་འཐབ་སྟེ་ནུག་ག། ད་རིས་ཏེ་ཚར་བཟོ་སྤེལ་ཁང་གི་ཁ་ཐུག་ལས་སྤེལ་ཁང་འདི་གཞི་བཙུགས་འབད་ཞིནམ་ལས་ཚུར་ཚོང་འབྲེལ་འཐབ་ས་གི་ས་ཁོངས་འདི་ཚུ་ཡང་ག་དེ་སྦེ་བཟོ་སྟེ་ཡོད་ག་ཨ་ནི་ཅིག་ལགས། ད་ཧེ་མ་བཟུམ་ཅིག་འབད་དེ་འབད་བ་ཅིན་ཏེ་ད་ཁོང་གིས་ཚར་བཟོ་གི་ཅ་ལ་འདི་ཚུ་བཟོ་ཚརཝ་ཅིག་ར་རོགས་ཕྱི་ཁ་གི་མི་གཡུས་ཁ་ར་འོང་སྦེ་ཉོ་འབག་མས་པ། ལགས། ཏེ་ད་ཨིང་སྐད་ནང་འབད་བ་ཅིན་མི་ཌལ་མེན། ད་ཨ་ནི་མི་ཌལ་མེན་གྱི་ད་ཁེབ་ས་མང་ཆེ་ཤོས་ཅིག་ཁོ་གིས་འབག་འགྱོཝ་མས་པ། ལགས་ལགས། དེ་རུང་ཅ་ལ་བཟོ་མི་ཉེ་ཏིག་འདི་ཨི་ཁར་ཨིན་མི་སྦེ་ཁེ་ཕན་དང་ཁེབ་ས་མངམ་ར་ཁོང་ཐོབ་དགོ་པས་ལགས། གཞན་འབད་བ་ཅིན་ལགས། འོང་ལགས། གཞན་འབད་བ་ཅིན། ཏེ་ད་ལྟོ་གི་གནས་སྟངས་འབད་བ་ཅིན་ཨ་ནི་སྦེ་ཁོང་གིས་ཨ་ནི་སྦེ་འབདཝ་ཨིན་པས། ཏེ་ད་ང་བཅས་ལྟེ་བ་གིས་ཏེ་ཨ་ནི་ལས་འགུལ་གྱིས་སྦེ་ཏེ་ཁོང་ལུ་ད་ང་བཅས་ཀྱིས་ཚོང་ལམ་གྱི་རྒྱབ་སྐྱོར་ཏེ་ཁག་ལེ་ཤ་ཅིག་ཕུལ་ཡི་ལགས། ལགས། རྫོང་ཁག་ནང་ཕུལ། རྫོང་ཁག་གི་ཚེས་བཅུ་དང་འགྲེམས་སྟོན་ཡོད་པ་ཅིན་ཏེ་ཕར་ནང་ལུ་བཅའ་མར་གཏོགས། ཏེ་ང་བཅས་ཀྱིས་ཁོང་ལུ་ཏེ་འགྱོ་ནི་གི་ཟད་འགྲོ་ལས་འགོ་བཙུགས་ཏེ་གིས་མར་སྡོད་ནི་གི་ཏེ་ཟད་འགྲོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ལས་འགུལ་གྱི་ཁ་ཐུག་ལས་ཕུལ་ཡི་ལགས། ཏེ་ཕུལ་ཚར་སྦེ་ད་ཁོང་ར་གིས་མར་ལས་འོང་འབབ་ཐོབ་མི་འདི་ཁ་ཕོ་རིག་པ་ཁོང་ར་གི་ཏེ་འོང་འབབ་སྦེ་ལགས། ཏེ་ཨ་ནི་སྦེ་བཟོ་སྟེ་ཡོད། ཏེ་ད་ནཱ་རྒྱལ་ས་ལྟེ་བ་བཟུམ་ཅིག་འབད་དེ་འབད་རུང་ཐིམ་ཕུག་ཚེས་བཅུ་གི་སྐབས་ལུ་ཡང་ང་བཅས་ཀྱིས་ཏེ་གོ་སྐབས་ལེན་ཏེ་ནཱ་ལུ་འབད། ཏེ་ད་འགྲེམས་སྟོན་ཁག་གཉིས་གསུམ་ནང་ལུ་ར་ང་བཅས་ཀྱིས་བཅའ་མར་གཏོགས་ཅི་ལགས། ཏེ་བཅའ་མར་གཏོགསཔ་ད་ཚ་བཟོ་གི་ཅ་ལ་འདི་མེདཔ་མ་གཏོགས་ཡོད་པ་ཅིན་ཏེ་ད་ལྟོ་ར་ཏེ་བཙོང་ཚུགས་པའི་གི་ཏེ་ཅ་ཆས་ཅིག་ཨིན་པས་ཟེར་ཏེ་ཁོང་ར་མི་སེར་གྱིས་ཧ་གོ་ཡི། ཏེ་ད་ང་བཅས་ཀྱིས་འབད་དེ་འབད་རུང་ཡང་ཏེ་ཚོང་ལམ་གྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ཏེ་ད་ལས་ཕར་འབད་དེ་འབད་རུང་ལྟེ་བ་གིས་ཏེ་ཁོང་ལུ་ཚོང་འབྲེལ་གྱི་ཏེ་ད་དཔེར་ན་འབད་ད་ང་བཅས་ཀྱི་ཅ་ལ་འདི་ད་ཨ་ནི་བཟུམ་ཅིག་བཟོ་དོ་ཟེར་ལྟེ་བ་འདི་གིས་ཁོང་ལུ་ང་བཅས་ཀྱི་འབྲུག་རྒྱལ་ཁབ་ཅིག་ལུ་ཁྱབ་བསྒྲགས་འབད་འོང་པ་ལགས། ད་ལྟེ་བ་གི་ཅ་ལ་གསརཔ་ཨ་ནི་བཟུམ་ཅིག་སྦེ་བཟོ་སྟེ་ཡོད་མས་ཟེར། ལགས། ཏེ་ང་བཅས་ཀྱི་གདོང་དེབ་ཕེསི་བུཀ་ནང་འབད་དེ་འབད་རུང་ག་ཏེ་འབད་རུང་ད་ང་བཅས་ར་ད་ཡིག་ཚང་གི་ཁ་ཐུག་ལས་ད་ང་བཅས་ཀྱི་ད་ར་ལྟེ་བ་གི་ནང་ལུ་ང་བཅས་ཀྱི་ད་གདོང་དེབ་ཀྱི་ཨ་ནི་ཅིག་ཡོད་ལགས་པེཇ། ལགས། ད་ཚར་ཟེར་ཡོད་པས། ད་ཨ་ནི་ཚར་པེཇ་ནང་ལུ་ད་གཟིགསཔ་འདྲཝ་ཅིག་འབད་བ་ཅིན་ཅ་ལ་ག་ཅི་ག་ཅི་ཐོབ་ག་ག་ར་ཨ་ནི་ནང་ལུ་གཟིགས་ཚུགས་ལགས། ལགས། ཏེ་ད་ཨ་ནི་ནང་ལུ་བཙུགསཔ་ཅིན་མི་སེར་གྱིས་ད་ང་བཅས་ལུ་བརྒྱུད་འཕྲིན་འོང་མས་པ་ཨོ་ཌར། ལགས། ད་ང་ལུ་ཅ་ལ་ཨ་ནི་བཟུམ་ཅིག་དགོ་པས་ཨ་ནི་བཟོ་ཚུགས་ག་ཟེར། ད་ལྟོ་འདི་ང་བཅས་ཀྱི་གནས་སྟངས་ནང་ལུ་ཁྲམ་ཁྲམ་ས་ཕར་ཏེ་ཅ་ལ་བཟོ་མི་འདི་ལུ་ཏེ་ཨ་ནི་སྦེ་འགྱོ་དོ་པ། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་ལོག་འཕྲོ་མཐུད་དེ་ཅིག་ཞུ་གེ་ལགས། ད་རིས་ད་ཨ་ནི་བཟུམ་སྦེ་གི་ད་རིས་ནཱ་ཏེ་ང་བཅས་ར་ཚར་བཟོ་སྤེལ་ཁང་འདི་གཞི་བཙུགས་འབད་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། ད་རིས་ཨ་ནི་བཟུམ་སྦེ་གི་ད་མི་སེར་འདི་ཚུ་ལུ་ཡང་གོ་སྐབས་ཐོབ་ནི་མས། དེ་ལས་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འདུག་ག། སྤྱིར་བཏང་འདི་གིས་ད་འཚོ་བའི་གནས་སྟངས་ལུ་ད་ལྟོ་ཚུན་ཚོད་ད་ཁོ་ར་གིས་ཏེ་དེ་སྦེ་སྡོད་མི་འདི་གུ་ཏེ་འཚོ་བའི་གནས་སྟངས་གུ་ཡང་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་ཅིག་གསུང་གནང་། ལགས། ད་མི་སེར་འདི་ཚུ་འདི་ད་ག་ར་ཚ་ལང་སྟེ་ཡོད་ལགས། ལགས། ད་ལྟེ་བ་འདི་གིས་ཏེ་ང་བཅས་ཀྱིས་གོ་བརྡ་སྤྲོད་མ་བཏུབ་བཏུབ་སྦེ་འབད། ཏེ་ཁོང་གིས་འབད་དེ་འབད་རུང་ཝའི་ལྟེ་བ་ཨ་ནི་བཟུམ་ཅིག་ཡོད་དེ་འབད་བ་ཅིན་ང་བཅས་ཚོང་རྐྱབ་ནི་ཡང་འཇམ་ནི་མས་ཟེར། ཏེ་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་ནི་མས་ཟེར། ད་ལྟོ་སྤྲོ་བ་མ་བསྐྱེད་མི་འདི་ག་ར་ང་བཅས་ར་མངར་སེལ་སྦེ་འབད་དགོ་ཡོད་པ། ལགས། མངར་སེལ་གྱི་ལམ་ལུགས་དང་འཁྲིལ་འབདཝ་ད་དུས་ཡུན་ཡང་མངམ་དགོ། ཚལ་མ་ནང་འགྱོ་དགོ་པས། ལགས། ཏེ་ད་ཨ་ནི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འདི་ཚུ་སྤྲོ་བ་བསྐྱེད་མི་བཏུབ་ཡོད་པ་ལགས། ན་གཞོན་འདི་ཚུ་ག་ར་རོགས་ཁྲོམ་ཁ་ལས་ཕར་ལཱ་འཇམ་ཏོང་ཏོ་ཡོད་མི་ཙང་ཙང་འབད་དགོ་མནོ་མི་ཙང་ཙང་མས་སྨོ་ལགས། ད་ང་བཅས་ལྟེ་བ་གི་འཕྲུལ་ཆས་འདི་ཚུ་བཙུགས་འབདཝ་ད་ད་ན་གཞོན་འདི་ཚུ་སྤྲོ་བ་ཐོན་ནི་མས་པ་ལགས། ལགས། ད་ཁོང་ཧེ་མ་བཟུམ་སྦེ་དཀའཝ་སྤྱད་མ་དགོ་ནི་འདི་གིས་ལགས། ད་ག་ར་རོགས་འཕྲུལ་ཆས་ཀྱིས་འབད་ད་ཉེ་ཏིག་ད་ཅ་ལ་བཟོ་ནི་རྐྱངམ་ཅིག་ལགཔ་གིས་ར་འབད་དགོ། ལགས། དེ་འབདཝ་ད་ཏེ་ད་ལཱ་གཞན་མི་ཁེ་གུ་བཏོན་འབད་དགོ་མི་འདི་ཚུ་ག་ར་རོགས་ཏེ་འཕྲུལ་ཆས་འདི་གིས་འབད་ད་པའི་སྒང་ལས་ཏེ་ཁོང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ལགས། ད་དྲི་བ་མཇུག་སྦེ་དེ་ནང་ལུ་གོ་སྐབས་ཅིག་ཕུལ་གེ་ལགས། ད་རིས་ཏེ་ཚ་བཟོ་དང་འབྲེལ་བའི་གི་ཏེ་གཞན་ག་ཅི་ར་གསུང་ནི་ཡོད་རུང་ཅིག་ད་ང་བཅས་ར་གི་ད་རིས་ད་ཚ་བཟོ་དང་འབྲེལ་བའི་གི་ཅ་ཆས་འདི་ཚུ་བཟོ་བའི་སྒང་ལས་མང་ཤོས་ཅིག་དགོཔ་ད་ང་བཅས་ར་གི་རྒྱུ་ཆ་ངོ་མ་འདི་པགས་ཤིང་འདི་ཨིན་མས། ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་འཛིན་སྐྱོང་འབད་དེ་གིས་སྦེ་བཙུགས་ནི་གི་འཆར་གཞི་ལས་རིམ་འདི་ཚུ་ག་དེ་སྦེ་མཛད་དོ་ག། ད་ཏེ་མཇུག་ཅིག་ལགས། ད་ང་བཅས་ཚ་བཟོ་གི་ནང་ལུ་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། ད་གཙོ་བོ་ར་རྒྱུ་ཆ་འདི་དགོ་པས། ཏེ་ད་རྒྱུ་ཆ་འདི་ཏེ་གཅིག་ལས་བལྟ་བ་ཅིན་རོགས་ཕྱི་རྒྱལ་ཁབ་ནང་ཡང་ཏེ་ཕྱིར་ཚོང་འབད་བའི་གི་ལོ་རྒྱུས་གོ་དེས་ལགས། ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ཡང་ཁག་ཆེ་ས་ཕྱིར་ཚོང་འབད་དེ་གནམ་མེད་ས་མེད་སྟབས་མ་བདེཝ་ཅིག་འདུག། དེ་ཡང་གཟིགས་དགོཔ་ཅིག་ཁག་ཆེ། ད་ང་བཅས་ར་ནང་འཁོད་ནང་ཡོད་མི་གི་འདི་ཚུ་འདི་ང་བཅས་ཀྱིས་ཏེ་ཁོང་ལུ་ད་གོ་བརྡ་སྤྲོད་ལས་རིམ་འདི་ཚུ་སྤེལ་ཏེ་ཚ་འབད་དེ་འབད་རུང་འཛིན་སྐྱོང་ལེགས་ཤོམ་འཐབ་དགོ་མས་ཟེར། ཨ་ནི་སྦེ་འཐབ་དགོ་ཟེར། ཏེ་པགས་ཤིང་འབད་དེ་འབད་རུང་བཙུགས་ཐངས་ཨ་ནི་སྦེ་ཨིན་ཟེར། འབད་ཐངས་ཨ་ནི་སྦེ་ཨིན་ཟེར། ཏེ་ག་ར་ང་བཅས་ཀྱི་ལམ་ལུགས་དང་ལམ་སྟོན་འདི་ཚུ་ཁོང་ལུ་མ་བཏུབ་བཏུབ་སྦེ་སྤྲོད། ཏེ་ཁོང་ར་གིས་འབད་དེ་འབད་རུང་པགས་ཤིང་ཧེ་མ་ཧེ་མ་དང་ཕྱདཔ་ད་ད་རེས་བཟུམ་ཅིག་འབད་དེ་འབད་བ་ཅིན་གནམ་མེད་ས་མེད་པགས་ཤིང་བཙུགས་ནི་ནང་ལུ་སྤྲོ་བ་ལེན་དེས་ལགས། མི་སེར་གྱིས་འབད་དེ་འབད་རུང་ཏེ་ཁོང་ར་གི་འོང་འབབ་གཙོ་བོ་འདི་ནང་ལས་ཨིན་ཟེར། ཏེ་ཨ་ནི་སྦེ་འབད་ནི་འདི་གིས་ད་ང་བཅས་ལས་འགུལ་གྱི་ཕན་ཏེ་ད་སྦོམ་སྦེ་ར་ཐོགས་ནུག་ཟེར། ཏེ་རོགས་གཞུང་གི་ཁ་ཐུག་ལས་ཏེ་རོགས་ཕོ་རེསཊ་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གནང་སྟེ་ཏེ་རོགས་མི་སེར་གྱིས་ཡང་ཏེ་སྤྲོ་བ་ཐེབས་སྦེ་ར་ལེན་ཏེ་ཏེ་ད་ང་བཅས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ད་གཞུང་དང་གཅིག་ཁར་མཉམ་འབྲེལ་སྦེ་ཏེ་ལཱ་འབད་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་ཡོད། ཏེ་གཞུང་གིས་འབད་དེ་འབད་རུང་ཏེ་ང་བཅས་ལུ་ཏེ་ད་ལྟེ་བ་ནང་ལུ་ད་ལྟེ་བ་རྒྱབ་སྐྱོར་ཅིག་ཏེ་ད་གཞུང་གི་ཧོངས་ལས་འབད་དེ་གནང་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ཀ་ལ་སྤང་གི་ཏེ་སྤྱི་འོག་གི་ནང་ལུ་སྦེ་ད་དེ་ནང་ལུ་ ཏེ་འབྲུག་ཚར་བཟོ་སྤེལ་ཁང་ཅིག་གཞི་བཙུགས་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཚུན་ཚོད་ཀྱི་ཏེ་ང་བཅས་ར་ཏེ་ཚར་བཟོ་གི་ལཱ་འདི་ཚུ་ཏེ་ང་བཅས་ར་གི་ད་མི་གིས་ད་ང་བཅས་ར་ལགཔ་གིས་སྦེ་ར་ཏེ་དེ་སྦེ་བཟོ་སྡོདཔ་ཨིན་མས་ལགས། ད་རེས་འབད་བའི་སྒང་ལས་དེ་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་འདི་ནང་ལུ་ཏེ་ང་བཅས་ར་ཏེ་སྤེལ་ཁང་གི་ཁ་ཐུག་ལས་འཕྲུལ་ཆས་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་ད་ནཱ་ལས་ཕར་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་སྤྱིར་བཏང་ང་བཅས་ར་མི་སེར་གྱི་འཚོ་བའི་གནས་སྟངས་ནང་ལུ་ཡང་ཏེ་ཕན་སྦོམ་སྦེ་ར་ཐོགས་ཡོད་གི་ཏེ་ཐོགས་ནི་གི་ཏེ་དེ་སྦེ་རེ་བ་ཡོད་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལྷད་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལྷད་འགན་ཡིག་ཆགས་མི་ཚུ་གིས་འཕྲལ་རང་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་སུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་ཐོབ་ལམ་འཐུས་སུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ཨོ་ལམ་འབདན་ད་ཨ་ནི་ད་ཤི་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the children. ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩིས་ལོ་2022དང་2023གྱི་ལོ་ནང་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་ནང་སོ་སྤྲོད་ལེན་འབད་མི་དེ་ལས་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་མས། ཤར་ཕྱོགས་ཁ་ཐུག་སོ་ནམ་གྱི་ལཱ་འབད་མི་ཚུ་གིས་སོལ་རྫས་ཁང་ཅིག་ཐོབ་སྟེ་ཡོདཔ་ལས་ཐོན་སྐྱེད་མེདཔ་ཐལ་མིའི་དཀའ་ངལ་འདི་སེལ་ཚུགས་ནི་ཨིན་པས། ཨབ་གྷ་ནི་སི་ཐན་ལུ་ས་ཡོམ་ཅིག་རྐྱབ་སྟེ་སྦེ་མི་སྟོང་ཕྲག་གཉིས་ལྷགཔ་ཅིག་བསད་དཔ་མ་ཚད་དེ་གཞན་མི་སྟོང་ཕྲག་དགུ་ལྷགཔ་ཅིག་ནདཔ་ཐོན་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྩིས་ལོ་2022དང་2023གྱི་ལོ་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་ཏེ་ངན་ལྷད་ཀྱི་གནད་དོན་ཁག་340ལྷགཔ་ཅིག་སྙན་ཞུ་འབད་དེ་ཡོདཔ་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་དེ་གི་འོག་ལས་ར་ནང་སོ་སྤྲོད་ལེན་འབད་མི་དང་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་པས། དེ་བཟུམ་སྦེ་ཏེ་ངན་ལྷད་ཀྱི་གནད་དོན་མཐོ་ཤོས་ར་ལྷན་ཁག་ཚུ་ནང་ལུ་ཡོདཔ་ད་ཏེ་དེ་གི་འོག་ལས་ར་རྒེད་འོག་དང་རྫོང་ཁག་བདག་སྐྱོང་ཚུ་ནང་ལུ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ལྷན་ཚོགས་ལུ་དབང་ཚད་ལོག་སྤྱོད་ཀྱི་གནད་དོན་106དང་ནང་སོ་སྤྲོད་ལེན་གྱི་གནད་དོན་26། དེ་ལས་མ་དངུལ་ལོག་སྤྱོད་ཀྱི་གནད་དོན་18སྙན་ཞུ་འབད་དེ་ཡོདཔ་ཨིན་མས། དེ་ཚུ་གི་གྲས་ལས་གནད་དོན་ཁག་203འདི་ད་རུང་དང་ལེན་ཚུ་འབད་དགོཔ་ཡོདཔ་མ་ཚད་གནད་དོན་ཁག་53འདི་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་དོ་ཡོདཔ་ཨིན་མས། དེ་ལས་གནད་དོན་139འདི་ཆ་མེད་བཏང་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་ཞིབ་དཔྱད་འབད་ནི་གི་ཁྱད་ཚད་གྲུབ་མི་གི་གནད་དོན་འདི་རྩིས་ལོ་2021དང་2022དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་མི་ངོ་མ་སྟོན་པར་སྦེ་ངན་ལྷད་ཀྱི་ཉོག་བཤད་བཀོད་མི་གི་གནད་དོན་ཅིག་ར་ཞིབ་དཔྱད་འབད་ནི་གི་ཁྱད་ཚད་འདི་གྲུབ་མ་ཚུགས་པར་ཡོདཔ་སྦེ་བཀོད་ནུག། ཏེ་ལྷན་ཁག་ཚུ་ནང་ངན་ལྷད་ཀྱི་གནད་དོན་39ཡོད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་རྒེད་འོག་བདག་སྐྱོང་ནང་26དང་རྫོང་ཁག་བདག་སྐྱོང་ནང་20ཐོན་ཏེ་ཡོད་མི་འདི་ཨིན་མས། འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་འདི་ཆ་འཇོག་གནང་བའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ནང་ངན་ལྷད་ཀྱི་གནད་དོན་མཐོ་ཤོས་ཅིག་སྙན་ཞུ་འབད་དེ་འདུག། དེ་དང་གཅིག་ཁར་སྙན་ཞུ་འདི་ནང་ལོ་བཞི་གི་ནང་འཁོད་རྒེད་འོག་བདག་སྐྱོང་ནང་ངན་ལྷད་ཀྱི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་འགྱོ་མི་འདི་འགོ་དང་པ་ཨིནམ་སྦེ་བཀོད་ནུག། དེ་ཡང་གོ་བརྡ་སྤྲོད་ཚུགས་སྤེལ་མི་དང་དྭངས་གསལ་དང་དྲང་བདེན་དེ་ལས་འགན་འཁྲི་ཚུ་ཡར་དྲག་གཏང་ནི་ནང་ས་གནས་གཞུང་གི་ལཱ་དང་འབྲེལ་བའི་སྐོར་ལས་ཞལ་འཛོམས་ཚུ་ཚོགས་ནི་དེ་གིས་ཨིནམ་སྨོ་ཟེར་བཤད་ཅི། ཏེ་རྫོང་ཁག་བདག་སྐྱོང་གི་གྲས་ལས་ངན་ལྷད་ཀྱི་གནད་དོན་མཐོ་ཤོས་ར་སྤ་རོ་ལུ་དང་དེ་གི་འོག་ལས་ར་དར་དཀར་ན་ལུ་སྙན་ཞུ་འབད་དེ་འདུག། ད་རུང་ལྷན་ཚོགས་འདི་ནང་རྒྱལ་གཞུང་རྩིས་ཞིབ་དབང་འཛིན་ནང་ལས་ཡང་ངན་ལྷད་དང་འབྲེལ་བའི་དོགས་པ་ཡོད་མི་གནད་དོན་ཁག་12ལྷོད་ནུག། ཏེ་གནད་དོན་མང་ཤོས་ཅིག་ར་གློག་འཕྲིན་བརྒྱུད་དེ་སྙན་ཞུ་འབད་དེ་ཡོདཔ་ད་ དེ་གི་འོག་ལས་ར་མིའི་ངོ་བོ་སྦེ་འོང་སྟེ་ད་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་བརྒྱུད་དེ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་སོ་ནམ་གྱི་ལཱ་འབད་མི་ཅིག་གིས་རང་བཞིན་གྱི་ཚོད་བསྲེ་སོན་ཚུ་བཏོན་ཏེ་སྦེ་བཙོང་དོ་ཡོད་རུང་དུས་ཅི་ཏེ་སོན་ཚུ་དགོ་འདོད་བསྐྱེད་མི་མར་ཕབ་སོང་ཡོདཔ་ཨིན་པས། ཏེ་ཁོ་གིས་རང་བཞིན་གྱི་སོན་ཚུ་བཏོན་ནི་ལུ་ཏེ་བརྩོན་ཤུགས་བསྐྱེད་དེ་འབད་རུང་ཏེ་བཙོང་ནི་གི་ཐད་ཁར་ཁོ་ལུ་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལུ་ཚོང་འབྲེལ་གྱི་དོན་ལུ་རང་བཞིན་གྱི་སོན་རིགས་ཀྱི་ལཱ་འབད་མི་ཚུ་གི་གྲས་ལས་གཅིག་ཨོ་རོང་རྒེད་འོག་ནང་ལས་མར་ཆེན་གུ་རུང་ཨིན་མས། ཁོ་གིས་རང་བཞིན་གྱི་སོན་བཏོན་ནིའི་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་སྤྱི་ལོ་2016ལས་ར་རང་བཞིན་གྱི་སོན་ཚུའི་ལཱ་འབད་ནི་འགོ་བཙུགས་ནུག། དེ་སྒང་ཁོ་གིས་ལོ་རེ་ནང་ལུ་སོན་ཚུ་བཙོང་སྟེ་དངུལ་ཀྲམ་30000དེ་རེ་བཟོ་ཚུགས་དོ་ཡོདཔ་ཨིན་མས། རང་བཞིན་གྱི་སོན་ཚུ་གསོ་སྐྱོང་འབད་བའི་སྐབས་ནོར་གྱི་ཆབ་གསང་ཚུ་ལག་ལེན་འཐབ་དོ། རང་བཞིན་གྱི་ཚོད་བསྲེ་ཚུ་གཟུགས་ཁམས་ལུ་ཕན་ཐོགས་ཡོདཔ་ལས་ང་གིས་རང་བཞིན་གྱི་སོན་ཚུ་གསོ་སྐྱོང་འབད་ཡི། ང་བཅས་ཀྱིས་ཚོད་བསྲེ་ཚུ་སློབ་གྲྭ་ཚུ་ནང་བཀྲམ་དོ། སྦྱོང་བརྡར་གྱི་སྐབས་རང་བཞིན་གྱི་སོན་ཚུ་ནད་གཞི་མེད་ཟེར་སླབ་ལས་དེ་ལུ་དང་སྣང་བསྐྱེད་ཅི། ཨིན་རུང་ལོ་གཉིས་ཀྱི་ནང་འཁོད་ཁོ་འབད་སར་སོན་ཚུ་མཁོ་འདོད་བསྐྱེད་མི་ལེ་ཤ་གིས་མར་ཕབ་སོང་ནུག། ན་ཧིང་ཁོ་གིས་དངུལ་ཀྲམ་7000ལས་བརྒལ་མ་ཐོབ་པའི་ཁར་དུས་ཅི་སོན་ཕུད་རྡོག་གཅིག་ཡང་བཙོང་མ་ཚུགསཔ་ཨིན་མས། དུས་ཅི་སོན་གཅིག་ཡང་བཙོང་མ་ཚུགས། དང་ཞག་མཁོ་མངགས་འབད་མི་དག་པ་ཅིག་ཐོན། ཨིན་རུང་དེ་ཚུ་ལེན་པར་མ་འོང་། ད་སོན་ཚུ་མེདཔ་ཐལཝ་ཡོདཔ་ལས་བཙོང་མི་བཏུབ་པས། དེ་འབདཝ་ལས་ནོར་ལུ་བྱིན་ནི་ཨིན། སོན་ཚུ་མེདཔ་ཐལཝ་ད་བཀོ་དགོཔ་ལས་ཧེ་མ་བཟུམ་ཅིག་ར་གསོ་སྐྱོང་འབད་ནི་མེད། མར་ཆེན་གུ་རུང་གིས་སླབ་མིའི་ནང་ཁོ་འབད་སར་སོན་མཁོ་འདོད་བསྐྱེད་མི་མར་ཕབ་འགྱོ་མི་དེ་ཡང་མི་ཚུ་གིས་སོན་གྱི་རིགས་ལེགས་ཤོམ་ཚུ་གདམ་ཁ་རྐྱབ་པའི་ཁར་ཚོད་བསྲེ་གི་ལཱ་འབད་མི་མར་ཕབ་འགྱོ་ནི་དེ་གིས་ཨིནམ་སྦེ་བཤད་ཅི། ཏེ་བཀྲ་ཤིས་གཡང་རྩེ་ལུ་ཡོད་པའི་ལུང་ཕྱོགས་སོན་རིག་ལྟེ་བ་དང་འཁྲིལཝ་ད་དུས་ཅི་རྫོང་ཁག་དང་རྒེད་འོག་ཚུ་གིས་ལོ་ཐོག་གོང་འཕེལ་ལས་རིམ་གྱི་དོན་ལུ་མ་དངུལ་ཚད་གཅིག་ལས་བརྒལ་བཞག་སྟེ་མེདཔ་ལས་སོན་ཚུ་བཙོང་མི་ཚུགས་པས་ཟེར་ཨིན་མས། ཡིག་ཚང་འདི་གིས་བཀོད་མིའི་ནང་ཁོང་གིས་ཤར་ཕྱོགས་ཁ་ཐུག་རང་བཞིན་སོན་གྱི་ལཱ་འབད་མི་ཚུ་ལུ་སོན་ལེ་ཤ་སྦེ་གསོ་སྐྱོང་མ་འབད་ཟེར་བརྡ་ལན་འབད་ཡི་ཟེར་ཨིན་མས། ཨིན་རུང་ཡིག་ཚང་འདི་གི་ཁ་ཐུག་ལས་ལས་འགུལ་དང་ཚོང་འབྲེལ་གྱི་སོ་ནམ་ཞིང་ལཱ་འབད་མི་ཚུ་དང་འབྲེལ་བ་འཐབ་སྟེ་ཚོང་ལམ་འཚོལ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་དགེ་ལེགས་ཕུག་ལུ་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་ཚུ་གིས་ཏེ་ད་ལས་ཕར་ཁོང་ར་གི་ཨ་ལུ་ཚུ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་བཙུགས་ཚུགས་ནི་ཨིན་པས། དེ་ཡང་འཕྲལ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་སྡེ་འོག་ལུ་ཡོད་པའི་བཀྲ་ཤིས་གླིང་འདེམས་ཁོངས་ཀྱི་ནང་ལུ་ཏེ་གྲལ་བཙུགས་ཀྱི་དཔེ་སྟོན་གཅེས་སྐྱོང་ལྟེ་བ་འགོ་དང་པ་དེ་སྒོ་ཕྱེ་མི་ལུ་བརྟེན་ཏེ་ཨིན་པས། ཏེ་རྒྱལ་ཁབ་ནང་དེ་བཟུམ་མའི་ལྟེ་བ་གཉིས་ཐིམ་ཕུག་དང་བཀྲ་ཤིས་སྒང་ལུ་ཡང་སྒོ་ཕྱེ་སྟེ་ཡོདཔ་ཨིན་མས། གཅེས་སྐྱོང་ལྟེ་བ་དེ་དགེ་ལེགས་ཕུག་ཁྲོམ་དཔོན་དང་འགོ་དཔོན་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་སྒོ་འབྱེད་འབད་ཡོདཔ་ད་ལྟེ་བ་དེ་ནང་བསླབ་སྟོན་པ་གསུམ་དང་དབང་པོ་ལུ་ཐོ་ཕོག་མི་ཨ་ལུ་14བརྩིས་ཏེ་ཨ་ལུ་64ཡོདཔ་ཨིན་མས། བསླབ་སྟོན་པ་གཅིག་གིས་སླབ་མིའི་ནང་ད་རེས་ཡོད་པའི་ལྟེ་བ་དེ་ནང་ཁང་མིག་གཉིས་ལས་བརྒལ་མེད་པའི་ཁར་ཆབ་གསང་ཡང་གཅིག་ཁར་སྦྲགས་ཏེ་མེད་ཟེར་བཤད་ཅི། ཏེ་ཁང་མིག་གཅིག་དེ་སློབ་ཁང་སྦེ་ལག་ལེན་འཐབ་དོ་ཡོདཔ་ད་གཞན་མི་དེ་ཨ་ལུ་ཚུ་ངལ་འཚོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། བསླབ་སྟོན་པ་དེ་གིས་སླབ་མིའི་ནང་ཁོང་ཆ་ཁྱབ་གཅེས་སྐྱོང་ལྟེ་བ་གསརཔ་ནང་སྤོ་བའི་སྒང་ལས་ཁང་མིག་ལངམ་སྦེ་འོང་ནི་ཨིནམ་མ་ཚད་ཆབ་གསང་དང་ཆུ་བཤལ་རྐྱབ་སའི་མཐུན་རྐྱེན་ཚུ་ཡང་འོང་ཟེར་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལམ་འགྱོ་སའི་མཐུན་རྐྱེན་དང་ཕྱི་ཁ་ལས་ཕར་རྩེདམོ་རྩེ་སའི་ས་གོ་ཚུ་ཡང་འོང་ནི་ཨིན་མས། དེ་ལས་ཧའི་ཝེ་གི་སྦོ་ལོགས་ཁར་འབད་ནི་དེ་གིས་ཨ་ཙི་ཕྱི་ཁར་འཐོན་འགྱོ་མི་འབད་ཆབ་སྲིད་ཕྱི་ཁར་འབད་ནི་དེ་གིས་ནཱ་ཕར་ཡར་འབད་བ་ཅིན་ཏེ་ནང་ན་འབད་ནི་དེ་གིས་གི་ར་ཨ་ཙི་སྟབས་བདེ་བས་ཟེར་ཞུ་ནི་ཨིན་ལགས། དེ་ལས་ནཱ་འབད་བ་ཅིན་ཨིན་ཌོར་རྐྱངམ་ཅིག་རྩེ་ཚུགས་ཡོད་ཨའུཊ་ཌོར་མིན་འདུག་ལགས། ཏེ་ཕམ་ལ་ལུ་ཅིག་གིས་སླབ་མིའི་ནང་དེ་བཟུམ་གྱི་ལྟེ་བ་སྒོ་ཕྱེ་མི་དེ་གིས་ཁོང་རའི་བཟའ་ཚང་དང་ཨ་ལུ་ཚུ་གི་མི་ཚེ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་བཤད་ཅི། ནཱ་སྦེ་ཆུང་ཀུ་ནང་སྟོནམ་ད་སྦེ་ཨ་ཙི་ཤེས་པས་མེན་ན། ཏེ་ས་ཨ་ཙི་ཡོང་ཨེཇ་ནང་སཔོ་སི་4-5 ཡརསི་གི་ཨ་ལུ་ཚུ་གིས་ཨ་ཙི་རེ་ABCD རེ་ཀ་ཁ་ག་ང་རེ་ཨ་ཙི་ལཱརན་འབད་མི་འོང་ལགས་སར། ཨ་ནི་འབད་ནི་ཨ་ཙི་འབད་རུང་ཕན་ཐོགས་པས་ཟེར་མནོཝ་མས་སར། ཁྱིམ་ནང་སྡོད་དེ་སྡོད་སྦེ་ར་སྡོད་མི་འབད་དེ་སར། ཨ་ནི་འབད་ནི་ཨ་ཙི་འབད་རུང་ཕན་ཐོགས་པས་སར་ཁོང་ལུ་ར། नानीहरूले अलिकति नलेज पाउँदो रहेछ। ཨ་ལུ་ཚུ་གཅེས་སྐྱོང་ལྟེ་བ་ནང་བཙུགས་མི་དེ་གིས་ཤེས་ཡོན་ཚུ་ལྷབ་ནི་ནང་ཕན་ཐོགས་པས། དེ་མ་ཚད་ང་བཅས་ཀྱིས་ལཱ་འབད་ནི་གི་དུས་ཚོད་ཡང་ཐེབས་ཐོགས་པས། ཏེ་དམིགས་བསལ་གྱིས་ར་ཁྱིམ་ནང་ཨ་ལུ་བལྟ་མི་མེད་པའི་སྐབས་ལཱ་སར་འགྱོ་ནི་ནང་ལཱ་ཁག་གཏངམ་མས། ཨིན་རུང་ལྟེ་བ་འདི་ཚུ་ལུ་བརྟེན་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཡོད། राम्रो गरी जान्ने रहेछ भनेर छ। དགེ་ལེགས་ཕུག་ཁྲོམ་སྡེའི་ཤེས་རིག་འགོ་དཔོན་དང་འཁྲིལཝ་ད་ལྟེ་བ་དེ་ཡང་དགེ་ལེགས་ཕུག་འབྲིང་རིམ་སློབ་གྲྭ་འོག་མ་དང་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མ་བརྩིས་ཏེ་དམིགས་བསལ་ཤེས་ཡོན་སློབ་གྲྭ་ཚུ་གི་ཉེ་འདབས་ལུ་ཆགས་ཏེ་ཡོདཔ་ཨིན་མས། དེ་གིས་སྦེ་ཨ་ལུ་ཚུ་གིས་ཤེས་ཡོན་ལྷབ་སྦྱང་ཚུ་ལེགས་ཤོམ་སྦེ་འབད་དེ་རིག་པ་དང་རིག་རྩལ་ཚུ་གོང་འཕེལ་གཏང་ནི་ནང་ཕན་ཐོགས་ཟེར་བཤད་ཅི། ལྟེ་བ་དེ་ཡང་དགེ་ལེགས་ཕུག་ཁྲོམ་སྡེ་གིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་མཉམ་འབྲེལ་འབད་དེ་འགྲོ་སོང་དངུལ་ཀྲམ་ས་ཡ་60་དེ་ཅིག་བཏང་སྟེ་རྐྱབ་ཡོདཔ་ད་མ་དངུལ་རྒྱབ་སྐྱོར་དེ་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཤར་ཕྱོགས་ཁ་ཐུག་ཡོད་མི་སོ་ནམ་གྱི་ལཱ་འབད་མི་ཚུ་གིས་ད་ལས་ཕར་ཏེ་ཁོང་གི་སོ་ནམ་གྱི་ཐོན་སྐྱེད་ཚུ་གོང་དམའ་དྲགས་སྦེ་བཙོང་མི་དགོ་ནི་ཨིན་པས། དེ་ཡང་ཏེ་སོ་ནམ་གྱི་ཐོན་སྐྱེད་ཚུ་སོས་མཛོད་ཁང་ནང་ལུ་བསགས་བཞག་ཞིནམ་ལས་གོང་ལེགས་ཤོམ་ཐོབ་ད་ལུ་བཙོང་ཚུགས་ནི་ཨིན་པས། ཏེ་བཀྲ་ཤིས་སྒང་གོངམ་ཆུ་ལུ་ཡོད་པའི་སོས་མཛོད་ཁང་དེ་ཁ་ཙ་སྒོ་འབྱེད་འབད་ནུག། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་ལྷུན་རྩེ་གི་མི་སེར་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་ཧ་ལམ་ག་རའི་ལཱ་ཚུ་འབད་དོ་ཡོདཔ་ཨིན། མི་སེར་ཚུ་གིས་ཀེ་བ་གི་ལཱ་རྒྱ་སྦོམ་སྦེ་ར་འབདཝ་ཨིན་མས། ཏེ་ད་ལྟོ་ཚུན་ཚོད་མི་སེར་ཆ་ཁྱབ་ཀེ་བ་འདི་ཁོང་རའི་ཁྱིམ་ནང་བསགས་བཞག་དོ་ཡོདཔ་ལས་སྟབས་མི་བདེ་དོ་ཡོདཔ་སྦེ་བཤད་ཅི། ང་བཅས་ལུ་གཞུང་ལས་ས་གོ་ཅིག་རྒྱབ་སྐྱོར་གནང་བ་ཅིན་ཕན་ཐོགས་ནི་མས། ཁྱིམ་ནང་ལུ་ཀེ་བ་ཚུ་འོག་ཐོག་ལུ་བཞགཔ་ད་རིལཝ་མ་ཚད་འབུཔ་ཚུ་གིས་བཟའཝ་མས། ཀེ་བ་25%་དེ་ཅིག་མེདཔ་ཐལ་དོ་ཡོདཔ་ལས་75%་ལས་བརྒལ་བཙོང་མི་ཚུགས་པས། སོས་མཛོད་ཁང་ཅིག་མེདཔ་ལས་སོ་ནམ་གྱི་ཐོན་སྐྱེད་ཚུ་ཕྲང་ཕྲང་ས་ར་ཁྲོམ་ཁར་སྐྱེལ་དགོ་པས། ཨིན་རུང་མཐུན་རྐྱེན་འདི་སྒོ་འབྱེད་འབདཝ་དང་བསྟུན་ཐོན་སྐྱེད་འདི་ཚུ་བསགས་བཞག་ཞིནམ་ལས་གོང་ལེགས་ཤོམ་སྦེ་ཐོབ་ད་བཙོང་ཚུགས་ནི་མས། དེ་གིས་སྦེ་མ་གཞི་ང་བཅས་ཀྱི་མི་སེར་ཚུ་འཚོ་བ་སོ་ནམ་ལུ་བརྟེན་ཏེ་མི་མང་ཤོས་ཅིག་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ད་ལྟོ་སྐབས་ཅིག་ཏེ་ལོ་རྒྱུས་འདི་ཚུ་ཉན་ད་ཏེ་ང་བཅས་ཀྱིས་ཞིབ་དཔྱད་འབད་བལྟཝ་ད་ཏེ་ཀེ་བ་བཙོང་སྟེ་ར་འབད་རུང་ཀེ་བ་གི་གོང་ཚད་འདི་གནམ་མེད་ས་མེད་མར་ཕབ་འགྱོ། ཏེ་ཞག་གི་ཚེ་ཀེ་བ་རི་ཡང་འགྱོ། ཏེ་དེ་ཚེ་ཨ་ནེམ་ཅིག་ཁར་ལུ་ཏེ་ཨ་ནི་བཟུམ་གྱི་ཏེ་སོས་མཛོད་ཁང་ནང་ལུ་བཞག་ནིའི་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ཏེ་ཀེ་བ་འདི་ཚུ་གོང་མེད་པའི་སྐབས་སུ་ནཱ་འབག་འོང་སྦེ་ནཱ་བཞག། ཏེ་ནཱ་ལས་གོང་ཐོབ་ད་ནཱ་ལས་ཏེ་བཙོང་བཏུབ་ནི་མས་པ་ལགས། ཨ་ནི་འབད་ནི་གི་ཁེ་ཕན་འདི་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། སོས་མཛོད་ཁང་འདི་ལག་ལེན་འཐབ་ནིའི་དོན་ལུ་མི་སེར་ཚུ་གིས་འཐུས་ཨ་ཙི་རེ་སྤྲོད་དགོ་ནི་ཨིནམ་ད་དེ་ནང་ལུ་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་ཚུགས་ནི་ཨིན་མས། སོས་མཛོད་ཁང་དེ་ནང་ཐོན་སྐྱེད་ཊཱན་300་ཤོང་པའི་ས་གོ་ཡོདཔ་ཨིན་མས། འཐུས་འདི་ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀོལཌ་སི་ཊོར་གྱི་ལམ་ལུགས་འདི་ཏེ་ད་རྒྱ་ཆེ་ས་ལས་སྦེ་འགོ་བཙུགས་དང་པ་ཙམ་ཅིག་འགོ་བཙུགསཔ་མས་ལགས། ད་ཨ་ནི་འབདཝ་ད་གཙོ་བོ་ར་མི་སེར་དང་ཚོང་པ་ཚུ་ལུ་ཕན་ཐོགས་ནི་གི་དོན་ལས་ཏེ་ཁོང་གི་གླ་ཆ་ཡང་གནམ་མེད་ས་མེད་ཏེ་གོང་ཉུང་དྲགས་སྦེ་ཡོད་ཟེར་ཞུ་ནི་ལགས། ཏེ་ཁོང་ར་ངོ་མ་སྦེ་ཏེ་གླ་འཐུས་འདི་རེནཊ་འདི་རྩིས་རྐྱབ་པ་ཅིན་30000་ལྷགཔ་རེ་ཕོགཔ་ཨིན་ལགས། ཨ་ནི་ཁང་མིག་རེ་རེ་ལུ། ཏེ་ཨིན་རུང་ད་རེས་ཀྱི་ཐད་ཁར་ལྷོདཔ་ད་འགོ་བཙུགསཔ་ད་ལུ་ཏེ་4000་དང་བརྒྱད་ཀྱི་བར་ན་ཏེ་ཨ་ནེམ་ཅིག་ལས་བརྒལ་མེད་ནི་ཨིན་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན་དང་འཁྲིལཝ་ད་ཚོང་རྐྱབ་མི་ལ་ལུ་ཅིག་གིས་སོས་མཛོད་ཁང་གི་ཁང་མིག་ལ་ལུ་ཅིག་ད་ལྟོ་ལས་ར་བདག་བཟུང་འབད་དེ་ཡོད་ཟེར་ཨིན་མས། ཏེ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཁོང་ཆ་ཁྱབ་ཀྱིས་ས་གོ་དེ་ཁར་ལས་ར་ཀེ་བ་ཚུ་སེལ་ནི་དང་ཡོངས་འབྲེལ་ནང་སྦེ་ཚོད་བསྲེ་ཚུ་རིན་བསྡུར་འབད་ནི་ཡང་འགོ་བཙུགས་ཟེར་ཨིནམ་ད་དེ་ཡང་སང་ཕོད་ལས་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། སོས་མཛོད་ཁང་རྐྱབ་ནིའི་ལཱ་ཚུ་ཡང་སྤྱི་ལོ་2021་ལས་འགོ་བཙུགས་ཏེ་ཟླཝ་དྲུག་ནང་གྲུབ་དགོཔ་སྦེ་ཨིན་མས། ཨིན་རུང་ས་ཁོངས་གོང་འཕེལ་གྱི་ལཱ་དང་བཟོ་སྐྲུན་གྱི་སྐབས་ཆུ་སིམ་མི་དེ་ལས་ནད་ཡམས་ཚུ་ལས་བརྟེན་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་དངུལ་ཀྲམ་ས་ཡ་57་འགྲོ་སོང་བཏང་སྟེ་རྐྱབ་ཡོད་མི་མཐུན་རྐྱེན་འདི་དུས་ཅི་ལོ་བར་ཁམས་ཅིག་ཁར་གྲུབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་མཐུན་འབྲེལ་ཚོགས་པ་གིས་ཚོགས་པའི་འདེམས་ངོ་མཇུག་བསྡུ་སྟེ་ད་རེས་བུམ་ཐང་ལུ་གསལ་བསྒྲགས་འབད་ནུག། དེ་ཡང་སྐྱེས་ལོ་32་ལང་མི་ཉི་མ་རྡོ་རྗེ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་བུམ་ཐང་རྫོང་ཁག་ཆོས་འཁོར་ཐང་འདེམས་ཁོངས་ཀྱི་ནང་ལས་དོ་འགྲན་འབད་ནི་ཨིན་པས། ཁོ་ལུ་ཏེ་རྒྱ་གར་སི་ཀིམ་གཙུག་ལག་སློབ་སྡེ་གི་ནང་ལས་ཚོང་རིག་བདག་སྐྱོང་གི་ནང་ལུ་མཐོ་རིམ་ཤེས་ཚད་ཡོདཔ་ཨིན་པས། ཏེ་ཁོ་ར་སྲིད་ཚོགས་ནང་ལུ་མ་འཛུལ་བའི་ཧེ་མ་ཀུ་ཝེཊ་ལུ་ཏེ་སྦྱོང་བརྡར་བྱིན་མི་དང་ཚོང་རྐྱབ་སྟེ་སྡོད་ནུག། ཏེ་འབྲུག་མཐུན་འབྲེལ་ཚོགས་པ་གིས་འདེམས་ངོ་47་ག་ར་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། པདྨ་དགའ་ཚལ་ཁོ་ཐག་པ་ལུ་ཏེ་འཁོར་ལམ་གྱི་ཟུར་ཁ་ལུ་ཚོད་བསྲེ་བཙོང་ས་གི་མཐུན་རྐྱེན་ཆུང་ཀུ་ཅིག་ཡོད་མི་དེ་གིས་གཡུས་ཁའི་མི་དང་ཏེ་རྒྱུན་འགྲུལ་འཐབ་མི་གཉིས་ཆ་ར་ལུ་ཕན་སྦོམ་ཐོགས་དོ་ཡོདཔ་ཨིན་པས། ཏེ་མཐུན་རྐྱེན་དེ་ལས་བརྟེན་ཏེ་སྦེ་ས་གནས་ཀྱི་མཐུན་རྐྱེན་ཚུ་ཧོ་ཆོབ་ཆོབ་སྦེ་ར་ཐོབ་དོ་ཡོདཔ་མ་ཚད་ཏེ་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ཡང་ཕན་ཐོགས་ཏེ་སྦེ་འདུག། མཐུན་རྐྱེན་འདི་ཡང་གཞུང་གིས་སྤྱི་ལོ་2018་ལུ་ཁོ་ཐག་པ་སྒོ་ནོར་སྡེ་ཚན་གྱི་དོན་ལས་རྐྱབ་ཡོདཔ་ཨིན་མས། ཨིན་རུང་མཐུན་རྐྱེན་འདི་ནང་སྒོ་ནོར་སྡེ་ཚན་འདི་གིས་ཨོམ་བཟོ་སྦྱོར་འབད་ནི་གི་ལཱ་ཚུ་ལོ་གཉིས་ཀྱི་ཧེ་མ་ལས་བཤོལ་བཞག་པའི་ཤུལ་མ་སྡེ་ཚན་འདི་གིས་མཐུན་རྐྱེན་འདི་ཨམ་སྲུ་ཅིག་ལུ་ཁང་གླ་ཁར་སྤྲོད་ནུག། ད་རེས་གཡུས་ཁའི་མི་ཚུ་གིས་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་ཨམ་སྲུ་འདི་ལུ་བཙོང་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་མཐུན་རྐྱེན་འདི་གིས་གཡུས་ཁའི་མི་དང་རྒྱུན་འབྲེལ་འཐབ་མི་དེ་ལས་མཐུན་རྐྱེན་ལག་ལེན་འཐབ་མི་ཚུ་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། ང་བཅས་ཀྱིས་ཐོན་སྐྱེད་ཚུ་བཙོང་ནི་ནང་ཕན་ཐོགས་ཏེ་ཡོད། ཏེ་ཐོན་སྐྱེད་འདི་སྦོ་ལོགས་ཁར་ཡོདཔ་ལས་ཕན་ཐོགས་སྦོམ་འདུག། དེ་མེན་པ་ཅིན་ཐོན་སྐྱེད་ཚུ་བཙོང་པར་ས་ཐག་རིང་ས་ལས་ཕར་འགྱོ་དགོ། ང་བཅས་ར་ནཱ་ངང་ལམ་གྱི་གཞུང་ལམ་ཅིག་འབད་ནི་འདི་གིས་ཏེ་ནཱ་ལས་མར་སོ་ནམ་གྱི་ཐོན་སྐྱེད་འདི་ཚུ་དང་པ་རང་གིས་ཉོ་ཚུགས་པས་བཙོང་ཚུགས་པས། ཨ་ནི་འདི་གིས་ང་བཅས་ར་མི་སེར་ཚུ་ལུ་ཏེ་ཕན་རླབས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ང་བཅས་གཡུས་ཁ་ལས་ཐོན་མི་འདི་ཚུ་ཡང་ནཱ་བཙོང་ཏེ་ནཱ་ལས་ཚོད་བསྲེ་གསརཔ་རེ་ཐོན་པ་ཅིན་ང་བཅས་ཀྱིས་ཉོ་སྦེ་དེ་སྦེ་ཟ་ནི་ཨིན་ཟེར་ཞུ་ནི་ལགས། ཁེ་ཕན་ལེ་ཤ་ར་འདུག་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་ཨ་ནི་ལས་བརྟེན་ཏེ་ང་ཨ་ལོ་འདི་ཨ་ལོ་ཨ་ནི་སྦེ་གསོ་དོ་ལགས། ཏེ་ཁོ་ཐག་པ་ཡར་ལངས་ཚོགས་པ་དང་འཁྲིལཝ་ད་རྒེད་འོག་བདག་སྐྱོང་ལུ་མཐུན་རྐྱེན་འདི་རྒྱ་སྐྱེད་འབད་དགོ་པའི་ཞུ་བ་འབད་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཨབ་གྷ་ནི་སི་ཐན་ལུ་ས་ཡོམ་ཤུགས་ཅན་ཅིག་རྐྱབ་སྟེ་སྦེ་མི་སྟོང་ཕྲག་གཉིས་ལྷགཔ་ཅིག་བསད་དཔ་མ་ཚད་དེ་གཞན་མི་སྟོང་ཕྲག་དགུ་ལྷགཔ་ཅིག་གནོདཔ་བཏོན་དཔ་ཨིན་མས། ཏེ་ད་ཚོ་དྲོ་པ་ཏ་ལི་བཱན་གྱི་བདག་སྐྱོང་གིས་སྙན་ཞུ་འབད་མི་དང་འཁྲིལཝ་ད་རྒྱལ་ཁབ་འདི་ཏེ་ས་ཡོམ་གྱི་ཉེན་ཁ་ཆེ་བའི་ས་གོ་ནང་འབདཝ་ལས་ལྷོད་མི་ལོ་ཚུ་ནང་ཡང་ཏེ་ས་ཡོམ་ཚུ་གིས་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོད་ཟེར་ཨིན་མས། ལ་དང་གངས་ལེ་ཤ་ཡོད་པའི་ཨབ་གྷ་ནི་སི་ཐན་རྒྱལ་ཁབ་ནང་ས་ཡོམ་ཤུགས་ཅན་ལེ་ཤ་ཅིག་ར་རྐྱབ་ཡོདཔ་མ་ཚད་དེའི་ནང་ལས་མང་ཤོས་ཅིག་ར་པ་ཀི་སི་ཐན་དང་གཅིག་ཁར་ས་མཚམས་འབྱེད་དེ་ཡོད་མི་ཧིན་དུ་ཀུཤ་གི་ལུང་ཕྱོགས་ནང་རྐྱབ་ཡོདཔ་ཨིན་མས། ཏེ་ས་ཡོམ་ཚུ་ས་གི་ཁུག་ཚུ་ནང་རྐྱབ་པའི་སྒང་ལས་ཤི་རྐྱེན་བྱུང་མི་ཡང་ལེ་ཤ་ཐོན་དོ་ཡོདཔ་མ་ཚད་རྒྱལ་ཁབ་དེ་ནང་ལོ་བཅུ་ཕྲག་ལས་བཅད་དེ་དམག་འཁྲུག་ལང་མི་དེ་གིས་གཞི་རྟེན་མཁོ་ཆས་ཚུ་མེདཔ་བཏང་སྟེ་ཡོདཔ་ལས་སྲོག་སྐྱབས་དང་རྒུད་གསོའི་ལཱ་ཚུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཡུ་ཨེསི་གི་ས་ཁམས་རིག་པའི་ཞིབ་འཇུག་དང་འཁྲིལཝ་ད་གཟའ་ཉིམ་གི་ཚེ་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་ས་ཡོམ་མེག་ནི་ཊིའུཌ་6.3 འབད་མི་དེ་ཧེ་རཱཊ་ཁྲོམ་ཚོགས་ཀྱི་ནུབ་ཕྱོགས་ཁ་ཐུག་ཀི་ལོ་མི་ཊར་35གི་ས་ཁར་རྐྱབ་ཡོདཔ་ཨིན་མས། རྐྱེན་ངན་འཛིན་སྐྱོང་ལྷན་ཁག་གི་མགྲིན་ཚབ་ཅིག་གིས་སླབ་མི་ནང་མི་2053ལུ་ཤི་རྐྱེན་བྱུང་ཡོདཔ་མ་ཚད་9240གནོདཔ་བཏོན་ཡོདཔ་ཨིན་མས། དེ་ལས་ཁྱིམ་1320ཡང་མེདཔ་བཏང་སྟེ་ཡོད་ཟེར་བཤད་ནུག། འགོ་དཔོན་ཚུ་གིས་ས་གནས་ཀྱི་བརྡ་བརྒྱུད་ཚུ་ལུ་མངའ་སྡེ་དེ་ནང་ལུ་སྲོག་སྐྱབས་ཀྱི་ལཱ་འབད་མི་སྡེ་ཚན་10ཡོད་ཟེར་སླབ་ནུག། ཏེ་དྲུང་འཚོ་ཅིག་གིས་རོའི་ཊརསི་ལུ་བཤད་མི་ནང་སྨན་ཁང་ཚུ་ནང་ལས་ཕར་མི་ཤི་ཤིཝ་200དེ་ཅིག་འབག་འོང་ནུག་ཟེར་ཨིནམ་ད་དེ་ཚུ་ཡང་མང་ཤོས་ར་ཨམ་སྲུ་དང་ཨ་ལུ་ཚུ་ཨིན་མས་ཟེར་བཤད་ཡོདཔ་ཨིན་མས། རོའི་ཊརསི་དང་འཁྲིལཝ་ད་ཀ་ཏར་ལུ་ཡོད་པའི་ཏ་ལི་བཱན་གྱི་སྲིད་དོན་ཡིག་ཚང་གིས་བརྡ་བརྒྱུདཔ་ཚུ་ལུ་སྲོག་སྐྱབས་དང་རྒུད་གསོའི་ལཱ་གི་དོན་ལུ་དེའི་ཐོག་ལས་བཟའ་འཐུང་དང་འཐུང་ཆུ་སྨན་དང་གོ་ལ་དེ་ལས་གུར་ཚུ་དགོཔ་འདུག་ཟེར་བཤད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཨིས་ར་ཨེལ་ལུ་ཏེ་ལོ་དགུ་གི་རྒྱབ་ལས་པེ་ལེ་སི་ཐན་གྱི་ཧི་མ་སྡེ་ཚན་གྱིས་ཏེ་དམག་འཁྲུག་ལངས་ཏེ་སྦེ་མི་200ལུ་ཏེ་ཤི་རྐྱེན་དང་གཞན་མི་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ལུ་ཏེ་རྨ་སྐྱོན་ཚུ་བྱུང་སྟེ་སྦེ་ཡོདཔ་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ཁྲོམ་ཚོགས་ག་ཟ་ལས་མི་ལེ་ཤ་ཅིག་གིས་མཚོན་ཆ་ཚུ་འབག་སྟེ་སྦེ་ཨིས་ར་ཨེལ་གྱི་ལྷོ་ཕྱོགས་ཁ་ཐུག་ལུ་གསང་བའི་ཐོག་ལས་བཙུགས་ནུག་ཟེར་ཨིན་པས། ཏེ་ཁོང་ཆ་ཁྱབ་ཀྱིས་ཨིས་ར་ཨེལ་གྱི་དམག་མི་དང་མི་ཚུ་བཟུང་ཡོདཔ་མ་ཚད་ཏེ་ལ་ལུ་ག་ཟ་ལུ་ཡང་འཁྱིད་འགྱོ་ཡོདཔ་ཨིན་མས། ཨིས་ར་ཨེལ་གྱི་ཁ་ཐུག་ལས་ག་ཟ་ལུ་དམག་འཁྲུག་ལང་མི་དང་བསྟུན་མི་230ལུ་ཤི་རྐྱེན་བྱུང་ཡོདཔ་མ་ཚད་མི་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་སྟེ་ཡོདཔ་ཨིན་མས། ཏེ་ཨིས་ར་ཨེལ་གྱི་བློན་ཆེན་དང་འཁྲིལཝ་ད་ད་རེས་ཨིས་ར་ཨེལ་ལུ་དམག་འཁྲུག་ལང་མི་དང་འབྲེལ་ག་ཟ་གི་ཁྲོམ་ཚོགས་སྐྱོང་མི་ཧ་མཱས་ལུ་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཨིན་མས། ད་རེས་ཨིས་ར་ཨེལ་གྱི་དམག་སྡེ་གིས་ག་ཟ་ལུ་དམག་མི་སྟོང་ཕྲག་ལས་བཅད་དེ་བཏང་སྟེ་ཡོདཔ་ཨིན་མས། དེ་དང་གཅིག་ཁར་ཧི་མ་སྡེ་ཚན་གྱིས་ཨིས་ར་ཨེལ་གྱི་ལྷོ་ཕྱོགས་ཁ་ཐུག་ལུ་དམག་འཁྲུག་ལང་པའི་སྒང་ཡོད་མི་དང་བསྟུན་ཨིས་ར་ཨེལ་གྱི་ཁྲོམ་ཚོགས་ཚུ་ནང་རོ་ཀེཊ་ཚུ་བཏང་དོ་ཡོདཔ་ཨིན་མས། ཏེ་ཧི་མ་སྡེ་ཚན་ཚུ་གིས་ས་གནས་ཁག་སོ་སོ་ཚུ་ནང་ལས་ཨིས་ར་ཨེལ་ལུ་འཛུལ་ཏེ་ཡོདཔ་ཨིནམ་ད་དེ་ཡང་ལ་ལུ་ཅིག་གིས་ག་ཟ་གི་ར་བ་ཚུ་བརྒལ་ཏེ་དང་ལ་ལུ་ཅིག་རྒྱ་མཚོ་ཚུ་བརྒྱུད་དེ་འཛུལ་ཏེ་ཡོདཔ་ཨིན་མས། མ་གཞི་ས་མཚམས་ཉེན་སྲུང་གི་ཐབས་ལམ་ཚུ་འཛམ་གླིང་ནང་དྲག་ཤོས་ཅིག་ཨིན་རུང་ཧི་མ་ཚུ་གིས་ཨིས་ར་ཨེལ་ལུ་ག་དེ་སྦེ་འཛུལ་ཡོདཔ་ཨིན་ན་གི་ཐད་ཁར་ཧིང་སངས་ས་ཅིག་སྦེ་ཧ་གོ་མ་ཚུགས་པར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྩིས་ལོ་2022དང་2023གྱི་ལོ་ནང་ངན་ལྷད་ཀྱི་གནད་དོན་མཐོ་ཤོས་ར་དབང་ཚད་ལོག་སྤྱོད་འབད་མི་དང་ནང་སོ་སྤྲོད་ལེན་འབད་མི་དེ་ལས་མ་དངུལ་ལོག་སྤྱོད་འབད་མི་ཚུ་ཐོན་ཏེ་ཡོདཔ་ཨིན་པས། ཤར་ཕྱོགས་ཁ་ཐུག་སོ་ནམ་གྱི་ལཱ་འབད་མི་ཚུ་གིས་ཏེ་སོད་རྫས་ཁང་ཅིག་ཐོབ་སྟེ་ཡོདཔ་ལས་ཐོན་སྐྱེད་མེདཔ་ཐལ་མི་དཀའ་ངལ་འདི་སེལ་ཚུགས་ནི་ཨིན་པས། ཨབ་གྷ་ནི་སི་ཐན་ལུ་ས་ཡོམ་ཅིག་རྐྱབ་སྟེ་སྦེ་མི་2000 ལྷགཔ་ཅིག་བསད་དཔ་མ་ཚད་ཏེ་གཞན་མི་9000 ལྷགཔ་ཅིག་ནདཔ་བཏོན་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8 པའི་ 25 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མར་ངོའི་དུས་གཟའ་ཕོགཔ་ལས་ཏེ་རྣམ་དཀར་དགེ་བའི་གི་ལཱ་ཕྱག་མཆོད་རྒྱུན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་དང་དཀར་མེ་སྟོང་མཆོད་ཕུལ་ནི། རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་གསོལ་གསོལ་ནི། དམག་དཔོན་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི། སྡོད་གནས་སྤོ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་དརཔ་འཕྱར་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་། དྲོ་པ་ཆུ་ཚོད་11 དང་སྐར་མ་13 ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་8 པའི་ 26 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཏེ་དེ་ལས་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉིན་མ་ཆུ་ཚོད་12 དང་སྐར་མ་49 ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་ངོམ་དག་པ་ཅིག་གིས་རང་སོའི་ཁ་བྱང་དང་འགྲུལ་འཕྲིན་ཨང་གྲངས་ཚུ་བསྒྱུར་བཅོས་འབད་དེ་ལོག་དུས་མཐུན་མ་བཟོ་མི་ལུ་བརྟེན་ངན་ལྷད་འགན་ཡིག་ཆགས་མི་ཚུ་ལུ་འཐུས་ཚུ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་ངན་ལྷད་འགན་ཡིག་ཆགས་མི་ཚུ་གིས་འཕྲལ་ར་ཡོངས་འབྲེལ་འཆར་སྒོ་www.ricb.bt ནང་ལུ་གཟིགས་ཏེ་རང་སོའི་ཐོབ་ལམ་འཐུས་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་ཐོབ་ལམ་འཐུས་ཚུ་མ་ལེན་པ་ཅིན་Abandoned Property Rules and Regulations་2018ཅན་མའི་གི་དགོངས་དོན་དང་འཁྲིལ་རྒྱལ་གཞུང་དངུལ་ལས་དབང་འཛིན་ལུ་རྩིས་སྤྲོད་འབད་ནི་ཟེར་ཨིན་མས། འབྲེལ་ཡོད་ཚོང་མགྲོན་པ་ཚུ་གིས་ཉེ་འདབས་ཀྱི་ཡིག་ཚང་ནང་ལུ་བྱོན་ཏེ་རང་སོའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་ཨིནམ་ད་ཡང་ན་www.ricb.bt ཐོག་ལས་འབད་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818 དང་གློག་འཕྲིན་ཁ་བྱང་contactus@ricb.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14 དང་21 གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20 ལས་25 ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་10 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་སྤྱི་ཚེས་10 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊམ་དང་VHF Motorola Repeater Equipment དེ་ལས་2TR AC སིསི་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨ་ནི་ད་ཤི་བུམོ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ། ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི། ལ་ཕུ་ལོང་བཏུབ། ལ་ཕུ་བཏུབ། ལ་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ཨོ་ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུ་ལོང་བཏུབ། ལ་ཕུ་བཏུབ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. སྐུ་གཟུགས་བཟང་པོ། ཏེ་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་རྩ་བ་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་འདི་ཡང་མ་གཞི་ང་བཅས་ར་འབྲུག་པའི་མི་སེར་ཚུ་ག་ར་ད་ལས་རིམ་འདི་གི་ནམ་ལས་འགོ་བཙུགས་ནི་ན་ནམ་འགོ་བཙུགས་ནི་ན་མནོ་བསམ་ལང་མི་ཙང་ཙ་ར་ཨིན་ཞུ་ནི། ད་ལས་རིམ་འདི་ག་ཅི་སྨོ་ཟེར་བ་ཅིན་ཏེ་རྒྱལ་སྲུང་གི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་རྒྱལ་སྲུང་གི་ལས་རིམ་འདི་ད་ཧ་ལམ་ཅིག་ད་ང་བཅས་ར་ད་འདི་ནང་ལས་བྱེདཔ་ཚུ་གི་ཁ་ཐུག་ལས་ཏེ་ཕྱག་ལཱ་གནང་སྟེ་གི་སྦེ་ལོ་ངོ་མང་རབས་ཅིག་ཡར་སོ་ཡི། ད་ཧ་ལམ་གྲ་སྒྲིག་ཚུད་དོ་ཡོདཔ་ལས་བརྟེན་ཏེ་གི་སྦེ་ད་འདི་ཚུ་ཏེ་ད་ལས་ཕར་ད་གྲ་སྒྲིག་ནམ་ཚུད་ནི་ཨིན་ན། ད་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་བཅའ་མར་གཏོགས་མི་ག་དང་ག་གིས་བཅའ་མར་གཏོགས་ནི་ཨིན་ན། ག་གིས་ག་དེ་སྦེ་འདི་ནང་ལུ་ཏེ་ད་ལས་རིམ་དང་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ཐོ་བཀོད་འབད་ཐངས་ཚུ་ག་དེ་སྦེ་ཡོད་ག། དེ་གུ་གཞི་བཞག་ཞིནམ་ལས་སྦེ་ད་རིས་དམིགས་བསལ་གྱི་ཏེ་ང་བཅས་ནཱ་ལས་མར་ཏེ་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལས་རིམ་འདི་ཏེ་མ་ཕུལ་གྱི་ཧེ་མ་ཏེ་ང་རའི་ཁ་ཐུག་ལས་ལས་རིམ་འདི་གི་ངོ་སྤྲོད་བཟུམ་ཅིག་ཐུང་ཀུ་ཅིག་ཞུ་དགོཔ་འབད་བ་ཅིན་རྒྱལ་སྲུང་གི་ལས་རིམ་འདི་གཙོ་བོ་ར་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་སྤྱི་ལོ་འབད་བ་ཅིན་སྤྱི་ལོ་2019ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་གསུང་བཤད་ནང་ལུ་ག་དེ་སྦེ་གསུངས་གནང་ཡི་ཟེར་བ་ཅིན་ང་བཅས་ར་འབྲུག་པའི་གི་ཏེ་ན་གཞོན་འདི་ཚུ་འཇོན་ཐང་ཅན་ཏེ་ང་བཅས་ར་མ་འོངས་པ་ང་བཅས་ར་རྒྱལ་ཁབ་ལུ་ཤ་ཞེན་ཅན་བཟོ་ནི་གི་དོན་ལུ་ད་ང་བཅས་རྒྱལ་ཡོངས་ཀྱི་འདི་ནང་ལུ་ཏེ་ང་བཅས་རྒྱལ་ཡོངས་ཀྱི་ཞབས་ཏོག་འདི་ཚུ་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ན་གཞོན་ཚུ་གི་ཁ་ཐུག་ལས་ཤ་ཚ་ཧིང་ཚ་གི་ཐོག་ལས་སྦེ་ཏེ་འདི་ནང་བཅའ་མར་གཏོགས་བཅུག་ནི་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཨ་ནི་བཟུམ་གྱི་ང་བཅས་ར་རྒྱལ་ཡོངས་ཀྱི་ཞབས་ཏོག་གི་ལས་རིམ་ཅིག་དགོ་པས་ཟེར་ཏེ་གི་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་ཏེ་དེ་སྦེ་གནངམ་བཞིན་དུ་སྦེ་ཏེ་ད་རེས་ཏེ་འདི་ནང་ལུ་ཕྱག་ལཱ་གནང་མི་ཚུ་གིས་གནང་ད་འདི་ནང་ལུ་བཅའ་མར་གཏོགས་མི་ཚུ་གིས་གཏོགས་ཞིནམ་ལས་སྦེ་ཧ་ལམ་ཅིག་ཏེ་ལས་འགུལ་འདི་ཏེ་གྲ་སྒྲིག་མཇུག་བསྡུ་ཡོདཔ་ལས་ད་འདི་ལས་འགུལ་འདི་གི་སྐོར་ལས་ཏེ་ང་བཅས་ནཱ་ལས་མར་ལས་རིམ་འདི་ཕུལ་ནི་ཟེར་ཞུ་ནི། ཏེ་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་ད་རེས་ནཱ་ངེའི་སྐུ་མགྲོན་སྦེ་བྱོན་མི་འདི་ཏེ་ག་ར་གིས་མ་མཁྱེནམ་མེད་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་གི་ཁྲིམས་སྤྱི་བློན་པོ་བགྲེསཔ་གྲྭ་ཚེ་རིང་དབང་ཕྱུག། ཏེ་ཁོ་ར་བཟུམ་ཅིག་འབད་བ་ཅིན་ད་རེས་རྒྱལ་ཡོངས་ཞབས་ཏོག་ཏེ་ལས་བྱེད་ཚོགས་པའི་གི་ཏེ་འཐུས་མི་སྦེ་ཕྱག་ཞུ་མི་ཟེར་ཞུ་ནི། ད་རེས་མི་རྗེའི་ཁ་ཐུག་ལས་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ཞལ་གྱིས་བཞེས་གནངམ་འདི་ལུ་ག་ཅི་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་མ་པ་ང་ར་གིས་ཧ་ལམ་ཅིག་ང་ར་གིས་ཧ་གོ་གོཝ་ཅིག་ཏེ་ང་བཅས་ར་རྒྱལ་སྲུང་ལས་རིམ་གྱི་ཏེ་རྒྱབ་ཁུངས་ཐུང་ཀུ་ཞུ་ཡི་ལགས། ད་འདི་གུ་ཏེ་རྒྱབ་སྦེ་ཏེ་ནཱ་ཕྱག་ལཱ་གནང་མི་ནཱ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་རྒྱལ་སྲུང་གི་ལས་རིམ་འདི་གི་ཏེ་ངོ་སྤྲོད་མདོར་བསྡུས་ཅིག་ང་བཅས་ར་འབྲུག་པའི་ན་གཞོན་ཚུ་གིས་ཏེ་ལེགས་ཤོམ་ཧིང་སངས་ས་སྦེ་མཁྱེན་ཚུགས་ནི་དོན་ལུ་ཨ་ནི་ཅིག་དང་པ་ར་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་རེས་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་སྲུང་གི་ལས་རིམ་རྒྱལ་ཡོངས་ཞབས་ཏོག་འདི་གཙོ་བོ་གཙོ་བོ་ར་ད་ཁྱོད་ར་གིས་གསུང་དོ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་ བཀའ་གི་གནང་བ་དེ་མ་ཚད་ད་རུང་ང་བཅས་ར་གི་ཏེ་རྩ་ཁྲིམས་ཆེན་མོ་གི་རྩ་ཚན་བརྒྱད་པ་གི་དོན་ཚན་དང་པ་གཞི་རྟེན་འགན་ཁུར་དང་འཁྲིལ་ཏེ་འབད་རུང་ར་ཏེ་ང་བཅས་འབྲུག་པའི་མི་སེར་གྱི་ཏེ་རྒྱལ་ཡོངས་ཞབས་ཏོག་ཕུལ་དགོཔ་གི་ཚུདཔ་ལས་བརྟེན་ཏེ་གིས་སྦེ་ཏེ་ད་གཙོ་བོ་ར་ལས་རིམ་འདི་ནང་ལུ་ད་ན་གཞོན་འདི་ཚུ་ལུ་ཁོང་ར་གི་ཁྱད་ཆོས་ཡོད་མི་ཚུ་ཏེ་ལེགས་ཡར་དྲག་བཏང་ནི་ཏེ་འཇོན་ཐང་ཅན་བཟོ་སྟེ་གཙོ་བོ་ར་ཏེ་འབྲུག་རྒྱལ་ཁབ་ཀྱི་ད་ག་ར་ཡོན་ཏན་འབྲི་ལྷག་ཤེས་མི་ཏེ་རྩིས་རྐྱབ་མ་ཤེས་མི་ག་ཡང་མེད། དེ་གུ་ཏེ་གོ་སྐབས་ཅིག་ཏེ་ད་རུང་ཁ་སྐོང་ཏེ་རིག་རྩལ་དང་ལག་རྩལ་གྱི་ཏེ་གོ་སྐབས་བྱིན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ལུ་ཏེ་བཅའ་མར་ཅིག་གཏོགས་ཏེ་ཕན་ཅིག་ཐོགས་འོང་མནོ་བའི་ཏེ་དམིགས་ཡུལ་འདི་ཨ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་མི་རྗེ། ད་ཨ་ནི་ད་ལྟོ་ནཱ་མི་རྗེ་གིས་གསུང་གནང་དོ་བཟུམ་སྦེ་ང་བཅས་ར་ན་གཞོན་འདི་ཚུ་འཇོན་ཐང་ཅན་བཟོ་ནི་དེ་ལས་ང་བཅས་ར་རྒྱལ་ཁབ་ལུ་ཤ་ཞེན་སྐྱེ་བཅུག་ནི་གི་དོན་ལུ་ད་དེ་བཟུམ་གྱི་ལས་རིམ་མ་པ་ད་རེས་བདེ་སྲུང་གི་ལས་རིམ་ཡང་ཡོད་ལགས། ད་བདེ་སྲུང་གི་ལས་རིམ་བཟུམ་ཅིག་འབད་བ་ཅིན་ཧ་ལམ་ང་བཅས་ཁས་བླངས་ཀྱི་ཐོག་ལས་སྦེ་དེ་ནང་ལུ་ཞབས་ཏོག་ཞུ་དགོཔ་བཟུམ་ཅིག། ཏེ་ད་རེས་ང་བཅས་རྒྱལ་སྲུང་གི་ལས་རིམ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ང་བཅས་ར་ན་གཞོན་ཚུ་གིས་མ་པ་ལས་ར་ད་ལོ་ཚད་འདི་ལང་མི་སྒང་ལས་བཅའ་མར་གཏོགས་དགོཔ་བཟུམ་ཅིག་གི་ཏེ་ང་བཅས་རའི་ཁུངས་འདི་དེ་སྦེ་མཇལཝ་མས་ལགས། ཨིན་རུང་ཡང་ད་འདི་རྒྱལ་སྲུང་གི་ལས་རིམ་གྱི་ཏེ་དམིགས་ཡུལ་གཞན་དང་གཞན་དང་ཅིག་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཚུ་ནང་ལུ་བཅའ་མར་གཏོགས་དགོ་པས་གི་ལགས། ད་ལོ་གཅིག་གི་ལས་རིམ་ཨིན་པས། ད་དེ་ནང་ལུ་ཏེ་ཟླཝ་གསུམ་དེ་ཅིག་ཏེ་དམག་སྦྱོང་གི་སྦྱོང་བརྡར་ཏེ་དེ་གུ་རྒྱལ་ཡོངས་ཤེས་ཡོན་དེ་ལས་ཏེ་འབྲུག་པའི་གི་ཁྱད་ཆོས་ཏེ་ང་བཅས་ར་གི་སྔར་སྲོལ་བཟང་པོའི་གི་ལམ་ལུགས་སྲོལ་དེ་མ་ཚད་ཏེ་བྱ་བ་སྤྱོད་ལམ་ལྷག་པར་དུ་ད་ཀུན་སྤྱོད་རྣམ་གཞག་སྒྲིག་ལམ་རྣམ་གཞག་ཏེ་དེ་ཚུ་གི་ག་ར་ཡོན་ཏན་འབད་ནི་ཐོབ། ཏེ་ཟླཝ་གསུམ་གྱི་ཏེ་ཟླཝ་ཕྱེད་དང་བཞི་གི་ཏེ་མཇུག་བསྡུ་ཞིནམ་ལས་དེ་ལས་ད་རུང་ཏེ་ཁོང་ར་གི་ཏེ་ཨ་ལུ་ཚུ་གིས་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་སོ་ནམ་གྱི་བཟོ་རིག་གི་ཏེ་ཅིག་འདི་ཏེ་ད་གློག་རིག་ཀམ་པིའུ་ཊར་གྱི་ཨིན་པས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་གནམ་མེད་ས་མེད་མཁོ་ཆེཝ་སྦེ་འགྱོཝ་ལས་བརྟེན་ཏེ་ད་ཅིག་ད་ཨའི་ཊི་གི་ཤེས་ཡོན་འདི་ཨིན་པས། ཏེ་གསུམ་པ་འདི་ཏེ་བདེ་སྲུང་གི་འབད་དོ་བཟུམ་སྦེ་ར་ཏེ་ད་རྒྱལ་ཁབ་ནང་འབྱུང་བ་ལྔ་གི་རྐྱེན་ངན་རེ་ཐོན་སྟབས་མ་བདེཝ་རེ་ཐོན་འབདཝ་ད་དེ་གདོང་ལེན་འབད་ནི་གི་ཏེ་སྦྱོང་བརྡར་འབད་ནི་ཚུ་ཐོབ་ཟེར་ཞུ་ནི་ལགས། ལགས། ལགས། ད་མ་པ་ད་རེས་ང་བཅས་ར་ད་འདི་ནང་གི་རྒྱལ་སྲུང་གི་ཏེ་རྒྱབ་ཁུངས་དང་འདི་ནང་གི་དམིགས་གཏད་འདི་ཚུ་དེ་ནང་མི་རྗེའི་ཁ་ཐུག་ལས་གསལ་རི་རི་སྦེ་གསུངས་གནང་སྟེ་ཏེ་གཙོ་བོ་ར་ང་བཅས་ར་ན་གཞོན་འདི་ཚུ་གི་རྒྱུད་ལུ་ཏེ་རྒྱལ་ཁབ་ལུ་ཤ་ཞེན་དང་འདི་ཚུ་སྐྱེ་བཅུག་ནི། དེ་ལས་ཏེ་ནང་དོན་ཉིད་ལས་ང་བཅས་ན་གཞོན་འདི་ཚུ་འཇོན་ཐང་ཅན་ཏེ་ང་བཅས་ར་རྒྱལ་ཡོངས་ཀྱི་ཞབས་ཏོག་གི་ལས་མི་འདི་ཚུ་ད་འདི་ནང་ལུ་ཕར་བཅའ་མར་གཏོགས་བཅུག་ནི་གི་དོན་ལུ་ཨིན་མས། འདི་གནམ་མེད་ས་མེད་ལེགས་ཤོམ་མས། དེ་འབདཝ་ད་ལུ་ཅིག་ད་ང་བཅས་ར་ཨ་ནི་རྒྱལ་སྲུང་གི་སྦྱོང་བརྡར་འདི་ད་ལོ་རྒྱུས་སླབ་སྟེ་གིས་ལོ་མང་བཟུམ་ཅིག་ཡར་སོ་ལགས། ད་ནམ་ལས་ཏན་ཏན་སྦེ་འགོ་བཙུགས་ཚུགསཔ་ག་ཅི་ཨ་ནི་ཅིག་ལགས། ད་ནམ་ལས་སྦེ་ག་དེ་སྦེ་འགོ་བཙུགས་ནི་ཨིན་ན་ཅིག་ལགས། ད་མ་གཞི་གི་འདི་ཏེ་ཧེ་མ་ལས་འགོ་བཙུགས་དགོཔ་ཨིན། དེ་འབདཝ་ད་ག་ར་གིས་མཁྱེན་ས་ཨིན། ནད་ཡམས་འདི་ཐོན་ཏེ་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་མཐུན་རྐྱེན་འདི་ཚུ་སྒྲུབ་མ་ཚུགསཔ་ལས་བརྟེན་ཏེ་ད་སང་ཕོད་ཨིན་ལོ་2024ལས་ཏེ་འགོ་བཙུགས་ནི་སྦེ་ཐག་བཅད་ཅི། ཏེ་དེ་ད་ལས་རིམ་ཧྲིལ་བུམ་འདི་མེན་པར་ཏེ་སློབ་གྲྭ་ཏེ་འབྲུག་རྟེན་འབྲེལ་ལུ་ང་ཟེར་ད་སང་ཕོད་ལོ་ཡང་ཏེ་འབྲུག་ལོ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ཐུང་ཀུ་ཅིག་སྦེ་ཨ་ནི་དམག་སྦྱོང་དང་དེ་ལས་རྒྱལ་ཡོངས་ཤེས་ཡོན་འདི་རྐྱངམ་ཅིག་འབད་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། ལགས། ལགས་སོ། ད་འདི་ནང་ལུ་མ་པ་ད་སང་ཕོད་ལས་འགོ་བཙུགས་ནི་གི་འདི་ཧ་ལམ་ཏན་ཏན་ཨིན་ན་དགུ་པའི་གི་ཨིན་ཟེར་ཅིག་ལས་ཧ་ལམ་འགོ་བཙུགས་ནི་གི་སྦེ་གཏན་འཁེལ་ཡར་སོང་། ད་འདི་ནང་ལུ་བཅའ་མར་གཏོགས་མི་འདི་ད་ག་དང་ག་གིས་ར་ད་འདི་གི་ལོ་ཚད་ག་དེ་སྦེ་ལང་དགོཔ་ཨིན་ན། ད་འདི་ནང་ལུ་ཧེ་མ་ལས་ཀྱི་ལོ་ཚད་ལང་སྟེ་གིས་སྦེ་ཐོན་མི་ཚུ་གིས་བཅའ་མར་གཏོགས་ཆོགཔ་ཨིན་ན། འདི་ཅིག་ག་དེ་སྦེ་ཡོད་ལགས། འདི་གི་ཚད་གཞི་ཅིག་ལགས། ད་ཁྲིམས་དང་འཁྲིལ་ཏེ་འབད་བ་ཅིན་ག་ར་རྒྱལ་ལོ་ངོ་18ལངམ་ཅིག་ཏེ་རྒྱལ་སྲུང་གི་ལས་རིམ་ནང་བཅའ་མར་གཏོགས་དགོཔ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ད་2005ལུ་སྐྱེས་མི་གི་ན་གཞོན་བུ་ཚུ་དང་བུམོ་ཚུ་ཏེ་ད་རུང་ད་རེས་འབདཝ་ད་ལུ་ཏེ་ལོ་18ལང་མི་ཏེ་2005ལུ་ཏེ་སྐྱེས་མི་ཚུ་ག་ར་དེ་ནང་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས་ལགས། ལགས་སོ། དེ་བཟུམ་སྦེ་ད་ཧ་ལམ་ད་འདི་ད་རེས་ང་བཅས་ཀྱི་འདི་གི་ལམ་ལུགས་དང་སྒྲིག་གཞི་འདི་ཚུ་མཇལ་ད་འབདཝ་ད་ལུ་ཏེ་2005སློབ་རིམ་12པ་ཚང་མི་ཟེར་དེ་སྦེ་ཚུད་དེ་འདུག་པ་ལགས། ཏེ་ལ་ལུ་ཅིག་ད་ད་རེས་ད་གནམ་ལོ་2024ལུ་ད་2005ནང་མེན་པར་འབད་ཞིན་ན་འདི་གི་ཧེ་མ་ལས་ཀྱི་ད་དེ་ལས་ལ་ལུ་ཅིག་འདི་ནང་ལུ་ལོ་ཏེ་ང་བཅས་ར་ལོ་ངོ་མ་ཚང་སྟེ་འབད་རུང་སློབ་རིམ་12པ་ལྷོད་མི་ཨ་ནི་བཟུམ་གྱི་འདི་ཚུ་གནས་སྟངས་འདི་ཚུ་ཡང་འོང་སྲིད་ནི་མས། འདི་ཚུ་ཅིག་ག་དེ་སྦེ་ཡོད་ལགས་ལམ་ལུགས་ཅིག་ལགས། ད་2005གི་ཧེ་མ་ལས་སྐྱེས་མི་སློབ་རིམ་ད་ལུ་ད་ང་བཅས་ཀྱི་ཤེས་རིག་ལྷན་ཁག་གི་ཐོག་གི་ད་འབདཝ་ད་ལུ་ལ་ལུ་ ཏེ་སློབ་རིམ་དགུ་པ་ནང་ལས་ཕར་ཡང་འདུག། ཏེ་ཨ་ནི་འབདཝ་ད་ལུ་ད་འདི་ཚུ་ལུ་2005གི་ཧེ་མ་སྐྱེས་མི་ཚུ་ལུ་གོ་སྐབས་མིན་འདུག་ཟེར་ཞུ་ནི་ལགས། ཏེ་ད་རེས་2005ལས་ཀྱི་སློབ་རིམ་11པ་ནང་འབད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཏེ་12ད་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་ཏེ་སློབ་རིམ་12འདི་ཚངམ་ད་ལུ་ཨིན། ཏེ་གཡུས་ཁར་ཡོད་མི་ཚུ་ལོ་18ལངམ་ཅིག་བཅའ་མར་གཏོགས་དགོཔ་ཨིན། ཏེ་ཨ་ནི་འབདཝ་ད་ལུ་ད་ད་རེས་ལོ་18ལང་སོང་2005ལུ་སྐྱེས། དེ་འབདཝ་ད་སློབ་རིམ་12པ་ནང་མེན་པར་11ནང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཚར་གཅིག་ཐོ་བཀོད་འདི་ཨིན་ཅི་མིན་ཅི་འབད་དགོཔ་ཨིན། ཐོ་བཀོད་འབད་ཞིནམ་ལས་དོ་རུང་ཕར་འགྱངས་ཀྱི་ཏེ་གནང་བ་ལེན་ཏེ་གིས་སྦེ་ཏེ་སློབ་རིམ་12འདི་མཇུག་བསྡུཝ་ད་ལོག་བཅའ་མར་གཏོགས་ནི་གི་གོ་སྐབས་ཡོད་ཟེར་ཞུ་ནི། ལགས་ལགས། ལགས་ད་ཨ་ནི་འབདཝ་ད་ད་རེས་ང་བཅས་ར་ཐེངས་དང་པ་གི་དོན་ལུ་འདི་ཏེ་གནམ་ལོ་2005ལུ་སྐྱེས་མི་གི་ཨ་ལུ་འདི་ཚུ་ག་ར་ཚུདཔ་ཨིན་མས། ཨ་ནི་འབདཝ་ད་ལུ་ད་འདི་ཚུ་གི་དོན་ལུ་ཏེ་ད་ཅི་མ་པ་མི་རྗེ་ཁ་ཐུག་ལས་ཏེ་སྦྱོང་བརྡར་གྱི་ལས་རིམ་ག་དེ་སྦེ་ཡོད་ག་འདི་ཅིག་གསུངས་ཏེ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ཧེ་མ་གི་ལས་རིམ་འདི་ཚུ་ཏེ་ལོ་གཅིག་ཨིན་པས། ད་རེས་ཀྱི་འབདཝ་ད་ཨ་ཙི་ཙི་ད་འགོ་བཙུགསཔ་ད་གི་འདི་དུས་ཡུན་ཐུང་སུ་ཅིག་སྦེ་འདི་ཡང་ག་དེ་སྦེ་ཨིན་ན་ད་སྦྱོང་བརྡར་ག་བཟུམ་ར་ཐོབ་ཚུགསཔ་ག་ད་རེས་ཀྱི་ཏེ་འགོ་དང་པ་འགོ་བཙུགས་མི་གི་ན་གཞོན་ཚུ་གི་ཁ་ཐུག་ལུ་འདི་གི་གོ་རིམ་གྱི་ད་ང་བཅས་ར་ལས་རིམ་གྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར་ལགས། ད་ལོ་ད་དུས་ཅི་གི་འབདཝ་ད་ལུ་ད་མཐུན་རྐྱེན་འདི་ཚུ་དུས་ཚོད་ཁར་ཏེ་ཚ་ཁ་མ་ཚུད་གྲུབ་མ་ཚུགསཔ་སྦེ་འབདཝ་ད་ལུ་ད་འགོ་བཙུགས་དགོཔ་འདི་ད་དུས་ཅི་ལས་ཐག་བཅད་འབདཝ་ད་ལུ་ད་སློབ་རིམ་12མཇུག་བསྡུ་འབད་མི་ཚུ་ད་ལོ་18འབད་མི་ཚུ་ཡང་ད་ཡོདཔ་ཅིག་ཐོ་སྟེ་གིས་སྦེ་ད་ཤེས་རིག་ཡང་ཁོང་ར་གིས་ཏེ་ད་མཐོ་རིམ་ཤེས་ཚད་སྦྱང་ནི་གི་ཏེ་འབད་ནི་ཟེར་རུང་ར་ཁོང་ལུ་དུས་ཅི་མགུ་ཐོག་གི་འབད་ནི་འདི་གིས་ཏེ་འོས་འབབ་གོ་སྐབས་ཡོད་ཟེར་སླབ་ནི་ལགས། ཨིན་ཅི་མིན་ཅི་ཨ་ནི་བཅའ་མར་གཏོགས་དགོཔ་མིན་འདུག་ཟེར་ལགས། ལགས། ལགས། ད་འདི་ནང་ལུ་ང་བཅས་ར་རྒྱལ་སྲུང་གི་ལས་རིམ་འདི་ཚུ་གི་དོན་ལུ་ཏེ་ད་འདི་ཁོང་སྦྱོང་བརྡར་གྱི་སྤེལ་ཁང་འདི་ཚུ་འབད་རུང་སྦྱོང་བརྡར་གྱི་ས་གོ་འདི་ཚུ་ག་དེ་ག་དེ་སྦེ་ག་ཏེ་ག་ཏེ་ལུ་ར་ཅིག་ཡོད་ག། ད་ས་ཁོངས་ད་རེས་འབདཝ་ད་ལུ་ད་ས་ཁོངས་བཞི་སྦེ་ཡོད་ཟེར་ཞུ་ནི་ལགས། གཅིག་མར་རྒྱ་མཚོ་གླིང་བསམ་རྩེ་རྫོང་ཁག་ནང་། དེ་ལས་རྒྱལ་པོ་ཞིང་མོང་སྒར་རྫོང་ཁག། དེ་ལས་པདྨ་ཐང་འདི་མར་བསམ་རྫོང་ཁག་རྫོང་ཁག་ནང་། དེ་ལས་ཁོ་ཐང་ཁ་དབང་འདུས་ལུ་ཡོད་ཟེར་ཞུ་ནི་ལགས། ལགས། ལགས། མི་རྗེ་ཨ་ནི་ཅིག་ཞུ་ད་གེ་ལགས། ད་འབདཝ་ད་ད་ཅི་ཞུ་ཡི་ཚར་ཅིག་ལགས། ང་བཅས་ར་ད་འདི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་ད་རེས་ང་བཅས་མང་ཤོས་ཅིག་ད་གནམ་ལོ་2005ལུ་ཟེར་འདི་གིས་སྦེ་ཨ་ནི་འབདཝ་ད་ལུ་ད་འདི་2005ལས་ཀྱི་རྐྱངམ་ཅིག་བཅའ་མར་གཏོགས་ཆོགཔ་འདྲས་མནོ། འདི་གི་ཧེ་མ་གི་འདི་ཚུ་བཅའ་མར་གཏོགས་མ་ཆོག་ཏེ་འདི་ཨིནམ་འདྲས་མནོ། མ་པ་འདི་ནང་ང་བཅས་ར་རྒྱལ་སྲུང་གི་ལས་རིམ་ནང་ལུ་རྒྱལ་སྲུང་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ལོ་གི་ཚད་གཞི་ངོ་མ་འདི་ག་དེམ་ཅིག་ལང་དགོཔ་ཨིན་ན། ཨ་ནི་ཅིག་ཧིང་སངས་ས་སྦེ་ར་ཅིག་ལགས། ལོ་ཚད་འདི་ད་གཡུས་ཁར་སྡོད་མི་འབད་བ་ཅིན་ཨིན་ཅི་མིན་ཅི་ལོ་18ལངམ་ཅིག་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། དེ་ལས་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་ཏེ་སློབ་རིམ་12འདི་མཇུག་བསྡུཝ་ད་ལུ་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། ཏེ་དེ་འབདཝ་ད་ད་རེས་ནངས་པ་ང་བཅས་ཕམ་འདི་ཚུ་གིས་ད་ཁྲོམ་ཁ་ལུ་འབད་བ་ཅིན་ཨ་ལུ་ཚུ་ཆུང་ཀུ་སྒང་ལས་ར་ཏེ་སློབ་གྲྭ་ནང་བཙུགས་འབདཝ་ད་ལུ་ལ་ལུ་ཏེ་17ལངམ་ཅིག་12མཇུག་བསྡུ་མི་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་དོན་ལས་འབད་རུང་ར་ཁྲིམས་དང་འཁྲིལ་ཏེ་འབད་བ་ཅིན་ལོ་16དང་ཟླཝ་དྲུག་ཕྱེད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཨར་ལི་ཨེན་ལིསཊ་མེནཊ་ཟེར་ལགས། སྔ་གོང་ལས་ཏེ་ཐོ་བཀོད་འབད་ནི་གི་གོ་སྐབས་སྦེ་ཡོད་ཟེར་ཞུ་ནི་ལགས། ཏེ་ད་2005གི་ཧེ་མ་ལས་སྐྱེས་མི་ཚུ་གི་ཐད་ཁར་ལྷོདཔ་ད་ལུ་ད་ད་རེས་འབདཝ་ད་ལུ་ཁོང་ལོ་18ལས་འགྲིབ་མས། ཏེ་ཨ་ནི་འབད་ནི་འདི་གིས་ཁོང་ཆ་ཁྱབ་ལུ་གོ་སྐབས་ཕུལ་ཐབས་མིན་འདུག། ཏེ་དེ་འབད་རུང་ཁོང་ར་གིས་ཏེ་རྒྱལ་ཁབ་ལུ་ཕྱག་ཞུ་ནི་ཞབས་ཏོག་འབད་ནི་ཕུལ་ནི་ཟེར་གྱི་དང་ལེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་བདེ་སྲུང་གི་ལས་རིམ་འདི་ཐོ་འཁྲིལ་ཏེ་ར་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་འདི་མེན་པའི་གི་ད་ང་བཅས་2006ལུ་སྐྱེས་མི་དེ་ལས་ད་མ་པ་ནཱ་མི་རྗེ་ཁ་ཐུག་ལས་གསུངས་གནང་སྟེ་ཨིན། དེ་འབད་ཟེར་རུང་ཏེ་སློབ་རིམ་12པ་ཚང་མི་ཚུ་གི་དོན་ལུ་འདི་ལུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག། ཨ་ནི་ཚེ་ད་མ་པ་ད་ལྟོ་ནཱ་ཧ་ལམ་ད་ང་ཟླ་ངོ་དྲུག་གི་དེམ་ཅིག་གསུངས་ཏེ་པ་ལགས། ཨ་ནི་འབདཝ་ད་ལ་ལུ་ཅིག་ད་ལོ་སྐྱེས་ལོ་17འབད་དེ་འབད་རུང་ད་18དང་17གྱི་བར་ན་ཁྱད་པར་གནམ་མེད་ས་མེད་ཅིག་མི་འོང་པས། འདི་ཚུ་ཡང་ཏེ་སློབ་རིམ་འདི་ཚང་སྟེ་ར་ཅིག་འདི་མེན་པའི་གི་ད་འདི་ལོ་གཅིག་སྒུག་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་དོན་ལུ་དེ་ལས་རོགས་མཐོ་རིམ་ཤེས་ཚད་དང་འདི་ཚུ་ནང་འཛུལ་ག་ལོག་སྟེ་འོང་ནི་གི་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ཨ་ནི་ཚུ་ཅིག་ལགས། ཐུགས་བདེན་མས། བཀའ་དྲིན་ཆེ་ལགས། ཏེ་ཨ་ནི་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་16དང་ཟླཝ་དྲུག་ལང་སོང་པ་ཅིན་ཏེ་ཁོང་གིས་ཐོ་བཀོད་འབད་ཐག་ཆོད་ཟེར་སླབ་ནི་ལགས། ལགས། ཏེ་དེ་འབདཝ་ད་སློབ་གྲྭ་ནང་འབད་མི་འདི་ཚུ་གི་དོན་ལས་རྐྱངམ་ཅིག་ར་ཁོང་ར་གི་ད་ཨ་རེ་སློབ་རིམ་12འདི་མཇུག་བསྡུ་དགོ་པས་ལགས། ཏེ་ལ་ལུ་ལོ་18སྦེ་ད་ལྟོ་ད་2005ལས་ཤུལ་མ་སྐྱེས་མི་ཚུ་ལོ་18སྦེ་སློབ་རིམ་འདི་11པ་ནང་སྡོད་འབད་བ་ཅིན་ཁོང་ཐོ་བཀོད་འདི་རྐྱབ་དགོ། ཏེ་དེ་འབདཝ་ད་ཕར་འགྱངས་ཞུ་སྟེ་གིས་སྦེ་ཏེ་ལགས། ད་12འདི་ཏེ་མཐར་འཁྱོལཝ་ད་ཏེ་དེ་ལས་ལོག་ལགས། འོང་ནི་གི་གོ་སྐབས་ཡོད་ཟེར་ལགས། ལགས། ད་ ད་མ་པ་ད་2005ལུ་སྐྱེས་མི་ཨིནམ་འདྲཝ་ཅིག་འབད་བ་ཅིན་ད་སློབ་རིམ་10པ་ཨིན་རུང་འདྲ་12པ་ཨིན་རུང་འདྲ་11ནང་འབད་རུང་འདྲ་འདི་ཐོ་བཀོད་འདི་འབད་ར་འབད་དགོ་པས་ལགས། ཨིན་ཅི་མིན་ཅི་ཐོ་བཀོད་འདི་འབད་ཞིནམ་ལས་ཏེ་དེ་ལས་ཕར་འགྱངས་ཀྱི་གནང་བ་ཞུ་དགོ་ཟེར་ཞུ་ནི་ལགས། ལགས། ལགས། ད་འདི་མེན་མི་གི་ད་གནམ་ལོ་2003དང་བཞིལུ་འབད་མི་ཚུ་འབད་ཏེ་མ་པ་ལས་ར་མ་པ་ལས་ར་ད་གོ་སྐབས་ཕུལ་ཐབས་མིན་འདུག་ཟེར་ཞུ་ནི་ལགས། ད་འདི་ཚུ་གི་དོན་ལས་ང་ད་ཅི་ཞུ་དོ་བཟུམ་སྦེ་ད་བདེ་སྲུང་གི་ལས་འགུལ་ནང་བཅའ་མར་གཏོགས་གནང་ཟེར་གསོལཝ་བཏབ་ནི་ལགས། ལགས། ད་མ་པ་ཨ་ནི་བཟུམ་འབདཝ་ད་ད་ལ་ལུ་ཅིག་ད་ཅི་མ་མི་རྗེ་ཁ་ཐུག་ལས་གསལ་རི་རི་སྦེ་གསུང་གནང་སྟེ་ད་ང་བཅས་ར་གཡུས་སྒོ་ནང་ལས་ཕར་འབད་དེ་ལས་འདི་ཚུ་ད་ལོ་གི་ཚད་གཞི་གིས་ལང་སོང་། དེ་ལས་དཔེ་ཆ་མ་ལྟ་བར་སྦེ་སྡོད་མི་ཚུ་འབད་བ་ཅིན་ད་འདི་གི་ཐོ་བཀོད་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ལགས། ག་ཏེ་ལས་བརྒྱུད་དེ་གི་ འདི་ང་བཅས་ཀྱིས་ད་ས་གནས་གཞུང་དང་འབྲེལ་བ་འཐབ་དོ་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་ས་གནས་གཞུང་དང་འབྲེལ་བ་འཐབ། དེ་མ་ཚད་ད་ནངས་པ་གནངས་ཚེ་ལས་རིམ་འདི་ངོ་མ་སྦེ་ད་2025ལུ་འགོ་བཙུགས་པའི་སྒང་ལས་འདི་ཨ་ལུ་ཚུ་ལོ་ངོ་15ལང་མི་སྒང་ལས་ར་ང་བཅས་ཀྱི་ཡིག་ཚང་ཁ་ཐུག་ལས་ཁོང་ལུ་བརྡ་སྐུལ་འབད་འོང་ཟེར་ཞུ་ནི་ལགས། ལགས། ད་ཐོ་བཀོད་རྐྱབ་ཟེར། ལགས། ཏེ་དེ་བཟུམ་སྦེ་ང་བཅས་ཀྱིས་མར་ས་གནས་གཞུང་གི་འགོ་ཁྲིདཔ་ཚུ་དང་ཡང་འབྲེལ་བ་འཐབ་སྦེ་ཏེ་གཡུས་ཁར་ཡོད་མི་ཚུ་ཡང་ཏེ་ཐོ་བཀོད་དེ་སྦེ་ར་རྐྱབ་འོང་ཟེར་ཞུ་ནི་ལགས། ད་ཅི་ཨ་ནཱ་ལུ་དོགས་པ་བཟུམ་ཅིག་སྦེ་ཨིན་ལགས། ད་ང་བཅས་ད་ལྟོ་སློབ་རིམ་12པ་དང་སྐྱེས་ལོ་ཁོ་ར་འགྱོ་དོ། ཏེ་གལ་སྲིད་ག་དེམ་ཅིག་སྦེ་སྐྱེས་ལོ་འདི་ལང་སོངམ་སྦེ་སློབ་རིམ་10པ་ནང་ལུ་མཐར་འཁྱོལ་མ་ཚུགས་པར་སྦེ་འདི་ནང་ར་ལོག་སྟེ་གི་སྦེ་ཆོས་ལྟ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་གིས་ག་དེ་སྦེ་ཡོད་ལགས། ད་ཁོང་ར་འཕྲོ་མཐུད་དེ་གི་སྦེ་ད་ལོག་སྟེ་ར་སློབ་རིམ་10པ་འདི་ད་ལོག་སྟེ་སྦེ་ལྟ་ནི་ཟེར་བའི་གི་ཡོད་པ་ཅིན་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། དོ་རུང་དེ་འབདཝ་ད་ཐོ་བཀོད་འདི་ཚར་ཅིག་སྦེ་ལོ་ཚད་ལངམ་ལས་བརྟེན་ཏེ་ཐོ་བཀོད་འདི་ཨིན་ཅི་མིན་ཅི་རྐྱབ། དེ་ལས་ཕར་འགྱངས་ཀྱི་གནང་བ་ཞུ། འབད་དེ་དེ་ལས་དོ་རུང་གོ་སྐབས་ཡོད་ཡོད་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་ད་ལམ་ལུགས་དང་འཁྲིལ་ཏེ་གི་འབདཝ་ད་ལུ་ད་ཁོ་ར་ལོག་སྟེ་གི་སྦེ་སློབ་རིམ་10པ་ནང་ར་ལོག་ད་ཚར་ཅིག་ཚར་ཁ་མ་ཚུད་པར་ད་ལོག་ལྟ་དགོ་པས་ཟེར་བ་ཅིན་ཏེ་དེ་ནང་ལས་དེ་འབདཝ་ད་ཁོང་ར་གི་སློབ་གྲྭ་ནང་ལས་ཡིག་ཆ་དང་དེ་ཚུ་ཡང་དགོཔ་འོང་ཟེར་སླབ་ནི་ལགས། ཁོ་ལོག་འབད་ནི་ཟེར་རྐྱངམ་ཅིག་འབདཝ་ཏེ་དེ་གུ་ཏེ་ཆ་བཞག་མི་ཚུགས་འོང་ཟེར་ཞུ་ནི་ལགས། ལགས་སོ། དེ་མེན་པའི་གི་ད་ང་བཅས་ར་ཨ་ལུ་ལ་ལུ་ཅིག་ད་ང་བཅས་སི་ཀོ་ལར་ཤིཔ་སླབ་མས། ང་བཅས་ར་འབྲུག་ནང་འཁོད་ནང་འབད་ནི་འདི་ལགས། ད་ང་བཅས་ཕམ་གྱིས་ཟད་འགྲོ་མ་ཧེ་བཟུམ་ཅིག་བཏང་། གཞུང་གི་ཁ་ཐུག་ལས་ཟད་འགྲོ་མ་ཧེ་བཟུམ་ཅིག་བཏང་ཞིནམ་ལས་སྦེ་ཏེ་སློབ་རིམ་12པ་ཚང་སྐྱེས་ལོ་གིས་ཏེ་ང་བཅས་ལོ་ཚད་འདི་གིས་ལང་སྟེ་སྦེ་འབད་རུང་ཡང་ཏེ་ཕར་ཚུར་འགྱོ་དགོ་པའི་གནད་དོན་ཤར་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་གི་དོན་ལུ་ཡང་ཐད་རི་ཨིན་ཅི་མིན་ཅི་ར་ད་ང་བཅས་ར་གི་ད་རེས་ཀྱི་རྒྱལ་སྲུང་གི་ལས་རིམ་འདི་ཏེ་འདི་ནང་ལུ་གྲལ་ཁར་གཏོགས་ཞིནམ་ལས་སྦེ་འགྱོ་དགོཔ་ཨིན་ན་ཡང་ཅིན་དེ་ཚུ་ཡང་ཨ་ཙི་ཕར་འགྱངས་འབད་ནི་གི་གོ་སྐབས་དང་དེ་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ཏེ་ཁྲིམས་དང་འཁྲིལ་ཏེ་འབད་བ་ཅིན་ཨིན་ཅི་མིན་ཅི་ར་ཏེ་ལོ་གཡུས་ཁར་སྡོད་མི་ཚུ་དཔེ་ཆ་མ་ལྟ་ཅིན་ལོ་18ལངམ་ཅིག་དེ་ལས་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་སློབ་རིམ་12པ་འདི་མཇུག་བསྡུ་ཅིག་བཅའ་མར་གཏོགས་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ད་ང་བཅས་ར་རྒྱལ་སྲུང་གི་ཚོགས་ཆུང་ཨ་ནི་གི་ཚོགས་སྤྱི་ཡོད། ཏེ་དེ་དང་འཁྲིལ་ཏེ་གི་སྦེ་ཁོང་གིས་ད་ག་དེམ་ཅིག་སྦེ་རྒྱལ་ཁབ་ལུ་ཁག་ཆེ་བའི་གི་ད་དཔེར་ན་ད་གསོ་བའི་གི་དྲུང་འཚོ་ལོ་ཨ་ནི་བཟུམ་ཁག་ཆེཝ་སྦེ་ཡོད་འབད་བ་ཅིན་ཏེ་ཁོང་ལུ་གནང་ནི་གི་གོ་སྐབས་ཡོད། ཏེ་མ་གཞི་གི་ཁྲིམས་དང་འཁྲིལ་ཏེ་ར་འབདཝ་ད་འབད་བ་ཅིན་ཏེ་ག་ར་གིས་ཨིན་ཅི་མིན་ཅི་བཅའ་མར་གཏོགས་ད་པ་ཅིན་ཏེ་དེ་ར་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ཏེ་དེ་སྦེ་བཟོ་དགོ་མི་འདི་ན་གཞོན་བུ་ཚུ་དང་བུམོ་དང་གཅིག་ཁར་ལུ་ད་ཨ་ནི་ད་གསོ་བའི་གི་ཏེ་ད་དྲུང་འཚོ་གི་སྦྱོང་བརྡར་འབད་བ་ཅིན་ལོ་ལྔ་ལྔ་དྲུག་དྲུག་ལ་ལུ་བདུན་བདུན་རེ་དགོཔ་མས། ཏེ་ཁོང་ལོག་མཐར་འཁྱོལ་སྦེ་བར་ན་ཀོ་ལུ་འོང་མ་བཏུབ་མི་འདི་ཏེ་མཐར་འཁྱོལ་ཏེ་འོང་སྦེ་དོ་རུང་རྒྱལ་སྲུང་དྲུང་འཚོ་ལོ་18དང་19འབད་མི་ཚུ་དང་མཉམ་ཏེ་རྒས་ཤོས་འདི་ཚུ་བཙུགས་འབདཝ་ད་ག་དེ་སྦེ་འོང་ག་ཟེར་མནོ་སྟེ་གི་སྦེ། ལགས། ཏེ་ལགས། ལོ་ཚད་འདི་འོག་འཇུག་གི་འདི་18འདི་བཞག་སྟེ་མ་གཏོགས་ཅིག་ཏེ་ཕར་འགྱངས་འདི་ག་དེ་ཅིག་ཨ་ནི་འབད་ནི་ན་ཏེ་ཚོགས་ཆུང་ཅིག་ཐག་བཅད་དེ་འོང་ཟེར་ཞུ་ནི་ལགས། ད་ལྟོ་ནཱ་གིས་གསལ་རི་རི་སྦེ་གསུངས་གནང་དེ་ལགས། ད་ང་བཅས་ད་འདི་ཚུ་གི་མ་པ་ཨིན་ནི་འདི་ཏེ་ང་བཅས་ལམ་ལུགས་དང་འཁྲིལ་ཏེ་གི་སྦེ་འབད་ཚུགས་པ་ཅིན་ཏེ་ང་བཅས་སྐྱེས་ལོ་18ལངམ་ཅིག་འདི་སྦྱོང་བརྡར་ནང་བཅའ་མར་གཏོགས་ནི་འདི་རབ་མས་ལགས། ཨིན་རུང་ལོ་གཅིག་དང་གཉིས་ཀྱི་ཕར་འགྱངས་འདི་ཚུ་འབད་ནི་མས། ད་གལ་སྲིད་ག་དེམ་ཅིག་སྦེ་ད་ཨ་ནཱ་ལུ་ང་བཅས་ཀྱིས་ཐོ་བཀོད་འབད་ནི་འབད་རུང་ཏེ་སྦྱོང་བརྡར་ནང་ལུ་བཅའ་མར་གཏོགས་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འདི་ལུ་ག་དེ་སྦེ་ད་སྒྲིག་གཞི་ལམ་ལུགས་ཅིག་དང་དེ་གི་ད་ཉེས་བྱ་ཉེས་ཁྲིམས་འདྲཝ་འདྲཝ་གི་ཨ་ནི་བཟུམ་གྱི་རིམ་པ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་ཐོ་བཀོད་འདི་ཨིན་ཅི་མིན་ཅི་འབད་གནང་དགོ་ཟེར་ཞུ་ནི་ལགས། དེ་མ་འབད་བ་ཅིན་ཏེ་ང་བཅས་ར་གི་ད་ཨ་ལུ་ན་གཞོན་སྐྱེས་ལོ་18ལང་མི་འདི་ག་དེམ་ཅིག་ཡོདཔ་ཨིན་ན་ང་བཅས་ར་ཐོ་དེབ་ཀྱི་ཐོ་དང་འཁྲིལ་ཏེ་གི་སྦེ་ཏེ་ཡིག་ཚང་གིས་ཤེས་ཟེར་སླབ་ནི་ལགས། ཏེ་ཨ་ནི་གི་ཁོང་གི་ཁ་ཐུག་ལས་ཏེ་དྲན་གསོ་ཅིག་འབད་འོང་ཟེར་ཞུ་ནི་ལགས། ལགས། དེ་འབདཝ་ད་ད་ཤེས་ཅི་མཐོང་ཅི་ར་དེ་ནང་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་གཟིགས་པ་ཅིན་ཏེ་དབྱེ་རིམ་བཞི་པ་གི་ཁྲིམས་འདི་ཕོག་ཟེར་ཞུ་ནི་ལགས། ལགས། ལགས། ད་མི་རྗེ་ཨ་ནི་ཅིག་ལགས། ད་འདི་ནང་ལུ་ད་ང་བཅས་ར་དབང་པོ་གི་ལྕོགས་གྲུབ་མེད་པར་སྦེ་དབང་པོ་ལུ་ཐོ་ཕོག་སྟེ་ཡོད་མི་ཨ་ནི་བཟུམ་འདི་ཚུ་ཡོད་པ་ཅིན་འདི་ལུ་ཡང་འདི་ཡངས་ཆག་འབད་རུང་འདྲ་ད་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་ལགས། ད་ཚར་གཅིག་ཐོ་བཀོད་འབད་ཞིནམ་ལས་ཏེ་ག་ར་ད་བཅའ་མར་གཏོགས་མི་ནད་ཏིག་འདི་ཚུ་ཕར་འགྱངས་ཞུ་མི་མེན་པར་ད་བཅའ་མར་གཏོགས་མི་ནད་ཏིག་འདི་ཚུ་འབད་བ་ཅིན་ང་བཅས་གསོ་བའི་གི་བརྟག་ཞིབ་ཅིག་འབད་ནི་ཡོད་ཟེར་སླབ་ནི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ཏེ་ གཟུགས་ཀྱི་ལྕོགས་གྲུབ་མེད། ཁྱོད་གསུང་དོ་བཟུམ་སྦེ་དབང་པོ་སྒོ་ལྔ་ལུ་ཐོ་ཕོག་ཕོགཔ་སྦེ་འབད་བ་ཅིན་ཏེ་ཁོང་ལུ་ཡང་ཆ་ཡོད་ཟེར་ཞུ་ནི་ལགས། དགོངས་ཡངས་ཡོད་ཟེར་ཞུ་ནི། ལགས། ཏེ་དེ་འབདཝ་ད་ད་ཁོང་ར་ཁ་ཐུག་ལས་མེན་རྒྱལ་ཁབ་ཀྱི་ཞབས་ཏོག་ཨིན་མས་ཕྱག་ཞུ་ནི་ཟེར་འོང་པ་ཅིན་ཏེ་ཁོང་གི་ལྕོགས་གྲུབ་དང་འཁྲིལ་ཏེ་སྦེ་ཏེ་ལས་རིམ་བཟོ་ནི་གི་ལམ་ལུགས་ཅིག་བཟོ་བཞག་སྟེ་ཡོད་ཟེར་ཞུ་ནི། ལགས། དེ་མེན་པའི་གི་གཞན་མི་ད་ང་བཅས་ར་སེམས་ཁམས་ལས་བརྟེན་པའི་གི་སྟབས་བདེཝ་མ་བདེཝ་ཡང་ཅིན་ད་ང་བཅས་ར་ཆོས་སྡེ་གི་སྒོ་རུ་ཞུགས་ཏེ་ཨ་ནི་བཟུམ་ཚུ་ལུ་ཨ་ཙི་ཙི་ད་ཡངས་ཆག་དང་དེ་ཚུ་ཡོད་པའི་གི་ལོ་རྒྱུས་དེ་ཚུ་ཡང་གོ་ཡི་ལགས། དེ་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ད་དེ་ཚུ་འདི་ཐད་རི་བ་རི་ཨིན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཀྱི་གསུང་བཤད་ནང་ར་བཀའ་གནང་ཡི། ཏེ་ད་ང་བཅས་ར་ཆོས་ཀྱི་ནང་ད་ཆོས་སྡེ་ནང་གྲྭ་ཚང་བཤད་གྲྭ་དེ་ཚུ་ནང་འཛུལ་ཡང་ཅིན་ཏེ་ཧིན་དུ་གི་འབད་བ་ཅིན་པཎྜི་ཏ་སྦེ་འཛུལ་འབད་མི་ཚུ་ཡོད་པ་ཅིན་ཏེ་ཁོང་ལུ་དགོངས་ཡངས་ཡོད་ཟེར་ཞུ་ནི་ལགས། དེ་འབདཝ་ད་དགོངས་ཡངས་འདི་ཞུ་ཐངས་འདི་དེ་འབདཝ་ད་ད་ང་བཅས་ར་གི་ད་གྲྭ་ས་འཕགས་པའི་ཡོན་ཏན་གྱི་འབདཝ་འདྲཝ་ཅིག་འབད་བ་ཅིན་ཏེ་གྲྭ་ཚང་ལྷན་ཚོགས་ཁ་ཐུག་ལས་ཐོབ་སྦེ་ཐོབ་ནི་གི་ཡོད། ཏེ་གཞན་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆོས་སྡེ་ལྷན་ཚོགས་ལས་བརྒྱུད་དེ་གིས་སྦེ་ཁོང་བཤད་གྲྭ་ཨ་ནི་ནང་ཡོད་ཨ་ནི་ནང་སྦེ་ཡོད་ཟེར་ཐད་རི་བ་རི་ངོས་འཛིན་འབད་དགོ་ཟེར་ཞུ་ནི་ལགས། ལགས། ཨ་ནེམ་འབད་བ་ཅིན་ཏེ་ག་ར་ཏེ་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། ལགས་སོ། མི་རྗེ་ཨ་ནི་ད་ང་བཅས་ར་ད་ལམ་སྐྱེས་ལོ་18་ཟེརཝ་ད་ལུ་ཏེ་ད་ད་རེས་ནངས་པ་ཁྲོམ་ཁ་ལས་ཕར་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་འབདཝ་ད་འདི་ད་ང་བཅས་ར་ཁྲིམས་ལས་འབད་དེ་ཏེ་སྐྱེས་ལོ་18་མ་ལང་ཟེར་ཚེ་ང་བཅས་ར་སྙན་སྦྱོར་དང་དེ་ཚུ་གིས་ག་ནི་ཡང་འབད་ཐབས་མི་ཤེས་པས་ལགས། ཨིན་རུང་ཡང་ད་ལ་ལུ་ཅིག་ང་བཅས་གཡུས་སྒོ་ནང་ལས་ཕར་ཏེ་ཆོས་ཡོན་ཏན་འདི་ཚུ་མ་ཐོབ་མི་ཨ་ནི་ཚུ་ཏེ་ང་བཅས་ར་ན་གཞོན་འདི་ཚུ་ཨ་ལུ་གི་ཕམ་འབད་མི་ཡང་འོང་མས། ཨམ་སྲུ་ལ་ལུ་ཅིག་ཨ་ལུ་ཆགས་ཏེ་གིས་འོང་མས། འདི་ཚུ་གི་ག་དེ་སྦེ་ཡོད་ལགས། འདི་ཚུ་གི་ཐོབ་རིམ་པ་ཅིག་ལགས། ད་ཨ་ལུ་ལོ་18་ལང་ཨ་ལུ་སྐྱེས་ཏེ་སྦེ་ཡོད་འདྲཝ་ཅིག་འབད་བ་ཅིན་ཏེ་ཨ་ལུ་གི་ཨའི་དང་ཏེ་ཨ་ལུ་གི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ཁོང་ལུ་ཡང་ཡངས་ཆག་ཡོད་ཟེར་ཞུ་ནི་ལགས། འདི་མེན་པའི་གི་ད་ཡངས་ཆག་ཡོད་ཟེརཝ་ད་ད་ཁོང་རའི་ཁ་ཐུག་ལས་དང་འདོད་བསྐྱེད་དེ་གིས་སྦེ་ ཐོ་བཀོད་ཅིག་ཚར་ཅིག་འབད་ར་འབད་དགོ། ལགས། འབད་ཞིནམ་ལས་ཏེ་ཁོང་ར་གི་ཡངས་ཆག་གི་ཨ་ནི་འདི་མཇུག་བསྡུ་དགོ་ཟེར་ཞུ་ནི་ལགས། ལགས། ལམ་ལུགས་འདི་ཚུ་ལགས། ལགས། གལ་སྲིད་ག་དེམ་ཅིག་སྦེ་ད་ཁོང་རའི་ཁ་ཐུག་ལས་ཐོ་བཀོད་འབད་དེ་ལས་སྤྲོ་བ་ཡང་བསྐྱེད་དེ་འོངམ་འདྲཝ་ཅིག་འབད་བ་ཅིན་བཅའ་མར་གཏོགས་ཆོག་མ་ཆོག་ཅིག་ག་དེ་སྦེ་ཡོད་ལགས། འདི་བཅའ་མར་གཏོགས་ཆོགཔ་སྦེ་ར་ཨིན་ན་ལགས། དེ་ཚུ་ ད་ཨ་ལུ་གི་ཁེ་ཕན་ལུ་གནོད་པ་མེད། ཏེ་ཁོང་ར་ཏེ་དང་འདོད་བསྐྱེད་དེ་གིས་སྦེ་རྒྱལ་ཁབ་ཕྱག་ཞུ་ནི་ཟེར་འོངམ་འདྲཝ་ཅིག་འབད་དེ་ཚུ་ལུ་འདི་གོ་སྐབས་ཨིན་ཅི་མིན་ཅི་ཡོད་ཟེར་ཞུ་ནི་ལགས། ག་འབད་དེ་འབད་རུང་ར་ལགས། ཏེ་གཞན་ཁ་ལུ་འབདཝ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ལ་ལུ་དབང་པོ་སྒོ་ལྔ་ལུ་ཐོ་ཕོག་མི་ཚུ་འབད་མི་ཆོག་ལོ། ཨ་ནི་ཡར་མར་ཟེར་ལེ་ཤ་འདུག། ཏེ་ང་བཅས་ནཱ་འབདཝ་ད་ལུ་ཏེ་ད་ང་བཅས་ནཱ་ལུ་འདི་ག་ར་ཏེ་སྒོ་བསྡམས་ཏེ་ཨ་ནི་རྫམ་ཁབ་ཏོ་བཅད་དོ་བཟུམ་སྦེ་མེན་པར་ཁོང་ར་ཏེ་ད་འདུན་བཟང་འདི་གོ་སྐབས་ལེན་ནི་ཟེར་འོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུན་གྱི་ཏེ་ལས་རིམ་བཟོ་སྟེ་གིས་སྦེ་ལགས། ཕུལ་ནི་འདི་ང་བཅས་ལུ་ཕོག་པས་ཟེར་ཞུ་ནི་ལགས། ལགས། ལགས། ཨ་ནི་ཚུ་ཕར་འགྱངས་འབད་ཐབས་ད་རིམ་ག་དེམ་ཅིག་ཚུན་ཚོད་ལོ་ངོ་འབད་བ་ཅིན་ལོ་ངོ་ག་དེམ་ཚུན་ཚོད་ཕར་འགྱངས་འབད་ཐབས་ཆོག་ག་ག་དེ་སྦེ་ཡོད་ག། དེ་གི་ཐོབ་རིམ་པ་ཅིག་ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ཐད་རི་བ་རི་ང་བཅས་ལོ་ཨ་ནེམ་ཅིག་ཕར་འགྱངས་ཐོབ་ཟེར་བཟོ་བཟོཝ་རྩ་ལས་ར་མེད་ཟེར་ཞུ་ནི་ལགས། ལགས། ཏེ་གཙོ་བོ་གཙོ་བོ་ར་ཏེ་སྐྱེད་ཚོགས་ཀྱིས་འབད་རུང་ར་ནངས་པ་གནངས་ཚེ་ད་ཨ་ནི་ལོ་18་དང་རྒས་ཤོས་ག་དེམ་ཅིག་གཅིག་ཁར་སྦེ་བཙུགས་པ་ཅིན་སྟབས་བདེ་ནི་མས་ག་མ་བདེ་ནི་མི་བདེ་ནི་མས་ག། ཨ་ནི་བལྟ་སྟེ་གིས་སྦེ་ཐག་བཅད་ནི་གི་གོ་སྐབས་ཁོང་ལུ་ཡོད་ལགས། ལགས། ཏེ་ཚར་གཅིག་ཕར་འགྱངས་ཅིག་གཉིས་པ་སྦེ་ཕར་འགྱངས་གསུམ་པ་སྦེ་འབདཝ་ལས་ཏེ་དེ་ཏེ་ད་འོས་འབབ་དང་ལྡན་པའི་འོས་འབབ་འདྲཝ་ཅིག་ཏེ་དེ་ཏེ་ཡངས་ཆག་གོ་འགྱོ་ནི་གི་འོས་འབབ་ཡོད་ཟེར་ཞུ་ནི། ལགས། ལགས་སོ། མི་རྗེ་ཅིག་ད་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་འདི་ཚུ་ཏེ་ང་བཅས་ལས་རིམ་འདི་ཚུ་ནང་བཅའ་མར་གཏོགས་པའི་སྒང་ལས་ཏེ་གསོ་བའི་ཁ་ཐུག་ལས་བརྟག་དཔྱད་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་དེ་སྦེ་འབད་འོང་ཟེར། ཏེ་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་བརྟག་དཔྱད་འབད་བའི་གི་ནམ་དུས་ལུ་ཏེ་མི་ངོམ་འདི་ག་ཨིན་རུང་ཕོ་མོ་ག་ཨིན་རུང་ཧ་ལམ་ཏེ་ང་བཅས་ར་སྨྱོ་རྫས་དང་འདི་ཚུ་ལུ་ལང་ཤོར་ཐལ་ཏེ་སྨྱོ་ཆང་དང་འདི་ཚུ་ཏེ་དེ་མེན་པའི་གི་ཏེ་ང་བཅས་ར་གཞན་དང་གཞན་ལས་བརྟེན་ཏེ་སྟབས་མ་བདེཝ་ཡོདཔ་འདྲཝ་ཅིག་འདི་ཚུ་ཅིག་ག་དེ་སྦེ་ད་ཁོང་ལུ་ད་བཅོ་ཁ་རྐྱབ་ནི་འབད་རུང་ཏེ་འདི་ནང་ལུ་བཅའ་མར་གཏོགས་ཆོག་མ་ཆོག་ག་དེ་སྦེ་ཡོད། འདི་ཚུ་ཡང་ད་མནོ་བསམ་བཏང་སྟེ་ར་ད་ཨ་ལུ་ཚུ་ག་ར་ལུ་གོ་སྐབས་བྱིན་ནི་གི་ཨིན་ཟེར་སླབ་ནི་ལགས། ཏེ་འདི་ཚུ་ལུ་བཅོ་ཁ་རྐྱབ་སྟེ་ཕར་སེམས་ཁམས་ཀྱི་འབད་དེ་འབད་རུང་ར་ང་བཅས་ཀྱི་ཏེ་རྒྱལ་སྲུང་གི་ལྟེ་བ་རེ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 ་ནང་ཏེ་འདི་ནང་ལུ་ཏེ་སེམས་ཁམས་ཀྱི་ཨ་ནི་བརྟག་དཔྱད་འབད་ནི་གི་མི་འདི་ཚུ་ག་ར་ཏེ་བཙུགས་ཏེ་གིས་སྦེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། ད་བརྟག་དཔྱད་འབདཝ་ད་ལུ་དེ་འབདཝ་ད་ད་ལྟོ་ཞུ་བཞག་དགོ་པས། ད་དྲུང་འཚོ་བརྟག་དཔྱད་འབད་མི་གི་སྡེ་ཚན་ཁ་ཐུག་ལས་ཨ་ནི་འདི་ཁོ་ལུ་གཟུགས་ཀྱི་ནད་གཞི་ཨ་ནི་འདི་ཁོ་ལྕོགས་གྲུབ་མིན་འདུག་ཟེར་སླབ་རྐྱངམ་ཅིག་གིས་ད་ལྟོ་ལས་ར་ཏེ་དེ་གུ་ཆ་མི་བཞག། ཏེ་ང་བཅས་ར་གི་རྒྱལ་སྲུང་གི་དྲུང་འཚོ་གི་སྡེ་ཚན་ཅིག་ཡོད་ལགས། ཏེ་དེ་གིས་འབད་བ་ཅིན་རྐྱངམ་ཅིག་ཏེ་དེ་ལུ་ཆ་ནི་ཡོད་ཟེར་ཞུ་ནི་ལགས། ལགས། སློབ་རིམ་12པ་ཚང་མི་གནམ་ལོ་2005ལུ་སྐྱེས་མི་ཏེ་ངེས་བདེན་ཨིན་པ་ཅིན་འདི་འདི་ཐོ་བཀོད་ཏེ་འདི་གི་ན་གཞོན་ཚུ་གི་ཁ་ཐུག་ལས་འདི་ནང་ལུ་ལས་རིམ་འདི་ནང་ལུ་ཐོ་བཀོད་འབད་ནི་གི་དོན་ལུ་ཏེ་ཁོང་ལུ་དགོཔ་ཚང་དགོཔ་ག་ཅི་ར་ཡོད་ག། ད་ང་བཅས་ར་ད་འདི་ནང་ལུ་དགོ་པའི་གི་ཡིག་ཆ་འདི་ཚུ་དགོ་པ་ལགས། ཨ་ནི་ཚུ་ག་དེ་ག་དེ་སྦེ་ར་དགོཔ་ཡོད་ག་ཟེར་ལགས། ཡིག་ཆ་འདི་མ་གཞི་ཁོ་ར་གི་ད་སློབ་རིམ་ བཅུག་ནི་ཁོང་ར་དང་འདོད་བསྐྱེད་དེ་འོང་པ་ཅིན་ཏེ་གནམ་མེད་ས་མེད་ཅིག་བལྟ་དགོཔ་མིན་འདུག། ཏེ་ང་བཅས་ར་མི་ཁུངས་ངོ་སྤྲོད་ལག་ཁྱེར་ཨང་གུ་བཀལ་ཏེ་གིས་སྦེ་ག་ར་བཙུགསཔ་ཅིག་ཏེ་ཡོདཔ་ཅིག་ག་ར་ཚང་ཚངམ་སྦེ་ཐོན་འོང་ཟེར་སླབ་ནི་ལགས། རྫོང་ཁག་དང་ཨ་ནི་ཚུ། ད་གཙོ་བོ་ར་ཕམ་མེད་མི་ཚུ་གི་ཨ་ལུ་ཚུ་གི་ཐད་ཁར་ལྷོདཔ་ད་འབདན་ཏེ་ད་ཨ་ནི་ལོ་18འོག་འཇུག་དེ་འབདཝ་ད་16དང་ཕྱེད་ཀྱི་ཡར་ཅིག་ཏེ་སློབ་རིམ་12མཇུག་བསྡུ་དོ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་འབདན་ཏེ་ཁྲིམས་མཐུན་གྱི་བདག་འཛིན་པ་ཕམ་ཨ་ནི་ཚུ་གིས་ཏེ་ཨ་ནི་འགན་ཁུར་ཕོག་ཟེར་སླབ་ནི་ལགས། བི་ཀོ་ལོ་18མ་ལང་མི་18འོག་འཇུག་འདི་ཏེ་ལོ་ན་མ་སྨིན་པ་འབདཝ་ལས་བརྟེན་ཏེ་ལོ་18ལང་མི་ཚུ་འདི་ཁོང་ར་གིས་ཐོ་བཀོད་རྐྱབ་ག་ར་འབད་བཏུབ་པས་ལགས། ལོ་18འོག་འཇུག་གི་16དང་ཕྱེད་ཡར་ཅིག་གི་འདི་ཚུ་ལུ་འབདན་ཏེ་ད་ཁྲིམས་མཐུན་གྱི་ཏེ་བདག་འཛིན་པ་འདི་ཚུ་གིས་ཏེ་ཨ་ནི་ནང་ཏེ་ངོ་སྦྱོར་གྱི་ཡི་གུ་འདི་ཚུ་དང་འདི་ཚུ་བཟོ་དགོཔ་ཡོད་པས་ཟེར་སླབ་ནི་ལགས། ག་དེམ་ཅིག་སྦེ་ད་ང་བཅས་ར་ཁྱད་ཚད་ལྡན་མི་གི་མི་ངོམ་ཅིག་ད་ཨ་ནི་ཕྱི་རྒྱལ་ཁབ་ལས་ཕར་ཤེས་ཡོན་སྦྱང་སྟེ་སྡོད་མི་ཨ་ནི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་ང་བཅས་ར་གསོ་བའི་བརྟག་དཔྱད་ཀྱི་དོན་ལུ་ནཱ་ར་འོང་དགོཔ་བཟུམ་ཅིག་སྦེ་ང་བཅས་ཀྱིས་འདི་དེ་སྦེ་ཟེར། ད་ལ་ལུ་ཅིག་འབད་བ་ཅིན་ཨ་ནི་བཟུམ་འབདཝ་འདྲཝ་ཅིག་འབད་བ་ཅིན་ཟད་འགྲོ་འདི་ཚུ་ཡང་ཐེབས་འགྱོ་ནི་བཟུམ་གྱི་དེ་གི་ཚོར་སྣང་ཅིག་འདུག། ག་དེ་སྦེ་ལགས་འདི་ཚུ་གི་ལམ་ལུགས། ད་ལྟོ་ཏེ་འདི་གསུང་གྲོས་གནང་མི་ག་ར་ཡོད། ཏེ་དེ་འབདཝ་ད་ཕྱི་ཁ་སྦེ་བཞག་དཔ་འདྲཝ་ཅིག་ད་ལ་ལུ་གིས་འོང་དགོ་མ་མནོ་བས་ལྟདམོ་བཙོང་ཡར་ཨིན་ལོ་མར་ཨིན་ལོ་ཟེར་ཏེ་འབད་ནི་གི་ཉེན་ཁ་ཡང་འདུག། ཏེ་འདི་ད་ཕྱི་ཁར་སྡོད་མི་ཚུ་གི་ཏེ་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ལམ་ལུགས་ཅིག་བཟོ་དོ་ཟེར་སླབ་ནི་ལགས། ཏེ་ཕར་ལས་ཕར་འབད་ག་ཏེ་འབད་རུང་ང་བཅས་ཀྱི་འབྲུག་པའི་མི་སེར་ཕྱི་ཁ་ལས་ཕར་བཞུགས་མི་ཚུ་གི་ཚོགས་པ་འདུག། ཏེ་དེ་མ་ཚད་ང་བཅས་རའི་སྐུ་ཚབ་ཀྱི་ཡིག་ཚང་འདི་ཚུ་འདུག། ཏེ་ཁོང་དང་ལོ་རྒྱུས་སླབ་སྦེ་ཏེ་ནཱ་འོང་མ་དགོཔ་ཅིག་ཕར་ལས་ར་འབད་ཚུགསཔ་ཅིག་གི་ཏེ་དམིགས་པ་ཅིག་བསྐྱེད་དོ་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་ན་གཞོན་ད་ཁྱད་ཚད་དང་ལྡན་མི་འདི་ཚུ་ད་འདི་གི་ད་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ཐོ་བཀོད་འབད་ནི་གི་དོན་ལུ་ད་ཚེས་གྲངས་དང་འདི་ཚུ་ནམ་ལས་ཅིག་ལས་འགོ་བཙུགས་ཏེ་གིས་སྦེ་ད་ཐོ་བཀོད་འདི་འགོ་བཙུགས་ནི་ན་ཨ་ནི་ཅིག་ལགས། ད་ཐོ་བཀོད་འདི་ད་གཟའ་མིག་དམར་ད་དབྱིན་ཟླ་10པའི་གི་དབྱིན་ཚེས་9ལས་ཏེ་སྒོ་ཕྱེ་དོ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ཐོ་བཀོད་རྐྱབ་སྟེ་དེ་ནང་ལུ་ཕར་འགྱངས་ཞུ་ནི་དང་ག་ཅི་འབད་ནི་ཡོད་རུང་ཞག་གྲངས་100གི་ནང་འཁོད་འབད་གནང་དགོ་ཟེར་ཞུ་ནི་ལགས། ལགས། ད་ང་བཅས་ར་འབྲུག་པའི་མི་སེར་ག་ར་གིས་ད་ཐོ་བཀོད་འདི་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་དབྱིན་ཟླ་10པའི་གི་དབྱིན་ཚེས་9ལུ་རེས་གཟའ་མིག་དམར་ལས་འགོ་བཙུགསཔ་ཨིན་པས། ཨ་ནི་འབདཝ་ད་ལུ་ད་འདི་ཐོ་བཀོད་འདི་ཚུ་ད་རང་སོའི་སློབ་གྲྭ་གི་ས་གོ་ནང་ལས་སྦེ་ཨིན་ན་ཡང་ཅིན་ད་ནཱ་ཡིག་ཚང་ནང་ལུ་ང་བཅས་རྒྱལ་སྲུང་གི་ཡིག་ཚང་ནང་ལུ་འོང་ཞིནམ་ལས་སྦེ་ན་གཞོན་རང་མི་ངོ་འོང་སྟེ་གིས་སྦེ་ར་འདི་ཚུ་ཐོ་བཀོད་དེ་སྦེ་མཛད་དགོཔ་ཨིན་ན་ག་དེ་སྦེ་ཡོད་ལགས་འདི་ཚུ། འབྲུག་ཟླ་བརྒྱད་པའི་གི་ཏེ་ཉེ་རུ་25ཕོགཔ་ཏེ་དབྱིན་ཚེས་9པ་འདི་ཏེ་ཨ་ནི་ཚེ་ལས་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ག་ར་ཁྱབ་བསྒྲགས་ཨ་ནི་འབད་འོང་ཟེར་སླབ་ནི་ལགས། ཏེ་དེ་གུ་ལུ་ཏེ་རྒྱལ་སྲུང་གི་ཡིག་ཚང་ནང་བྱོན་རུང་ར་མ་བཏུབ་མིན་འདུག། དེ་འབདཝ་ད་ཨིན་ཅི་མིན་ཅི་བྱོན་དགོཔ་རྩ་བ་ལས་མིན་འདུག། ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ག་ར་ཐོ་བཀོད་འདི་དེ་སྦེ་འབད་ཚུགས་ཟེར་ཞུ་ནི་ལགས། ད་ཧ་མ་གོ་འདྲཝ་ཅིག་འབད་བ་ཅིན་ཏེ་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་དྲི་བ་དྲིས་ལན་ཡོད་དེ་འབད་རུང་ར་རིན་སྤྲོད་མ་དགོཔ་སྦེ་ང་བཅས་ཀྱི་བརྒྱུད་འཕྲིན་གྱི་ཨང་2*24གི་ཐོག་ལས་སྦེ་ཏེ་འབྲེལ་བ་འཐབ་གནང་རུང་བཏུབ་ཟེར་ཞུ་ནི་ལགས། དབྱིན་ཟླ་10པའི་གི་དབྱིན་ཚེས་9ལས་ལགས། ཨ་ནཱ་ལས་ང་བཅས་ཐོ་བཀོད་འདི་ཚུ་འགོ་བཙུགསཔ་མས་ཟེར་ཞུ་ནི། ད་ཐོ་བཀོད་འདི་འགོ་བཙུགསཔ་དང་གཅིག་ཁར་ལུ་དེ་ནང་ལུ་ད་ང་བཅས་ར་རིན་སྤྲོད་མ་དགོ་པའི་ཊོལ་ཕི་རི་ནམ་བར་ཟེར་2*24གི་ཐོག་ལུ་སྦེ་ཏེ་བརྒྱུད་འཕྲིན་ནམ་གནང་སྟེ་འབད་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་འདི་ཚུ་ངོས་ལེན་གནང་སྟེ་གིས་སྦེ་ཏེ་ཐོ་བཀོད་ཀྱི་ལམ་ལུགས་མ་ཤེས་མི་ཚུ་ལུ་ཁོང་གིས་རྒྱབ་སྐྱོར་གནང་ནི་སྦེ། དེ་གིས་མ་དོ་བར་ཏེ་ཉིནམ་འདི་གི་སྐབས་ལུ་ཏེ་ཡོངས་འབྲེལ་གྱི་ཏེ་ང་བཅས་ར་གི་ད་ཕེསི་བུཀ་འབད་རུང་འདྲ་གཞན་དང་གཞན་ཡང་དེ་དང་འབྲེལ་བ་ཡོད་པའི་གི་ཡོངས་འབྲེལ་གྱི་འཆར་སྒོ་འདི་ཚུ་ཡང་ག་ར་ཏེ་ཉིནམ་འདི་གི་སྐབས་ལུ་སྒོ་འབྱེད་གནང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་སང་ལང་སྟེ་བཞུགས་མི་ཚུ་ག་ར་དེའི་སྐབས་ལུ་ཏེ་རང་ཐོ་བཀོད་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཁྱད་ཚད་ལྡན་པའི་གི་འབྲུག་མི་ཅིག་གིས་ད་ཨ་ནི་ང་བཅས་ར་རྒྱལ་སྲུང་གི་ལས་རིམ་འདི་ནང་ལུ་བཅའ་མར་གཏོགས་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་ད་ཁོང་ར་ལུ་འབད་རུང་འདྲ་ང་བཅས་ར་རྒྱལ་ཁབ་ལུ་ཞབས་ཏོག་འབད་རུང་འདྲ་མི་སྡེ་ལུ་འབད་རུང་འདྲ་ག་དེ་སྦེ་འབྱུང་ནི་བཟུམ་ཅིག་སྦེ་གཟིགསཔ་སྨོ་ལགས། ནཱ་གི་ཁ་ཐུག་ལས། ང་བཅས་ཀྱི་སྐབས་ལུ་ན་གཞོན་སྦེ་འབདཝ་ད་ང་བཅས་གོ་སྐབས་མ་ཐོབ་ཟེར་ཞུ་ནི་ལགས། ཏེ་ད་རེས་ཀྱི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ལས་རིམ་འདི་ཚུ་བལྟ་འབདཝ་ད་ཏེ་ན་གཞོན་འདི་ཚུ་ལྷག་པར་དུ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ན་གཞོན་འདི་ཚུ་གིས་དེ་ནང་སང་ལང་སྟེ་ཡོད་པའི་གི་ལོ་རྒྱུས་ཨིན་པས། ག་ཏེ་འབད་རུང་ཏེ་དེ་སྦེ་ར་ཏེ་བདེན་དོ་ཟེར་མནོཝ་མས་ལགས། ཏེ་ག་ར་གིས་ཏེ་གདོང་ཁར་འཐོན་དེ་ནང་ཏེ་བཅའ་མར་གཏོགས་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་སྒྲུབ་ནི་ལུ་རྒྱབ་སྐྱོར་འདི་ཧྲིལ་བུམ་སྦེ་ཕུལ་འོང་མནོ་བའི་རེ་བ་ཡོད། ཏེ་དེ་ནང་འབདཝ་འདྲཝ་ཅིག་འབད་བ་ཅིན་དང་པ་ར་ཏེ་དམག་སྦྱོང་གི་སྦྱོང་བརྡར་ཟླཝ་གསུམ་འབད་མི་འདི་ནང་ལུ་ཏེ་མི་ལུ་ཏེ་ཁག་ཆེཝ་འདི་སྒྲིག་འདི་ཨིན་ཟེར་ཞུ་ནི་ལགས། ལགས། ཏེ་རང་ལུ་སྒྲིག་མེན་རོགས་ལུ་མེད་ཟེར་ཏེ་སྒྲིག་འདི་གནམ་མེད་ས་མེད་ཁག་ཆེ། ཏེ་འདི་དམག་སྦྱོང་གི་སྦྱོང་བརྡར་ལས་ཐོནམ་ཨིན་ཟེར་སླབ་ནི་ལགས། རིག་རྩལ་དང་ཤེས་རིག་གི་ཐད་ཁར་ལས་འབད་བ་ཅིན་ལཱ་འདི་འབདཝ་ད་ལུ་ག་ཅི་འབད་ནི་ན་ཕན་ག་ཅི་འབད་ནི་ན་ཟེར་ཧ་གོ་ནི་ལུ་ཕན་ཐོགས་པས། ཏེ་ལག་རྩལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་ནི་ནཱ་འདི་ལུ་ཕན་ཐོགས་པས། ཏེ་ག་ར་ཏེ་ཤེས་ཡོན་འདི་ཏེ་རིག་པ་འདི་ཧྲིལ་བུམ་སྦེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་ར་རྒྱལ་ཚོང་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་ནི་གི་ཨིན་ཚེས་འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་དུས་ཅི་ཏེ་ང་བཅས་ར་ད་དབྱིན་ཟླ་10པའི་གི་ཨིན་ཚེས་9ལས་འགོ་བཙུགསཔ་མས། རེས་གཟའ་འབད་བ་ཅིན་ནངས་པ་གནངས་ཚེ་རེས་གཟའ་མིག་དམར་ལུ་ཕོགཔ་མས་ཟེར་ཞུ་ནི། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་རང་བཅའ་མར་གཏོགས་ནི་གི་དང་འདོད་ཡོད་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཊོལ་ཕི་རི་གི་ཨང་གྲངས་འདི་ཚུ་ཡང་2-24-2024གི་ཐོག་ལས་སྦེ་ཏེ་འདི་ཚུ་གུ་ནམ་ར་ནམ་ར་འབྲེལ་བ་འཐབ་སྟེ་འབད་རུང་ཡང་འདི་ནང་ལུ་ཏེ་ཁྱོད་ཀྱི་དོགས་པ་འདི་ཚུ་སེལ་ནི་གི་དོན་ལས་ཏེ་འབྲེལ་བ་འཐབ་ཆོག་ཆོག་སྦེ་འདི་ནང་ལུ་མི་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་གིས་སྦེ་འདི་ནང་ལས་བྱེདཔ་མང་རབས་ཅིག་བཙུགས་ཏེ་གིས་སྦེ་འདུག་ཞུ་ནི། དེ་གིས་མ་དོ་བར་ནངས་པ་གནངས་ཚེ་ཏེ་རེས་གཟའ་མིག་དམར་ལས་འགོ་བཙུགས་ཏེ་གིས་སྦེ་ཏེ་ཡོངས་འབྲེལ་གྱི་ཁ་བྱང་འདི་ཚུ་ཡང་ག་ར་ད་དེ་གི་སྐབས་ལུ་ཏེ་སྒོ་འབྱེད་གནང་ནི་ཨིན་པས། ཨ་ནཱ་ང་བཅས་ར་ཕེསི་བུཀ་འབད་རུང་འདྲ་གཞན་དང་གཞན་ཡང་ཏེ་ང་བཅས་ར་མི་སྡེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་ཡོངས་འབྲེལ་གྱི་རིགས་འདི་ཚུ་ག་ར་ནང་ལུ་ཏེ་ང་བཅས་རྒྱལ་ཚོང་དང་འབྲེལ་བའི་གི་ཏེ་གནས་ཚུལ་ཤེས་དགོཔ་ཏེ་ལམ་ལུགས་འདི་ཚུ་ཧ་གོ་དགོཔ་དེ་གི་ཏེ་ང་བཅས་ར་གནད་དོན་ཤེས་ཡོན་འདི་ཚུ་ཁ་སྐོང་ག་ཅི་ར་དགོཔ་ཡོད་ག་འདི་ག་ར་འདི་ནང་ལུ་ཏེ་ནངས་པ་གནངས་ཚེ་རྒྱལ་ཚོང་ཡིག་ཚང་གི་ཁ་ཐུག་ལས་ཕུལ་གནང་ནི་མས། འདི་ནང་ལུ་ག་ར་བཅའ་མར་གཏོགས་གནང་བའི་གི་རེ་བ་དང་གཅིག་ཁར་ལུ་ཏེ་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཡང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་ལས་འཁྲུངས་པའི་གི་ཨ་ནི་བཟུམ་གྱི་ཏེ་ལས་འགུལ་ང་བཅས་ར་ན་གཞོན་འདི་ཚུ་གི་རྒྱུད་ལུ་ཏེ་ང་བཅས་རྒྱལ་ཁབ་ལུ་ཤ་ཞེན་འབད་རུང་འདྲ་རང་གིས་རང་ཏེ་ལྕོགས་གྲུབ་ཡོདཔ་དེ་ལས་རང་གིས་རང་ང་ཨིན་བཟོ་ནི་གི་ལས་རིམ་འདི་ཚུ་ནང་ལུ་ཕར་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་གནང་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། བདེ་ཆེན་འདི་མཐོ་རིམ་སློབ་གྲྭ་མཇུག་བསྡུ་སྟེ་ཐིམ་ཕུག་ལུ་སྡོད་མི་ཅིག་ཨིན། མོ་གིས་ལཱ་གཡོག་གི་དོན་ལུ་ལས་སྡེ་དང་རྫོང་ཁག་ཚུ་ནང་ཞུ་ཡིག་ཚུ་བཙུགསཔ་ད་ལས་སྡེ་རེ་རེ་གི་དོན་ལུ་ཡི་གུའི་ལཱ་དང་བཀང་ཤོག་དེ་ལས་ཞུ་ཡིག་ཚུ་འབྲི་དགོ་པའི་ཁར་དེ་མ་ཚད་གནང་བ་དང་ཡིག་ཆ་ཚུ་ལེན་པར་ལས་ཁུངས་ཁག་ཚུ་ནང་ལུ་འགྱོ་དགོཔ་ཨིན་པས། ཨ་ནི་འདི་ཨོམ་ངལ་སི་སི་དང་དུས་ཡུན་རིངམོ་སྦེ་འགོར་ཟད་འགྲོ་ཡང་སྦོམ་འགྱོཝ་ཨིན་མས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་འདི་བདེན་དཔྱད་འབད་བཏུབ་པའི་རང་གི་ངོ་སྤྲོད་ཡིག་ཆ་ཚུ་བསགས་བཞག་སའི་ཌི་ཇི་ཊལ་ཝ་ལེཊ་ཅིག་ཨིན། འདི་ནང་ལུ་ཡོད་པའི་ངོ་རྟགས་ཐབས་ཤེས་འདི་གིས་ཞབས་ཏོག་སྤྲོད་མི་ཚུ་དང་གློག་ཐོག་འབྲེལ་བ་འཐབ་པའི་སྐབས་ཡུདཔ་ཐེངས་ཅིག་ནང་བདེན་ཁུངས་དང་བདེན་དཔྱད་ཚུ་འབད་ཚུགས་པའི་ཞབས་ཏོག་ཐོབ་ཚུགས། འདི་ལུ་བརྟེན་བདེ་ཆེན་མོ་རའི་ཡིག་ཆ་སྐུགས་ཐོ་གནང་བ་ལག་ཁྱེར་ཚུ་ག་ར་མོ་རའི་ཝ་ལེཊ་ནང་ལུ་བདེན་དཔྱད་འབད་ཡོད་པའི་ངོ་སྤྲོད་ཡིག་ཆ་སྦེ་ལག་ལེན་འཐབ་ཚུགསཔ་མ་ཚད་མོ་རའི་ངོ་སྤྲོད་ངོ་མ་དང་ངོ་སྤྲོད་ཡིག་ཆ་ཚུ་བདེན་དཔྱད་འབད་བཏུབ་པའི་ཨང་ཅན་སྒྲིག་བཀོད་ནང་བསགས་བཞག་ཚུགས་པས། ད་བདེ་ཆེན་མོ་ར་དངོས་སུ་སྦེ་ཡིག་ཚང་ཁག་ལས་ཕར་འགྱོ་མ་དགོ་པར་ལཱ་གཡོག་གི་ཞུ་ཡིག་དང་ཡིག་ཆ་ཚུ་གློག་ཐོག་ལས་སྤྲོད་ལེན་འབད་དེ་བཙུགས་ཚུགས་པས། ད་རེས་སྤ་རོ་ལུ་ལས་འཛིན་ཅིག་ནང་གཡོག་ཐོབ་སྟེ་ཡོད་མི་བདེ་ཆེན་གྱིས་མོ་རའི་གཡོག་གི་ངོ་སྤྲོད་ཡིག་ཆ་མོ་རའི་ཝ་ལེཊ་ནང་ལུ་སྦེ་ཐོབ་ཅི། ཨ་ནི་ངོ་སྤྲོད་ཡིག་ཆ་ཚུ་ལག་ལེན་འཐབ་སྟེ་ཚོང་འབྲེལ་དང་གཞུང་གི་ཞབས་ཏོག་ཚུ་གློག་ཐོག་ལུ་སྦེ་ག་ཏེ་ལས་འབད་རུང་ནམ་ར་འབད་རུང་ཐོབ་ཚུགས་པས། རང་ཟླ་8པའི་25ལས་29ཚུན་སྤུ་ན་ཁ་ཁུ་རུ་ཐང་གདུང་སྒྲུབ་ལྷ་ཁང་ནང་ལུ་སྦེ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དང་སྤྲུལ་སྐུ་བྱང་ཆུབ་རྒྱལ་མཚན་དབུ་བཞུགས་ཀྱི་ཐོག་ནཱ་ལེནྡྲའི་བཤད་གྲྭ་དགེ་འདུན་ཞལ་གྲངས་100ལྷག་ཙམ་གྱིས་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཨིནམ་ལས་དད་ཅན་ཡོངས་འབྲུ་སྣ་དང་སྙན་དར་ཚུ་ཕུལ་བར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་10ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ རྗེས་འདེད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་6གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་ BNBL Facebook page ནང་ལས་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་མཉམ་17619998ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌི་ཡོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་སྤྱི་ཚེས་15ལས་ཉིན་གྲངས་བརྒྱད་ཀྱི་རིང་ཉིན་སྤྱོད་དང་སྦྲགས་ཏེ་དངུལ་ཀྲམ་9800སྦེ་ནཱ་ལེནྡྲ་དང་ཡངས་པ་ཅན་ཤ་བ་རིའི་བྲག་ཕུག་བྱ་རྒོད་ཕུང་པོའི་རི་ལོ་འབྲུག་ཀ་བ་བཅས་ས་རྒྱལ་པོའི་ཁབ་རཱཇ་གིར་དེ་ལས་བོདྷ་ག་ཡ་གི་ལྷ་ཁང་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། དུས་ཆེན་གྱི་འགྲུལ་མི་འབྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེ་ལུ་མི་ནིམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you are watching the English news of the BBS with me, Pupkam. Our top stories tonight. Abuse of function, bribery and embezzlement lead reported corruption cases for 2022-2023 financial year. Farmers in East receive cold store facility to address post-harvest loss. And earthquakes in Afghanistan kill over 2,000 people. The Anti-Corruption Commission received over 340 cases of corruption in the financial year 2022-2023. According to the ACC's annual report, the reported corruption cases are mostly regarding abuse of function, followed by bribery and embezzlement. Ministries reported the highest number of corruption cases, followed by Gewog and district administrations. According to the report, the Commission received 106 reports of abuse of function, followed by 26 cases of bribery and 18 cases of embezzlement. From that, 203 reports required further actions, including 53 which qualified for investigation. 139 reports were dropped. According to the report, the number of cases qualifying for investigation is a substantial increase compared to 2021 to 2022. Moreover, the report stated that none of the corruption reports lodged by unknown sources qualified for investigation. Ministries constituted the highest number of corruption reports, which is 39, followed by Gewog Administration and District Administration with 26 and 20 cases respectively. After the enactment of the Civil Service Reform Act, the Education and Skills Development and Industry, Commerce and Employment Ministries had the highest number of corruption reports. In the meantime, the report stated that for the first time in 4 years, the corruption reports against the Gewog administration witnessed a substantial dip. According to the report, this could be attributed to rigorous targeted advocacy and thematic sessions conducted for local government functionaries towards enhancing transparency, integrity, and accountability measures. With regard to the district administrations, the highest corruption reports were received against Paro, followed by Dagana. The commission also received 12 referral cases from the Royal Audit Authority related to suspicion of corruption offences. The cases were reported mostly through webmail, followed by walk-in complaints, post and via Junlam ACC, which is a mode of reporting to ACC through WhatsApp and WeChat. Tashi Yangden, BBS News. In a gratifying news from Sarpang, parents of children living with disabilities in Gelephu can now enroll their children in Early Childhood Care and Development Center or ECCD Center. The district's first model inclusive ECCD center opened at Tashiling Demkhong in Gelephu Thromde recently. Gelephu Thrompen, along with officials from the Thromde and UNICEF Bhutan, inaugurated the center recently. The model inclusive ECCD center in Gelephu has three facilitators and 64 children, including 14 with disabilities. One of the facilitators said the current ECCD center has just two rooms and no attached bathroom. One room is used as a classroom and the other one is for the children to nap. She said once they move to the new ECCD center, they will have adequate rooms, toilet and shower facilities, including proper walkway for children living with disabilities and open outdoor space for children to play. Being near the highway, they go outside when using the toilet. It would be convenient at the new location with indoor toilet. They can also play outdoor, unlike here. Some of the parents said opening such an inclusive ECCD center will have a profound impact on the lives of their children and families with access to early intervention services. Children learn quite fast during the early years. They can learn the basic, including alphabet, as they attain the age of 4 or 5 years, which is helpful instead of staying idle at home. Enrolling our children in the center helps them acquire knowledge. At the same time, we can also get more time to work. It is convenient for us at our workplace when we keep our children at the center, especially when there is no one to take care of them at home. Gelephu Thromde Education Officer said the center is also nearby special educational needs schools, such as Gelephu Lower Secondary School and Gelephu Higher Secondary School. This strategic location, he said, will cultivate a sense of belonging and inclusivity, providing a nurturing environment where children can embark on their learning journeys and develop and form lasting friendships together. The Gelephu Thromde constructed the Model Inclusive ECCD Center in collaboration with UNICEF Bhutan, spending around 60 million ngultrum, of which 3.7 million ngultrum was funded by UNICEF Bhutan. For Karma Wangdi in Sarpang, Tashi Yangden, BBS News. In Samdrup Jongkhar, a farmer producing organic vegetable seeds is facing unexpected challenges this year, as the demand for his seeds has plummeted. Despite his efforts to cultivate and nurture organic seeds, he is struggling to sell them in the market. Organic vegetable seeds are free from chemical residues and are considered more environmentally friendly and sustainable. Marchen Gurung in Orong Gewog is one of the farmers in the district producing organic vegetable seeds for commercial purposes. He ventured into the organic vegetable seeds production business in 2016 after attending some training on organic seed production. He used to earn 30,000 ngultrum in a year from selling seeds. I use cattle urine and dung to produce vegetable seeds organically. I produce organic seeds as vegetables produced from organic seeds are healthy. During the training, we were told that the organic seeds are free from diseases, and that encouraged me to start producing organic seeds. However, the demand for his seeds drastically decreased within the 2 years. Last year, he could earn 7,000 ngultrum only, and this year he has not sold any seed. ཚ་ཟངས་ཚོགས་པ་གི་ད་ཚུར་ཆས་ཕི་ཨ་ནི། This year I have not sold any seeds. I got some orders last time, but they have not come to collect the seeds as of now. Now the seeds are damaged and I cannot sell them. So I'll feed them to cattle. We have to throw away the seeds when they get damaged. So I don't produce as much seed as I used to in the past. उनीहरूले चोसपेका दासो निम्पु अनि दाजुले चोस्या जुले लाउ मत। Merchant Gurung says the decrease in demand for his seeds is due to a shift in farmers' preferences toward hybrid seeds and a decline in vegetable cultivation. According to the Regional Seed Center office in Trashiyangtse, they are not able to sell seeds since gewogs and districts have allocated a limited budget this financial year for crop promotional programs. The office says it has already informed all the organic seed growers in the eastern region not to produce seeds in huge quantities. Nonetheless, the office is exploring market by contacting projects and commercial vegetable producers. For Kinley Wangchuk in Samdrup Jongkhar, Tashi Yangden, BBS News. Farmers in the East no longer have to worry about selling their farm produce at low prices. They can now store it in cold storage and sell it when the price is good. The much-needed cold storage facility was inaugurated yesterday at Gomchu in Trashigang. Farmers in Trashigang, Trashiyangtse, Mongar and Lhuentse grow almost all kinds of vegetables and fruits. The farmers mostly grow potato on a large scale. Until now, they had to store the potatoes in their homes or in temporary sheds, which was inconvenient. If we are provided with free space with support from the government, it will benefit us. Back at home, we store the potato harvest in the ground floor of our house, and the potato either starts rotting or gets damaged by insects as there is no cooling system. We are able to sell only 75% as the remaining 25% gets damaged. Without a cold storage facility, we have to take the farm produce directly to the market. But with the inauguration of the facility, we can sell when the price is better. ང་བཅས་ཀྱི་མི་སེར་ཚུ་འཚོ་བ་སོ་ནམ་ལུ་བརྟེན་ཏེ་མི་མང་ཤོས་ཅིག་ཡོདཔ་ལུ་བརྟེན་ཏེ་གིས་སྦེ། Farmers are dependent on agricultural works. Recently, we heard and knew that the price of potato has decreased. So we can store the potato in the cold storage facility and sell it when the price is good. It will benefit us. ཏེ་ནཱ་ལས་གོང་ཐོབ་ད་ནཱ་ལས་ཏེ་བཙོང་བཏུབ་ནི་མས་པ་ལགས། ཨ་ནི་འབད་ནི་གི་ཁེ་ཕན་འདི་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། The farmers have to pay a minimal fee and can store any kind of vegetables, fruits, dairy products, and meat in the cold storage facility. The facility has a capacity of 300 tons. ཐུག་འདི་ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀོལཌ་སི་ཊོར་གྱི་ལམ་ལུགས་འདི། The cold storage is being initiated for the first time in the country. When it comes to the charges, it is minimal. It is mainly for the farmers and businessmen. If we calculate the actual charges, it comes to around 30,000 ngultrum, but we are charging around 4,000 to 8,000 ngultrum per room. ཨིན་རུང་ད་རེས་ཀྱི་ཐད་ཁར་ལྷོདཔ་ད་འགོ་བཙུགསཔ་ད་ལུ་ཏེ་སྟོང་ཕྲག་བཞི་དང་བརྒྱད་ཀྱི་བར་ན་ཏེ་ཨ་ནེམ་ཅིག་ལས་བརྒལ་མེད་ནི་ཟེར་ཞུ་ནི་ལགས། According to the Food Corporation of Bhutan, some vendors have already booked some of the compartments. The FCB CEO said they will also start potato grading and online vegetable auction from the same location. The CEO added that it is expected to begin from next year. The construction of the facility, which started in 2021, was supposed to be completed in 6 months, but it got delayed due to site development, water seepage during construction, and the COVID-19 pandemic. The facility was completed mid of this year. It was constructed spending 57 million ngultrum. For Sonam Dargay in Trashigang, Namgay Dem, BBS News. Druk Thundrel Tshogpa has confirmed and finalized all its candidates for the upcoming National Assembly elections. The party declared its last candidate in Bumthang today. Nyima Dorji will represent the Chokhortang constituency in Bumthang. The 32-year-old has a bachelor's degree in business administration from India. Before joining the party, he worked as a barista trainer in Kuwait and as an entrepreneur. A small vegetable sales counter established along the roadside at Khotakpa in Pemagatshel is bringing about immense benefit to both villagers and commuters. Besides providing fresh and locally grown produce, it is boosting the local economy. The government constructed the sales counter for Khotakpa Dairy Group in 2018. 2 years ago, the group stopped the operation of the milk processing unit in Khotakpa, following which farmers have been working with the Shumar Dairy Group. The Khotakpa Dairy Group then rented the counter to a woman. From vegetables to fruits and dairy products, villagers sell all their produce to the woman. Villagers said the establishment of the sales counter has created a win-win situation for the operator, commuters and villagers. She helped us to sell our products. As the counter is nearby, it has benefited us. If not, we have to travel far to sell our produce. As it is located along the Nganglam Highway, we can buy the farm produce. We also used to bring our vegetables here to sell. I'm raising my children by running this business. According to Yarlang Khotakpa Tshogpa, he has plans to propose the Gewog administration to expand the sales counter. For Thinley Dorji in Pemagatshel, Namgay Dem, BBS News. In international news, powerful earthquakes in Afghanistan have killed more than 2,000 people and injured more than 9,000. The Taliban administration reported earlier today that the quakes were the deadliest tremor in years in the quake-prone country. They were among the world's deadliest quakes in a year when tremors in Turkey and Syria killed an estimated 50,000 in February. Afghanistan, hemmed in by mountains, has a long history of strong earthquakes, many in the rugged Hindu Kush region bordering Pakistan. Death tolls often rise when remote locations are hit, and decades of war have left infrastructure in shambles, making relief and rescue operations difficult. According to the US Geological Survey, the Saturday quakes in the west of the country hit 35 kilometer northwest of the city of Herat, with one measuring 6.3 magnitude. A spokesman for the Ministry of Disasters said 2,053 people were dead, 9,240 people injured, and 1,320 houses damaged or destroyed. The death toll spiked from 500 reported in the morning by the Red Crescent and 16 on Saturday night. Officials reportedly told local media that 10 rescue teams were in the area of the province, which borders Iran. A doctor told Reuters that more than 200 dead had been brought to various hospitals, adding most of them were women and children. According to Reuters, the Taliban's political office in Qatar said in a message to journalists that food, drinking water, medicine, clothes, and tents were urgently needed for rescue and relief. Namgay Dem, BBS News. And in Israel, at least 250 people are reported killed and 1,590 wounded after the Palestinian militant group Hamas launched its biggest attack in years. Dozens of gunmen from Gaza reportedly infiltrated southern Israeli communities after dawn under the cover of heavy rocket fire. They have taken both Israeli soldiers and civilians hostage, and some have been brought back to Gaza. Israel has responded with a wave of airstrikes on Gaza that have killed over 230 people and wounded 1,600. According to international media reports, the Israel Prime Minister said Israel was at war and vowed that Hamas, which rules Gaza, would pay an unprecedented price. The Israeli military has mobilized tens of thousands of reservists and is now expected to launch a ground operation in Gaza. Fighting is continuing with militants who still hold pockets of southern Israel. Barrages of rockets are also being fired at Israeli cities and towns, including Tel Aviv. Israel's nightmare scenario, armed Palestinian militants at large in the south of the country, began early yesterday, the Jewish Sabbath, and the day of the festival of Simchat Torah, a Jewish holiday that celebrates and marks the conclusion of the annual cycle of public Torah readings and the beginning of a new cycle. It is believed that dozens of gunmen crossed into Israeli territory in a number of different locations. Some cut through the perimeter fence from Gaza and others entered by sea. It is unclear how they managed to penetrate one of the most heavily fortified borders in the world. There has been strong international condemnation of the Hamas attacks. Tsering Zam, BBS News. A reminder of the headlines. Abuse of function, bribery and embezzlement lead reported corruption cases for 2022-2023 financial year. Farmers in East receive cold store facility to address post-harvest loss. And earthquakes in Afghanistan kill over 2,000 people. In weather forecast from the National Centre for Hydrology and Meteorology, partly to mostly cloudy weather with light rain is expected across the country for the next three days. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, YouTube, and other social media platforms. Thank you for watching. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website, www.bbs.bt, and on our Facebook page. For details, please contact the HR section at 322 600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Kuzuzangpo, I'm Chunizuk Selden, and welcome to this special discussion about the Gyalsung program. His Majesty the King announced the establishment of Gyalsung, Bhutan's national service, during the royal address at the 112th National Day on 17th December 2019. His Majesty has envisioned the institution of the Gyalsung as a means to empower all Bhutanese youth to participate in the process of nation building to further enhance the security, peace, unity, harmony, and sovereignty of our nation. The Gyalsung program aims to realize this vision by enabling each and every Bhutanese youth to actualize their potential and become productive and worthy citizens in the service of the Za Sum. The Gyalsung or national service is a fundamental duty required of all Bhutanese citizens as enshrined in the Section 1 of Article 8 of the Constitution. The Parliament of Bhutan enacted the Gyalsung Act on 11th November 2022. We're pleased to have with us the chair, National Service Corps Working Group, Dasho Karma Tshiteem, to answer some of the questions we have regarding Gyalsung. I'll start with the first question, la. What are the major stages of the Gyalsung journey, la? Thank you, Choni. Before I get to that, let me take the opportunity to thank BBS for giving us this forum. We are excited to be able to inform the public that Gyalsung, which was announced by His Majesty on National Day in 2019, will be launched in 2024. So, the Gyalsung program has been designed as a journey. It's a journey that begins with a 1-year training when our youth turn 18 years of age. And in that sense, it becomes like a rite of passage, turning boys into men, girls into women. This 1-year training encompasses a number of activities. It starts with 3 months of basic military training. Then in between you have national education, what it means to be a Bhutanese. Then you also have life skills, core life skills like communication, negotiation, et cetera, and basic life skills, cooking, driving, et cetera. In addition, we also immerse them in an activity where they trek around the country for 5 days, close by the Gyalsung academies. And for the remainder of the time, about 6 months, they receive skilling. Yes. So this is what we call the Gyalsung training phase. So this is the first phase. When they complete this phase, then they become a Gyalsup and they go on with their lives. Yes. And they enter the second phase where they have obligations to render services to the country when called upon. We call it Gyalsung duty. And that phase ends when they turn 35 years of age. And after that, they become a reservist, a Gyalsung reservist, and that phase ends when they turn 45 years of age. After that, we are hoping that many of them who have this desire to serve king, country, and our people will continue as Desuups, which will remain as the voluntary national service arm. Yes, wow, it is a journey, la. And when does this begin? It's 1 year, so when does this begin, la? Well, Gyalsung is going to be launched next year. But the inaugural Gyalsung that will be launched next year will be launched in September, 1st September, and it will go on only for 4.5 months till mid-January 2025. Okay. The full Gyalsung program and the full Gyalsung training that lasts for a year that I just mentioned, that will start only with the second batch of Gyalsung in 2025. It will start on 1st of March every year and end on 31st of January the following year. Yes. And who are we talking about? Who's supposed to sign up and register, la, for the 2024 Gyalsung program? Well, for the Gyalsung program in 2024, all the youth who are born in 2005, they are the eligible group. And if they have joined schools at an appropriate age, which means they joined school when they were, they joined PP when they were 6 years of age, they should now be in grade 12 if they are in school. So, but if they are outside of school, it doesn't matter as long as you are born in 2005, you are the eligible group, and you will then have to register for Gyalsung. Yes. That will be launched in 2024. What about children who have graduated high school this year? Let's say they finish class 12 this year, but they're planning to pursue tertiary college education next year. What about them, la? Well, under normal circumstances, they would first, after completing high school, if you are in school, you first have to undergo Gyalsung program, the 1-year Gyalsung training, and then you continue with your life. If you're going to college, you continue with that. But for this inaugural Gyalsung batch, which will be launched, as I mentioned, only on 1st September 2024, it's only for 4.5 months. So therefore, for the first inaugural Gyalsung, a decision has been taken to exempt all students who are going to continue with their further education, having successfully completed grade 12. So for the 2024 inaugural Gyalsung batch, we are expecting only the youth who are out of school. In addition to the, let's say, the dropouts, children who are out of school, but also people may be taking gap year from going to college. Some of the children take a year off. So would they be? If they're going to go on to college, then we will be exempting them. And this was foreseen in the Gyalsung Act that was enacted in December last year. And we said that for the first year, some exceptional decisions will be taken. So this is the one. Yes. And where is the Gyalsung training or program be, will it be held, la? Will it? The Gyalsung program, the training, the one-year training, will take place in the academies. Four academies are under construction as we speak, nearing completion. We have one center in Jamtsoling in Samtse Dzongkhag. We have one in Khotokha, Wangdue Phodrang Dzongkhag, one in Gyalposhing, Mongar Dzongkhag, and one in Pemathang, Samdrup Jongkhar Dzongkhag. Yes. What will the training program for the first batch in 2024 consist, la? For the first batch in 2024, that will begin only on 1st of September, they will have 3 months of basic military training. And this will be followed by 2 weeks of national education and life skills. Under national education, we are basically going to make sure that every young Bhutanese knows what it means to be a Bhutanese. And being a Bhutanese is more than just being able to speak Dzongkha or wear a gho and kira. So we are talking about really the spirit, the fundamental sense of service and sacrifice and the caring for the country that we must have, that we hope to instill through this program. So that's what we call national education. And in addition to that, for the first group, we are planning this 1 week excursion, immersion in the country and countryside. Yes. So they will interact with the communities who are there on that trek, but they will also do team building activities, leadership activities, et cetera. Yes. And what is the age criteria to enlist for Gyalsung la? The age criteria is 18 years of age. So Gyalsung is an program that you enter when you turn 18 years of age. Yes. And for this first batch, it means all those children who are born in 2005. Yes. Now here I would like to clarify that if you are born in 2004, then you are not eligible for Gyalsung. And it doesn't matter whether you are out of school, or you are in grade 12, 11 or 10, you would not qualify for Gyalsung. Because that is the cutoff age. Yes. As you can imagine, we have only limited capacities in the four academies. So that's why we had to have a cutoff date when we first launched the Gyalsung. However, we would be creating opportunities for this youth, if they're interested, to provide such service to the country, to sign up for Desuung. Oh, yes, yes. And let's say a student who fails class 12, would they be eligible to enlist for Gyalsung training in 2024 la? Let's say this child is born in 2005 and they qualify according to their age, however, they failed class 12. Well, if they fail class 12 and they don't plan to continue with their studies, then they are the eligible group who must come forward for. And what about someone who's 18 but not yet in class 12 yet? So they are maybe 18 but in class 11. Yes, yes. No, there would be cases like that. In fact, we saw from the statistics that there are many overage children in Bhutan. So there are 18 years old, even in grade 9, class 9, class 10, they would have to apply for deferments. Yes. So in their case, they are not exempted. They apply for deferments, which means you're postponing your Gyalsung obligation. And whenever they complete class 12, they would have to undergo Gyalsung. Meanwhile, they would have to register and then apply for this deferments. Yes. In a similar way, I mentioned that the eligible age are those youth who are born in 2005. But you're also going to have children who are born in 2006, 2007, who are in grade 12. So even for this, we have created an avenue called early enlistment. Yes. And in this, the first batch, When they apply for early enlistment, through that we would actually exempt them once we are satisfied that they are going to continue with their further education. Oh, that's okay. So there will be a large number of children also. These are children, especially in urban settings, who have joined schools much earlier. Yeah, true. What is the law and policy regarding exemption from Gyalsung training? Well, exemption from Gyalsung training is very clearly laid out. Exemption for spiritual personalities was announced by His Majesty the King during the National Day address itself, so that features. Other than that, the only other ground for exemptions would be medical. Medical. Yes. And I wanted to ask about permanent disabilities la, and mental children or students who have mental disabilities or physical disabilities. How are they? Part of the registration process and the process leading up to enlistment in the four academies is medical screening. And so there will be rigorous screening, and if in the course of the screening we find that there are medical reasons why it would not be suitable for you to undergo the program, then you could be exempted on medical grounds. But that decision will be taken by a Gyalsung medical board that is being set up. Will pregnant women and 18-year-old mothers be required to attend Gyalsung programs? Well, we anticipate very little, low numbers of, you know, females in that situation. But if that does come to pass, we would be exempting them. I think the policy is that in such situations, we should look at the interest of the mother and the child, and we feel that it's best to exempt them since the child will require care for at least a few years. Exempt them momentarily, more. No, exempt them means no more Gyalsung obligation. Oh, that's okay. Deferment means temporary. Temporary. And you're talking about deferment la, how long can an individual defer Gyalsung training? Well, the most common ground we foresee for deferment is education. Yes. You are 18 years of age, but you are in class 9. Then you would have to register when your time comes to actually undergo Gyalsung. But since you are still in school, you apply for deferment, and if the Gyalsung authority is satisfied, then we would give you deferment, and this deferment would be annually. We'll give you annual deferments until you complete class 12 if you are in school, and thereafter you would have to undergo your Gyalsung training and start your Gyalsung journey. Oh. What about people who test positive for drug use, narcotics, and people who are deemed alcoholics? Will they be eligible for Gyalsung program? No, absolutely, absolutely. Part of the medical screening is they will be tested for drugs, et cetera. But that is not to really to exempt them. Rather, we will make sure that even before coming to the Gyalsung training itself, that they already received the appropriate intervention. And in that regard, we are working very closely with the relevant authorities, especially the Pema Center, so that during the course of a medical examination, if you find youth with this kind of problems, then they're going to get the necessary intervention so that they can attend Gyalsung. Yes. And I must ask this question for people living abroad la, how do they sign up or attend the Gyalsung program for 2024? Well, signing up for Gyalsung, whether you're abroad or in Bhutan, is through a Gyalsung portal. Everything is going to be done online. Once you sign up and you register, that same portal will be used for the Gyalsung headquarters to keep in touch with the Gyalsungs throughout the entire phase of your Gyalsung journey. So even for the Bhutanese living abroad, they would have to register and sign up through the Gyalsung portal. Yes, I think I should have asked this earlier, but for the 2024, what are the events that children born in 2005 can look forward to? We have the sign up, which is happening in We will be making the formal announcement on the launch of Gyalsung and for registration on the coming Monday, Monday the 9th. Monday the 9th. At that same time, simultaneously, the Gyalsung website and the Gyalsung portal will be launched. And we also have a media outreach program that will be launched so that people get whatever information they need. Indeed, even today, In case they have queries, we have established a call center, and people can call up the call center, toll-free call center, if they have any queries, any doubts, any concern. The toll-free number is 2024. Yes. Tasho, what are some of the main steps that those who are enrolling for 2024 Gyalsung program, what are the steps that they have to follow la? Well, there are a number of steps. It starts firstly with signing up and registering through the Gyalsung portal that will be on our website, and that will be launched on Monday the 9th. After that, and that registration, they get a total number of 100 days to complete that registration. Now, for those who need to apply for exemption, this is the time to do it. And through that same portal, they apply for exemption, and thereafter, they have to undergo medical screening. Tentatively, we are seeing that the sign up and registration, the application for exemption could happen anywhere between October and January 2024. Yes. Medical screening, we are planning for May to July 2024. Then thereafter, they will receive their enlistment notice, which means for those who are eligible, those who are not going for further studies, have not sought exemptions or deferments, they would actually get a notice saying which academy they need to report to, when, what to bring, et cetera. And Gyalsung training will begin on 1st September 2024. So if you are born in the year 2005, you must register regardless of your situation, whether you're a student or you're planning to apply for your tertiary education, you must first register and then see if you could qualify to defer. Am I right la? Yes, okay. All right, so with this, we have come to the conclusion, but before we wrap up la, Tasho, would you like to add anything la? Firstly, let me thank you and BBS for giving us this platform to inform the nation about this most important launch of Gyalsung in 2024. Just to reiterate that Gyalsung is a fundamental constitutional duty under Article 8.1 that all Bhutanese must render when called upon to do so. And indeed, similar programs like Gyalsung, usually called national service, are found in other countries, Singapore, Israel. What is different about Gyalsung, Bhutan's national service, is that in line with His Majesty's vision, the program is being designed in a manner where we immerse all our youth, all Bhutanese, in a shared experience, in a shared experience that will strengthen their bonds with each other as well as their bonds with the country. And how do we do this? By taking them through not only an experience but also building their skills. And I only alluded to this very slightly in the beginning, so let me just share a bit more, that in addition to basic military training for 3 months, which will ensure all our youth are at least militia capable, that they will also receive national education and have a deeper and stronger sense of what it means to be a Bhutanese, and that therefore what is important to do as a Bhutanese. In addition, we give them life skills. We also give them an experience where we immerse them in communities around the country and also let them see parts of the country that they normally would not see through this 7-day program that we have planned out of the campus. But in addition to that, the largest chunk of time is an investment in skilling in four areas. What are these four areas? And these four areas are areas that will always be important to the security, the sovereignty and the self-reliance of our country. But these very skills and the experience will also be useful to the individual throughout their lives. So the four areas of skilling that we will be making our children go through, depending on which academy they are, are one, home security skilling. Under this, we will be giving our youth skilling in construction trades. Skilling in construction trades. This would cover things like construction, carpentry, building emergency shelters, to painting, whatever is required in the construction, because construction is always going to be important to a country's development. One academy, we will be giving them skills in agriculture. We call it food security skilling, but the focus will be on agriculture technologies, protected agriculture, drip irrigation, all recognizing the future to come where water is going to be scarce, et cetera. And also agriculture in a form where if our youth choose to take it up, that they make a livelihood out of it, they make a business out of it. But at the very least, as part of their national service duty, Gyalsung duty, they can be great extension agents that can help our country's food security policy, for instance. So that is the second area. The third area is what we call ICT security skilling. This is simply recognizing that just like food, clothing and shelter, technology is going to be so critical to the future of our country. And if that is the case, then it's important to make sure that at least a significant number of our youth, our best and brightest, go through a program that sustains interest in this very important field, the ICT field. And hopefully this experience will allow them to continue down that path. And the last area, the fourth area, is what we call community security skilling. In here, we will be giving youth first responder skills. This is very much building on the successful experience with the Desuung training programs. Yes. So we see now with climate change, all sorts of problems all the time, landslides, what have you, including now we have things like the COVID-19 virus. So this group of youth in these academies who receive community security skilling, they will be trained for search and rescue, fire and rescue, forest firefighting, traffic, public order management, public health management, and so on and so forth. And all this is ultimately in line with His Majesty's vision, which is that this experience should add on to whatever they have learned from schools, if they're in schools, and whatever they have learned on in their life until then, so that it makes them more capable, more confident, more committed, not only to serve the country, but also to make the most of their lives. Thank you so much for your time, the Tasho. As Tasho stated earlier, Gyalsung sign up and registration starts on October 9th. We have already given you the numbers and contact details for all your other queries, and of course, we will keep you updated as newer information comes in. Thank you for watching. Take care and goodbye. Tichen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Tichen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Tichen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Tichen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsham, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. This is Ampu. You're watching the English news of the BBS with me, Pupkam. Our top stories tonight. Abuse of function, bribery and embezzlement lead reported corruption cases for 2022-2023 financial year. Farmers in East receive cold store facility to address post-harvest loss. And earthquakes in Afghanistan kill over 2,000 people. The Anti-Corruption Commission received over 340 cases of corruption in the financial year 2022-2023. According to the ACC's annual report, the reported corruption cases are mostly regarding abuse of function, followed by bribery and embezzlement. Ministries reported the highest number of corruption cases, followed by Gewog and district administrations. According to the report, the Commission received 106 reports of abuse of function, followed by 26 cases of bribery and 18 cases of embezzlement. From that, 203 reports required further actions, including 53 which qualified for investigation. 139 reports were dropped. According to the report, the number of cases qualifying for investigation is a substantial increase compared to 2021 to 2022. Moreover, the report stated that none of the corruption reports lodged by unknown sources qualified for investigation. Ministries constituted the highest number of corruption reports, which is 39, followed by Gewog Administration and District Administration with 26 and 20 cases respectively. After the enactment of the Civil Service Reform Act, the Education and Skills Development and Industry, Commerce and Employment Ministries had the highest number of corruption reports. In the meantime, the report stated that for the first time in 4 years, the corruption reports against the Gewog Administration witnessed a substantial dip. According to the report, this could be attributed to rigorous targeted advocacy and thematic sessions conducted for local government functionaries towards enhancing transparency, integrity, and accountability measures. With regard to the district administrations, the highest corruption reports were received against Paro, followed by Dagana. The Commission also received 12 referral cases from the Royal Audit Authority related to suspicion of corruption offences. The cases were reported mostly through webmail, followed by walk-in complaints, post and via Junlam ACC, which is a mode of reporting to ACC through WhatsApp and WeChat. Tashi Yangden, BBS News. In a gratifying news from Sarpang, parents of children living with disabilities in Gelephu can now enroll their children in Early Childhood Care and Development Center or ECCD Center. The district's first model inclusive ECCD center opened at Tashiling Demkhong in Gelephu Thromde recently. Gelephu Thrompen, along with officials from the Thromde and UNICEF Bhutan, inaugurated the center recently. The model inclusive ECCD center in Gelephu has three facilitators and 64 children, including 14 with disabilities. One of the facilitators said the current ECCD center has just two rooms and no attached bathroom. One room is used as a classroom and the other one is for the children to nap. She said once they move to the new ECCD center, they will have adequate rooms, toilet and shower facilities, including proper walkway for children living with disabilities and open outdoor space for children to play. Being near the highway, they go outside when using the toilet. It would be convenient at the new location with indoor toilet. They can also play outdoor, unlike here. Some of the parents said opening such an inclusive ECCD center will have a profound impact on the lives of their children and families with access to early intervention services. Children learn quite fast during the early years. They can learn the basic, including alphabet, as they attain the age of 4 or 5 years, which is helpful instead of staying idle at home. Enrolling our children in the center helps them acquire knowledge. At the same time, we can also get more time to work. It is convenient for us at our workplace when we keep our children at the center, especially when there is no one to take care of them at home. राम्रो गरी जान्ने रहेछ भनेर चाहिँ। Gelephu Thromde Education Officer said the center is also nearby special educational needs schools such as Gelephu Lower Secondary School and Gelephu Higher Secondary School. This strategic location, he said, will cultivate a sense of belonging and inclusivity, providing a nurturing environment where children can embark on their learning journeys and develop and form lasting friendships together. The Gelephu Thromde constructed the Model Inclusive ECCD Center in collaboration with UNICEF Bhutan, spending around 60 million ngultrum, of which 3.7 million ngultrum was funded by UNICEF Bhutan. For Karma Wangdi in Sarpang, Tashi Yangden, BBS News. In Samdrup Jongkhar, a farmer producing organic vegetable seeds is facing unexpected challenges this year as the demand for his seeds has plummeted. Despite his efforts to cultivate and nurture organic seeds, he is struggling to sell them in the market. Organic vegetable seeds are free from chemical residues and are considered more environmentally friendly and sustainable. Marchen Gurung in Orong Gewog is one of the farmers in the district producing organic vegetable seeds for commercial purposes. He ventured into the organic vegetable seeds production business in 2016 after attending some training on organic seed production. He used to earn 30,000 ngultrum in a year from selling seeds. I use cattle urine and dung to produce vegetable seeds organically. I produce organic seeds as vegetables produced from organic seeds are healthy. During the training, we were told that the organic seeds are free from diseases, and that encouraged me to start producing organic seeds. However, the demand for his seeds drastically decreased within the 2 years. Last year, he could earn 7,000 ngultrum only, and this year he has not sold any seed. This year, I have not sold any seeds. I got some orders last time, but they have not come to collect the seeds as of now. Now the seeds are damaged and I cannot sell them. So I'll feed them to cattle. We have to throw away the seeds when they get damaged. So I don't produce as much seed as I used to in the past. Marchen Gurung says the decrease in demand for his seeds is due to a shift in farmers' preferences toward hybrid seeds and a decline in vegetable cultivation. According to the Regional Seed Center Office in Trashiyangtse, they are not able to sell seeds since gewogs and districts have allocated a limited budget this financial year for crop promotional programs. The office says it has already informed all the organic seed growers in the eastern region not to produce seeds in huge quantities. Nonetheless, the office is exploring market by contacting projects and commercial vegetable producers. For Kinley Wangchuk in Samdrup Jongkhar, Tashi Yangden, BBS News. Farmers in the East no longer have to worry about selling their farm produce at low prices. They can now store it in cold storage and sell it when the price is good. The much-needed cold storage facility was inaugurated yesterday at Gomchu in Trashigang. Farmers in Trashigang, Trashiyangtse, Mongar and Lhuentse grow almost all kinds of vegetables and fruits. The farmers mostly grow potato on a large scale. Until now, they had to store the potatoes in their homes or in temporary sheds, which was inconvenient. If we are provided with free space with support from the government, it will benefit us. Back at home, we store the potato harvest in the ground floor of our house, and the potato either starts rotting or gets damaged by insects as there is no cooling system. We are able to sell only 75% as the remaining 25% gets damaged. Without a cold storage facility, we have to take the farm produce directly to the market. But with the inauguration of the facility, we can sell when the price is better. ང་བཅས་ཀྱི་མི་སེར་ཚུ་འཚོ་ འཚོ་བ་སོ་ནམ་ལུ་བརྟེན་སྡོད་མི་མང་ཤོས་ཅིག་ཡོདཔ་ལུ་བརྟེན་ཏེ་གིས་སྦེ། Farmers are dependent on agricultural works. Recently, we heard and knew that the price of potato has decreased, so we can store the potato in the cold storage facility and sell it when the price is good. It will benefit us. ཏེ་ནཱ་ལས་གོང་ཐོབ་དང་ནཱ་ལས་བཏོན་བཙོང་བཏུབ་ནི་མས་པ་ལགས། ཨ་ནི་འབད་ནི་གི་ཁེ་ཕན་འདི་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་ལགས། The farmers have to pay a minimal fee and can store any kind of vegetables, fruits, dairy products, and meat in the cold storage facility. The facility has a capacity of 300 tons. ཐུད་འདི་ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀོལཌ་སི་ཊོར་གྱི་ལམ་ལུགས་འདི། The cold storage is being initiated for the first time in the country. When it comes to the charges, it is minimal. It is mainly for the farmers and businessmen. If we calculate the actual charges, it comes to around 30,000 ngultrum, but we are charging around 4,000 to 8,000 ngultrum per room. ཨིན་རུང་ད་རེས་ཀྱི་ཐད་ཁར་ལྷོདཔ་ད་འགོ་བཙུགསཔ་ད་ལུ་ཏེ་སྟོང་ཕྲག་བཞི་དང་བརྒྱད་ཀྱི་བར་ན་ཏེ་ཨ་ནེམ་ཅིག་ལས་བརྒལ་མེད་ནི་ཟེར་ཞུ་ནི་ལགས། According to the Food Corporation of Bhutan, some vendors have already booked some of the compartments. The FCB CEO said they will also start potato grading and online vegetable auction from the same location. The CEO added that it is expected to begin from next year. The construction of the facility, which started in 2021, was supposed to be completed in 6 months, but it got delayed due to site development, water seepage during construction, and the COVID-19 pandemic. The facility was completed mid of this year. It was constructed spending 57 million ngultrum. For Sonam Dargay in Trashigang, Namgay Dem, BBS News. Druk Thundrel Tshogpa has confirmed and finalized all its candidates for the upcoming National Assembly elections. The party declared its last candidate in Bumthang today. Nyima Dorji will represent the Chokhortang constituency in Bumthang. The 32-year-old has a bachelor's degree in business administration from India. Before joining the party, he worked as a barista trainer in Kuwait and as an entrepreneur. A small vegetable sales counter established along the roadside at Khotakpa in Pemagatshel is bringing about immense benefit to both villagers and commuters. Besides providing fresh and locally grown produce, it is boosting the local economy. The government constructed the sales counter for Khotakpa Dairy Group in 2018. 2 years ago, the group stopped the operation of the milk processing unit in Khotakpa, following which farmers have been working with the Shumar Dairy Group. The Khotakpa Dairy Group then rented the counter to a woman. From vegetables to fruits and dairy products, villagers sell all their produce to the woman. Villagers said the establishment of the sales counter has created a win-win situation for the operator, commuters and villagers. She helped us to sell our products. As the counter is nearby, it has benefited us. If not, we have to travel far to sell our produce. As it is located along the Nganglam Highway, we can buy the farm produce. We also used to bring our vegetables here to sell. I'm raising my children by running this business. According to Yarlang Khotakpa Tshogpa, he has plans to propose the Gewog administration to expand the sales counter. For Thinley Dorji in Pemagatshel, Namgay Dem, BBS News. In international news, powerful earthquakes in Afghanistan have killed more than 2,000 people and injured more than 9,000. The Taliban administration reported earlier today that the quakes were the deadliest tremor in years in the quake-prone country. They were among the world's deadliest quakes in a year when tremors in Turkey and Syria killed an estimated 50,000 in February. Afghanistan, hemmed in by mountains, has a long history of strong earthquakes, many in the rugged Hindu Kush region bordering Pakistan. Death tolls often rise when remote locations are hit, and decades of war have left infrastructure in shambles, making relief and rescue operations difficult. According to the US Geological Survey, the Saturday quakes in the west of the country hit 35 kilometer northwest of the city of Herat, with one measuring 6.3 magnitude. A spokesman for the Ministry of Disasters said 2,053 people were dead, 9,240 people injured, and 1,320 houses damaged or destroyed. The death toll spiked from 500 reported in the morning by the Red Crescent and 16 on Saturday night. Officials reportedly told local media that 10 rescue teams were in the area of the province, which borders Iran. A doctor told Reuters that more than 200 dead had been brought to various hospitals, adding most of them were women and children. According to Reuters, the Taliban's political office in Qatar said in a message to journalists that food, drinking water, medicine, clothes, and tents were urgently needed for rescue and relief. Namgay Dem, BBS News. And in Israel, at least 250 people are reported killed and 1,590 wounded after the Palestinian militant group Hamas launched its biggest attack in years. Dozens of gunmen from Gaza reportedly infiltrated southern Israeli communities after dawn under the cover of heavy rocket fire. They have taken both Israeli soldiers and civilians hostage, and some have been brought back to Gaza. Israel has responded with a wave of airstrikes on Gaza that have killed over 230 people and wounded 1,600. According to international media reports, the Israel Prime Minister said Israel was at war and vowed that Hamas, which rules Gaza, would pay an unprecedented price. The Israeli military has mobilized tens of thousands of reservists and is now expected to launch a ground operation in Gaza. Fighting is continuing with militants who still hold pockets of southern Israel. Barrages of rockets are also being fired at Israeli cities and towns, including Tel Aviv. Israel's nightmare scenario, armed Palestinian militants at large in the south of the country, began early yesterday, the Jewish Sabbath, and the day of the festival of Simchat Torah, a Jewish holiday that celebrates and marks the conclusion of the annual cycle of public Torah readings and the beginning of a new cycle. It is believed that dozens of gunmen crossed into Israeli territory in a number of different locations. Some cut through the perimeter fence from Gaza and others entered by sea. It is unclear how they managed to penetrate one of the most heavily fortified borders in the world. There has been strong international condemnation of the Hamas attacks. Tsering Zam, BBS News. A reminder of the headlines. Abuse of function, bribery and embezzlement lead reported corruption cases for 2022-2023 financial year. Farmers in East receive cold store facility to address post-harvest loss. And earthquakes in Afghanistan kill over 2,000 people. In weather forecast from the National Center for Hydrology and Meteorology, partly to mostly cloudy weather with light rain is expected across the country for the next 3 days. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, YouTube, and other social media platforms. Thank you for watching. Dechen is a recent graduate in Thimphu. She applied for jobs at various organizations in different dzongkhags. At each organization, she was required to fill out multiple forms, applications, and other paperwork. Additionally, Dechen had to run around various departments to collect her documents and clearances. The process was tedious, time-consuming, and cost money. Enter Bhutan NDI. Bhutan NDI is a digital wallet where you can maintain your verified credentials. Our identity solution empowers you in all your digital interactions with service providers by enabling seamless authentication and verification. With Bhutan NDI, Dechen has access to all her documents, transcripts, clearances, and certificates as verified credentials in her wallet. She can store her core identity in a digital format. Now, she can remotely process her job application without having to physically visit any office. Dechen, who today is employed at a corporation in Paro, has been issued with her employment credentials in her wallet. Using these credentials, she can now access business and government services online from anywhere, anytime. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02 322 600 or visit www.bbs.bt. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322 600 during office hours. The Royal Insurance Corporation of Bhutan Limited informs that life insurance policy holders that they have not been able to pay the outstanding policy survival and maturity benefits to some of their policy holders since the contact addresses and phone numbers have not been updated after changing the same over a period of time. Therefore, please visit www.ricb.bt for the full list of outstanding benefits to claim policy survival and policy maturity benefits as soon as possible. The policy survival benefits shall be settled after adjustments of premium dues, if any. Any unclaimed policy benefits shall be transferred to RMA as per the Abandoned Property Rules and Regulations 2018. The management also requests its customers, policyholders and loan clients to update your information by visiting their nearest branch office or downloading the KYC form from www.ricb.bt. For assistance, please call 1818 or email at contactus@ricb.bt. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322 600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322 600 during office hours, or you may log on to www.bbs.bt. The Bhutan Broadcasting Service would like to invite bids from eligible bidders for the construction of aluminum partition wall at BBS. Tender documents must be submitted within 17th of October 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. Kuzuzangpo, welcome to Bhutan This Week. I'm Samten Dolkar. Our top stories. His Majesty the King and His Majesty the Fourth Druk Gyalpo grace consecration of JSW Law School campus. His Holiness the Je Khenpo appoints new Lamnete of Gasa and new principal of Pangbisa Gyalzin Datsan. And National Assembly members call for uniform data collection method to enhance policy decisions. Now the news in detail. His Majesty the King and His Majesty the Fourth Druk Gyalpo graced the Tashi Rabney ceremony of Bhutan's first and only law school, the Jigme Singye Wangchuck School of Law, on 5th October. Members of the royal family, dignitaries and donors were present among the guests. The Tashi Rabney ceremony was presided over by the Dorje Lopen, Khesar Tulku and Vairochana Tulku. The Tashi Rabney ceremony was a celebration of a gift from His Majesty the Fourth Druk Gyalpo to the nation and the successful establishment of JSW Law's permanent campus, which has state-of-the-art facilities incorporating sustainability in its impressive infrastructure, a beautiful combination of tradition and innovation. Tashi Rabney represents a significant milestone in His Majesty's vision for a just society that upholds the rule of law. It is also celebrated as a day for offering the deepest gratitude to Their Majesties and to seek Their Majesties' continued blessings. During the Tashi Rabney ceremony, Dean Sangay Dorji, on behalf of JSW Law family, presented the Ambassador of India, Sudhakar Dalela, a Jamkar white Manjushri as a sincere token of gratitude to the Government of India and its people for their continued support to the law school and in celebration of the special friendship between Bhutan and India. ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་བཟའ་ཚང་འདི་ཏེ་ད་རིས་ང་བཅས་ཀྱིས་བཀྲ་ཤིས་རབ་གནས་ཏེ་མཐའ་འཁྱོལ་ཅན་ཅིག་སྦེ་འབད་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ནི་བཀྲ་ཤིས་རབ་གནས་འདི་ང་བཅས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ཏེ་རྐྱངམ་ཅིག་མེན་པར་ཞིནམ་ད་ང་བཅས་རྒྱལ་ཁབ་ཅིག་གི་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་དོ་བཟུམ་ཅིག་སྦེ་ཏེ་ང་བཅས་རྒྱལ་ཁབ་དང་མི་སེར་ག་ར་ལུ་ཕན་ཐོགས་པའི་གི་ཏེ་ད་རིས་ཉིནམ་ཅིག་ཨིན་ཟེར། ཉིནམ་གནམ་མེད་ས་མེད་ ཏེ་ཁག་ཆེ་ཏོག་ཏོ་ཅིག་ཨིན་ཟེར་དེ་སྦེ་ཞུ་ནི་སྦེ་ཨིན་ལགས། JSW Law is the first and only law school in the country established by Royal Charter in 2015. It is named in honor of His Majesty the Great Fourth for his selfless service to the people and the nation as the father of Bhutan's constitution and democracy, and above all, the nation's conscience. JSW Law opened its doors to students in 2017, and this year, two batches of homegrown law students have graduated from the school. Pupgim, BBS News. His Majesty the King graced the opening ceremony of the 10th session of the Third Parliament on 1st October. Members of the royal family, senior government officials and other dignitaries attended the opening ceremony. His Majesty the King was received in a traditional Chibdrel ceremony by the National Assembly Speaker, the Prime Minister, the Opposition Leader, the National Council Chairperson and other members of the Parliament. On behalf of the parliamentarians, the Speaker expressed gratitude to His Majesty the King for gracing the opening ceremony amid His Majesty's numerous commitments. The Speaker also offered gratitude to His Majesty the Druk Gyalpo and Her Majesty the Gyaltsuen for gifting the nation and the people with the princess. Bhutanese have been the most fortunate to have been gifted a princess on 9th September by His Majesty the Druk Gyalpo and Her Majesty the Gyaltsuen. I, on behalf of the Parliament, express our deepest gratitude to His Majesty the King and Her Majesty the Gyaltsuen and offer prayers for the long life and well-being of Her Royal Highness the Gyaltsuen. The Speaker also thanked His Majesty for visiting Japan and the United States in July and having met with global businesses and economic leaders in preparation for Bhutan's forthcoming economic development endeavors. The Speaker also thanked His Majesty for visiting various regions of the country to ensure the well-being of people and providing kidu to the people. Further, the Speaker thanked His Majesty the King and meeting the victims of the Ungar flash flood in Lhuentse that occurred on July 20. He also expressed appreciation to His Holiness the Je Khenpo and to the Central Monastic Body for administering the most sacred public empowerment of Buddha Amitabha to honor the birth of Her Royal Highness the Princess and for continuously conducting rituals for the well-being of the country and people. Moreover, the Speaker, on behalf of the Parliament, expressed gratitude to His Holiness the Je Khenpo for his compassionate and benevolent gestures. དགེ་སློང་སྐྱེས་ལོ་65་ཡན་ཆད་ཀྱི་ཟུར་བཞུགས་པ་རྣམས་ལུ་མཐུན་རྐྱེན་གྱི་དཀའ་ངལ་སེལ་ཐབས་ལུ། His Holiness the Je Khenpo gave a sum of 10 million ngultrum for old monks living in old age care homes. His Holiness also entrusted the management of the medicinal and recreational park in Sarbang to the Gelephu Thromde, which is expected to benefit all Bhutanese in the future. རྩིས་སྤྲོད་གནང་མི་དེ་གིས་མ་འོངས་འབྲུག་པའི་མི་སེར་ཚུ་ལུ་སྔོ་ཤིང་སྨན་སྣ་གི་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་སྐྱབས་རྗེ་རིན་པོ་ཆེ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། Meanwhile, the two houses will deliberate on the BIMSTEC Charter, the agreement on the movement of traffic in transit between the People's Republic of Bangladesh and the Royal Government of Bhutan, and the Convention on the Rights of Persons with Disabilities, among others, during the present session. Kinzang Lhaden for BBS News. His Holiness the Je Khenpo has appointed the new Lamnete of Gasa and the new principal of the Pangbisa Gyaltsuen Dratshang in Paro. His Holiness conferred Daa to the new appointees at the Tashichhodzong on 1st October. Khenpo Dorji Tshering from Isuna in Paro has been appointed as the new Gasa Lamnete. He was ordained as a monk at the age of 8 in the Pungthim Dratshang and graduated from Dodedra Sheda. He then studied in Mysore for 9 years and received the title of Khenpo. He also received pith instructions from His Holiness the late 68th Je Khenpo, Jetsun Tenzin Tendrup, and completed his 3-year retreat from Chiju Gemba in Thimphu. Prior to his current appointment, he served as the principal of the Talo Sheda. And the new principal of the Pangbisa Gyaltsuen Lhakpa in Paro is Khenpo Gempo Dorji. He is from Dawakha in Paro. At the age of 9, he joined the Pungthim Lhakpa and studied Buddhist philosophy at the Dechen Phodrang Monastic School. He received various teachings and then went for studies in India. He served as a teacher at Talo Sheda for more than 5 years. He completed his 3-year retreat from Chedru Goenpa in Thimphu. Tsering Zam, BBS News. Her Majesty Queen Mother Dorji Wangmo Wangchuck inaugurated several drinking water facilities incorporated through nature-based solutions in Paro on 30th September. The facility will benefit seven villages and a monastery in Dogar Gewog. Nature-based solution involves collecting spring water and distributing it using natural objects such as bamboo and wood. Tarayana Foundation and World Wildlife Fund Bhutan implemented the project. To supply drinking water using nature-based solutions, the project established spring recharge areas, water filtration systems, reservoirs, and pipelines. The process involves collection of spring water, which is then passed through the wood intake tank with bamboo charcoal filtration. The filtration consists of aggregate, sand, pebbles, and bamboo charcoal. Finally, through the wooden chamber, it goes to the cement water filtration, then to the water reservoir, and from there it is supplied to the residents. The water reservoir has a capacity of about 100,000 liters. The nature-based solution is the first of its kind in the country, which generates clean drinkable water. ང་བཅས་ཀྱི་ནཱ་ལུ་ད་སི་པིརིང་ཤེཌ་ཨིན་ཊར་ཝེན་ཤཱན་འདི་རྡོ་དཀར་རྒེད་འོག་ནང་། The spring shed intervention was started this year from Dogar Gewog after an assessment carried out in 2020. མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི་སྦེ་ལགས། As part of the project, we are also supporting the livelihoods of the local communities living in these nine dzongkhags. So we are supporting the activity in terms of securing the water recharge areas, then enhancing the water distribution system, and also building capacity of local communities in terms of water management. Besides catering to the immediate water requirements of the local communities, it will also promote sustainable water management and foster human-wildlife coexistence. Officials from the Tarayana Foundation said a dedicated water flow is developed to facilitate animal access, thereby deterring wild animals from entering the village. Through this project, monks of Sali Goenpa and more than 250 households of Tango, Sali, Lajakha, Gomchu, Trashigang, Lhage, and Dawakha villages will be benefited. ནཱ་ཡི་ད་རེས་ཀྱི་ཆུའི་ལས་འགུལ་འདི་གིས་སྦེ་ཏེ་ང་བཅས་གྲྭ་ཚང་ལུ་འདི་ཕན་ཐོགས། The water project has benefited the Trasa a lot. Previously, the water source here was unpredictable and the existing water source was unhygienic. So I'm hoping the project will benefit the 250 monks residing here. ཏེ་ང་ར་གི་རེ་བ་ཨིན་ཟེར་དེ་སྦེ་ཞུ་ནི། ཏེ་དེ་ནང་ལུ་ཏེ་ང་བཅས་ར་སྦྱོང་བརྡར་འདི་ཚུ། We were trained for 2 years on how to collect water, management of the water source and fix pipes. The project has been installed between the villages of Sali and Lhage, where there was an existing drinking water source. Now it has been improved with better technologies and knowledge. ས་ལི་དང་ལ་གེ་ཟེར་མི་གི་བར་ན་ཨིན་ལགས། ཏཱ་ར་ཡ་ན་གི་ཕའུན་ཌེ་ཤཱན་ཧ་ཏུ་ལུ། We were not only provided with the water tanks and water filtrations, but we were also taught how to properly manage the water source and educated on the importance of water. Now each household has enough water for cultivation and it has become very convenient for us. ཟེར་ཞུ་ནི་སྦེ་ཨིན་ལགས། A water user group has also been formed for maintenance and sustainability of the facilities. The federal government of Germany and the International Climate Initiative funded the project called Living Landscape, Securing High Conservation Values in Southwestern Bhutan. Tsering Deki for BBS News. The Infrastructure and Transport Minister said works are on track to build a new bypass which would connect Lhuentse's Jari Gewog to Thrumshingla Pass. He announced this while answering a question raised by the Membi Tsengkhar MP about the status of the project in the National Assembly on 2nd October. The Prime Minister agreed to build the road upon the request of the people during his visit to Lhuentse last year. The 30 to 40 kilometer bypass, which would connect Serpong in Thrumshingla to Yumche in Lhuentse, is meant to replace the failed Shingkhar Gorgan highway construction plan. ཅིག་ལས་ཏེ་ད་ང་ལུ་བརྒྱུད་འཕྲིན་ནང་ལེ་ཤ་འོང་སྟེ། Of late, several political parties called me saying that the construction of the bypass is being picked as a manifesto for the upcoming election. However, I told them that there's no point in including it in their manifesto as the works have already started. I told them to remove it from their manifesto and that we would be doing it as well. We have informed the Lhuentse District Administration to start the construction of the 5-kilometer stretch between Yumche and Rumpang villages immediately and also start the survey works for the remaining part of the road between Rumpang and Thrumshingla. ང་བཅས་ཀྱིས་སར་ཝེ་གི་ལཱ་འགོ་བཙུགས་ད་ཡི་ཟེར། And during the same session, the finance minister announced that the business model of the Bhutan Livestock Development Corporation, BLDC, has been remodeled to a dealership. This means the corporation will no longer be a state-owned enterprise or SOE, and its ownership will be privatized through sale of shares. The minister also hinted at the privatization of other non-performing SOEs gradually. There are 13 state-owned enterprises under the Finance Ministry as of now. The SOEs were initially created to undertake commercial activities which were not catered for by the private sector and as a social policy. However, with time, duplication of services in the form of SOEs occurred to some private entities. Moreover, enterprises such as BLDC and FMCL, which have to fulfill social mandates, could not earn enough income, therefore increasing the burden on the national budget. ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། Most of the SOEs have social mandates to fulfill. Everyone knows that our government did not come up with new SOE during our tenure. The Finance Ministry is carrying out series of business reviews in collaboration with external experts to turn SOEs into assets for the country in the long run. ཉིན་ལྟར་གྱི་གླ་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། The ministry is considering privatization of some other SOEs as well. The finance minister added that Bhutan Lottery and Bhutan Duty Free, which make profits unlike other SOEs, cannot be privatized for now. འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར། The ownership of FMCL, BLDC and BDBL can be privatized. Now, when we say we will float shares for these SOEs, we need to have proper rules and regulations. So we will first start this with BLDC, and we are almost ready with the formulation of the rules and regulations. ང་བཅས་ཀྱི་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། As a cost-saving measure, the Finance Ministry has also initiated a series of mergers and acquisitions of the existing SOEs. The Menjong Sorig Pharmaceuticals Corporation and Royal Bhutan Helicopter Services have been merged with DHI and Druk Air Corporation, respectively. The government now has approved the merger of National CSI Development Bank with the Bhutan Development Bank. Samten Dolkar, BBS News. Parliamentarians are now calling for a more systematic and dependable data collection methodology. They say mismatch in reported figures from different institutions is giving rise to uncertainty among policymakers. This was highlighted during the National Assembly session on 2nd October, with the members urging agencies concerned to maintain accuracy and reliability of economic data. The session emphasized on the discrepancies in the national statistics data. The members discussed how inaccurate data could potentially lead to misguided policy decisions and hinder the nation's progress. We are seeing two different data in two different reports, and we do not know which one to believe. Even for the data published for September 2024, according to NSP, the inflation is projected to increase from 4.1% to 5.1%. But according to the data published by the Asian Development Bank, it is projected to increase from 4.3% to 4.4%. Bartsham Shongphu's Member of Parliament Pasang Dorji questioned the reliability of the data currently available on Bhutan's self-sufficiency in crucial food commodities. ང་བཅས་ར་ཚན་རྩལ་གྱི་རང་མགོ་རང་འདྲོངས་འབད་བ་ཅིན་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ As per the NSP, Bhutan's self-sufficiency in vegetables stands at approximately 82%, while cereal self-sufficiency was recorded at a mere 37%. However, the reliability of the statistics remain uncertain. Presently, the government relies on estimations provided by local government leaders for data collection on cereals and vegetables, casting doubt on the accuracy of these numbers. འབྲུ་སྣ་དགུ་ཆེན་གྱི་རྒེད་འོག་ནང་ལས་ག་དེམ་ཅིག་བཏོན་ཡི་ཟེར་ཏེ་ཕོ་རྩིས་དགོ་ཨིན་མས་ཟེར་ཞུ་ནི་ལགས། The Livestock and Agriculture Minister also highlighted the broader implications of data inaccuracies. If we continue collecting data based on estimates provided by local government leaders, such as Tshogpas, it not only poses an obstacle to our nation's developmental objectives, but also affects the efforts aimed at securing Bhutan's food security. Finance Minister Namgay Tshering said that the National Statistics Bureau has been directed to further improve the calculation methodology of inflation to reflect the country's economic reality. ཅ་ནམ་གྱི་གོང་ཚད་ཡར་སེང་མར་ཕབ་ཀྱི་འདི་ད་རུང་དོན་བྱ་ང་བཅས་ར་གི་ནང་ལུ་ཚོགས་ཁང་གི The NSB said that they made the necessary changes and reviews related to data collection regarding inflation. རྐྱབ་ཅི་ཟེར་ཏེ་ཁོང་རའི་ཁ་ཐུག་ལས་འདི་ཏེ་གྲོས་འདེབས་དེ་སྦེ་གྲོས་ཆོད་ཀྱི་དང་ལེན་དེ་སྦེ་ཕུལ་ཏེ་ཟེར་ཞུ་ནི་ལགས། The National Assembly has called upon the relevant stakeholders to take note of the concerns raised and seek solutions to address them. For Karma Samten Wangda, Tashi Yangden, BBS News. Electricity import from India more than doubled this year compared to last year. According to figures from the Druk Green Power Corporation, DGPC, electricity import bill rose from about 800 million Indian rupees in 2022 to almost 1.8 billion Indian rupees this year. The DGPC says increase in domestic demand and decreased river flow has impacted the country's electricity generation capacity this year. Electricity import is expected to keep increasing in the coming 7 to 8 years. Bhutan's electricity import is purchased from the day-ahead market of the Indian Energy Exchange. Per unit price of electricity is determined through a day-ahead market double-sided auction from both buyers and sellers. The country imported over 240 million units of electricity from January to March last year at an average import price of 3.32 Indian rupees per unit. Meanwhile, this year, over 360 million units of electricity was imported between January and April at an increased average price of 4.9 Indian rupees per unit. Further, with the DGPC seeing increasing domestic demand, the import figure is projected to exceed 800 megawatts from December this year to April next year. The DGPC told BBS that considerable increase is expected in the domestic front, with a number of high voltage consumers coming online. The per unit price is also expected to increase to an average of 6 Indian rupees during that period. Meanwhile, the country witnessed a decrease in the hydropower generation in first half of the year compared to the same period in the previous years. In the previous report by the BBS, DGPC said the decrease in power generation is primarily due to poor hydrology with no snowfall in the winter months and delayed monsoon rains. The country's peak demand during winter months is crossing 750 megawatts, while electricity generation in the same period is just between 400 to 450 megawatts. However, the DGPC say the expected commissioning of the 118 megawatt Nekha Chu hydropower project in December this year is expected to supplement energy supply. There are also plans to set up about 500 megawatt of solar generation capacity in the coming years. With camera person Kinga Jurmi, this is Kinzang Lhaden for BBS News. Now, Bhutan's identity as an ideal tourism destination in the international arena seems to be at risk, going by what local tour operators are saying. Due to frequent changes in policy, there has been a decrease in interest from tour operators abroad. According to the Association of Bhutanese Tour Operators, tour agents are becoming reluctant to market and promote Bhutan. Bhutan opened its borders to tourists and implemented the revised sustainable development fee of 200 US dollars per person per night last year. Since then, tour agents abroad have been finding it difficult to promote Bhutan. According to tour operators in the country, frequent changes in the policy have discouraged dollar-paying tourists who plan their trips some 6 months to 2 years ahead to visit the country. BBS talked to almost a dozen local tour operators who all shared similar views. They did not want to come on camera but suggested we talk to the Association of Bhutanese Tour Operators, or ABTO, who also had the same thing to say. Bhutan, recently, or too many changes with our policy, somewhat our offshore agent has lost their confidence. So some of the agents even stop marketing Bhutan for now. Some even remove Bhutan package from their website, so that they want us to settle first and then, you know, come up with a long-term strategy with the tourism policy here. Otherwise, if we keep on changing the policy in short term, and, you know, they cannot sell the trip. However, tour operators are hopeful about the 50% discount on the prevailing SDF of 200 US dollars for tourists visiting the country. The Ministry of Industry, Commerce and Employment announced the changes last month. For them to get away from the work for 3 weeks is a big deal, that they really do a serious planning. And this 50% SDF discount will have a positive impact from next year onwards, maybe some positive impact from spring, but definitely autumn will have a, we are hoping for the better turn up. Some tour operators BBS talked to said there has been an increase in the number of inquiries following the 50% discount announcement. According to the Ministry of Industry, Commerce and Employment, the changes has been made to meet the tourist arrival figures on the same volume as the pre-pandemic level by 2027. Meanwhile, the Department of Tourism said while frequent policy changes are not ideal, the changes made so far are in line with the feedback from the tourism industry. Singye Dema, BBS News. And that's all we have for this week. Thanks for joining us. Goodbye. ལུ་ས་ཡོམ་ཤུགས་སྦེ་རྐྱབ་པའི་རྐྱེན་ངན་ནང་ལུ་མི་སྟོང་ཕྲག་གཉིས་ལྷགཔ་ཅིག་བསད་དེ་ཡོདཔ་མ་ཚད་གཞན་མི་སྟོང་ཕྲག་དགུ་ལྷགཔ་ཅིག་ལུ་ནདཔ་བཏོན་ད་པས་མས། ཏེ་ད་རིས་དྲོ་པ་ཏ་ལི་བཱན་བདག་སྐྱོང་གིས་སྙན་ཞུ་འབད་མི་དང་འཁྲིལ་བ་ཅིན་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཆེ་བའི་གི་ས་གོ་ནང་འབདཝ་ལས་ཧེ་མའི་ལོ་ཚུ་ནང་ས་ཡོམ་གྱི་གནོད་སྐྱོན་སྦོམ་སྦེ་ར་རྐྱབ་སྟེ་ཡོད་ཟེར་ཨིན་པས། དེ་གི་སྐོར་ལས་རྣམ་རྒྱལ་སྒྲོལ་མ་གིས་སྙན་ཞུ་འབད་མི་ནང་། ལ་དང་གངས་ལེ་ཤ་ཡོད་པའི་ཨབ་གྷ་ནི་སི་ཐན་རྒྱལ་ཁབ་ནང་ས་ཡོམ་ཤུགས་ཅན་ལེ་ཤ་ཅིག་ར་རྐྱབ་ཡོདཔ་མ་ཚད་དེའི་ནང་ལས་མང་ཤོས་ཅིག་ར་པ་ཀི་སི་ཐན་དང་གཅིག་ཁར་ས་མཚམས་འབྱེད་དེ་ཡོད་མི་ཧིན་དུ་ཀུཤ་གི་ལུང་ཕྱོགས་ནང་རྐྱབ་ཡོདཔ་ཨིན་མས། ཏེ་ས་